སྦེ་རྒྱལ་ཁ་ནང་ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་བསོད་ནམས་ལྷ་མོ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རེས་རྒྱང་མཐོང་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་དང་པ་ར་གནས་ཚུལ་གཙོ་དོན་རྒྱང་བསྒྲགས་ཞུ་འོང་། དེ་ལས་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་འོང་། དུས་ཚོད་མ་ཕུལ་སྔོན་མ་དང་པ་ར་གནས་ཚུལ་གཙོ་དོན་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དར་དཀར་ན་གི་ཁྲིམས་སྲུང་འགག་པ་གིས་ཁ་ཙ་སྐྱེས་ལོ་65ལང་མི་ཕོ་སྐྱེས་ཅིག་གིས་སྐྱེས་ལོ་16ལང་མི་སློབ་ཕྲུག་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་བཟུང་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལཝ་ད་དོགས་པ་ཅན་ཕོ་སྐྱེས་འདི་ཉམས་རྒུདཔ་སློབ་ཕྲུག་བུམོ་འདི་གི་ཁྱིམ་ཚང་ཨིནམ་སྦེ་བཤད་དེ་ཡོདཔ་ད་མོ་ཨ་ལུ་ཆགས་ཏེ་ཟླཝ་ལྔ་ཡང་ལང་ནུག་ཟེར་བཤད་ཅི། གནད་དོན་འདི་ཡང་སློབ་གྲྭའི་བདག་སྐྱོང་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་གི་ཤུལ་ལུ་བཟུང་སྟེ་ཡོདཔ་ཨིན་མས། བདུན་ཕྲག་གཅིག་གི་ནང་འཁོད་རྒྱལ་ཁབ་ནང་མི་178ལུ་ནད་གཞི་ཀོ་བིཌ་19ཐོབ་མི་འདི་ཧེ་མའི་བདུན་ཕྲག་དང་ཕྱདཔ་ད་ལུ་ད་རེས་ཀྱི་བདུན་ཕྲག་ནང་ནད་གཞི་ཐོབ་མི་འདི་59གིས་ཡར་སེང་སོང་སྟེ་སྦེ་ཡོདཔ་ཨིན་མས། ནད་གཞི་ཐོབ་མི་ཚུ་ཡང་རྫོང་ཁག་དགུ་ནང་ལས་ཨིནམ་ད་རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཆུ་ཁ་ལས་75ཐོན་མི་འདི་ཨིནམ་ད་འདི་གི་འོག་ལས་ར་ཐིམ་ཕུག་ལས་37དང་སྤ་རོ་ལས་19ཐོན་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་18དང་གསར་སྤང་ལས་11བསམ་རྩེ་ལས་10དང་སྤུ་ན་ཁ་ལས་དྲུག་དེ་ལས་དབང་འདུས་ཕོ་བྲང་དང་མོང་སྒར་ལས་མི་རེ་རེ་ལུ་ནད་གཞི་ཐོབ་སྟེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ནད་གཞི་འདི་ལས་མ་དྲག་མི་ནདཔ་94ཡོདཔ་ཨིནམ་ད་རྒྱལ་ཁབ་ནང་ནད་ཡམས་འདི་ཐོན་ཞིནམ་ལས་ཚུར་མི་61000ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་དེ་སྦེ་ཡོདཔ་ཨིན་མས། པ་ཀི་སི་ཐན་ལུ་ཆུ་རུད་འཕྲོ་མཐུད་དེ་ར་ཐོན་དོ་ཡོདཔ་ཨིནམ་ད་གཞུང་གིས་དེ་སྦེ་སྟབས་མ་བདེཝ་ཐོན་མི་འདི་གནམ་གཤིས་འགྱུར་བའི་རྐྱེན་ངན་སྦོམ་ཤོས་ཅིག་ཨིནམ་སྦེ་བཀོད་དེ་སྦེ་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་གི་གནམ་གཤིས་ཀྱི་ཡིག་ཚང་དང་འཁྲིལ་བ་ཅིན་དེ་བཟུམ་གྱི་རྐྱེན་ངན་བྱུང་མི་འདི་གིས་རྒྱལ་ཁབ་ནང་ལུ་བཟའ་འཐུང་གི་ཐད་ཁར་སྟབས་མ་བདེཝ་ཐོན་འོང་ཟེར་ཨིན་མས། ད་རུང་ཡིག་ཚང་འདི་གིས་ཧེ་མའི་ལོ་ཚུ་ནང་ལུ་དུས་ཚོད་དང་མ་འཁྲིལ་བའི་ཆརཔ་རྐྱབ་མི་དང་ཚ་དྲོད་ཡར་སེང་འགྱོ་མི་འདི་གིས་ཡང་པ་ཀི་སི་ཐན་རྒྱལ་ཁབ་ཀྱི་སོ་ནམ་གྱི་ཐོན་ཤུགས་ལུ་ཐོ་སྦོམ་སྦེ་ར་ཕོག་ཡི་ཟེར་ཨིན་མས། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཡང་རྒྱལ་ཁབ་འདི་ནང་སོ་ནམ་ལཱ་གི་ཟད་འགྲོ་ཡར་སེང་འགྱོ་མི་དང་གནམ་གཤིས་འགྱུར་བ་འདི་གིས་ཀར་དང་རྒུན་ཆང་དེ་ལས་ཆུམ་དང་ཀ་བིལ་གྱི་ཐོན་ཤུགས་ཚུ་མར་ཕབ་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་སྦེ་ཡོདཔ་ཨིན་མས། དེ་བཟུམ་སྦེ་ཨེ་ཤི་ཡ་པེ་སི་ཕིག་གི་འཛམ་གླིང་སྤྱི་ཚོགས་དཔལ་འབྱོར་དང་མི་སྡེ་ཚོགས་ཆུང་དང་འཁྲིལ་རུང་པ་ཀི་སི་ཐན་ལུ་གནམ་གཤིས་འགྱུར་བ་འདི་གིས་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་9ལས་ལྷག་སྟེ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་འཛམ་གླིང་ནང་ལུ་པ་ཀི་སི་ཐན་རྒྱལ་ཁབ་འདི་ནགས་རླུང་དམའ་ཤོས་ཐོན་མི་རྒྱལ་ཁབ་ཅིག་ཨིན་རུང་རྒྱལ་ཁབ་འདི་གནམ་གཤིས་འགྱུར་བའི་ཉེན་ཁ་ནང་ལུ་ཚུད་དེ་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཁབ་འདི་ནང་དུས་ཅི་སྤྱི་ཟླ་དྲུག་པ་ལས་ཆུ་རུད་ཐོན་ནི་འགོ་བཙུགས་པའི་གི་ཤུལ་ལུ་མི་སྟོང་ཕྲག་ལྷགཔ་ཅིག་ལུ་ཤི་རྐྱེན་དང་ཁྱིམ་འབུམ་བདུན་དེ་ཅིག་གི་རྩིས་མེདཔ་བཏང་སྟེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ཕྱི་རུ་ལས་འགོ་བཙུགས་ཏེ་གཞིས་རྩེ་ཚུན་ཚོད་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིནམ་ད་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་7པའི་ཚེས་3གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཚེ་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཨ་ལུའི་རྩེད་འགྲན་འབད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་12དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་4གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རྟེན་འབྲེལ་བརྩི་ནི་དགེ་སློང་ནང་ལུ་འཛུལ་ནི་དང་ཆོས་འཆད་ཉན་འབད་ནི་རིག་གནས་ཚེ་ལྷབ་མི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གྱི་སྐོར་ལས་ཏེ་དེ་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་མི་འདི་ནེ་ཅིག་སྦེ་ཕུལ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་7པའི་གི་ཚེས་5ལས་7སྤྱི་ཟླ་9པའི་གི་ཕྱི་ཚེས་1ལས་3ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་མཆོད་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་ཨིན་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། ཇ་ལང་ཏ་ཡོད་འབྲུག་སྦྲུལ་ཏ་ལོ་ཏི་ཇ་ཁྱི་ཨ་ཅོ་ཕ་ཅིག། ད་རིས་ནངས་པ་འདི་ཐུན་ཆད་ལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོར་ར་ཟེར་སླབ་ཞིནམ་ལས་ཡར་ལྷོདཔ་ད་འབད་བརྩོན་དགོཔ་སྦེ་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོད་ལྟ་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་གསརཔ་སྦེ་གང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་0023226000གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་02322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། མི་འོག་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོག་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོག་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོག་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོག་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་9པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་འཁྱུ་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡོས་ཀྱི་ཐགཔ་དེ་ལས་ཀ་རི་དང་རྡོབ་ཇི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02-322600ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ད་ད་རེས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དངུལ་འབོར་འདི་གི་ཁ་ཐུག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། སྒེར་གྱི་དངུལ་སྐྱིན་འགྲུལ་གྱི་ཐད་ཁར་ལྷོདཔ་ད་གི་འདི་ཏེ་འདི་བཅའ་ཡིག་ཅིག་བཟོ། འདི་ང་བཅས་རྒྱང་མཐོང་དང་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་མི་མང་ལུ་གོ་བརྡ་གི་ལས་རིམ་ཅིག་དེ་སྦེ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ད་འདི་ལས་ཚུར་འབད་དེ་གིས་སྦེ་ཏེ་ད་ལྟོ་ཚུན་ཚོད་ར་འབད་དེ་འབད་ཟེར་ཅི་རུང་ཏེ་འདི་གི་དཀའ་ངལ་འདི་ཐོན་ཐོན་ས་གཡུས་སྒོ་ནང་ལས་ཕར་ཏེ་ང་བཅས་ར་གི་མི་སྡེ་གི་ས་གོ་ནང་ལས་ཕར་ཁྲིམས་ཁང་ནང་ལས་ཕར་ཏེ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ད་རིས་ད་རུང་ར་འདི་གི་ཏེ་ད་ལམ་ལུགས་འདི་ཚུ་བསྐྱར་གསོ་དང་དེ་ནང་ལུ་འགྱུར་བ་འདི་ཚུ་ག་དེ་སྦེ་སོང་སྟེ་ཡོད་ག་འབད་ཆོགཔ་དང་མ་ཆོག་པའི་གི་ཐད་ཁར་ལྷོདཔ་ད་གི་འདི་ང་བཅས་ར་མི་སེར་གྱིས་ད་རུང་ར་ཚར་ཅིག་ཏེ་ལེགས་ཤོམ་སྦེ་མཁྱེན་ཆོགཔ་འདྲཝ་ཅིག་འབད་བ་ཅིན་ཏེ་འདི་ང་བཅས་ར་ག་ར་ལུ་དཀའ་ངལ་འདི་སེལ་ཚུགས་ནི་ཨིན་པས་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ཞུ་བ་འབདཝ་བཞིན་དུ་ང་བཅས་ར་ནཱ་མངོན་མཐོ་ཁྲིམས་ཀྱི་འདུན་ས་ལས་ཏེ་རྩོད་འཛིན་ཡོངས་ཁྱབ་མགོན་པོ་རྡོ་རྗེ་དང་གཅིག་ཁར་ལུ་ཏེ་གནད་དོན་འདི་གི་ཁ་ཐུག་ལས་ང་ར་གིས་ཏེ་དོགས་སེལ་ཕུལ་ཏེ་གིས་སྦེ་ད་རིས་མི་མང་ཡོངས་ཀྱི་ཏེ་ཐུགས་ལུ་ཏེ་ད་དོགས་པ་རེ་ཆགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལེགས་ཤོམ་སྦེ་ར་སེལ་ནི་གི་ཏེ་གོ་སྐབས་ཅིག་དེ་སྦེ་ཞུ་སྟེ་གིས་སྦེ་ནཱ་ལས་ཕར་ལས་རིམ་དེ་སྦེ་ཕུལ་དོ་ཟེར་ཞུ་ནི་ལགས། རྩོད་འཛིན་ཡོངས་ཁྱབ་ཀྱི་ཁ་ཐུག་ལས་ད་དངུལ་སྐྱེལ་བ་བྱིན་མི་དང་ལེན་མི་གི་བར་ན་ལུ་གནས་སྟངས་འདི་ག་དེ་སྦེ་འདུག་ཟེར་བ་ཅིན་ད་ཨ་ནི་སྒྲིག་གཞི་ཅིག་ཡོད་ཟེར་ལགས། སྒེར་གྱི་དངུལ་སྐྱིན་འགྲུལ་གྱི་བཅའ་ཡིག་དང་སྒྲིག་གཞི་ཅིག་ཡོད། འདི་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་འབད་ཆོགཔ་དང་མ་ཆོགཔ་ཨ་ནི་སྦེ་འདུག་ཟེར་བའི་གི་གནད་དོན་འདི་ལུ་གཞི་བཞག་སྟེ་གིས་སྦེ་འབད་བའི་སྒང་ལས་ལ་ལུ་ཅིག་འདྲོག་བྱེལ་འཐབ་སྟེ་གིས་སྦེ་ད་ཁྱོད་ང་བཅས་གཉིས་ཀྱིས་འདི་ད་ཁྱོད་ང་ལུ་ཏི་རུ་སྐྱེལ་བ་བྱིན་མི་ཆོག། སྐྱེལ་བ་བྱིན་བྱིན་པའི་ཏི་རུ་འདི་ང་གིས་ད་ཁྱོད་ལུ་ལོག་སྤྲོད་ནི་གི་ཏེ་ཁྲིམས་ལམ་ལུགས་དང་འཁྲིལ་བའི་སྒང་ལས་ཏེ་སྤྲོད་ཐབས་མིན་འདུག་ཟེར། ད་ཁྲིམས་ཁང་ནང་བསྐྱལ་དགོ་རུང་བསྐྱལ་ག་ཏེ་བསྐྱལ་དགོ་རུང་བསྐྱལ་ཟེར་བའི་སྒང་ལས་ཏེ་འདི་ནང་ལུ་མི་སེར་མགུ་འཐོམས་ཏེ་གིས་སྦེ་ཏེ་འབདན་འབད་དེ་གིས་སྦེ་ལམ་མ་ཆོདཔ་ཅིག་བཞག་བཞག་སྟེ་གིས་སྦེ་མ་བཏུབ་པའི་གི་གནས་སྟངས་ཅིག་ཆགས་ཏེ་གིས་སྦེ་ལེ་ཤ་ཨ་ནི་སྦེ་ཡོདཔ་བཟུམ་སྦེ་ང་བཅས་ཀྱིས་དེ་སྦེ་ཧ་གོཝ་མས་ལགས། ད་ཨ་ནི་ཚུ་ད་ཁྲིམས་ཀྱི་འདུན་ས་ལུ་ལྷོདཔ་འདྲཝ་ཅིག་འབད་བ་ཅིན་འདི་ཚུ་ཁོང་གིས་འབད་བ་ཅིན་ད་ངོས་ལེན་མེདཔ་བཟུམ་སྦེ་ཏེ་སྒྲིག་གཞི་འདི་ལས་འགལ་ཏེ་གིས་སྦེ་དངུལ་སྐྱེལ་བ་བྱིན་མི་ཆོག་ཟེར་བའི་གི་ཏེ་ད་འདི་ཆ་འཇོག་གྲུབ་པའི་ཉིནམ་ལས་ཏེ་ཨ་ནི་བཟུམ་འབད་དེ་གིས་སྦེ་ལོག་སོངམ་ད་ལུ་ད་འདི་ག་དེ་སྦེ་ཅིག་ད་ཁྲིམས་ཀྱི་འདུན་ས་ལུ་ག་དེ་སྦེ་མཛད་འོང་ག་ཅིག་ཨ་ནི་ཅིག་ཧིང་སངས་ས་སྦེ་གསུང་གནང་བ་ཅིན། གནམ་ལོ་2017གྱི་དབྱིན་ཟླ་4པའི་གི་དབྱིན་ཚེས་1གི་ཤུལ་བདའ་སྟེ་འོང་མི་འདི་ཚུ་ཏེ་ཏི་རུ་90,000གི་ནང་འཁོད་ནང་དེའི་གན་རྒྱ་དང་དེ་བཟོ་སྟེ་གིས་སྦེ་ཆོག་ཐམ་ཆགས་མི་གི་མི་འདི་ལས་སྐྱིན་འགྲུལ་བསྐྱི་བསྐྱིཝ་ཨིན་པ་ཅིན་རྐྱངམ་ཅིག་ཨིན། དེ་མེན་པ་ཅིན་ང་བཅས་ཀྱིས་མི་ལེན་ཟེར་དེ་སྦེ་བཞག་ཅི་ཟེར་ཞུ་ནི་ལགས། ཚར་ཅིག་བཅའ་ཡིག་དང་འཁྲིལ་ཏེ་གིས་སྦེ། ཏེ་དེ་སྦེ་འབདཝ་ད་ལུ་ད་ད་ཅི་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། ཏེ་སྐྱེཝ་ཉཝ་ཟེར་བའི་གི་སྲོལ་འདི་འཛམ་བུ་གླིང་བསྐལཔ་ཆགས་པའི་ནམ་དུས་འདི་ཁ་ལས་ར་རང་མིན་རོགས་ལས་དང་རོགས་མིན་རང་ལས་སྐྱེ་བའི་གི་སྲོལ་འདི་ཏེ་མི་གི་མཚན་ཉིད་ཨིན་པས། ཏེ་དེ་སྦེ་ར་འགྱོ་དགོ་ནི་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་མ་ད་སྤུ་ལས་ར་སྐྱེཝ་ཉཝ་འདི་རྩ་མེད་བཏང་དགོ་ག་ཟེར་བ་ཅིན་དེ་ ཚུལ་དང་མི་ལྡན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་ལྟོ་ཡོད་པའི་གི་གནས་ས་ཁར་ཡོད་པའི་གི་ད་ལྟོ་གི་ཨེག་ཛིསི་ཊིང་ལོ་ཟེར་གནས་ས་ཁར་ཡོད་པའི་གི་བཅའ་ཁྲིམས་འདི་ཚུ་གིས་འབད་རུང་ཡང་དེ་སྦེ་རྩ་དང་པུ་ར་རྩ་མེད་འབད་དེ་འདི་སྐྱིན་འགྲུལ་ལས་རྩ་མེད་འབད་དེ་གིས་སྒེར་གྱི་སྐྱིན་འགྲུལ་རྩ་མེད་བཏང་ཐངས་འདི་མ་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འབྲུག་གི་རྒྱུན་ལས་རྒྱུན་མི་གི་བཅའ་ཁྲིམས་1999གི་འདི་འཁྲིལ་ཏེ་གིས་སྦེ་འབད་རུང་དོན་ཚན་17པའི་གི་ནང་ལུ་ཏེ་སྐྱིན་འགྲུལ་གྱི་ཏེ་སྒེར་གྱི་ནང་ལུ་སྐྱིན་འགྲུལ་འདི་བཏང་ཆོགཔ་སྦེ་ར་དེ་སྦེ་ར་འདུག། དེ་བཟུམ་སྦེ་ད་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་ད་དོན་ཚན་འདི་ཚུ་ནང་འབད་དེ་གིས་སྦེ་འབད་རུང་འདུག། དེ་འབདཝ་ད་ལུ་ནཱ་སྡོད་པའི་གི་མི་འདི་གུ་ལུ་ཏེ་ད་སྐྱིན་འགྲུལ་འདི་བཏང་ཞིནམ་ད་སྦེ་ཏེ་ཁེ་ཕན་འབྱུང་ནི་མེདཔ་འབད་དེ་གིས་སྦེ་འབད་དགོཔ་ཨིན་པས། ཏེ་ཨ་ནི་སྦེ་ཁེ་ཕན་འདི་འབྱུང་དགོཔ་འདྲཝ་ཅིག་འབད་བ་ཅིན་ཁེ་གྱོང་འདི་ལྷག་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཆོག་ཐམ་འཆང་སྟེ་ར་འབད་དགོཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་བལྟ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འབྲུག་གཞུང་གི་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་འདི་ཚུ་དང་འཁྲིལ་ཏེ་གིས་སྦེ་ལག་ལེན་འཐབ་ནི་འབད་དེ་གིས་སྦེ་ཆ་འཇོག་འབད་ཡི་ཟེར་ཞུ་ནི་ཨིན། ད་ཅི་ང་བཅས་རའི་གི་ཨ་ནི་ལམ་ལུགས་འདི་ནང་ལུ་ད་རེས་ཀྱི་ལམ་ལུགས་སྒྲིག་གཞི་གསརཔ་འདི་ནང་ལུ་ད་ཆོགཔ་དང་མ་ཆོགཔ་ག་དེ་སྦེ་ཡོདཔ་ཨིན་ན། ད་ཧེ་མ་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨིན། ད་འགན་འཛིན་འདི་སྒྲིག་གཞི་འདི་ཆ་འཇོག་གྲུབ་པའི་ཉིནམ་ལས་འགོ་བཙུགས་ཏེ་གིས་སྦེ་ལག་ཁྱེར་འདི་འཆང་མི་གི་མི་དེ་ལས་མ་གཏོགས་ཅིག་པོ་ལུ་སྤྱིར་བཏང་ག་ཕར་དང་ཚུར་ཨ་ནི་སྦེ་ད་རང་སོ་སོ་ཨ་ནི་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་འདི་འཆང་མི་ཨིན་ཟེར་བའི་གི་གནས་སྟངས་འདི་ག་ཨ་ནི་སྦེ་འགོ་བཙུགས་གནང་ཡི། ད་ད་རེས་བཟུམ་ཅིག་འདྲཝ་ཅིག་འབད་བ་ཅིན་ད་འདི་ག་དེ་སྦེ་འོང་ག་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལོག་སྟེ་གིས་ད་ཅི་ཨ་ཙི་ཅིག་དགའ་མ་ཚུགས་པས། ད་ཁོང་གི་བཅའ་ཡིག་སྒྲིག་འདི་དང་འཁྲིལ་ཏེ་གིས་སྦེ་རྒྱལ་གཞུང་རྩིས་ཞིབ་དབང་དངུལ་ལས་དབང་འཛིན་གྱི་བཅའ་ཡིག་འདི་དང་འཁྲིལ་ཏེ་གིས་སྦེ་ཆ་མེད་བཞག་པའི་སྒང་ལས་ཏེ་ད་མི་སྐྱིན་འགྲུལ་ལེན་མི་འདི་གནམ་མེད་ས་མེད་མགུ་བདེ་དྲགས་ཅིག་སྦེ་སྐྱིན་འགྲུལ་སྤྲོད་མི་འདི་ཏེ་མགུ་ཐོམ་ཐོམ་ཙམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་སྤྲོད་མི་འདི་ཏེ་སྐྱིན་འགྲུལ་ལེན་མི་འདི་གི་དབང་ལུ་བསྡུས་ཏེ་གིས་སྦེ་ཏེ་གནམ་མེད་ས་མེད་ནང་དོ་ཁག་ཁ་འབད་དེ་གིས་སྦེ་ཏེ་ཁྲིམས་ཁང་ལུ་རྩིས་ཞིབ་མ་ལེན་པའི་སྒང་ལས་ཏེ་ཁྲིམས་ལག་པར་ཏེ་ཕར་ལག་པར་ལེན་ཤེས་པ་ཅིན་ནི་འདི་དང་བསྟུན་ཏེ་མི་གིས་ཏེ་རང་གི་དཀརཔོ་འདི་གནགཔོ་འགྱོ་ནི་མས། བདེན་པ་འདི་རྫུན་པ་འགྱོ་ནི་མས། ཏེ་དེ་ལས་རྩིས་ཞིབ་བྱེད་མི་འབྲུག་རྒྱལ་ཁབ་ནང་ལུ་མི་སེར་གྱི་བར་ན་ལུ་རྒྱབ་སྟབས་བདེཝ་མ་བདེཝ། གཙུག་སྡེ་གི་བར་ན་ལུ་རྒྱབ་སྟབས་བདེཝ་མ་བདེཝ། གཞུང་དང་མི་སེར་གྱི་བར་ན་ལུ་རྒྱབ་སྟབས་བདེཝ་མ་བདེཝ་ཐོན་པ་ཅིན་འདི་འཛིང་སེལ་ས་འདི་དཔལ་ལྡན་འབྲུག་པའི་ཁྲིམས་ཀྱི་འདུན་ས་ལུ་ཨིན་པས། ཁྲིམས་ཀྱི་འདུན་ས་ལས་འདི་བཅའ་ཡིག་སྒྲིག་གཞི་འདི་དང་འཁྲིལ་ཏེ་གིས་སྦེ་མི་ལེན་ཟེར་སྡོད་ད་པའི་སྒང་ལས་མི་སེར་ཏེ་ནཱ་ལྡོག་སྟེ་གིས་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་སྤྲོ་ཡར་བཅར་མར་བཅར་ཏེ་དེ་སྦེ་ཐོནམ་ལས་བརྟེན་ཏེ་གིས་སྦེ་ཏེ་ན་ཧིང་ལས་ར་ཏེ་ང་ར་གི་ཁ་ཐུག་ལས་ཏེ་ད་ཆ་རོགས་འདི་ཚུ་ལུ་ཏེ་ད་ཡི་གུ་འདི་ཚུ་ཡང་བཏང་། ད་སྒེར་གྱི་སྐྱིན་འགྲུལ་འདི་གི་རྩོད་གཞི་འདི་ཆོག་ཐམ་ཡོད་རུང་ཡོད་མེད་རུང་མེད་ག་ར་གིས་འདི་ལེན་དགོ། ཏེ་ད་སྐྱེས་ཐོབ་ནང་བཞག་ནི་འདི་ཚུ་གི་ཐད་དུ་ལྷོདཔ་ད་ལུ་ཏེ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་ཏེ་ད་ཁྲིམས་འགལ་གྱི་སྐྱེད་འབབ་ཀྱི་ཏེ་དོན་ཚན་དང་འཁྲིལ་ཏེ་གིས་སྦེ་དེ་ལས་འབྲུག་གི་ཏེ་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་འདི་ཚུ་དང་འཁྲིལ་ཏེ་གིས་སྦེ་འབད་གནང་ད་རྩོད་གཞི་མ་ལེན་པ་འདི་རྩ་ལས་བཞག་མ་ད། ག་ཅི་སྨོ་ཟེར་མི་སེར་སྐྱབས་རྩ་རེ་ས་འཚོལ་ས་ག་ཏེ་མིན་འདུག། ཏེ་ཨིན་ཅི་མིན་ཅི་ཁྲིམས་ཀྱི་འདུན་ས་ལུ་ར་འོང་དགོ་པས། ཏེ་དེ་བྱིས་ཡོད་པའི་མངའ་བདག་རིན་པོ་ཆེ་ལུ་ཐུགས་སྤྲོ། བྱིས་མེད་པའི་མངའ་བདག་རིན་པོ་ཆེ་ལུ་ཐུགས་སྤྲོ་བཅུག་ནི་མི་འོང་ཟེར་ཏེ་གིས་སྦེ་ཏེ་དེ་སྦེ་ཆ་འཇོག་འབད་འབདཝ་ཨིན། ཏེ་ཨིན་ཏེ་གིས་སྦེ་འབད་དེ་གིས་སྦེ་འབད་རུང་ཏེ་ལ་ལུ་ཅིག་གིས་ཏེ་ལེན་ཏེ་ར་བདའ་ཤི་འདུག། ལ་ལུ་ཅིག་གིས་རེ་རེ་གཉིས་གཉིས་ཀྱིས་ཏེ་དོ་རུང་ཡང་མགུ་འཐོམས་སུ་ཅིག་སྦེ་སྡོད་དེ་གིས་སྦེ་ལེན་མ་ཚུགས་པས། ད་ལེན་མ་ཚུགསཔ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ཀྱི་བཅའ་ཡིག་སྒྲིག་གཞི་འདི་ཏེ་ལག་ལེན་ག་དེ་སྦེ་འཐབ་ན་དོན་ཚན་ག་ཅི་གཡོག་བཀོད་ན་ནམ་ག་ཅི་བཀོད་ན་འདི་ཚུ་ག་ར་ཧིང་སངས་ས་སྦེ་བཟོ་ཞིནམ་ད་སྦེ་ཏེ་ད་རིས་ཀྱི་ཁྲིམས་སྤྱི་བློན་པོ་གི་ཏེ་ད་བཀོད་ཁྱབ་ཀྱི་བཀའ་རྒྱ་ཅིག་དང་སྦྲགས་ཏེ་གིས་སྦེ་ཏེ་ད་རིས་དབྱིན་ཟླ་བདུན་པའི་གི་དབྱིན་ཚེས་1ལས་བརྒྱ་ཆ་ལས་བརྒྱ་ཆ་ཨ་ནི་དང་འཁྲིལ་ཏེ་འབད་དགོ་པས། དེ་མེནམ་འདྲཝ་ཅིག་འབད་བ་ཅིན་གནས་གཞི་མ་འགྲིག་པས་དེ་གིས་སྦེ་ཏེ་བཀའ་རྒྱ་འདི་སྒྲིང་སྒྲི་སྦེ་ར་བཏང་ད་ཡི་ཟེར་ཞུ་ནི་སྦེ་ཨིན། ལགས་སོ། ད་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་འདི་དུས་ཚོད་ཀྱི་བཅད་མཚམས་ཅིག་བཟོ་བཟོཝ་བཟུམ་སྦེ་ང་ར་གིས་དེ་སྦེ་ཧ་གོ་འགྱོཝ་མས་ལགས། ད་ཧེ་མ་འབད་བ་ཅིན་ང་བཅས་ར་གི་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཏེ་བཟོ་སྟེ་ཡོད་མི་གི་བཅའ་ཡིག་དང་སྒྲིག་གཞི་འདི་ཨིནམ་འདྲཝ་ཅིག་འབད་བ་ཅིན་2017གྱི་ཏེ་ད་དབྱིན་ཟླ་དྲུག་པའི་དབྱིན་ཚེས་1ལས་དབྱིན་ཟླ་བཞི་པའི་དབྱིན་ཚེས་1ལས་སྦེ་ཏེ་འདི་གི་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ཁྲིམས་ལུ་བཀལ་རུང་བཀལ་ཆོག་ཟེར་ག་དེ་སྦེ་འབད་རུང་འདི་སྟབས་མ་བདེཝ་མེད་ཟེར་ག་རུང་གན་རྒྱ་ནང་ག་ཚུད་མི་ལྟར་དུ་སྦེ་ར་ཏེ་ཁྲིམས་ཀྱིས་དེ་སྦེ་མཛད་གནང་འོང་ཟེར། ཨ་ནི་གི་ནང་འཁོད་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་འབདན་ཏེ་འདི་ངོས་ལེན་ཁྲིམས་ཀྱིས་འབད་རུང་ངོས་ལེན་མི་མཛདཔ་འོང་ཟེར་མི་ཅིག་ཨ་ནི་སྦེ་ཁྱབ་བསྒྲགས་ཡར་སོ་ཡི་པ་ལགས། ཏེ་ད་ད་རེས་ཀྱི་འདི་འབད་བ་ཅིན་ཏེ་འདི་ད་ད་ལྟོ་ཚུན་ཚོད་ཀྱི་འདི་ཧེ་མ་གི་འདི་གུ་ར་བཞག་སྟེ་གིས་སྦེ་འབད་ཞིནམ་ད་ད་རེས་དབྱིན་ཟླ་བདུན་པའི་གི་2022ཀྱི་དབྱིན་ཟླ་བདུན་པའི་དབྱིན་ཚེས་1ལས་འགོ་བཙུགས་ཏེ་གིས་སྦེ་ད་རེས་ཀྱི་ལམ་ལུགས་གསརཔ་འདི་ལུ་གནས་དགོ་ཟེར། ཏེ་ད་ཡང་མ་ཅིན་ད་ལྟོ་འདི་བཟུམ་མའི་གི་གནས་སྟངས་ལེ་ཤ་འོང་པ་ལགས། སྟབས་མ་བདེཝ་ཐོན། ཨ་ནི་ཚུ་ཡང་ག་ར་ཏེ་དུས་ཚོད་ངེས་མེད་ཀྱི་ཐོག་ལུ་ཁྲིམས་ཀྱི་འདུན་སར་བཅར་རུང་བཅར་ཆོག་པའི་ནང་འདི་དུས་ཚོད་ཅིག་བཟོ་སྟེ་ཡོད་ག། ཨ་ནི་ཅིག་གསལ་གནང་པ་ཅིན་ལགས། ད་དུས་ཚོད་འདི་གི་ཐད་དུ་ལྷོདཔ་ད་ལུ་ད་ད་ལྟོ་སློབ་དཔོན་ཀརྨ་གིས་བཀོད་མི་གི་དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ད་བཅའ་ཁྲིམས་བཅའ་ཡིག་སྒྲིག་གཞི་ལམ་སྟོན་ག་ཅི་ར་བཟོ་སྟེ་གིས་སྦེ་འབད་རུང་ཨ་ནི་བཟོ་ཡི་གི་ཆ་འཇོག་འབད་ཡི་གི་ཚེ་ལས་ཕར་གོམ་གདོང་ཁར་བལྟ་སྟེ་འགྱོ་ནི་མ་གཏོགས་ཅིག་པ་ལུ་རེ་ཊོ་སི་པེག་ཊིབ་ཨི་ཕེཀཊ་ཟེར་མར་རྒྱབ་ཁར་བལྟ་སྟེ་འགྱོ་ནི་མེད་ཟེར་ཞུ་ནི་ལགས། དཔེར་ན་ཁ་ཙ་ཁ་ཉིནམ་དབྱིན་ཟླ་དྲུག་པའི་ནང་ལུ་ཏང་ཁུ་འདི་འབྲུག་རྒྱལ་ཁབ་ནང་ལུ་ཁྲིམས་འགལ་མེན་པས་པ། ད་རེས་དབྱིན་ཟླ་བདུན་པ་ལས་ཏ་རིག་1ལས་ཁྲིམས་འགལ་ཡར་སོངམ་འདྲཝ་ཅིག་འབད་བ་ཅིན་མདང་ཞག་ན་ཧིང་སྔོན་མ་གི་འདི་ཏང་ཁུ་རྡོག་རྡོག་སྦེ་འབག་འོང་སྟེ་གིས་འབད་རུང་ཁྲིམས་མི་ཕོག་ཟེར་ཞུ་ནི་ལགས། དབྱིན་ཟླ་དྲུག་ཚུན་ཚོད་ཀྱི་ཏ་རིག་30ཚུན་ཚོད་ཀྱི་འདི་ལགས། ད་ཁྲིམས་འདི་ནམ་ལས་ཕོགཔ་སྨོ་ཟེར་བ་ཅིན་དབྱིན་ཟླ་བདུན་པའི་གི་དབྱིན་ཚེས་1ལས་ཕར་ཏང་ཁུ་བི་དུ་གཅིག་ལྷག་མ་འབག་རུང་ཡང་ཁྲིམས་སྦེ་འགྱོ་འོང་། ག་ཅི་སྨོ་ཟེར་བ་ཅིན་ཁྲིམས་ཀྱི་རྒྱབ་ཁར་བལྟ་སྟེ་མི་འགྱོ། ཁྲིམས་འདི་ཨ་ནཱ་ལས་ཡར་བལྟ་སྟེ་གོམ་པ་གདོང་ཁར་འགྱོ་དགོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ན་ཧིང་གཞེས་ཧིང་ ཏེ་ཁོང་གིས་གནམ་ལོ་2017གྱི་དབྱིན་ཟླ་བཞི་པའི་གི་དབྱིན་ཚེས་1ལས་ཆ་འཇོག་ཅིག་གནང་ཡི། འདི་གིས་ལཱ་ཨ་ཙི་ཅིག་འབད་མ་བཏུབ་ལས་བརྟེན་ཏེ་གིས་སྦེ་ད་རུང་ན་ཧིང་གནམ་ལོ་2021ལས་ཅིག་བཏོན་ཡི། ད་འདི་ཚུ་ཡང་ག་ར་འདི་གཉིས་ཆ་ར་ལག་ལེན་འཐབ་སྟེ་གིས་སྦེ་འབད་དེ་གིས་སྦེ་འབད་རུང་ཏེ་ཁོང་གིས་མི་བུད་དོ་གཉིས་ལྷགཔ་མེད་ག་སྦེ། ཆོག་ཐམ་ཆང་མི་མི་བུད་དོ་གཉིས་ར་མས། ཏེ་ཨ་ནི་གཉིས་ཆ་ར་གིས་མི་བུད་དོ་གཉིས་ཀྱིས་ལྷགཔ་མེད་ག་སྦེ་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་སྒེར་གྱི་སྐྱིན་འགྲུལ་བཏང་མི་འདི་གྲངས་དང་ཚད་མེད་འབད་དེ་གིས་སྦེ་ཏེ་ད་གནམ་མེད་ས་མེད་ཐོན་འོང་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལས་ཕར་བལྟ་སྟེ་གིས་སྦེ་འདི་ག་དེ་སྦེ་བཀག་ན་འདི་ག་དེ་སྦེ་སྔོན་འགོག་འབད་ན་ཏེ་འདི་གིས་འདི་ད་ག་ར་ང་བཅས་ཨ་ནི་དང་འཁྲིལ་ཏེ་གིས་སྦེ་འབད་ནི་སྦེ་ཨིན། ཏེ་ཨ་ནི་ནང་ལུ་ག་ར་ཁ་གསལ་སྦེ་ཡོད། ད་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ག་ར་འདི་ནང་ལུ་ཚུད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དོ་རུང་ར་ང་རའི་སེམས་ཁ་ལུ་དོགས་པ་ཅིག་ག་ཅི་ཆགས་ཡི་ཟེར་བ་ཅིན་ད་ད་ལྟོ་ཚུན་ཚོད་སྤྱི་ཟླ་དྲུག་པའི་གི་སྤྱི་ཚེས་30ཚུན་ཚོད་ཀྱི་ནང་ན་གི་ད་འདི་ནང་ལུ་སྟབས་མ་བདེཝ་ཡོད་མི་ཆ་ཁྱབ་ཀྱིས་འདི་རྩོད་གཞི་འདི་ཏེ་ཁྲིམས་ཀྱི་འདུན་སར་ལེན་ར་ལེན་ནི་ཨིན་ཟེར། དེ་འབདཝ་ད་ལེན་པའི་གི་སྐབས་དེ་ལུ་དབྱེ་དཔྱད་འབད་བའི་སྐབས་དེ་ལུ་འདི་ད་བཅའ་ཁྲིམས་དང་འབྲེལ་བ་ཡོད་པའི་གི་བཅའ་ཁྲིམས་འདི་ཚུ་གི་དགོངས་དོན་དང་འཁྲིལ་ནི་ཨིན་ཟེར། ཏེ་ལ་ལུ་ཅིག་གིས་ད་དེ་སྦེ་དུས་ཚོད་འདི་སྤྱི་ཟླ་བདུན་པའི་གི་སྤྱི་ཚེས་1ལས་ཚེས་བཞག་དཔ་ད་ཧེ་མ་གི་དུས་ཚོད་འདི་མ་ཆོགཔ་བཟུམ་སྦེ་ར་ཚོར་ནི་གི་ཉེན་ཁ་འདུག་པ་ལགས། དོ་རུང་འདི་ཨ་ནི་སྦེ་ར་ཨིན་མི་ཚོར་ཟེར་ཞུ། ད་ཧེ་མ་གི་དུས་ཚོད་ཡང་ད་ཁྲིམས་ཀྱི་འདུན་སར་ནམ་བསྐྱལ་དོ་ག་འཁྲིལ་ཏེ་གིས་སྦེ་འགྱོ་དགོ་ཟེར་ཞུ་ནི་ཨིན་ལགས། ད་ཁྲིམས་ཀྱི་འདུན་སར་དབྱིན་ཟླ་བདུན་པའི་གི་དབྱིན་ཚེས་1གི་ཤུལ་མ་བསྐྱལཝ་འདྲཝ་ཅིག་འབད་བ་ཅིན་ཏེ་ག་ར་ལམ་ལུགས་འདི་ཨ་ནི་དང་འཁྲིལ་ཏེ་ར་འགྱོ་དགོ་ཟེར་ཞུ་ནི་ཨིན་ལགས། སྐྱིན་འགྲུལ་ནམ་བཏང་བཏངམ་ཨིན་ན་འདི་ཁག་མི་ཆེ། ཁྲིམས་ཀྱི་འདུན་ས་ལུ་ཏེ་ལག་ལེན་འཐབ་ས་བསྟར་སྤྱོད་འབད་བ་ནམ་ལྷོད་ཅི་ག་འདི་དང་འཁྲིལ་ཏེ་གིས་སྦེ་ང་བཅས་ལག་ལེན་འཐབ་ནི་ཨིན་ཟེར་དེ་སྦེ་བཞག་ཅི་ཟེར་ཞུ་ནི་ཨིན་ལགས། ལགས་སོ། ཐུགས་རྗེ་ཆེ། ད་ཨ་ནི་ད་རེས་གོ་སྐབས་ཅིག་ཨིན་པས་ལགས། ད་ང་བཅས་ར་གི་དངུལ་སྒེར་གྱི་དངུལ་སྐྱིན་འགྲུལ་གྱི་ནང་ལུ་འབྲེལ་བ་ཡོད་མི་ད་སྦོམ་ཤོས་ཅིག་ད་ར་ང་བཅས་ར་རྒྱུ་ཆ་དང་རྒྱུ་མེད་ཀྱི་རྒྱུ་དངོས་འདི་ཚུ་ཏེ་འདི་ལྟ་མ་བཙུགས་བཞག་སྦེ་འབད་ཞིནམ་ད་དེ་ནང་ལས་ཏེ་ད་ད་རིས་ངེ་གི་ཅ་ལ་ཅིག་ཁྱོད་ནཱ་བཞག་ད་ཟེར། ད་ཁྱོད་ལས་ང་ལུ་ཏི་རུ་ཨ་ནེམ་ཅིག་དངུལ་ཨ་ནེམ་ཅིག་དེ་ཚུ་འབད་དགོ་པས་ཟེར། ད་ཨ་ནི་ལས་བརྟེན་ཏེ་གིས་སྦེ་འགྱོཝ་མས། ཨ་ནི་ལྟ་མ་བཙུགས་ཆོགཔ་དང་མ་ཆོག་པའི་གི་འདི་ཚུ་ཡང་འདི་ག་དེ་སྦེ་ཅིག་འོང་ག། ལ་ལུ་གིས་འབད་བ་ཅིན་ཏེ་འདི་འགྱོ་མི་བཏུབ་ཟེར། ད་ལ་ཅ་ལ་ལྟ་མ་བཙུགས་རུང་བཙུགས་ག་ཅི་བཙུགས་དགོ་རུང་བཙུགས་ཁྱོད་ར་ནཱ་སྡོད་དོ་ནཱ་ཁྱོད་ནཱ་སྡོད་དོ་འབད་དོ་མ་ཤེས། ཁྲིམས་ཀྱི་འདུན་སར་ལྷོད་པ་ཅིན་ལྟ་མ་བཙུགས་པའི་ལོ་ཡོད་ལོ་མེད་ལོ་ཟེར་བའི་འདི་ག་ནི་འདི་རུང་ཆ་བཞག་མི་བཏུབ་ཟེར་བའི་ལོ་རྒྱུས་འདུག། འདི་བཙུགས་ཆོགཔ་དང་མ་ཆོག་པའི་ག་དེ་སྦེ་ཅིག་ཡོད་ག་ཟེར། བཀའ་དྲིན་ཆེ་ལགས། ད་འདི་གི་ཐད་དུ་ལྷོདཔ་ད་ལུ་ད་ལྟོ་ང་བཅས་ཀྱིས་ཨ་ནི་དངུལ་གྱི་སྐྱིན་འགྲུལ་བཏང་ནི་གི་བཅའ་ཡིག་བཅའ་ཁྲིམས་ད་ལྟོ་ཡོད་པའི་གི་གནས་ཚུལ་ཁར་ཡོད་པའི་གི་བཅའ་ཁྲིམས་འདི་ཚུ་ནང་ལུ་འདི་ཏེ་སྐྱིན་འགྲུལ་འདི་བཏང་དགོཔ་འདྲཝ་ཅིག་འབད་བ་ཅིན་ཨིན་ཅི་མིན་ཅི་ཆོག་ཐམ་འདི་དགོ་ཟེར། ཆོག་ཐམ་འདི་མེདཔ་འདྲཝ་ཅིག་འབད་བ་ཅིན་འདི་ཁྲིམས་འགལ་གྱི་བྱ་བ་ཨིན། ཁྲིམས་འགལ་གྱི་ལཱ་འགོ་ཨིན། ཁྲིམས་འགལ་གྱི་ཚོང་འབྲེལ་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་མ་དང་སྤུ་ལས་ར་འབད་མི་ཆོག། འབད་དེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་བཅའ་ཡིག་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་ཁྲིམས་ཕོག་ཐངས་འདི་ཚུ་ཡང་འདུག། ཁྲིམས་ཕོག་ཐངས་འདི་ཚུ་ཡང་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཏེ་ཆོག་ཐམ་མེད་པའི་གི་སྐྱིན་འགྲུལ་བཏང་དཔ་འདྲཝ་ཅིག་འབད་བ་ཅིན་ལགས། ད་སྐྱིན་འགྲུལ་བཏང་དཔ་འདྲཝ་ཅིག་འབད་བ་ཅིན་དང་པ་ར་ཉེས་ཁྲིམས་འདི་མིས་ཌི་མི་ནར་ཟེར་ཉེས་ཁྲ་ཕོག་ནི་ཨིན་པས་ལགས། ཉེས་ཁྲ་ཟེར་མི་འདི་ལོ་1ལས་ལོ་3འོག་ཅིག་གི་ཉེས་ཁྲིམས་ཨིན་པས་ཟེར་ཞུ་ནི་ཨིན་ལགས། འདི་གུ་ལུ་དོ་རུང་ཉེས་ཆད་ཕོག་ནི་ཨིན་པས་ལགས། ཅིག་དང་སྦྲགས་ཏེ་ར་འདི་གཉིས་ཨོར་འདི་གཉིས་ཡང་ཅིན་གཅིག་སྦེ་མེན་པས། འདི་གཉིས་ཆ་ར་ཕོག་ནི་ཨིན་ཟེར་ཞུ་ནི་ཨིན་ལགས། འདི་ག་དེ་སྦེ་ཕོག་ནི་སྨོ་གོ་ཟེར་བ་ཅིན་ཡང་ཅིན་ལོ་15གི་ཏེ་ཉེས་ཆད་དེ་ཡང་ཞབས་ཏོག་ལེན་མི་འདི་སྒང་གི་ཞབས་ཏོག་ལེན་མི་གླ་ཆ་སྐྱིན་འགྲུལ་སྤྲོད་སྒང་གི་ཞབས་ཏོག་ལེན་མི་གླ་ཆ་གི་གུ་ལས་རྩིས་རྐྱབ་སྟེ་གིས་སྦེ་ལོ་15གི་ཏེ་ཏི་རུ་རྩིས་རྐྱབ་སྟེ་གིས་སྦེ་ཉེས་ཆད་ཕོག་དགོཔ་ཨིན་པས། ལོ་15གི་འབདཝ་འདྲཝ་ཅིག་འབད་བ་ཅིན་འབུམ་དྲུག་དང་སྟོང་ཕྲག་75དེ་ཅིག་ཕོགཔ་ཨིན་པས། ཏེ་ལོ་15ལས་ལོ་30གི་བར་ན་གི་ཏེ་ཞབས་ཏོག་ལེན་པའི་གི་གླ་ཆ་རྩིས་རྐྱབ་སྟེ་གིས་སྦེ་ཉེས་ཆད་སྤྲོད་དགོ་པའི་ཁར་ལུ་ཏེ་ཉེས་པ་འདི་ཏེ་ཁྲིམས་འདི་ཉེས་ཁྲ་ཟེར་ཉེས་ཁྲ་འབད་བ་ཅིན་ལོ་1ལས་ལོ་3འོག་ཅིག་གི་ཁྲིམས་ཕོགཔ་ཨིན་པས་ཟེར། འདི་ག་ཅི་ནང་ཡོདཔ་སྨོ་ཟེར་བ་ཅིན་འབྲུག་གི་ཁྲིམས་འདི་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་11པ་དང་ཏེ་15པའི་གི་ཀ་པ་ནང་འདུག་ཟེར། འདི་ང་བཅས་ག་ར་ཧིང་སངས་ས་འབད་དེ་གིས་སྦེ་ད་མ་དྲང་དཔོན་འདི་ཚུ་ལུ་བཀྲམ་ད་ཡི་ཟེར་ཞུ་ནི། ད་ཨ་ནི་དང་འཁྲིལ་ལགས་སྦེ་འོང་། ལགས་སོ། མ་པ་ཨ་ནི་ལྟ་མ་བཙུགས་ཆོགཔ་དང་མ་ཆོག་པའི་གི་འདི། ད་ཨ་ནི་ལྟ་མ་གི་ཐད་དུ་ལྷོདཔ་ད་འདི་ཨ་ནི་སྦེ་ཨིན་ལགས། ད་ལྟ་མ་གི་ཐད་དུ་ལྷོདཔ་ད་ལུ་ཏེ་གཏམ་འདི་རང་གི་གཏམ་ཟེར་མི་འདི་ནམ་དགོཔ་སྨོ་ཟེར་བ་ཅིན་ད་སྐྱིན་འགྲུལ་འདི་ད་ཕར་མ་ཐོབ་པའི་གི་ཚ་གྱང་ཨིན་པས་པ་ལགས། སྐྱེས་འདི་ཚུ་ཁོང་ར་གི་བློ་འདོད་དང་འཁྲིལ་མ་ཐོབ་པའི་གི་ཚ་གྱང་། ད་ཨ་ནི་འབད་བ་ཅིན་ཚོང་འབྲེལ་གྱི་གྲངས་སུ་སྦེ་ཡང་འོང་། ཚོང་འབྲེལ་གྱི་གྲངས་སུ་འབདཝ་འདྲཝ་ཅིག་འབད་བ་ཅིན་ཏེ་འདི་ཆོག་ཐམ་མེད་པའི་གི་ཆོག་ཐམ་ཡོད་དེ་གིས་སྦེ་གཏམ་ལེན་ཅིག་འདྲཝ་ཅིག་འབད་བ་ཅིན་ཏེ་རོགས་ཆོག་ཐམ་དང་འཁྲིལ་ཏེ་གིས་སྦེ་ཡང་འོང་། ཏེ་གཏམ་ག་ཅི་ལོ་ཆོག་ཐམ་མེད་པར་འབད་དེ་འདྲཝ་ཅིག་འབད་བ་ཅིན་ཏེ་གཏམ་ལེན་ནི་ཕར་བཞག་ཏི་རུ་སྐྱིན་འགྲུལ་ར་བཏང་མ་ཆོགཔ་འབདཝ་ལས་བརྟེན་ཏེ་གིས་སྦེ་ཏེ་གཏམ་ལེན་ནི་གི་ལོ་རྒྱུས་འདི་ཏེ་རྩིས་ཁར་མི་ཐོན་ཟེར་ཞུ་ནི། འདི་ཨིན་ཅི་མིན་ཅི་མ་རྩ་ཨ་འདི་ག་ཅི་ལོ་ནུས་མེད་བདེན་སྟོང་རྩ་མེད་ཆུ་མེད་སྦེ་ར་ཡར་འགྱོ། ག་ཅི་སྨོ་ཟེར་འབད་མ་ཆོག་པའི་གི་ལཱ་ནང་ལུ་ཏི་རུ་བཏང་མ་ཆོགཔ་མས་ཟེར་དོ་རུང་ཕར་གཏམ་ཡང་ལེན་སྦེ་སི་ཀིའུར་ངེས་གཏན་ངེས་ཏིག་བཟོ་སྟེ་གིས་སྦེ་འདི་རྩ་དང་སྤུ་ལས་ར་འབད་མ་ཆོགཔ་འབདཝ་ལས་བརྟེན་ཏེ་གིས་སྦེ་འདི་བརྗོད་མེད་ཨིན་ཟེར་ཞུ་ནི། སྒེར་གྱི་འདི་ལགས། ལགས་སོ། ད་ད་རེས་ཀྱི་ལམ་གསརཔ་འདི་གི་ཁ་ཐུག་ལས་མདོར་བསྡུས་ཅིག་ད་ཅི་རྩོད་འཛིན་ཡོངས་ཁྱབ་ཀྱི་ཁ་ཐུག་ལས་གསུངས་གནང་སྟེ་ད་གསལ་ཏོག་ཏོ་སྦེ་ར་འདི་ནང་ལུ་ལམ་ལུགས་ཅིག་ད་རེས་ཀྱི་གསརཔ་འདི་ནང་ལུ་ལགས་ག་དེ་སྦེ་ཆོགཔ་དང་མ་ཆོག་པའི་གི་དེ་གི་རིམ་པ་དབྱེ་བ་ཅིག་ག་དེ་སྦེ་ཨིན་ན་ཨ་ནི་ཅིག་གསུངས་གནང་བ་ཅིན། ལགས་ལགས། ད་ཨ་ནི་འདི་ད་ད་ནཱ་དོན་ཚན་དག་པ་ཅིག་བཏོན་བཞག་སྟེ་གིས་སྦེ་ཡོད། ཏེ་ད་ཨ་ནི་བཅུད་བསྡུ་སྟེ་གིས་སྦེ་ཞུ་ད་གེ་ཟེར་ཞུ་ནི་ལགས། དང་པ་དང་པ་འདི་ར་དངུལ་གྱི་སྐྱིན་འགྲུལ་འདི་བཏང་དགོཔ་འདྲཝ་ཅིག་འབད་བ་ཅིན་ཆོག་ཐམ་འདི་ག་རུང་ཅོག་རུང་དགོཔ་འབད་དེ་གིས་སྦེ་ཏེ་དངུལ་འབྲེལ་གྱི་བཅའ་ཁྲིམས་2011ཅན་མི་གི་དོན་ཚན་11པ་ནང་ཚུད་སོ་ནུག་ཟེར་11པ་ནང་ཚུད་སོ་ནུག་ཟེར་ཞུ་ནི་ཨིན་ལགས། ཏེ་གལ་སྲིད་ ཆོག་ཐམ་འདི་མ་ཞུ་བར་སྦེ་རྒྱལ་གཞུང་དངུལ་ལས་དབང་འཛིན་ལས་དངུལ་སྐྱིན་འགྲུལ་བཏང་ཆོག་པའི་གི་ཆོག་ཐམ་འདི་མ་ཞུ་བར་སྦེ་སྐྱིན་འགྲུལ་བཏང་ད་པ་ཅིན་ཉེས་ཁྲིམས་ག་ཅི་ཕོགཔ་སྨོ་ཟེར་འབདཝ་ད་དོན་ཚན་11པ་ལས་འགལ་ཏེ་གི་སྦེ་ཆོག་ཐམ་མེད་པར་སྐྱིན་འགྲུལ་བཏང་འབད་དེ་གི་སྦེ་སྐྱེད་ལེན་ཟ་དཔ་འདྲཝ་ཅིག་འབད་བ་ཅིན་ཉེས་ཁྲིམས་འདི་ག་དེ་ཕོགཔ་སྨོ་ཟེར་བ་ཅིན་འདི་གི་དབྱེ་རིམ་འདི་དོན་ཚན་15པའི་གི་སེཀ་ཤཱན་དོན་ཚན་15པའི་གི་ཀ་པ་ནང་ཡོད་ཟེར། དོན་ཚན་15པའི་གི་ཀ་པ་ནང་ག་ཅི་ཡོདཔ་སྨོ་ཟེར་བ་ཅིན་ཆོག་ཐམ་མེད་པར་འབད་དེ་གི་སྦེ་གཅིག་གིས་མི་གཅིག་གིས་གཅིག་ལུ་སྐྱིན་འགྲུལ་བཏང་སྟེ་གི་སྦེ་སྐྱེད་ལེན་ཏེ་གི་སྦེ་ཁེ་གྱོང་ལྷག་ད་པ་ཅིན་ཉེས་པ་འདི་ག་ཅི་ཕོགཔ་སྨོ་ཟེར་བ་ཅིན་ཉེས་ཆད་འདི་ལོ་15ལས་30གི་བར་ན་གི་དེ་སྒང་གི་ཚོང་འབྲེལ་འཐབ་ད་གི་ཞབས་ཏོག་ལེན་མི་གླ་ཆ་འདི་ལོ་15དང་17གི་30གི་བར་ན་གི་ཏེ་ཞབས་ཏོག་ལེན་མི་གླ་ཆ་འདི་རྩིས་རྐྱབ་སྟེ་གི་སྦེ་གཞུང་ལུ་ཉེས་ཆད་ཕུལ་དགོ། ཕའིན་ཨིན་པས་ལགས། འདི་གུ་ལུ་དོ་རུང་ཉེས་ཁྲ་གི་ཉེས་ཁྲིམས་ཕོག་དགོ། ཉེས་ཁྲ་གི་ཉེས་ཁྲིམས་འདི་ལོ་1ལས་ལོ་3གྱི་འོག་འཇུག་ཕོག་དགོ་ཟེར་ཏེ་འདི་ཡང་ཚུད་དེ་གི་སྦེ་འདུག། དེ་འབདཝ་ལས་བརྟེན་ཏེ་གི་སྦེ་དོན་ཚན་དངུལ་ལས་བཅའ་ཁྲིམས་2011ཅན་མི་གི་དོན་ཚན་11པ་ལས་འགལ་བ་ཅིན་དོན་ཚན་15པའི་གི་ཀ་པ་དང་འཁྲིལ་ཏེ་གི་སྦེ་ལོ་15ལས་30གི་བར་ན་གི་ཉེས་ཆད་ཞབས་ཏོག་ལེན་མི་ལས་ཀྱི་གླ་ཆ་རྩིས་རྐྱབ་སྟེ་གི་སྦེ་ལགས། དེ་ལས་ཉེས་ཁྲ་ཁྲིམས་ལོ་1ལས་ལོ་3འོག་འཇུག་གི་ཉེས་ཁྲིམས་ཕོག་ཟེར་ཞུ་ནི་ལགས། དེ་དང་འཕྲོ་མཐུད་དེ་གི་སྦེ་ཏེ་ད་ལ་ལུ་ཅིག་གིས་ད་ང་བཅས་ཀྱི་འགུལ་ཅན་འགུལ་མེད་ཀྱི་དོན་ཚན་17པའི་གི་དང་པ་ལས་འགལ་ཏེ་གི་སྦེ་སྐྱེད་བདའ་སྐྱེད་རྐྱབ་སྟེ་གི་སྦེ་ཟླཝ་རེ་རེ་ལུ་སྐྱེད་ལྔ་སྐྱེད་ལོ་10སྐྱེད་ལོ་བརྒྱ་ཆ་ལས་20ལོ་གཉིས་སྐྱེད་ལོ་ཟེར་རྐྱབ་སྟེ་གི་སྦེ་ཟ་སྟེ་གི་སྦེ་འདུག། གཉིས་སྐྱེད་འབདཝ་འདྲཝ་ཅིག་འབད་བ་ཅིན་ལོ་གཅིག་ནང་ལུ་24%བརྒྱ་ཆ་24ཟཝ་མས་ལགས། ཨིན་ཊུ་12རྐྱབ་དགོ་པ་ལོ་ཟླཝ་12འབདཝ་ད། ཏེ་ད་ལྔ་སྐྱེད་འབད་བ་ཅིན་བརྒྱ་ཆ་60ཟཝ་མས་ལགས། ལོ་སྐྱེད་འདི། ཟླ་སྐྱེད་འདི་ལྔ་སྐྱེད་འབད་བ་ཅིན་ལོ་སྐྱེད་འདི་60ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཁྲིམས་འགལ་གྱི་ལཱ་ཨིནམ་ལས་བརྟེན་ཏེ་གི་སྦེ་ད་འགུལ་ཅན་འགུལ་མེད་ཀྱི་དོན་ཚན་17པའི་གི་དང་པ་ནང་ལུ་ག་ཅི་བཀོད་དེ་ཡོདཔ་སྨོ་ཟེར་བ་ཅིན་སྐྱེད་སྐྱིན་འགྲུལ་བཏང་སྐྱེད་དང་ཁ་ཚིག་འདི་ཚུ་ཡང་ནག་ཚིག་འདི་ཚུ་ཡང་ཏེ་ཆ་རྐྱེན་འདི་ཚུ་ཡང་རྩ་ཕུད་གཉིས་ཀྱི་བར་ན་ག་ཅི་ར་འཁོད་རུང་འཁོད་ད་ཆོག་ཟེར། འདི་འབདཝ་ད་ཟེརཝ་ཅིན་མར་ལས་མཇུག་ལས་འགྱིག་ཐབས་ཅིག་ཡོད་པས། འདི་འབདཝ་ད་སྐྱེད་འདི་བརྒྱ་ཆ་15ལས་ལོ་སྐྱེད་བརྒྱ་ཆ་15ལས་ལྷག་ལེན་ཐབས་མི་ཆོག་ཟེར་ཡོད་ལགས། ཏེ་དངུལ་གྱི་ཚད་གཞི་གི་ད་སྐྱེད་ཀྱི་ཐད་ཁར་ལུ་སོང་ན་ཏེ་ད་ང་བཅས་ར་ཞག་སྐྱེད་ཟླ་སྐྱེད་ལོ་སྐྱེད་འབད་དེ་གི་སྦེ་སོང་ན་ཏེ་ཨ་ནི་ཅིག་ད་རེས་ཀྱི་ཨ་ནི་ཏེ་སྒྲིག་གཞི་གསརཔ་འདི་ནང་ལུ་ག་དེ་སྦེ་ཡོད་ག་ཟེར། ད་ལ་ལུ་གིས་ཏེ་ལྔ་སྐྱེད་ལོ་10སྐྱེད་ལོ་ཟེར་ཨ་ནི་བཟུམ་སྦེ་སྐྱེད་འགྱོཝ་མས། འདི་ཅིག་ང་བཅས་ར་ལག་ཁྱེར་འཆང་སྟེ་གི་སྦེ་ཨིནམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གི་སྦེ་ཏེ་ཚད་གཞི་ཅིག་བཟོ་ཡི་ག་མ་བཟོ། ད་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་བཅའ་ཡིག་ད་2021ག་ཅི་ལོ་ན་ཧིང་2021གི་འདི་ནང་ལུ་འདི་བཟོ་སྟེ་འདུག། ཨིན་དེ་གི་འབད་རུང་ང་བཅས་ཀྱི་འདི་ང་བཅས་ཁྲིམས་བཟོ་མི་མེནམ་ལས་བརྟེན་ཏེ་གི་སྦེ་དྲང་ཁྲིམས་ལྷན་སྡེ་འདི་ཁྲིམས་བསྟར་སྤྱོད་འབད་མི་ཁྲིམས་དོན་འགྲེལ་འབད་མི་ཨིན་ཊར་པི་རི་ཊེ་ཤཱན་རྐྱངམ་ཅིག་འབདཝ་ལས་བརྟེན་ཏེ་གི་སྦེ་ང་བཅས་ཕར་ཁྲིམས་དང་འཁྲིལ་ཏེ་གི་སྦེ་ར་འབདཝ་མ་གཏོགས་ཅིག་འབད་ལུ་ད་འདི་གི་ཚད་གཞི་འདི་བརྒྱ་ཆ་དགུ་70000ལོ་500,000ལོ་ཟེར་ཏེ་གི་སྦེ་ང་བཅས་ཀྱིས་ཚད་གཞི་ག་ནི་ཡང་མ་བཀོད། ག་ཅི་སྨོ་ཟེར་བ་ཅིན་དངུལ་འབྲེལ་གྱི་བཅའ་ཁྲིམས་དང་འགུལ་ཅན་འགུལ་མེད་ཀྱི་བཅའ་ཁྲིམས་ནང་ལུ་འབད་ཆོག་འབད་བ་ཅིན་ཆོག་ཐམ་ལེན་ཏེ་གི་སྦེ་འབད་དགོ་ཟེརཝ་མ་གཏོགས་ཅིག་འབད་ལུ་90འོག་འཇུག་འབད་ཆོག་ལོ་500,000འོག་འཇུག་འབད་ཆོག་ལོ་ཁྲི་འོག་འཇུག་འབད་མི་ཆོག་ལོ་ཟེར་བའི་གི་རྣམ་གཞག་རྩ་ལས་ར་མེད། དེ་རུང་ལེན་མི་དང་སྤྲོད་མི་ཏེ་ཁོང་ར་གི་བར་ན་བློ་གཏད་ཡིད་ཆེས་དང་འཁྲིལ་ཏེ་གི་སྦེ་ཡར་འགྱོ། དེ་འབདཝ་ལས་བརྟེན་ཏེ་གི་སྦེ་ཏེ་ཆོག་ཐམ་མེད་པ་ཅིན་ནི་མ་པ་ལས་འབད་མ་ཆོག་པས་འདུག། ཆོག་ཐམ་ཡོད་པ་ཅིན་ནི་ཏེ་ད་ཚད་གཞི་འདི་རྒྱལ་གཞུང་དངུལ་ལས་དབང་འཛིན་གྱི་བཅའ་ཁྲིམས་ནང་ལུ་ད་བཅའ་ཡིག་སྒྲིག་གཞི་ནང་བཟོ་མི་འདི་གི་ཚད་གཞི་འདི་དང་འཁྲིལ་ཏེ་གི་སྦེ་འབད་ནི་མ་གཏོགས་ཅིག་འབད་ལུ་ད་ཆོག་ཐམ་སྤྲོད་མི་གི་ཚད་གཞི་བཟོ་བཞགཔ་ཅིག་འདུག། འདི་དང་འཁྲིལ་ཏེ་འབད་ནི་མ་གཏོགས་ཅིག་འབད་ལུ་ང་བཅས་དྲང་ཁྲིམས་ལྷན་སྡེ་གི་ཁ་ཐུག་ལས་ད་ལྟོ་ཨ་ནཱ་གི་འདི་བཅའ་ཡིག་དང་བཅའ་ཁྲིམས་ནང་ལུ་ཡོད་མི་འདི་དོན་ཚན་འདི་ཐད་ཀར་དུ་ཚུར་བཏོན་ཏེ་གི་སྦེ་ད་དྲང་དཔོན་འདི་ཚུ་གིས་ཨ་ནི་ལག་ཆ་འདི་ཚུ་གཡོག་བཀོལ་ད་ཟེརཝ་མ་གཏོགས་ཅིག་འབད་ལུ་ཕི་ནང་ལུ་མེད་པའི་གི་རྣམ་གཞག་འདི་ཚུ་ང་བཅས་ཀྱིས་ཁ་སྐོང་སྦེ་རྩ་དང་སྤུ་ལས་ར་བཙུགས་ཐབས་མ་ཆོགཔ་ལས་བརྟེན་ཏེ་གི་སྦེ་ཏེ་འདི་ཨིནམ་དེ་འབད་དཔ་འདྲཝ་ཅིག་འབད་བ་ཅིན་ཁྲིམས་བཟོ་གི་ནང་ལུ་ང་བཅས་དྲང་ཁྲིམས་ཀྱི་ལགཔ་རྐྱབ་པའི་གི་གྲངས་སུ་འགྱོཝ་ལས་བརྟེན་ཏེ་གི་སྦེ་ང་བཅས་ཀྱིས་ལགཔ་མ་རྐྱབ་ཟེར་ཞུ་ནི། ད་ལྟོ་ང་གིས་ཞུ་མི་འདི་ད་ཧེ་མ་གི་སྒྲིག་གཞི་ནང་འབད་དེ་འབད་ས་ཅིག་རུང་ར་ད་ཁོང་གིས་ག་དེ་སྦེ་ཚུད་དེ་འདུག་ཟེར་བ་ཅིན་ནང་འཁོད་ང་བཅས་ར་གི་ཉེས་ཚབས་ཕོག་མི་གི་བཟའ་ཚང་ནང་འཁོད་ཏེ་ཨ་ནི་སྦེ་སྤུན་ཆ་རེ་ཕོག་མི་ངེས་གཏན་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ཏེ་ད་ཁྲི་དགུ་དེ་ཅིག་ལས་བརྒལ་སྟོང་ཕྲག་90དེ་ཅིག་ལས་བརྒལ་བྱིན་མ་ཆོག་པས། ལག་ཁྱེར་འཆང་སྟེ་འབད་དེ་འབད་ས་ཅིག་རུང་ཡོདཔ་ཅིག་ཧ་ལམ་འབུམ་ལྔ་དེ་ཅིག་གི་ནང་འཁོད་ལས་བརྒལ་ཏེ་འབད་མ་ཆོག་པས་ཨིན་པས། ད་ད་རེས་ཀྱི་འདི་ཨིནམ་འདྲཝ་ཅིག་འབད་བ་ཅིན་ལག་ཁྱེར་འདི་ར་འཆང་ནི་ཡོདཔ་འདྲཝ་ཅིག་འབད་བ་ཅིན་འདི་ཏེ་ད་ཨ་ནི་ག་དེ་ཅིག་ཁོང་ར་ནང་མ་རྩ་ཡོད་པ་ཅིན་ག་དེ་ཅིག་བཏང་རུང་བཏང་ཆོག་ལེན་རུང་ལེན་ཆོག་པས་ཨིན་ན་ཟེར་ཨ་ནི་དོགས་པ་ཅིག་ཨིན་ལགས། ལགས་སོ། ད་སློབ་དཔོན་ཀརྨ་གི་དོགས་པ་འདི་ང་གིས་མ་འདྲོངས་པས། ད་དོགས་པ་འདི་མ་འདྲོངས་མི་འདི་ག་ཅི་སྨོ་ཟེརཝ་འདྲཝ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་འབུམ་ལྔ་འོག་འཇུག་ལོ་སྟོང་ཕྲག་90འོག་འཇུག་ལོ་ཟེར་མི་འདི་ག་ཏེ་ལས་བཏོན། དབང་ཚད་འདི་ག་ཏེ་ལས་བཀའ་རྟགས་ག་ཅི་ནང་ལས་བཏོན་ཏེ་གི་སྦེ་རྩ་ཁྲིམས་ཆེན་མོ་ནང་ལས་བཅོས་བཅོསཔ་ཨིན་ན། འབྲུག་གི་ཁྲིམས་ག་ཅི་ལོ་དངུལ་འབྲེལ་གྱི་བཅའ་ཁྲིམས་ནང་ལས་བཅོས་བཅོསཔ་ཨིན་ན། ག་ཏེ་ལས་བཅོས་བཅོསཔ་ཨིན་ན་ང་བཅས་ཞུ་ནི་མེད་ཟེར། ཏེ་དང་པ་ལུ་དབང་ཚད་བཏོན་ས་ཅིག་དགོ་ལགས། བཅའ་ཡིག་དང་བཅའ་ཁྲིམས་འདི་བཟོཝ་ད་ལུ་ཕར་ལྟོས་ས་འདི་བཅའ་ཁྲིམས་ནང་ལུ་ལྟོས་དགོ་ཟེར་ཞུ་ནི་ལགས། བཅའ་ཁྲིམས་ནང་ལས་དབང་ཚད་འདི་ཕར་ལས་མ་བཏོན་པ་ལུ་ ཏེ་བཅའ་ཡིག་དང་སྒྲིག་གཞི་འདི་བཟོ་ནི་མི་འོང་། ཏེ་བཅའ་ཡིག་དང་སྒྲིག་གཞི་འདི་བཟོ་དོ་འདྲཝ་ཅིག་འབད་བ་ཅིན་རོགས་ཕར་དངུལ་འབྲེལ་གྱི་བཅའ་ཁྲིམས་ནང་ཚད་གཞི་མིན་འདུག། ཆོག་ཐམ་དགོ་ཟེརཝ་མ་གཏོགས་ཅིག་འབད་ལུ་ཏེ་ཀྲོར་གཅིག་ཨིན་དགོ་རུང་ཨིན། འབུམ་90་ཨིན་དགོ་རུང་ཨིན། ག་ཅི་གི་ལོ་རྒྱུས་མིན་འདུག། འགུལ་སྐྱོད་རྒྱུ་མི་ནང་མ་ཚུད་པས། ཉེས་འགེལ་གྱི་བཅའ་ཁྲིམས་ནང་མ་ཚུད་པས། ད་ཁོང་གི་དབང་ཚད་འདི་ག་ཏེ་ལས་བཏོན་ཏེ་གིས་སྦེ་བཅའ་ཡིག་ག་ཅི་བཅའ་ཁྲིམས་ག་ཅི་ནང་ལས་བཏོན་ཡི་ག་ང་ག་དེ་ཞུ་ནི་མེད། ང་བཅས་དྲང་ཁྲིམས་ལྷན་སྡེ་གིས་འདི་ཕར་ལས་དབང་ཚད་བཏོན་ས་མེད་པའི་གི་དབང་ཚད་འདི་ང་བཅས་ཀྱིས་མི་སྤྱོད་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གིས་ད་ལྟོ་བཟུམ་ཅིག་གི་བཅའ་ཡིག་དང་བཅའ་ཁྲིམས་ད་ལྟོ་ང་བཅས་ཨ་ནཱ་བཀོད་བཞག་མི་འདི་གི་དོན་འགྲེལ་འབད་དོ་བཟུམ་ཅིག་མནོ་བསམ་བཏང་པ་ཅིན་ཏི་རུ་གི་འབོར་ཚད་ལུ་ང་བཅས་བཀག་དགོཔ་ག་ནི་ཡང་མིན་འདུག། ཏེ་ཆོག་ཐམ་ཡོད་ན་སྤྲོད་ནི་ཨིན་པས། ཆོག་ཐམ་མེད་ན་མ་ད་པུ་ལར་འབད་མ་ཆོག་པའི་གི་ཁྲིམས་འགལ་ཨིན་པས། འདི་གཉིས་ཀྱི་ལོ་རྒྱུས་རྐྱངམ་ཅིག་ཏེ་འབྲུག་གི་ཁྲིམས་ག་ཅི་ལོ་དངུལ་འབྲེལ་གྱི་བཅའ་ཁྲིམས་2011་ཅན་མ་དང་འགུལ་སྐྱོད་འགུལ་མི་གི་བཅའ་ཁྲིམས་1999་དང་ཏེ་ཉེས་འགེལ་གྱི་ཁྲིམས་དེབ་2004་ཅན་མའི་གི་དོན་ཚན་དང་འཁྲིལ་ཏེ་གིས་སྦེ་དེ་སྦེ་ཚུད་དཔ་མ་གཏོགས་ཅིག་འབད་ལུ་ཏེ་འདི་ནང་ལུ་ད་སྟོང་ཕྲག་90་འོག་འཇུག་འབད་བ་ཅིན་ཆོག་ལོ། འབུམ་ལྔ་འོག་འཇུག་འབད་བ་ཅིན་ཆོག་ལོ། འབུམ་20་འབད་བ་ཅིན་མི་ཆོག་ལོ་ཟེར་བའི་རྣམ་གཞག་འདི་ད་ང་ག་ཡང་ཞུ་ནི་མེད་ཟེར་ཞུ་ནི་ཨིན། ད་ཅི་ང་ར་དོ་རུང་སེམས་ཁ་ལུ་ག་དེ་སྦེ་ཆགས་ཡི་ཟེར་བ་ཅིན་དངུལ་སྐྱིན་ལན་འདི་འབུམ་གཅིག་དང་གཉིས་ཀྱི་འོག་འཇུག་འབདཝ་ཨིན་པས། ཏེ་ད་འདི་སྟབས་མ་བདེཝ་གིས་སྦེ་ཕར་ཁྲིམས་ཀྱི་འདུན་ས་ལུ་ཐུག་ཆེ་འདྲཝ་ཅིག་འབད་བ་ཅིན་ནཱ་ངོ་བོ་དང་སྐྱེད་ལས་ལྷག་པའི་གི་ཉེས་བྱ་དང་ཉེས་ཁྲིམས་གནམ་མེད་ས་མེད་ལོག་ཐབས་སུ་ཐོབ་སྦེ་ཏེ་ད་ཕོག་སྟེ་གིས་སྦེ་འགྱོ་ནི་ཨིན་པས། ཏེ་འདི་ཚུ་ཏེ་ད་ང་བཅས་ར་ཁྲིམས་ཀྱི་འདུན་ས་ལས་ཨིན་རུང་འདྲ་འབྲེལ་བ་ཡོད་པའི་གི་གཙུག་སྡེ་ད་དཔེར་ན་ལུ་རྒྱལ་གཞུང་དངུལ་ལོར་དབང་འཛིན་བཟུམ་ཅིག་འབད་དེ་འབད་ས་ཅིག་རུང་འདྲ་འདི་ནང་ལུ་འོས་འབབ་ཅིག་གཟིགས་དགོཔ་ཅིག་མི་མཇལ་ཡ་ག་ཟེར་ལགས། ཨ་ནི་ནང་ལུ་ག་དེ་སྦེ་ཐུགས་འཆར་ཅིག་ག་ཅི་གསུང་ནི་ཡོད། བཀའ་དྲིན་ཆེ་ལགས། དེ་ཡང་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་ར་ཏེ་དེ་སྦེ་དགོ་ཡི་ཟེར་ཞུ་ནི། ཨིན་དེ་གིས་སྦེ་འབད་དེ་གིས་སྦེ་འབད་རུང་ཨ་ནི་བཟུམ་མའི་གི་དེ་སྒང་ད་ད་ལྟོ་གི་ལོ་རྒྱུས་མེན་པས། 2011་ཅན་མའི་གི་ཏེ་དངུལ་འབྲེལ་གྱི་བཅའ་ཁྲིམས་འདི་བཟོ་བའི་སྒང་ལས་ར་ཏེ་ཁྲིམས་བཟོ་མི་འདི་ཚུ་ཡང་ག་ར་ཨ་ནི་གི་འོག་ལུ་བཀབ་ལགས། ཏེ་འབདཝ་ལས་བརྟེན་ཏེ་གིས་སྦེ་ཁོང་གིས་ཐུགས་བཞེད་གནང་གནངམ་འོང་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་སྒེར་གྱི་སྐྱིན་འགྲུལ་འདི་གིས་ཨིན་ནི་འདི་ནཱ་དོ་བྱ་སྟབས་མ་བདེཝ་སྦེ་སྐྱེཝ་ཉཝ་འབདཝ་ཨིན་པས། ཨིན་དེ་གིས་སྦེ་འབད་རུང་མཇུག་ལས་མཇུག་སུ་ཆང་ལེན་ཆུ་གིས་འཇལ་ཏེ་ཆུམ་ལེན་འདི་ཕྱི་གིས་འཇལ་ཏེ་གིས་ཐོན་སོངམ་འདྲཝ་ཅིག་འབད་བ་ཅིན་མི་སྡེ་གི་བར་ན་ལུ་བྱ་སྟབས་བདེཝ་མ་བདེཝ་སྦོམ་སྦེ་ཐོནམ་མས་མནོ་སྟེ་གིས་སྦེ་ར་རབ་བྱུང་པ་ཅིན་རྩ་མེད་བཏང་ནི་ཅིག་དང་དེ་མེན་པ་ཅིན་སྔོན་འགོག་འབད་ནི་ཅིག་གི་དོན་ལུ་འབད་དེ་གིས་སྦེ་ཁྲིམས་འདི་ཡར་ད་བཟོ་སྦོམ་སྦེ་ར་བཟོ་བཟོཝ་འོང་ཟེར་དེ་སྦེ་མནོཝ་མས་ལགས། ཁྲིམས་འདི་བཟོ་བའི་ནམ་དུས་འདི་ཁར་ལུ་དམིགས་པ་འདི་ཏེ་ད་ལེ་ཤ་ཡོད་པའི་གི་འོག་ལས་གཉིས་འདི་ཨིན་ཅི་མིན་ཅི་ར་བཞག་དགོ། གཅིག་འདི་སྤྱི་སོ་ཅིག་རྒྱ་སོ་འཕེན་སྦེ་ར་ཕར་ལོགམ་འདི་ལུ་ཕོགཔ་ད་ནངས་པ་ལས་གཞན་གྱིས་མི་འབད་ནི་འབད་དེ་གིས་སྦེ་མི་སྡེ་ནང་ལུ་དོན་འགྲེལ་གོ་བ་བརྡ་སྤྲོད་ཅིག་འགྱོ་དགོ་ལགས། མེ་སེཇ་ཌི་ཊར་རེནསི་ཅིག་ལགས། ལྟར་སྣང་ལུ་ཕན་པ་ཅིག་དགོ་ཟེར་ཞུ་ནི་ལགས། གཅིག་འདི་མི་རང་འབད་མི་ལཱ་ངན་འབད་མི་མི་འདི་ར་ལུ་ར་འཚེར་བ་ཅིག་ཝའོ་དེ་འབད་བ་ཅིན་འདི་ལཱ་ཁག་འདུག་མས་ཁོ་ར། ད་ཨ་ནི་རྒྱུད་འདི་བ་ཁེ་འདི་སྦོམ་སོང་བ་ཅིན་འདི་མི་གི་རྒྱུད་ལུ་མི་ཚུད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་མ་སྨྱོ་རྫས་ཀྱི་ཚོང་རྐྱབ་མི་ཅིག་འབད་བ་ཅིན་བཟུང་ད་ན་ཨ་ནེམ་ཅིག་ར་མེན་པ་ཡ། དེ་མ་བཟུང་པ་ཅིན་ང་ཨ་ནེམ་ཅིག་ཐོབ་པས་ཟེར། ཨ་ཡ་ཚལ་མ་ནང་ལས་ཤིང་ཨརཝ་རྐུ་མི་ཅིག་འབད་དེ་གིས་འབད་རུང་འདི་དང་འདྲ་བས་ཟེར་ཞུ་ནི་ལགས། མ་བཟུང་པ་ཅིན་ཁེབ་ས་ཨ་ནེམ་ཅིག་འདུག་འབུམ། བཟུང་ད་ན་ཨ་ནེམ་ཅིག་ལས་མི་ཕོག་པས་ཟེར་བའི་སྒང་ལས་ཁེ་འདི་དང་རྒྱུད་འདི་ཡང་ཅིན་ལྟ་བའི་ཁྲོད་ལས་ར་ཁེ་འདི་མཐོ་སུ་ཅིག་རྒྱུད་འདི་དམའ་སུ་ཅིག་འབད་བ་ཅིན་ཏེ་མི་གི་ཉེན་ཁ་འབག་ཚུགས་ཟེར་ཞུ་ནི་ལགས། རྒྱུད་འདི་ལྕི་སུ་ཅིག་ཁེ་འདི་ཡང་སུ་ཅིག་འབདཝ་འདྲཝ་ཅིག་འབད་བ་ཅིན་མི་གི་ཉེན་ཁ་འབག་མི་ཐེག། དེ་འབདཝ་ལས་བརྟེན་ཏེ་གིས་སྦེ་ཌི་ཊར་རེནསི་ཟེར་ལྟར་སྣང་ལུ་རབ་བྱུང་པ་ཅིན་རྩ་མེད་སྦེ་ར་ཨ་ནི་བཟུམ་མའི་གི་འབད་བཞག་འདི་ང་བཅས་མི་སྡེ་ནང་ལུ་མ་པ་ལས་མི་ཐོན་ནི་སྦེ། ཏེ་ཐོན་བཅུག་དགོ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་གཞན་མ་ངོ་ད་བཙོང་པ་རིན་ཟེར་ཏེ་གིས་སྦེ་ང་བཅས་ར་གཉེན་ཉེ་འཁོར་ལྟ་རྟོག་ས་ཕམ་བུ་གཞི་གི་བར་ན་ཨིནམ་འདྲཝ་ཅིག་འབད་བ་ཅིན་གཅིག་གཅིག་ལུ་ནཱ་དོ་ད་ཆ་རོགས་འབད་དེ་གིས་སྦེ་འབུམ་20་ར་འབད་དེ་གིས་སྦེ་ད་ཁྱོད་འབུམ་40་50་ར་འབད་དེ་གིས་སྦེ་ད་ཁྱོད་འབད་དེ་གིས་སྦེ་ང་བཅས་དེ་སྦེ་དེ་ཏོག་ཏོ་སྦེ་བཞག་ཅི། དེ་ཁྲིམས་དང་འཁྲིལ། ག་ཅི་སྨོ་ཟེར་བ་ཅིན་ཁྲིམས་ཀྱིས་ཡང་སྐྱིན་འགྲུལ་འདི་སྒེར་གྱི་བར་ན་གི་སྐྱིན་འགྲུལ་འདི་མ་པ་སྤུ་ལས་ར་རྩ་མེད་བཏང་དགོ་ཟེར་ཏེ་གིས་སྦེ་བཏང་ཐབས་སྤུ་ལས་མི་ཆོག་ཟེར་ཏེ་གིས་སྦེ་ཁྱོད་ཁྱོད་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་འབོར་ཚད་བཟོ་བཟོཝ་མིན་འདུག། ག་ཅི་མ་བཏུབ་སྨོ་ཟེར་བ་ཅིན་ཁེ་གྱོང་ལྷག་ནི་འདི་མ་བཏུབ་པས་ལགས། ཕར་ལོགམ་འདི་ནཱ་ལྡོག་སྡོདཔ་ད་ལུ་ཕར་ལོགམ་མི་ལྟ་ཁོ་ཤེས་ཏེ་གིས་སྦེ་ཁེབ་ས་བཟོ་ནི་འདི་མ་བཏུབ་པས། ཏེ་ཨ་ནི་རྐྱངམ་ཅིག་བཀག་ནི་མ་གཏོགས་ཅིག་འབད་ལུ་གཅིག་གཅིག་གི་ལུ་ཕན་སེམས། ང་བཅས་ར་མི་སྡེ་ཆུང་ཀུ་ཨིན། མི་སེར་དག་པ་ཅིག་ཨིན། ལྟ་བ་ཅིན་ག་ར་གཉེན་ཉེཝ་ཨིན། རྒྱལཔོ་གཅིག་གི་མི་སེར་ཨིན། བླམ་གཅིག་གི་སློབ་མ་ཨིན། དཀྱིལ་འཁོར་གཅིག་གི་ལྷ་ཚོགས་འབདཝ་ལས་བརྟེན་ཏེ་གིས་སྦེ་མི་སྡེ་གི་བར་ན་ལུ་འབྲེལ་བ་འདི་གནམ་མེད་ས་མེད་དགོ། དེ་འབདཝ་ལས་བརྟེན་ཏེ་གིས་སྐྱིད་ཉོ་འདི་འོང་དགོ། དེ་འབདཝ་ད་ཁེབ་ས་འདི་བཟོ་ནི་མི་འོང་། ཕར་ལོགམ་མི་ནཱ་ལྡོག་པའི་གི་ནང་ལས་སྤྲོད་ནི་མི་འོང་། འཕྱོག་ནི་མི་འོང་ཟེར་ཞུ་ནི། ཏེ་ཨ་ནི་བཀག་ནི་མ་གཏོགས་ཅིག་འབད་ལུ་སྐྱིད་ཉོ་བཀག་ནི་མེན། ག་ཅི་བཀག་ནི་སྨོ། འདོད་པའི་གི་སེམས་འདི་བཀག་ནི་ཨིན་ཟེར། ཨ་ནི་གི་བཅའ་ཁྲིམས་འདི་ཚུ་ནང་ལུ་འདོདཔ་འདི་བཀག་ད་ཟེརཝ་མ་གཏོགས་ཅིག་འབད་ལུ་སྐྱིད་ཉོ་བཀག་ད་ཟེར་མིན་འདུག། དེ་འབདཝ་ལས་བརྟེན་ཏེ་གིས་སྦེ་དོན་དག་འདི་འདི་ཨིན་ཟེར་ཞུ་ནི་ལགས། ནཱ་གི་རྩོད་འཛིན་ཡོངས་ཁྱབ་ཀྱིས་ཅིག་གསུངམ་ད་ར་སེམས་ཁ་ལུ་དོགས་པ་འདི་འདྲ་མི་འདྲ་ལེ་ཤ་འདི་གིས་སྦེ་འོངམ་ཨིན་པས། ད་ད་རེས་ཀྱི་སྤྱི་ཟླ་བདུན་པའི་གི་སྤྱི་ཚེས་1་ལས་ཀྱི་ཏེ་དེ་བཟུམ་མའི་གི་ཏེ་གནས་སྟངས་རེ་ཤར་ཏེ་མཐོངམ་འདྲཝ་ཅིག་འབད་བ་ཅིན་བཅའ་ཡིག་དང་སྒྲིག་གཞི་དང་འཁྲིལ་ཏེ་གིས་སྦེ་ཆོགཔ་ཨ་ནི་སྦེ་མ་ཆོགཔ་ཨ་ནི་སྦེ་ཉེས་ཁྲིམས་ཉེས་བྱ་ཨ་ནི་སྦེ་ཕོག་ནི་ཨིན། ཉེས་ཁྲིམས་ཨ་ནི་སྦེ་ཕོག་ནི་ཨིན་ཟེར་མི་འདི་གསལ་ཏོག་ཏོ་སྦེ་ར་གསུངས་གནང་སྟེ་ད་འདི་ང་ར་གིས་ལེགས་ཤོམ་སྦེ་ཧ་གོ་ཡི་ཟེར་ལགས། ཨ་ནི་ཚུན་ཚོད་ཀྱི་སྤྱི་ཟླ་བདུན་པའི་གི་སྤྱི་ཚེས་ད་དཔེར་ན་འབད་བ་ཅིན་སྤྱི་ཟླ་དྲུག་པའི་གི་སྤྱི་ཚེས་30་ཨིན་པས་ལགས། ཟླ་མཇུག་འདི། ད་ཨ་ནི་ཚུན་ཚོད་ཀྱི་ནང་འཁོད་ཀྱི་ཏེ་ཐད་ཁར་ལྷོདཔ་ད་གི་ཏེ་རྩོད་གཞི་འདི་མར་ལེན་ཐག་ཆོད། དེ་འབདཝ་ད་ལུ་ཨ་ནཱ་གི་ཁྲིམས་ཕོག་ནི་བཞག་ནི་གི་འདི་ད་ཨ་ནི་བཟུམ་འདི་ད་ལྟོ་གི་འདི་གསརཔ་བཟུམ་ཅིག་སྦེ་ང་ར་གིས་དེ་སྦེ་ཧ་གོ་འགྱོཝ་མས། ཡ་གི་འདི་ཐད་ཁར་ག་དེ་སྦེ་ཨིན་ན་ཟེར་ལགས། ད་འདི་གསརཔ་སྦེ་མི་འགྱོ་ཟེར་ཞུ་ནི་ལགས། ཁྲིམས་གནམ་ལོ་2011ལུ་བརྩམས་བརྩམསམ་ཨིན་པས། ཉེས་འགེལ་ཁྲིམས་དེབ་2004ལུ་བརྩམས་བརྩམསམ་ཨིན་པས། འགུལ་ཅན་འགུལ་མེད་1999ལུ་བརྩམས་བརྩམསམ་ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁྲིམས་གསརཔ་མེན། ཁྲིམས་ཕར་རྙིང་ལོག་སྟེ་གིས་སྦེ་ལུས་ད་འདུག་ཟེར། ད་རྙིང་ཚོགས་ཏེ་གིས་སྦེ་ལྷོང་བཏངམ་ཙམ་ཅིག་མ་གཏོགས་ཅིག་པ་ལུ་ཁྲིམས་ད་རེས་ནངས་པ་འོངམ་མེན། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་ཕར་འོང་མི་གི་ཁྲིམས་ཀྱི་དུས་ཚོད་བསྐྱལ་རེ་བསྐྱལ་ཚེ་ཨ་ནི་ད་ར་འཁྲི་དགོ་ཟེར། ཁྲིམས་འདི་ཁ་ཙ་ཁ་ཉིནམ་ཚོགས་འདུ་ཆེན་མོ་ལས་ཁ་ཙ་ཁ་ཉིནམ་དབྱིན་ཟླ་བདུན་པའི་གི་དབྱིན་ཚེས་1ལུ་ཆ་འཇོག་འབད་འབད་བ་ཅིན་དེ་ལས་འབདན་ཁྱོད་ཀྱིས་གསུངས་མི་འདི་ཨིན། སྔོན་མ་གི་དང་ཞག་ན་ཧིང་སྐྱིན་འགྲུལ་བཏང་དམ་གཞེས་ཧིང་སྐྱིན་འགྲུལ་བཏང་དམ་གནམ་ལོ་2011 12 13 15 16ལུ་བཏང་དམ་འདི་ཚུ་མེད་ག་ཟེར་ཞུ་ནི་ལགས། ཏེ་བཅའ་ཁྲིམས་འདི་སྔོན་མ་ལས་ར་སྡོད་ནུག། དེ་འབདཝ་ལས་བརྟེན་ཏེ་གིས་སྦེ་བཅའ་ཁྲིམས་འདི་ལཱ་བཀོལ་མི་གིས་མ་བཀོལཝ་ཙམ་ཅིག་མ་གཏོགས་ཅིག་པ་ལུ་བཅའ་ཁྲིམས་མ་པ་ལས་མེདཔ་མེན་པས། ཁྲིམས་མ་བཟོཝ་མེན་པས། དགོས་མཁོ་ཡོད་ཟེར་མནོ་སྟེ་གིས་སྦེ་ར་ཁྲིམས་འདི་བཟོ་ད་འདུག། དེ་འབདཝ་ལས་བརྟེན་ཏེ་གིས་སྦེ་འདི་ད་གནམ་ལོ་2011ག་ཅི་ལོ་2021གི་དབྱིན་ཟླ་22ཀྱི་དབྱིན་ཟླ་བདུན་པའི་གི་ཡར་སེང་ཙམ་ཅིག་མེན། ཏེ་སྔོན་མ་གི་འདི་ཚུ་ར་ད་ཁྲིམས་ཀྱི་ནང་འོང་རུང་འོང་ཚེ་ར་གནམ་ལོ་2011གི་ཤུལ་ད་འདི་གི་འདི་ཚུ་ག་ར་འདི་གིས་ར་འགབ་དགོ་ཟེར་ཞུ་ནི་སྦེ་ཨིན། ལགས། ད་བཀའ་དྲིན་ཆེ་ལགས། ད་ང་བཅས་ར་གི་ཏི་རུ་དངུལ་གྱི་ཚད་གཞི་གི་ཐད་ཁར་ལྷོདཔ་ད་གི་འདི་ད་རུང་འབྲེལ་གཏོགས་མེད་པའི་གི་མི་ངོམ་ད་ཏི་རུ་དངུལ་བསྐྱལ་དགོ་པས་ཟེར་ད་ཆོག་ཐམ་ཡོད་མི་ལས་བསྐྱལ་བ་ཅིན་འདི་གིས་འདི་སྟབས་མ་བདེཝ་ག་ནི་ཡང་མིན་འདུག་ཟེར། ད་བཟའ་ཚང་ནང་འཁོད་ལུ་སྤུན་སྤུན་ཆ་ནང་ལུ་གནམ་མེད་ས་མེད་ཁོང་ར་འབྲེལ་བ་ཡོད། དགོས་མཁོ་ཐོན་ཏེ་གིས་སྦེ་ཨིན་ཅི་མིན་ཅི་དགོ་པའི་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་འདི་ཆོག་ཐམ་ཨིན་ཅི་མིན་ཅི་ར་དགོ་ག་ཟེར། ཏེ་ད་ག་ཅི་སྨོ་ཟེར་བ་ཅིན་ཏེ་ད་བཟའ་ཚང་ནང་ན་ལུ་སྟབས་བདེཝ་མ་བདེཝ་ཐོནམ་ད་ཏེ་ད་བུ་ཚུ་གི་སྐྱིད་སྡུག་ཕམ་གིས་བལྟ་དགོ་པས། ཕམ་གི་སྐྱིད་སྡུག་བུ་ཚུ་གིས་ཏེ་ཧ་གོ་སྟེ་དེམ་འབད་དགོ་པས། ཏེ་འདི་ནང་ལུ་ཡང་ཆོག་ཐམ་ཞུ་སྟེ་གིས་སྦེ་ཏེ་ལཱ་འབད་སྡོད་དགོཔ་འདྲཝ་ཅིག་འབད་བ་ཅིན་འདི་ཏེ་གནས་སྟངས་འདི་ཨ་ཙི་མ་འདྲཝ་ཅིག་སྦེ་ར་ཚོར་ནི་ཨིན་པས་ཟེར། ཨ་ནི་ག་དེ་སྦེ་ཡོད། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་འབད་ནི་འདི་གིས་ཁ་ཙ་ཉིནམ་ང་གིས་ནཱ་ལུ་དེ་ཚེ་ང་བཅས་ཀྱིས་སྒྲིག་གཞི་བཟོ་བའི་ཚེ་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཅིག་བཅའ་ཁྲིམས་དང་མ་འཁྲིལ་བར་སྦེ་མི་སྡེ་གི་བར་ན་ལུ་བྱ་ཐབས་བདེ་ནི་གི་དོན་ལུ་ཅིག་བཟོ་བཞག་ཡི་ཟེར་ཞུ་ནི་ལགས། འདི་ག་དེ་སྦེ་བཟོ་ཡི་གོ་ཟེར་བ་ཅིན་ད་ང་ནཱ་ལྡོག་སྟེ་གིས་སྦེ་ཁྱོད་ཀྱིས་ང་ལུ་སྐྱེ་བ་བྱིན་འབདཝ་ད་ལུ་ཏེ་འདི་ཆོག་ཐམ་མི་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་ཁྱོད་ཀྱིས་སྐྱེ་ཡང་ལེན་ནི་མི་འོང་ལགས། འདི་ག་འདི་སྐྱེ་འདི་སྐྱེ་ནི་མི་འོང་། ཆོག་ཐམ་འདི་ཡང་མི་དགོ། འབུམ་གཅིག་ཟེར་ཁྱོད་ཀྱིས་འབུམ་གཅིག་བློ་གཏད་དེ་བྱིན། ནངས་པ་ལས་ང་གིས་འབུམ་གཅིག་འདི་ལོག་ཁྱོད་ལུ་སྤྲོད་ནི། ཏེ་འབུམ་གཅིག་འདི་ཁྱོད་ལུ་བྱིན་མ་བཏུབ་འདྲཝ་ཅིག་འབད་བ་ཅིན་ཁྱོད་ཀྱིས་ཁྲིམས་ཁར་བཀལ་དཔ་འདྲཝ་ཅིག་འབད་བ་ཅིན་ང་གིས་སྐྱེ་མི་ད་ལྟོ་ཚུ་གི་འདུ་ཤེས་ལས་སྐྱེ་སྟེ་བྱིན་བྱིན་མི་ཨིན་རུང་ཁོ་གི་ཕྱག་ལེན་ཁྱོད་ཀྱིས་མཇལ་ད་ཡི། ད་རེས་ལས་ཁྲིམས་ཀྱི་འདུ་ཤེས་ལས་ལེན་གནང་དགོ་པས་ཟེར་བ་ཅིན་ཁྲིམས་ཀྱི་འདུ་ཤེས་ལས་ཕྲང་ཕྲང་ངེ་ནང་ལས་འབུམ་གཅིག་ལེན་སྦེ་ཁྱོད་ལུ་སྤྲོད་ནི་རྐྱངམ་ཅིག་མ་གཏོགས་སྐྱེ་ཡང་མི་སྤྲོད། ང་བཅས་ཆ་ར་ལུ་ཉེས་ཁྲིམས་ཡང་མི་ཕོག་ཟེར། ད་ང་བཅས་ཨ་ནཱ་དོན་ཚན་གསུམ་མ་ནང་ལུ་ཧིང་སངས་ས་སྦེ་བཀོད་བཞག་ཡི། Non business lending and borrowing ཆོགཔ་སྦེ་བཞག་ཡི། ཆོག་ཐམ་འདི་ ཚོང་འབྲེལ་གྱི་མེན་མི་གི་སྐྱིན་འགྲུལ་འདི་སྒེར་གྱི་བར་ན་འབད་ཆོག། ཚོང་འདི་གི་བར་ན་དོ་རུང་ཡང་ཅིག་འདུག་པ་ལགས། ད་ནངས་པ་དང་པ་ར་མར་སྐྱིན་འགྲུལ་གྱི་ཨིན་ཟེར་འོངམ་མས། དེ་ལས་སྐྱེད་མེད་ཟེར་འོངམ་མས། ཡོདཔ་ཅིག་ཁ་ལས་མར་ལུ་ཨེབ་ཅིག་ཨེབ་ཅིག་ནང་དོ་བའི་སྒང་ལས་མེན་མེན་ལགས། སྐྱེད་འདི་ཕར་ངོ་བོ་བརྡབ་བཞག་ཡི་པ་ལགས་ཟེར་ཐོན་སོངམ་འདྲཝ་ཅིག། དེ་ལས་ཕྲང་ཕྲང་ར་ཁེ་གྱོང་ཡོད་པའི་གི་ཕར་སྐྱིན་འགྲུལ་གྱི་གྲངས་སུ་སྦེ་བཙུགས་པའི་འཕྲོ་ལས་ར་དེ་ལས་འབདན་ལོག་སྟེ་གིས་སྦེ་ཡར་དང་པ་གི་ཏེ་བཅའ་ཁྲིམས་ཀྱི་དོན་ཚན་འདི་ཚུ་དང་འཁྲིལ་ཏེ་གིས་སྦེ་དེ་ལས་འབདན་ཕྱི་ཁར་སྐྱེད་མེདཔ་བཟུམ་སྦེ་བཟོ། སྐྱེད་འདི་ནང་ན་ངོ་གི་ནང་ན་པུ་རེ་རྐྱབ་སྦེ་འདི་བཙུགས་བཞག་འབད་བ་ཅིན་ནངས་པ་ལས་ར་མར་ནང་དོ་བའི་སྒང་ལས་འདི་ཐོན་ཐོན་འོངམ་འདྲཝ་ཅིག་འབད་བ་ཅིན་དེ་ལས་འབདན་ད་ཅི་གི་དོན་ཚན་འདི་ལོག་སྟེ་གིས་སྦེ་ར་སྐྱེཝ་ཉཝ་འབད་མི་གཉིས་ཆ་ར་ལུ་ལའི་སེནསི་མེད། ལཱ་འདི་འབད་ད་འདུག། ཁྲིམས་འགལ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ཅི་གི་བཅའ་ཁྲིམས་གཉིས་ཆ་ར་ལུ་ཉེས་ཁྲིམས་ཕོག། དེ་ལས་ཏེ་ངོ་འདི་ཐོབ་མ་གཏོགས་སྐྱེད་འདི་རྩ་མེད་བཏང་དགོ། སྐྱེད་སྔོན་མ་ལས་ཏེ་ཚ་ཚ་ཡོད་དེ་ངོ་ནང་ལས་བཏོག་བཞག་དགོ་ཟེར་དེ་སྦེ་ཞུ་ནི། ཏེ་དེ་འབདཝ་ད་ལུ་ད་ད་ཅི་ནཱ་ལས་གསུངས་གནང་སྟེ་ད་ང་བཅས་ར་སྐྱེད་བལྟ་སྟེ་གིས་སྦེ་འབད་དེ་འབད་ཟེར་ཅི་རུང་སྐྱེད་ངོ་བོ་བརྡབ་སྦེ་འབད་ཞིནམ་ད་ཏེ་ད་ཨ་ནི་སྦེ་ཏེ་སྐྱེད་འོག་བྱིན་བྱིན་མ་བཏུབ་ཅིག་འབདཝ་ལུ་སྐྱེད་གུ་སྦེ་དེ་སྦེ་བཏང་ཐབས་རྩ་དང་སྤུ་ལས་མེན་ཟེར་བའི་གི་ཏེ་གན་རྒྱ་ཅིག་ཁོང་གི་བར་ན་བཟོ་ར་བཟོ་འོང་ཟེར་ཞུ་ནི་སྦེ་ལགས། ང་ར་ཁ་ཐུག་ལས་འབད་བ་ཅིན་ད་ཁྲིམས་ཀྱི་འདུན་ས་ལུ་ལྷོད་པ་ཅིན་ཏེ་ད་ང་བཅས་ར་གི་གྲུབ་རྗེས་ཟེར་བའི་སྒང་ལས་གཞི་བཞག་ས་ཅིག་འདི་ར་ཨིན་པས། ད་འགན་འཛིན་འདི་ལུ་ར་ཨིན་པས། གན་རྒྱ་འདི་ལུ་ར་ཏེ་གན་རྒྱ་འདི་ལུ་གཞི་བཞག་སྟེ་སྦེ་འབད་བའི་སྒང་ལས་ཏེ་སྐྱེད་འོག་ཅིག་སྐྱེད་གུ་སྦེ་བཏང་ཐབས་མེན་པས། ཏེ་ཁྱོད་འདི་གིས་སྦེ་འོང་ནི་མས། ཏེ་ད་ནང་ན་ལས་ཏེ་ད་སྐྱེད་འོག་ཅིག་ཅིག་ཨིནམ་འདི་ཤེས་པས་པ་ལགས། ག་གིས་མཁྱེན་ཚུགས་པས། དེ་འབདཝ་ད་མར་གྲུབ་རྗེས་འདི་ནང་གན་རྒྱ་འདི་ནང་ལུ་ཏེ་སྐྱེད་འདི་གུ་བརྡབ་སྦེ་འབད་བའི་སྒང་ལས་ཏེ་སྐྱེད་འོག་ཅིག་ཅིག་མེན་པས། ཁྱོད་ཡར་སོང་པ་ཅིན་འདི་ག་དེ་སྦེ་འཛིན་དགོ་ག་ཟེར་ལགས། བཀའ་དྲིན་ཆེ་ལགས། དེ་ཡང་མི་ལུ་སེམས་མི་སེར་གྱི་སེམས་ཁ་ལུ་དོགས་པ་ཆགས་སྲིད་ཟེར་ཞུ་ནི་ལགས། ཨིན་དེ་གིས་སྦེ་འབད་རུང་གན་རྒྱ་ཡོད་རིགས་རྣམས་གྲུབ་རྗེས་ཐད་ཀར་དུ་བཏུབ་ག་ཟེར་བ་ཅིན་གན་རྒྱ་འདི་ནམ་དུས་ག་དེ་བཟུམ་ལུ་བཟོ་བཟོཝ་ཨིན་ན་ཆ་རྐྱེན་ག་དེ་བཟུམ་སྦེ་བཟོ་བཟོཝ་ཨིན་ན་བཙན་ཚིག་ཅན་གྱི་གན་རྒྱ་ཆ་མེད་ཨིན་ཟེར་ཞུ་ནི། ཆ་རྐྱེན་མ་ཚང་པའི་གི་གྲུབ་རྗེས་བཅའ་ཁྲིམས་35པའི་གི་དོན་ཚན་དང་མ་འཁྲིལ་མི་གི་གན་རྒྱ་ཆ་མེད་ཨིན་ཟེར་ཞུ་ནི། དབང་གནོན་བཙན་གནོན་མནར་གཅོད་ཀྱི་འོག་ལུ་སྦེ་བཟོ་བཟོཝ་ཁྱོད་མ་རྐྱབ་པ་ཅིན་ད་ལྟོ་ར་ང་ཁྱོད་གསོབ་ནི་ཟེར་སྟོབས་དང་རྣམ་ཅོ་དཔག་སྟེ་བཟོ་བཟོཝ་གན་རྒྱ་ལུ་ཆ་མེད་ཨིན་ཟེར་ཞུ་ནི། ད་ཨ་ནི་བཟུམ་འདི་ཚུ་ཡང་མི་ཨ་ཕི་སྐྱེ་མི་འདི་ནཱ་ལྡོག་སྟེ་གིས་སྦེ་བང་ཆེན་འབུམ་གྱིས་ཨེབ་སྟེ་གིས་སྦེ་ནཱ་ལྡོག་ཐབས་ར་མེད་པར་འབད་དེ་གིས་སྦེ་ཏེ་ཕར་ ཏི་རུ་སྐྱེ་བོ་བྱིན་མི་འདི་གིས་ཆ་རྐྱེན་ག་ཅི་བཟོ་རུང་ཁོ་རང་དབང་ག་ནི་མེད་པར་སྦེ་སེམས་ཅན་མ་ཁེ་བའི་ལག་པར་ལྷོད་སོངམ་བཟུམ་སྦེ་གི་གནས་སྟངས་གུ་ལྷོད་དེ་གི་སྦེ་བཟོ་བཟོཝ་འབད་བ་ཅིན་འདི་གི་སྒྲུབ་བྱེད་འདི་ད་ཀོ་ལ་བོ་རེ་ཊིབ་ཨེ་བི་ཌེནསི་ཟེར་གནས་སྟངས་ཀྱི་སྒྲུབ་བྱེད་དང་ཏེ་ཕར་རྗེས་དཔག་གི་སྒྲུབ་བྱེད་གཞན་སྟོན་མཐོང་བའི་སྒང་ལས་ཕི་ཏེ་ཨ་ནི་སྦེ་དེ་གི་སྦེ་བཟོ་ད་ཡི། ང་ནཱ་འདུག། ཁོ་དབང་ཆེ། ང་ཁ་མེད། ང་འདི་ཚེ་ནཱ་འདུག་པའི་གི་ཤུགས་ཀྱིས་འབདཝ་ད་ལུ་ཁོ་གིས་ཆ་རྐྱེན་ག་ཅི་བཙུགས་རུང་འདི་གི་དབང་ལུ་འདུས་སོ་ཡི་ཟེར་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་འདི་གན་རྒྱ་འདི་ཚུལ་མཐུན་ཨིན་ན་ཚུལ་མིན་ཨིན་ན་ཏེ་གན་རྒྱ་གི་ནང་ན་འཛུལ་མ་བལྟ་བར་ལུ་གན་རྒྱ་འདི་ཐད་ཀར་དུ་དཔོག་ཚུགསཔ་ཅིག་ཕྲང་ཕྲང་གན་རྒྱ་འབད་དེ་གི་སྦེ་འགྱོ་བ་ལཱ་ཁག་བཏང་འོང་། ཏེ་ཨ་ནི་འབད་དེ་གི་སྦེ་འདི་གན་རྒྱ་འདི་ཚུལ་མཐུན་དང་ཚུལ་མིན་གྱི་འདི་རྩ་དཔོན་གྱི་ཁ་ཐུག་ལས་སྒྲུབ་བྱེད་བཀོད་དེ་གི་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་གན་རྒྱ་འདི་ཆ་མེད་འགྱོ་དགོ། ཏེ་གན་རྒྱ་འདི་ནང་ལུ་ཏེ་སྐྱེས་འདི་མར་ངོ་ནང་ལུ་སྤུར་ཏེ་གི་སྦེ་ཡོད་དེ་གི་འབད་རུང་ངོ་ནང་ལུ་སྐྱེས་སྤུར་ཏེ་ཡོད་ཟེར་དེ་གི་སྦེ་མི་ཕར་རྩ་བ་སྐྱེ་མི་འདི་གིས་ཁུངས་བཀལ་ཐོན་འོངམ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡར་སྐྱིན་འགྲུལ་བཏང་མི་གི་གྲངས་སུ་འབད་དེ་གཉིས་ཆ་ར་ཉེས་ཁྲིམས་ཕོག་དགོ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དངུལ་སྐྱེ་བ་བཏང་དགོཔ་འདྲཝ་ཅིག་འབད་བ་ཅིན་རྒྱལ་གཞུང་དངུལ་ལས་དབང་འཛིན་གྱིས་བཟོ་ཡོད་མི་གི་ཏེ་ད་བཅའ་ཡིག་དང་སྒྲིག་གཞི་འདི་དང་འཁྲིལ་ཏེ་གི་སྦེ་ར་ཆོག་ཐམ་འདི་ཨིན་ཅི་མིན་ཅི་འཆང་དགོ་ཟེར་ལགས། ཏེ་འདི་མེན་པར་སྦེ་ང་བཅས་ར་བཟའ་ཚང་ནང་འཁོད་ལུ་ཏེ་དེ་ལས་ད་རང་དང་གཅིག་ཁར་ཏེ་གནམ་མེད་ས་མེད་འབྲེལ་བ་ཡོད་མི་བློ་གཏད་ཧིང་གཏད་ཀྱི་མི་འདི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཆོག་ཐམ་མེད་རུང་སྐྱེ་མི་དེ་འབདཝ་ད་ལུ་སྐྱེས་འདི་འབདན་སྐྱེས་ཁར་བཏང་ནི་མི་འོང་ཟེར། ངོ་བོ་ག་ཨིན་མི་འདི་ལོག་ལེན་མི་སྐབས་དེ་ལས་འདི་མ་གཏོགས་ཅིག་པོ་ལུ་སྐྱེས་ཀྱི་ལོ་རྒྱུས་འདི་ཏེ་རྩ་ལས་ཐོན་མི་ཆོག་ཟེར། ཨ་ནི་སྒྲིག་གཞི་ལམ་ལུགས་འདི་ལས་འགལ་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྲིམས་ཉེས་ཁྲ་ཕོག་ནི་ཨིན་པས། ཉེས་བྱ་ཕོག་ནི་ཨིན་པས། ཏེ་འདི་ཚུ་ཡང་ག་ར་ཐུགས་ལུ་བསྣམས་ཏེ་གི་སྦེ་འབད་ཞིནམ་ད་ཏེ་མཛདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཅིག་ཁག་ཆེ་ཤོས་ཅིག་ད་རེས་ནངས་པ་ང་བཅས་ར་གཏའ་མ་བཙུགས་ནི་འདི་ཡོངས་གྲགས་ཡར་སོང་ནུག་པ་ལགས། ང་བཅས་ར་རྒྱལ་ཁབ་ནང་ལུ་མི་སྡེ་གི་ནང་ལུ་ད་ང་གིས་སྣུམ་འཁོར་ཅིག་གཏའ་མ་བཙུགས་ཡི་ཟེར་ས་གཏའ་མ་བཙུགས་ཏེ་གི་སྦེ་ཟེར་འདི་དངུལ་ཁང་ནང་ཨིནམ་འདྲཝ་ཅིག་འབད་བ་ཅིན་འདི་འདི་རུང་ཆོག་པས་ཟེར་ཞུ་ནི་ལགས། སྒེར་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་གཏའ་མ་བཙུགས་ནི་འདི་ཚུ་ཏེ་ད་རང་གིས་འབད་ཟེར་ནང་འཁོད་ལུ་བཙུགས་དཔ་མས། ཏེ་འདི་གཏའ་མ་ཕར་ས་ཏེ་ཐུག་ས་གི་ས་གོ་ནང་ཐུག་པའི་སྒང་ལས་ཏེ་འདི་བཅུད་མེདཔ་སྦེ་འགྱོ་ནི་གི་ཉེན་ཁ་སྦོམ་སྦེ་ར་འདུག། ཏེ་ཨ་ནི་ཚུ་ཐུགས་བཞེད་གནང་སྟེ་གི་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ཏེ་སྟབས་བདེ་ནི་ཨིན་པས་ཟེར། ཏེ་ད་རིས་ང་བཅས་ར་ནཱ་རྩོད་ལྡན་ཡོངས་ཁྱབ་ཀྱི་ཁ་ཐུག་ལས་ཏེ་འདི་བཟུམ་ཅིག་ང་བཅས་ལུ་བརྡ་སྤྲོད་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་བདུན་པའི་གི་ཚེས་5ལས་7 སྤྱི་ཟླ་9པའི་གི་ཕྱི་ཚེས་1ལས་3ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་མཆོད་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་ཨིན་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། ཇ་ལང་སྟག་ཡོས་འབྲུག་སྦྲུལ་སྟག་ལོ་སྤྲེལ་བྱ་ཁྱི་ཨ་ཅོ། ཕག་འཇིགས། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱི་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོག་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་9པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་འཁྱུ་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡོས་ཀྱི་ཐགཔ་དེ་ལས་ཀ་རི་དང་གདུབ་ཇི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་འདི་བསོད་ནམས་ལྷ་མོ་གིས་སྦེ་ཕུལ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་བཅའ་ཡིག་དང་སྒྲིག་གཞི་2022ཅན་མའི་ཟིན་བྲིས་འདི་གུ་ལུ་བསྟུན་གྲོས་ཚུ་འབད་བའི་བསྒང་ར་ཡོདཔ་ལས་ཟིན་བྲིས་འདི་ཤུལ་མའི་ཟླཝ་ནང་ལུ་མཐའ་དཔྱད་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། བདུན་ཕྲག་གཅིག་གི་ནང་འཁོད་རྒྱལ་ཁབ་ནང་མི་178ལུ་ནད་གཞི་ཀོ་བིཌ་19ཐོབ་མི་འདི་ཧེ་མའི་བདུན་ཕྲག་དང་ཕྱདཔ་ད་ད་རེས་ཀྱི་བདུན་ཕྲག་ནང་ནད་གཞི་ཐོབ་མི་འདི་59གིས་ཡར་སེང་སོང་སྟེ་གི་ཡོདཔ་ཨིན་མས། ད་གནས་ཚུལ་ཁ་གསལ། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་བཅའ་ཡིག་དང་སྒྲིག་གཞི་ཅིག་ཟིན་བྲིས་བཏབ་སྟེ་ཡོད་ཟེར་ཨིན་མས། ཏེ་འབྲུག་ལྟ་བཤལ་ཚོགས་སྡེ་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་དང་འཁྲིལ་བ་ཅིན་བཅའ་ཡིག་དང་སྒྲིག་གཞི་ཟིན་བྲིས་གུ་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་བའི་སྒང་ར་ཡོད་ཟེར་ཨིན་མས། ལྟ་བཤལ་ཚོགས་སྡེ་ཁ་ཐུག་ལས་བཅའ་ཡིག་དང་སྒྲིག་གཞི་འདི་ཤུལ་མའི་ཟླཝ་གི་བདུན་ཕྲག་གཉིས་པ་ཁམས་ཅིག་ལས་ཐག་བཅད་བཟོ་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། མ་གཞི་གི་འདི་ད་ལྟོ་ང་བཅས་ར་མི་མང་གི་གཟིགས་ཕུད་ཀྱི་དོན་ལུ་མེན་ཟེར་ཞུ་ནི་ལགས། དེ་སྦེ་ཨིན་རུང་ར་ད་ལྟོ་མི་མང་གིས་མཇལ་ཚུགས་པས། ཏེ་ག་དེ་སྦེ་ཡར་སོ་ག་འདི་ང་རའི་ཁ་ཐུག་ལས་ཐད་རི་བ་རི་སྦེ་ཞུ་ནི་མེད། ཏེ་ཨ་ནི་འབདཝ་ད་ལུ་ཏེ་མ་པ་འདི་ཁེ་ཕན་འདི་འོང་ནི་མས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་མི་མང་འདི་ཚུ་མཇལ་བའི་སྒང་ལས་ཁོང་གི་ཕེསི་བུཀ་དང་གཞན་ཁར་ལས་ཕར་ཁོང་གི་བསམ་འཆར་འདི་ཚུ་བཀོད་གནངམ་ད་ལུ་ཏེ་འདི་གི་གོ་སྐབས་ཅིག་མས་ཟེར་མནོཝ་མས་ལགས། ད་ལྟོ་ང་བཅས་ནཱ་གྲོས་བསྡུར་འབད་བའི་སྒང་ཡོད་པའི་སྒང་ཏེ་ད་ལྟོ་ཡོད་མི་གི་ཟིན་བྲིས་ནང་ཡོད་མི་གི་གནད་དོན་འདི་ཚུ་བསྒྱུར་བཅོས་འབད་ནི་གི་གོ་སྐབས་འདི་ཚུ་ང་ར་གིས་བལྟ་བ་ཅིན་ཨ་ཙི་རེ་འདི་དེ་སྦེ་མཇལ་འོང་མས་ཟེར་ཞུ་ནི་ལགས། རྒྱལ་ཁབ་ནང་ལུ་ལྟ་བཤལཔ་ཚུ་མགྱོགས་པ་ར་འོང་བཅུག་ནི་སྦེ་ཡོདཔ་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་ཐིམ་ཕུག་ཁྲོམ་ཁར་ཕྱགས་དར་རྐྱབ་མི་དང་གཅིག་ཁར་ཁྲོམ་འདི་རྒྱ་ཆེ་ཆེ་སྦེ་བཟོ་དོ་ཡོདཔ་ཨིན་མས། ཨིན་རུང་ཁྲོམ་གྱི་ས་གོ་ཐེམ་ཐད་ཁ་ལས་བཙོག་ཆུ་ཐོན་མི་དང་ཕྱགས་སྙིགས་ཚུ་ག་ཧེ་ཧེ་བཀོ་སྟེ་ཡོདཔ་སྦེ་མཐོང་ཚུགས་པས། ཏེ་ཁོང་ཕྱགས་དར་རྐྱབ་མི་ཚུ་གིས་སླབ་མི་ནང་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་མནོ་བསམ་ཐེབས་ཅིག་བཏང་སྟེ་བཀོ་སའི་ས་གོ་ལུ་མ་བཀོ་བ་ཅིན་ཕྱགས་སྙིགས་ཀྱི་སྟབས་མ་བདེཝ་འདི་མ་པ་ལས་ར་སེལ་མི་ཚུགས་ནི་མས་ཟེར་བཤད་ཅི། རྒྱལ་ས་ལྟེ་བ་ཐིམ་ཕུག་ཁྲོམ་འདི་འཇའ་ཆི་ཆི་དང་ཧིང་སངས་ས་མཐོངམ་སྦེ་བཟོ་ནིའི་དོན་ལུ་ཐིམ་ཕུག་ཁྲོམ་སྡེ་དང་འབྲུག་ཉེན་འབྲེལ་སྡེ་ཚོགས་དེ་ལས་བདེ་སྲུངཔ་ཚུ་གིས་ཕྱགས་དར་གྱི་ལས་རིམ་ནང་ལུ་གྲལ་ཁར་གཏོགསཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་ཁྲོམ་སྡེའི་ས་གོ་ནང་ལུ་འཁོར་ལམ་དང་ཚོས་གཞི་མ་འདྲཝ་ཚུ་བཏང་དོ་ཡོདཔ་མ་ཚད་ཕྱགས་སྙིགས་ཚུ་བསྡུ་དོ་ཡོདཔ་ཨིན་མས། དེ་བཟུམ་སྦེ་མེ་ཏོག་བཙུགས་ནི་དང་ལམ་དང་རྩྭ་རིངམ་སྦེ་ཡོད་མི་ཚུ་ཐུང་ཀུ་སྦེ་བཏོག་སྟེ་ཧིང་སངས་ས་བཟོཝ་ཨིན་མས། ཏེ་ཁྲོམ་ཁར་ཕྱགས་དར་ཚུ་རྐྱབ་སྟེ་ར་འབད་རུང་འཁོར་ལམ་དག་གི་བཙོག་དོང་ཚུ་ནང་ལས་བཙོག་ཆུ་ཐོན་མི་དང་མི་ཚུ་གིས་ཕྱགས་སྙིགས་སྣང་མེད་སྦེ་བཀོ་མི་དེ་གིས་ཁྲོམ་ཧིང་སངས་ས་སྦེ་བཞག་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དཔེར་ན་བར་སྐོར་ཅིག་ཁར་ཆུ་བ་ཆུ་འབྲུག་བརྒྱུད་འཕྲིན་གྱི་ལམ་ཁ་འབྱེད་ནང་བཙོག་ཆུ་ཐོན་མི་དེ་ལོ་ལེ་ཤ་སོང་ཡོད་རུང་ད་ལྟོ་ཡང་དཀའ་ངལ་དེ་སེལ་མ་ཚུགས་པར་ཡོདཔ་སྦེ་མཐོང་ཚུགས་པས། ད་ཧ་ལམ་ཅིག་ད་ལོ་འབདཝ་ཅིག་ཧ་ལམ་ཅིག་ཡར་སོ་ཡི་ལགས། ད་ཨ་ནི་འགྲིམ་གནམ་གནམ་ས་ར་ད་ང་བཅས་འདི་ཚོང་ཁང་ཆུང་ཆུང་ཀུ་ཅིག་བཙུགས་ཨ་ནི་སྦེ་སྡོདཔ་ད་ལུ་ད་ཀསི་ཊ་མར་ལས་གནམ་མེད་ས་མེད་ཅིག་འོང་ནི་མེད། ད་ག་ར་ཨ་ནི་སེཕ་ཊི་གཉིས་གཉིས་རེ་སྤོག་འགྱོ། ག་ར་ཨ་ནི་སྤོག་འགྱོ་སྦེ་འབདཝ་ད་ལུ་ཏེ་མི་གིས་ཡང་ནཱ་འཛུལ་ཡང་མི་བཏུབ་པས་ལགས། ང་བཅས་ཀྱི་ང་ནཱ་ལུ་ཏེ་ཁམས་ལོག་འགྲིམ་གནམ་མས་ཟེར་ལགས། ད་དེ་སྦེ་ར་ཨིན་པས་ལགས། ད་ལྟ་བུ་ན་བུ་ར་ཆབ་གསང་གཉིས་གཉིས་གསུམ་གསུམ་སྤོག་འགྱོ་འགྱོ་ས་དེ་སྦེ་ར་ཨ་ནི་སྦེ་སྦེ་མ་པ་ལས་ར་ཏེ་འགྲིམ་གྱི་ཏེ་རོགས་ཀྱིས་མ་པ་ལས་ཁ་བཏང་བཏང་ས་ར་ཨིན་ལགས། ནཱ་ཕར་ཚུར་འགྱོ་མི་འདི་ཚུ་གིས་ལགས། ང་ནཱ་ཆུ་བ་ཆུ་དེ་སྦེ་ར་ད་ལོ་གསུམ་དེ་ཅིག་ཡར་སོ་ཡི་པ་ལགས། ཏེ་ཨ་ནི་སྦེ་ང་གིས་ཨ་ནི་སྦེ་ཤེས་ཤེསཔ་མཐོང་མཐོངམ་ཅིག་ཨ་ནི་བཤད་པ་ཅིན་ལགས། ཏེ་ནཱ་ཆུ་བ་ཆུ་ནང་ཨ་ནི་སེཕ་ཊིག་ཊེངཀ་འདི་ཧེ་མ་ལས་ར་བཟུམ་སྦེ་ར་ཨིན་ལགས། ཏེ་ག་ས་ག་ཨིནམ་ཡང་ཏེ་ནཱ་སེཕ་ཊིག་ཊེངཀ་ལིཀ་འགྱོ་སྟེ་གིས་སྦེ་ཏེ་ཨ་བ་འདི་ཚུ་ག་ར་འཐོན། ཏེ་ང་བཅས་ཡང་ཏེ་ཚོང་ཁང་ཆུང་ཀུ་ཅིག་རན་འབད་དེ་སྡོད་པ་ལགས། ཏེ་གནམ་མེད་ས་མེད་དཀའ་ངལ་སྟབས་མ་བདེ་ཁག་ཁ་མས་ལགས། ཨིན་རུང་ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་དེ་སྦེ་བཙོག་ཆུ་ཐོན་མི་འདི་ཡང་མི་ཚུ་གིས་ཆབ་གསང་གི་བཙོག་དོང་ཚུ་ནང་ཨམ་སྲུ་ཚུ་གི་གཙང་རས་དང་གོ་ལ་དགྲ་དུམ་དེ་ལས་གཞན་མི་ར་རོ་ཚུ་བཀོ་ནི་འདི་གིས་ཨིནམ་སྦེ་བཤད་ཅི། ཏེ་ཕྱགས་དར་ལས་རིམ་ནང་གྲལ་ཁར་གཏོགས་མི་འབྲུག་ཉེན་འབྲེལ་སྡེ་ཚོགས་ཀྱིས་བཀོད་མི་ནང་མི་ཚུ་ད་ལྟོ་ཡང་རང་གི་ཕྱགས་སྙིགས་ཚུ་བདག་འཛིན་འབད་དགོཔ་མི་ཤེས་པས་ཟེར་ཨིན་མས། གུ་འདི་མར་ལས་བཙུགས་སྦེ་འབདཝ་ད་ལུ་མར་པཱརཀ་ནང་འབདཝ་ད་ལུ་ཏེ་པཱརཀ་ནང་ལུ་འདི་མི་གནམ་མེད་ས་མེད་མི་འོང་ནི་འདུག་ལགས། ཨ་ནི་འབད་ནི་འདི་གིས་ད་རིས་བཟུམ་ཅིག་ལུ་བསྡུ་ལེན་འབད་བཞག། དེ་རེ་དེ་ནངས་པ་དེ་རེ་ཁོང་གིས་དེ་སྦེ་ར་བཀོ་བཞག་སྦེ་ཏེ་ཨ་ནི་བཟུམ་འདུག་ཟེར་ཞུ་ནི་སྦེ་ཨིན་ལགས། མར་ལུ་འབད་བ་ཅིན། So when we open this country to ང་བཅས་ཀྱིས་རྒྱལ་ཁབ་ནང་ལུ་ལྟ་བཤལཔ་ལོག་འོང་ནི་འགོ་བཙུགསཔ་ཅིག་རྒྱལ་ཁབ་འདི་ཧིང་སངས་ས་དང་ཧུམ་ཆི་ཆི་སྦེ་བཟོ་ནི་སྦེ་ཨིན། ཨིན་རུང་ཕྱགས་དར་རྐྱབ་སྟེ་ཉིནམ་དག་པ་ཅིག་གི་རྒྱབ་ལས་ད་རུང་ཕྱགས་སྙིགས་ཚུ་ག་ཏེ་གུ་ཏེ་ལས་ཕར་བཀོ་བཞག་ས་མཐོང་ཚུགས་པས། Responsibility to manage our own waste ལགས། ཏེ་ཁྲོམ་སྡེའི་ཁ་ཐུག་ལས་མི་ཚུ་ལུ་ཆབ་གསང་གི་དོང་ནང་ལས་ཕར་ག་ཧོད་བཀོ་ནི་དང་ཁོང་ར་གི་ཕྱགས་སྙིགས་ཚུ་ཁོང་ར་གིས་ར་བདག་འཛིན་འཐབ་དགོ་པའི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ས་ར་ཡོད་ཟེར་ཨིན་མས། ད་རུང་ཁྲོམ་སྡེ་གིས་ཁྲོམ་སྡེའི་ས་གནས་ཁག་ཚུ་ནང་ལུ་སི་སི་ཊི་བི་གི་པར་ཆས་ཚུ་བཙུགས་ཏེ་ཁྲིམས་འགལ་གྱི་ཐོག་ལས་ཕྱགས་སྙིགས་བཀོ་མི་ཚུ་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་སྤྱི་ལོ་2019གི་རྒྱལ་ཡོངས་ཕྱགས་སྙིགས་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱགས་སྙིགས་མང་ཤོས་ར་ཐིམ་ཕུག་ལས་ཐོན་དོ་ཡོདཔ་སྦེ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། ཧེ་མའི་བདུན་ཕྲག་གཅིག་ནང་ལུ་རྒྱལ་ཁབ་ནང་མི་178ལུ་ནད་གཞི་ཀོ་བིཌ་19ཐོབ་སྟེ་ཡོདཔ་སྦེ་ཨིནམ་ད་ཧེ་མའི་བདུན་ཕྲག་དང་ཕྱདཔ་ད་ད་རེས་ཀྱི་བདུན་ཕྲག་ནང་ལུ་ནད་གཞི་ཐོབ་མི་དེ་མི་59གིས་ཡར་སེང་སོང་སྟེ་སྦེ་ཡོདཔ་ཨིན་མས། ནད་གཞི་ཐོབ་མི་ཚུ་ཡང་རྫོང་ཁག་དགུ་ནང་ལས་ཨིནམ་ད་རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཆུ་ཁ་ལས་75ཐོན་མི་འདི་ཨིནམ་ད་དེ་གི་འོག་ལས་ར་ཐིམ་ཕུག་ལས་37དང་སྤ་རོ་ལས་19ཐོན་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་18དང་གསར་སྤང་ལས་11བསམ་རྩེ་ལས་10དང་སྤུ་ན་ཁ་ལས་དྲུག་དེ་ལས་དབང་འདུས་ཕོ་བྲང་དང་མོང་སྒར་ལས་མི་རེ་རེ་ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ནད་གཞི་འདི་ལས་མ་དྲག་མི་ནདཔ་94ཡོདཔ་ཨིནམ་ད་རྒྱལ་ཁབ་ནང་ནད་ཡམས་འདི་ཐོན་ཞིནམ་ལས་ཚུར་མི་སྟོང་ཕྲག་61ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོད་པའི་སྙན་ཞུ་འབད་དེ་སྦེ་ཡོདཔ་ཨིན་མས། དར་དཀར་ན་གི་ཁྲིམས་སྲུང་འགག་པ་གིས་ཁ་ཙ་སྐྱེས་ལོ་65ལང་མི་ཕོ་སྐྱེས་ཅིག་གིས་སྐྱེས་ལོ་16ལང་མི་སློབ་ཕྲུག་བུམོ་ཅིག་ལུ་དབང་བཙོང་འདོད་སྤྱོད་འབད་ཡོད་པའི་དོགས་པ་ལུ་བརྟེན་བཟུང་སྟེ་སྦེ་ཡོདཔ་ཨིན་མས། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་དོགས་པ་ཅན་ཕོ་སྐྱེས་འདི་ཉམས་རྒུདཔ་སློབ་ཕྲུག་བུམོ་འདི་གི་ཁྱིམ་ཚང་ཨིནམ་སྦེ་བཤད་དེ་ཡོདཔ་ད་མོ་ཨ་ལུ་ཆགས་ཏེ་ཟླཝ་ལྔ་ཡང་ལང་སོ་ནུག་ཟེར་ཨིན་མས། གནད་དོན་འདི་ཡང་སློབ་གྲྭའི་བདག་སྐྱོང་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་གི་ཤུལ་ལུ་བཟུང་སྟེ་ཡོདཔ་ཨིན་མས། པ་ཀི་སི་ཐན་ལུ་ཆུ་རུད་འཕྲོ་མཐུད་དེ་ར་ཐོན་དོ་ཡོདཔ་ཨིནམ་ད་གཞུང་གིས་དེ་སྦེ་སྟབས་མ་བདེཝ་ཐོན་མི་འདི་གནམ་གཤིས་འགྱུར་བའི་རྐྱེན་ངན་སྦོམ་ཤོས་ཅིག་ཨིནམ་སྦེ་བཀོད་དེ་སྦེ་ཡོདཔ་ཨིན་མས། ཏེ་རྒྱལ་ཁབ་འདི་ནང་གི་གནམ་གཤིས་ཀྱི་ཡིག་ཚང་དང་འཁྲིལ་བ་ཅིན་དེ་བཟུམ་གྱི་རྐྱེན་ངན་བྱུང་མི་འདི་གིས་རྒྱལ་ཁབ་ནང་ལུ་བཟའ་འཐུང་གི་ཐད་ཁར་དཀའ་ངལ་ཐོན་འོང་ཟེར་ཨིན་མས། གནམ་གཤིས་ཀྱི་ཡིག་ཚང་གིས་འབད་བ་ཅིན་ཧེ་མའི་ལོ་ཚུ་ནང་དུས་ཚོད་དང་མ་འཁྲིལ་བའི་ཆརཔ་རྐྱབ་མི་དང་ཚ་དྲོད་ཡར་སེང་འགྱོ་མི་དེ་གིས་པ་ཀི་སི་ཐན་རྒྱལ་ཁབ་ཀྱི་སོ་ནམ་གྱི་ཐོན་ཤུགས་ལུ་ཐོ་སྦོམ་སྦེ་ར་ཕོག་ཡི་ཟེར་ཨིན་མས། ད་རུང་ད་ལས་ཕར་གནམ་གཤིས་ཀྱི་ཉེན་བརྡ་ཚུ་འབད་དེ་ཡོདཔ་ལས་རྒྱལ་ཁབ་ཀྱི་བཟའ་འཐུང་ཉེན་སྲུང་གི་ཐད་ཁར་ཉེན་ཁ་བྱུང་ནི་མས་ཟེར་ཨིན་མས། ཏེ་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཡང་རྒྱལ་ཁབ་དེ་ནང་སོ་ནམ་ལཱ་གི་ཟད་འགྲོ་ཡར་སེང་འགྱོ་མི་དང་གནམ་གཤིས་འགྱུར་བ་དེ་གིས་ཀར་དང་རྒུན་ཆང་དེ་ལས་ཆུམ་དང་ཀ་བེ་གི་ཐོན་ཤུགས་ཚུ་མར་ཕབ་འགྱོ་ནི་ཨིནམ་སྦེ་ཕོ་ཚོད་དཔག་སྟེ་སྦེ་འདུག། དེ་བཟུམ་སྦེ་ཨེ་ཤི་ཡ་དང་པེ་སི་ཕིག་གི་འཛམ་གླིང་སྤྱི་ཚོགས་དཔལ་འབྱོར་དང་མི་སྡེའི་ཚོགས་ཆུང་དང་འཁྲིལ་རུང་པ་ཀི་སི་ཐན་ལུ་གནམ་གཤིས་འགྱུར་བ་དེ་གིས་ནང་འཁོད་ཐོན་སྐྱེད་ཡོངས་འབོར་དེ་བརྒྱ་ཆ་9ལས་ལྷག་སྟེ་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་འཛམ་གླིང་ནང་ལུ་པ་ཀི་སི་ཐན་རྒྱལ་ཁབ་འདི་ནགས་རླུང་དམའ་ཤོས་ཐོན་མི་རྒྱལ་ཁབ་ཅིག་ཨིན་རུང་རྒྱལ་ཁབ་འདི་གནམ་གཤིས་འགྱུར་བ་གི་ཉེན་ཁ་ནང་ལུ་ཚུད་དེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་འདི་ནང་སྤྱི་ཟླ་དྲུག་པ་ལས་ཆུ་རུད་ཐོན་ནི་འགོ་བཙུགས་པའི་ཤུལ་མི་སྟོང་ཕྲག་ལྷགཔ་ཅིག་ལུ་ཤི་རྐྱེན་དང་ཁྱིམ་འབུམ་བདུན་དེ་ཅིག་མེདཔ་བཏང་སྟེ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། འཛམ་གླིང་སྤྱི་ཚོགས་ཀྱིས་རྡུལ་ཕྲན་ལྟ་རྟོག་འབད་མི་ཚུ་ཡུཀ་རེན་ལུ་ཡོད་པའི་རྡུལ་ཕྲན་འཕྲུལ་ཁང་ནང་ལུ་འཕྲུལ་ཁང་གི་ཉེན་ཁ་ག་དེ་སྦེ་ཡོད་ག་བལྟ་བར་བྱོན་པའི་བསྒང་ར་འདུག། ཏེ་རྒྱལ་སྤྱིའི་རྡུལ་ཕྲན་ལས་སྡེ་ནང་ལས་ཡོངས་ཁྱབ་མདོ་ཆེན་གྱིས་སླབ་མི་ནང་རྡུལ་ཕྲན་ལྟ་རྟོག་འབད་མི་སྡེ་ཚན་འདི་ཉིནམ་དག་པ་ཅིག་ནང་ལུ་ལྷོད་འོང་ཟེར་ཨིན་མས། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལ་བ་ཅིན་འཕྲུལ་ཁང་གི་ས་གོ་འདི་ནང་དམག་རྐྱབ་རྐྱབ་ས་ར་ཡོདཔ་ཨིནམ་ད་ཏེ་འདི་ནང་ལུ་སྟབས་མ་བདེཝ་ཐོན་མི་ཚུ་ར་ཤི་ཡ་དང་ཡུཀ་རེན་རྒྱལ་ཁབ་གཉིས་ཀྱི་བར་ན་གཅིག་གིས་གཅིག་ལུ་ཁ་ཉེས་བཀལ་དོ་ཡོདཔ་ཨིན་མས། ཡུཀ་རེན་ལུ་ཡོད་པའི་རྡུལ་ཕྲན་འཕྲུལ་ཁང་གི་ས་གོ་འདི་དུས་ཅི་སྤྱི་ཟླ་གསུམ་པ་ནང་ར་ཤི་ཡ་གིས་དབང་སྟེ་ཡོདཔ་ཨིན་རུང་འཕྲུལ་ཁང་ནང་ལཱ་འབད་མི་ཚུ་ཡུཀ་རེན་གྱི་མི་ཚུ་གིས་ར་འབད་དོ་ཡོདཔ་ཨིན་མས། ཏེ་རྒྱལ་སྤྱིའི་རྡུལ་ཕྲན་ལས་སྡེའི་གཙོ་འཛིན་ར་ཕ་ཨེལ་གྲོ་སི་གིས་མི་སྡེ་བརྡ་བརྒྱུད་ནང་ལུ་འཕྲུལ་ཁང་འདི་ཉེན་སྲུང་ཡོདཔ་སྦེ་བཟོ་དགོཔ་འདི་ཁག་ཆེ་ཟེར་སླབ་ནུག། ད་རུང་འཕྲུལ་ཁང་འདི་ཉེན་ཁ་མེདཔ་སྦེ་བཟོ་ནི་གི་དོན་ལུ་འཛམ་གླིང་སྤྱི་ཚོགས་དང་ཡུཀ་རེན་གྱི་འཕྲུལ་ཁང་ཡོད་སའི་ས་གོ་ནང་ལས་དམག་མི་དང་དམག་གི་མཚོན་ཆ་ཚུ་བཏོན་འབག་དགོ་པས་སླབ་ནུག། དེ་ཡང་རྡུལ་ཕྲན་འཕྲུལ་ཁང་གི་ས་གོ་ནང་དམག་རྐྱབ་མི་དེ་གིས་འཛམ་གླིང་རྒྱལ་སྤྱི་ནང་ལུ་རྡུལ་ཕྲན་དང་འབྲེལ་བའི་ཉེན་སྲུང་གི་ཚ་གྱང་ཡོདཔ་ཨིན་མས། ཏེ་ར་ཤི་ཡ་གིས་དུས་ཅི་སྤྱི་ཟླ་གཉིས་པའི་སྤྱི་ཚེས་24ལས་ཡུཀ་རེན་དང་གཅིག་ཁར་དམག་རྐྱབ་ནི་འགོ་བཙུགས་པའི་ཤུལ་ད་ལྟོ་ཚུན་ཚོད་རྒྱལ་ཁབ་གཉིས་ཆ་རའི་མི་སྟོང་ཕྲག་ལས་བཅད་དེ་ཤི་རྐྱེན་བྱུང་ཡོདཔ་མ་ཚད་མི་ས་ཡ་ལས་བཅད་མི་ཚུ་གར་སོང་མེད་པར་ཡར་སོང་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། གནས་ཚུལ་ཚུ་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་བཅའ་ཡིག་དང་སྒྲིག་གཞི་2022ཅན་མའི་ཟིན་བྲིས་འདི་གུ་ལུ་བསྟུན་གྲོས་ཚུ་འབད་བའི་བསྒང་ར་ཡོདཔ་ལས་ཟིན་བྲིས་འདི་ཤུལ་མའི་ཟླཝ་ནང་ལུ་མཐའ་དཔྱད་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། བདུན་ཕྲག་གཅིག་གི་ནང་འཁོད་རྒྱལ་ཁབ་ནང་མི་178ལུ་ནད་གཞི་ཀོ་བིཌ་19ཐོབ་མི་འདི་ཧེ་མའི་བདུན་ཕྲག་དང་ཕྱདཔ་ད་ད་རེས་ཀྱི་བདུན་ཕྲག་ནང་ནད་གཞི་ཐོབ་མི་འདི་59གིས་ཡར་སེང་སོང་སྟེ་སྦེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ཕྱི་རུ་ལས་འགོ་བཙུགས་ཏེ་གཞིས་རྩེ་ཚུན་ཚོད་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཏེ་ ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིནམ་ད་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་བདུན་པའི་ཚེས་3་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་ཚད་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཨ་ལུའི་རྩེད་འགྲན་འབད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཉི་མ་ཆུ་ཚོད་12་དང་སྐར་མ་1་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་4་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རྟེན་འབྲེལ་བརྩི་ནི་དགེ་སློང་ནང་ལུ་འཛུལ་ནི་དང་ཆོས་འཆད་ཉན་འབད་ནི་རིག་གནས་ཡིག་ཚད་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་གཟའ་ཉིམ་གྱི་སྐོར་ལས་དེ་དེ་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་མི་འདི་ཨ་ནེ་ཅིག་སྦེ་ཕུལ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་བདུན་པའི་གི་ཚེས་5་ལས་7་སྤྱི་ཟླ་དགུ་པའི་གི་ཕྱི་ཚེས་1་ལས་3་ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་མཆོད་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། ཇོ་གླང་སྟག་ཡོས་འབྲུག་སྦྲུལ་སྟག་ལོ་སྤྲེལ་བྱ་ཁྱི་ཨ་ཕག་ཅོ་འཇིགས། ད་རིས་ནངས་པ་འདི་ཐུན་ཆད་བལྟ་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕོད་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱིན་པ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9་པའི་སྤྱི་ཚེས་2་ཀྱི་ཕྱི་རུ་ཆུ་ཚོད་5་ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་14་ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19་དེ་ཅིག་ནང་ལུ་ཉིན་གྲངས་11་གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་དགུ་པའི་གི་སྤྱི་ཚེས་13་དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་དགུ་པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་འདི་སྤྱི་ཟླ་དགུ་པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོག་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་དགུ་པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་འཁྱུ་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡོས་ཀྱི་ཐབ་དེ་ལས་ཀ་རི་དང་གདུབ་སྦྱིས་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་02322600གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་གློག་ཐོག་ཉེན་སྲུང་ཟེར་ད་དེ་དང་འབྲེལ་བའི་གི་ང་བཅས་ར་ཏེ་འཛམ་གླིང་རྒྱལ་ཁབ་ནང་ར་ཏེ་ད་རིས་ཏེ་ང་བཅས་ར་མི་སྡེ་བརྡ་བརྒྱུད་དང་ཏེ་བརྡ་དོན་འཕྲུལ་རིག་འདི་ཚུ་ཏེ་ཡོངས་གྲགས་སྦེ་དེ་ནང་ལུ་ཏེ་ལག་ལེན་འཐབ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་འབད་དེ་འབད་ཞུ་རུང་ད་མི་སྡེ་བརྡ་བརྒྱུད་འདི་ཚུ་འདི་ཏེ་མི་སེར་ཏེ་ག་ར་གིས་དེ་ནང་ལུ་ཏེ་ལག་ལེན་འཐབ་སྟེ་གིས་སྦེ་ཏེ་དེ་སྦེ་མཛད་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་གློག་རིག་ཨིན་ཊར་ནེཊ་འདི་ཏེ་ལག་ལེན་འཐབ་པའི་གི་སྐབས་ལུ་དེ་དང་འབྲེལ་བའི་གི་ཏེ་ང་བཅས་ར་ཏེ་ཉེན་སྲུང་དང་ཏེ་སྲུང་སྐྱོབ་འདི་ཚུ་ཏེ་བཟོ་དགོཔ་ཡོདཔ་ལས་བརྟེན་ཏེ་གིས་སྦེ་ད་དེ་ནང་ལུ་ང་བཅས་ཀྱིས་ག་དེམ་ཅིག་སྦེ་འདི་ཚུ་ལེགས་ཤོམ་སྦེ་སྤྱོད་མ་ཚུགསཔ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་ལུ་ཏེ་གནོད་པ་ག་དེ་སྦེ་ར་ཏེ་འོང་ནི་ཡོདཔ་ཨིན་ན། ཏེ་འདི་ཚུ་གི་དོན་ལས་ཏེ་ང་བཅས་ཀྱིས་ནཱ་ལས་མར་ད་རིས་སྤྱིར་བཏང་གོ་བ་བརྡ་སྤྲོད་བཟུམ་ཅིག་སྦེ་ཏེ་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་དེ་གིས་སྦེ་ཏེ་ནཱ་ལས་མར་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་མཁས་དབང་སེང་གེ་རྡོ་རྗེ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་གློག་ཐོག་ཉེན་སྲུང་ཟེརཝ་ད་ལུ་མ་པ་ཅིག་ལས་བལྟ་བ་ཅིན་ང་བཅས་ར་གི་ད་ཨིང་སྐད་ནང་ལས་ཞུ་དོ་ཅིག་འབད་བ་ཅིན་སའི་བར་སེ་ཀུ་རི་ཊི་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གློག་རིག་ཨིན་ཊར་ནེཊ་འདི་ང་བཅས་ར་གི་ ཏེ་གློག་ཐོག་ཉེན་སྲུང་ཟེར་བ་འདི་ག་དེམ་ཅིག་ལུ་ཧ་གོ་ནི་ཨིན་ན། འདི་དང་འབྲེལ་བའི་གི་འདི་གི་ཉེན་ཁ་དང་ཉེན་སྲུང་འདི་ཚུ་འབད་དགོཔ་ག་ཅི་ར་ཡོདཔ་ཨིན་ན། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ང་ནཱ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་དེ་བཟུམ་སྦེ་ད་རིས་རྒྱང་མཐོང་གཟིགས་གནང་མི་ག་ར་ལུ་སྐུ་གཟུགས་བཟང་དང་བཅསཔ་སྦེ་ད་སློབ་དཔོན་སྐལ་བཟང་འཕྲིན་ལས་ཀྱིས་གསུང་གནང་མི་གི་དྲི་བ་གི་ལན་ཞུ་བ་ཅིན་ལགས། སློབ་དཔོན་སྐལ་བཟང་འཕྲིན་ལས་ཀྱིས་གསུང་དོ་བཟུམ་སྦེ་ར་ཨིན་ལགས། ད་ད་རིས་ནངས་པ་རྒྱལ་ཁབ་ཀྱི་ཡར་རྒྱས་དང་བསྟུན་ཏེ་ད་གློག་ཐོག་གི་སྦེ་ཨ་ནི་ཨིན་ཊར་ནེཊ་གི་ཐོག་ལས་སྦེ་ལཱ་འབད་ནི་འདི་ག་དེ་མང་སུ་མང་སུ་སྦེ་འགྱོཝ་མས། ཏེ་ལགས། ཨ་ནི་སྦེ་འབདཝ་ད་ལུ་ད་འདི་དང་འཁྲིལ་འཁྲིལཝ་གི་ཉེན་སྲུང་ག་དེ་སྦེ་ཨ་ནི་ཉེན་ཁ་ག་བཟུམ་ཡོདཔ་ཨིན་ན། ཏེ་ཨ་ནི་ཉེན་སྲུང་ག་དེ་སྦེ་འབད་ན་ཨ་ནི་འདི་ཧ་གོ་ནི་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ད་ཏེ་མ་པ་ད་ང་གིས་ཨ་ནེ་སྦེ་ཞུཝ་ད་ལུ་ང་ཡང་ད་ཨ་ནི་སའི་བར་སེ་ཀུ་རི་ཊི་གི་ད་སི་པེ་ཤ་ལིསཊ་དང་ཨེགསི་པརཊ་འདི་མེན་ཟེར་ཞུ་ནི་ལགས། ལགས། ཏེ་མེན་ཏེ་འབད་རུང་ར་ད་སྤྱིར་བཏང་ང་ར་ཨའི་ཊི་གི་ནང་ལས་ལཱ་འབད་མི་ཅིག་འབད་ནི་འདི་གིས་ད་སྤྱིར་བཏང་གི་ང་ར་གིས་ཧ་གོ་མི་འདི་ད་ང་བཅས་ར་མི་སེར་སྤྱིར་བཏང་ལུ་ད་ཕན་ཐོགས་ནི་ཅིག་ཡོད་པ་ཅིན་ཟེར་ཏེ་འདི་གི་གོ་བ་བརྡ་སྤྲོད་ཆུང་ཀུ་ཅིག་ཏེ་ཞུ་དགོ་པས་ཟེར་ང་ར་ད་ནཱ་ལས་འབོ་བཞིན་དུ་ཨ་ནི་སྦེ་མནོ་བསམ་བཏང་སྟེ་འོང་ཡི་ཟེར་ཞུ་ནི་ལགས། ལགས། ད་དེ་སྦེ་འབདཝ་ད་ལུ་ད་གློག་ཐོག་ཉེན་སྲུང་སའི་བར་སེ་ཀུ་རི་ཊི་ཟེར་སླབ་ད་ལུ་ད་གོ་བ་ལེན་ཐངས་འདི་ད་སྤྱི་ལས་འབད་བ་ཅིན་སའི་བར་སེ་ཀུ་རི་ཊི་ཟེར་སླབ་ཅི་མི་མང་ཤོས་ཀྱིས་ར་གནམ་མེད་ས་མེད་འདི་ཏེ་ལཱ་ཁག་དྲགས། ད་ཨ་ནི་སའི་བར་སེ་ཀུ་རི་ཊི་འདི་འབད་ནི་གི་དོན་ལས་ད་ཟད་འགྲོ་འབད་རུང་གནམ་མེད་ས་མེད་མང་སུ་འགྱོ་ནི་གི་དེ་ལས་ད་མཁས་མཆོག་འབད་རུང་གནམ་མེད་ས་མེད་མཁས་མཆོག་དགོ་ནི་གི་ལཱ་བཟུམ་ཅིག་སྦེ་ཏེ་གོ་བ་དེ་སྦེ་ལེན་མི་འདུག་ཟེར་ཞུ་ནི་ལགས། ལགས། ཏེ་འདི་ཡང་མ་བདེནམ་འདི་མེད། ཏེ་ཨིན་ཏེ་འབད་རུང་ར་འདི་གཙོ་བོ་འདི་ད་མ་པ་མཁས་མཆོག་དང་དེ་ལས་ད་འདི་ནང་ཟད་འགྲོ་ལེ་ཤ་བཏང་སྟེ་སྦེ་ཉེན་སྲུང་འབད་དགོཔ་གི་ཡང་ལེ་ཤ་ཨིན་ནི་འདི་ཏེ་དེ་འབད་རུང་ར་སྤྱིར་བཏང་ད་གློག་ཐོག་ཉེན་སྲུང་ཟེར་སླབ་ད་ལུ་ཏེ་རང་རང་གི་མི་སེར་རང་རྐྱང་གིས་རང་རང་སོ་སོ་གིས་འབད་ཚུགསཔ་ད་ཨ་ནི་གི་ཏེ་འབད་ནི་གི་ཐབས་ཤེས་ཡང་ལེ་ཤ་ཡོད་ལགས། ལགས། ལགས། ད་འདི་གིས་འདི་གཙོ་བོ་ར་རང་གིས་ཏེ་ཨ་ནི་ཉེན་ཁ་ག་དེ་སྦེ་ཡོདཔ་ཨིན་ན་དེ་ལས་ཉེན་སྲུང་འབད་ཐབས་ག་དེ་སྦེ་ཡོདཔ་ཨིན་ན་ད་ཨ་ནི་རང་གིས་འབད་ཚུགསཔ་ག་ཅི་ཡོདཔ་ཨིན་ན་ཨ་ནི་ཧ་གོ་ནི་ཁག་ཆེ་བས་ལགས། ད་ཨ་ནི་གི་ཐོག་ལས་སྦེ་ཏེ་ད་རིས་ལས་རིམ་ནང་ལས་ཨ་ནི་གི་འབདཝ་ད་ལུ་ཏེ་ཕན་ཐོགས་འོང་ཟེར་མནོཝ་མས་ཟེར་ཞུ་ནི་ལགས། ལགས། ད་ཉེན་ཁ་གི་སྐོར་ལས་ད་སྤྱིར་བཏང་ཉེན་ཁ་གི་སྐོར་ལས་ཞུ་བ་ཅིན་ལགས། དང་པ་ར་ད་ག་ཅི་སྨོ་ཟེར་ང་བཅས་ག་ཅི་འབད་རུང་མངམ་ད་བརྡ་དོན་འཕྲུལ་རིག་གི་ཐོག་ལས་ད་ཨིན་ཊར་ནེཊ་གི་ཐོག་ལས་སྦེ་ཡོངས་འབྲེལ་གྱི་ཐོག་ལས་ལག་ལེན་འཐབ་ནི་གི་ཨོན་ལའིན་གྱི་ལཱ་འདི་ད་སྤྱིར་བཏང་ང་བཅས་ར་མི་གཅིག་གཅིག་འབྲེལ་བ་འཐབ་ནི་གི་ད་དེ་ལས་ད་ཕེསི་བུཀ་དང་ཝི་ཅེཊ་གི་ཐོག་ལས་ཨ་ནི་བཟུམ་གྱི་མི་འདི་བརྡ་བརྒྱུད་ཀྱི་ཐོག་ལས་འབད་ནི་གི་ཅིག་ཡོདཔ་མས། ཏེ་ལགས། འདི་གི་ཐོག་ལས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ར་ད་གཞུང་གི་ཞབས་ཏོག་འདི་ཚུ་མངམ་ར་ད་ཡོངས་འབྲེལ་གྱི་ཐོག་ལས་འགྱོཝ་ད་ལུ་ད་དང་པ་འདི་ད་ང་བཅས་ར་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་ལུ་ཉེན་ཁ་ཡོད་ཟེར་ཞུ་ནི་ལགས། ལགས། འདི་ཉེན་སྲུང་ལེགས་ཤོམ་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ར་འབྲེལ་ཡོད་ལས་ཁུངས་དང་ལས་འཛིན་གཞུང་གི་ལས་འཛིན་ཚུ་གིས་ཏེ་ད་འཆར་གཞི་མ་བཏུབ་བཏུབ་སྦེ་ད་ལྟོ་བརྩམ་པའི་སྒང་འདུག་ཟེར་ཞུ་ནི་ལགས། ལགས། ཏེ་ད་ལྟོ་ཚུན་ཚོད་གནམ་མེད་ས་མེད་ཉེན་ཁ་སྦོམ་ཡང་མ་ཐོན་པས། ཏེ་འབདཝ་ད་ད་ནཱ་ལས་ཡར་འབདཝ་ད་ལུ་ད་ཉེན་ཁ་ཐོན་ནི་ཐོན་སྲིད་ནི་གི་ཉེན་ཁ་ཡོད་ནི་འདི་གིས་ཏེ་ལས་རིམ་འདི་ཚུ་བརྩམས་མས་ཟེར་ཞུ་ནི་ལགས། ལགས། ད་ཨ་ནི་གི་ཉེན་ཁ་གཅིག་ཨིན་ལགས། ད་གཉིས་པ་འབདཝ་ད་ལུ་ང་བཅས་ར་མི་སེར་རང་རྐྱང་རང་རང་སོ་སོ་ as individuals ལགས། ད་ང་བཅས་ད་ཨོན་ལའིན་ཨིན་ཊར་ནེཊ་ལག་ལེན་མ་འཐབ་མི་འདི་ད་ག་ཡང་མེདཔ་བཟུམ་ཅིག་སྦེ་ཡར་སོང་ནུག་ཟེར་ཞུ་ནི་ལགས། ད་ང་བཅས་ར་གཡུས་ཁ་ལས་ཕར་སྡོད་མི་འདི་ཚུ་འབད་རུང་ར་ད་ལ་ལུ་ཕེསི་བུཀ་མེ་སེན་ཇར་གྱི་ཐོག་ལས་ལ་ལུ་ཊེ་ལི་གརམ་དེ་ལས་ཏེ་ཝི་ཅེཊ་གྱི་ཐོག་ལས་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ལག་ལེན་འཐབ་ད་ལུ་ཉེན་ཁ་མེདཔ་མེན་ལགས། ག་ཅི་སྨོ་ཟེར་ན་ཨ་ནི་ལག་ལེན་འཐབ་ད་ལུ་བརྒྱུད་ལམ་གྱི་ཐོག་ལས་སྦེ་མི་གཞན་དང་འབྲེལ་བ་འཐབ་ཚུགས་པས། ཏེ་བརྒྱུད་ལམ་གྱི་ཐོག་ལས་སྦེ་ཏེ་མི་གཞན་ཁ་ལས་སྨོ་ལགས་པར་དང་དེ་ལས་ཏེ་ཕར་གྱི་མེ་སེཇ་ཨ་ནི་འདི་ཚུ་ང་བཅས་ཀྱི་ཕོན་ནང་ལུ་ཐོབ་ཚུགས་པས་ལགས། ལགས། དེ་བཟུམ་སྦེ་ཨ་ནི་དང་གཅིག་ཁར་ད་བཀྲ་མ་ཤིསཔ་ད་ཧེཀ་འབད་ནི་གི་ཨ་ནི་གི་ཉེན་ཁ་འདི་ཚུ་ཡང་ཏེ་ཕར་ལས་ཚུར་རང་གི་ད་ཕོན་འབདཝ་ཡང་ཅིན་ཕོན་དེ་མེན་ཨིན་ཊར་ནེཊ་གི་ཐོག་ལས་སྦེ་རང་གི་ཀམ་པིའུ་ཊར་ནང་ལུ་ཨ་ནི་འདི་ཚུ་འབད་ནི་གི་ཉེན་ཁ་ཡོད་ལགས། ལགས། ཏེ་ཨ་ནི་འདི་ཉེན་སྲུང་ག་དེ་སྦེ་འབད་ན་ཨ་ནི་འདི་ཚུ་ག་ར་གཅིག་ཁར་བསྡོམ་ད་ལུ་ཨ་ནི་འདི་གློག་ཐོག་ཉེན་སྲུང་ཟེར་གོ་བ་འདི་ཨ་ནི་ལུ་གོ་འོང་ཟེར་ཞུ་ནི་ལགས། ལགས། ཏེ་ཉེན་ཁ་མེདཔ་མེན། ཉེན་ཁ་འདི་ཡོད་ལགས། ད་ལྟོ་ཚུན་ཚོད་ཏེ་མངམ་ར་ཏེ་འདི་ཉེན་ཁ་ནང་མ་ཚུདཔ་འོང་། ཏེ་མ་ཚུད་རུང་ར་འདི་ཉེན་ཁ་ཡོད་ཟེར་མི་འདི་ཏེ་ཧ་གོ་ནི་འདི་ཁག་ཆེ། ལགས། ཉེན་ཁ་ཚུད་ནི་གི་ད་འདི་གནམ་མེད་ས་མེད་ཨ་ནི་ཅིག་མས། ད་ཨ་ནི་འབདཝ་ད་ལུ་ད་ཅི་ཨ་ནི་ཞུ་དགོ་པའི་འཕྲོ་མཐུད་དེ་ར་ད་སྔོན་མ་འབད་བ་ཅིན་ང་བཅས་ར་ད་དེ་བཟུམ་མའི་གི་ད་གློག་ཐོག་ཉེན་སྲུང་དང་འབྲེལ་བའི་གི་ད་ཚ་གྱང་གནམ་མེད་ས་མེད་ཅིག་མེད། དེ་ནང་ལུ་ང་བཅས་ཀྱི་སྡུག་བསྔལ་གནམ་མེད་ས་མེད་ཅིག་མེདཔ་སྦེ་ཨིན་མས། ད་ད་རིས་འབད་བའི་སྒང་ལས་འདི་ང་བཅས་ར་གི་ཚ་གྱང་སྦོམ་སྦེ་ར་བཀལ་དགོཔ་ཅིག་སྦེ་འབདཝ་ད་ལུ་ འདི་ཚུ་ག་དེ་སྦེ་ཨིན་ལགས། ཏེ་ག་དེ་སྦེ་ཚ་གྱང་སྦོམ་སྦེ་ར་བཀལ་དགོཔ་ཅིག་ཨིན་ན་ལགས། འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་ར་ཧིང་སངས་ས་འདི་ཚུ་གློག་རིག་ཨིན་ཊར་ནེཊ་འདི་ཚུ་ལག་ལེན་འཐབ་པའི་གི་སྐབས་ལུ་ཏེ་ང་བཅས་ར་གི་ད་རེས་ནངས་པ་མང་ཤོས་ཀྱིས་ཡང་ཅིན་ད་ང་བཅས་ར་རང་རང་སོ་སོ་གི་གདོང་ཁ་ལུ་ད་ཀམ་པིའུ་ཊར་མེད་མི་ག་ཡང་མེད་ལགས། དེ་ནང་ལུ་འགྱོ་ཅི་ར་དེ་ལས་རང་གི་ག་ཅི་རང་གི་གསང་བའི་གི་ཏེ་འདི་ཚུ་ག་ར་དེ་ནང་ལུ་བཙུགས། ཏེ་དེ་སྦེ་ར་ལ་ལུ་གིས་དང་མེད་སྦེ་ཏེ་དེ་སྦེ་བཀོ་བཞག་པའི་དུས་ལུ་འདི་ཚུ་ཡང་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཨ་ནི་སྐོར་ལས་ཅིག་ལགས། ལགས་སོ་ལགས། ད་དང་པ་ར་ད་མི་ལ་ལུ་གིས་ཐུགས་བསམ་ཨ་ནེ་སྦེ་བཞེས་ནི་གི་གོ་སྐབས་ཡང་འདུག་ལགས། ག་ཅི་སྨོ་ཟེར་ན་ད་ད་ལྟོ་ཚུན་ཚོད་ང་བཅས་ཨིན་ཊར་ནེཊ་འདི་ཏེ་ད་ལྟོ་ཚུན་ཚོད་ར་ལག་ལེན་འཐབ་སྟེ་ཏེ་ད་ད་ལྟོ་ར་ད་ཨ་ནི་ཉེན་སྲུང་གི་སྐོར་ལས་ཏེ་ཉེན་ཁ་ཡོད་ཟེར་ཨ་ནི་གི་འདི་ག་དེ་སྦེ་ཐོན་ཐོནམ་ཨིན་ན་ཟེར་ཨ་ནི་སྦེ་ཐུགས་བཞེད་གནང་ནི་ཡང་གོ་ཅཱནསི་འདུག་ལགས། ད་འདི་ག་དེ་སྦེ་སྨོ་ཟེར་བ་ཅིན་ད་ཧེ་མ་འབད་ཚེ་ད་ཨིན་ཊར་ནེཊ་ལག་ལེན་འཐབ་མི་མི་གི་གྱངས་ཁ་འབད་རུང་ཏེ་ལག་ལེན་འཐབ་ཐངས་དང་ལག་ལེན་འཐབ་ནི་གི་ཨ་ནི་ས་གོ་ཨ་ནི་འདི་ཚུ་འབད་རུང་ར་ཧེ་མ་འདི་ད་ལྟོ་བཟུམ་ཅིག་ཁྱབ་ཆེ་དྲགས་སྦེ་ཨ་ནི་སྦེ་མ་འགྱོ་བས་ཟེར་ཞུ་ནི་ལགས། ཏེ་ད་རེས་ནངས་པ་འབདཝ་ད་ལུ་གཅིག་འདི་ང་བཅས་ར་ཀོ་བིཌ་ཀྱི་གནས་སྟངས་ཀྱི་སྐབས་ལུ་ག་ཅི་འབད་རུང་ར་ད་རྒྱང་མཐོང་གི་ཐོག་ལས་སྦེ་འབད་ནི་གི་ག་ཅི་ལོ་ཡོངས་འབྲེལ་གྱི་ཐོག་ལས་སྦེ་ཡོངས་འབྲེལ་གྱི་ཐོག་ལས་སྦེ་འབད་ནི་གི་ཨ་ནི་འདི་ཏེ་དར་ཁྱབ་ཡར་སོ་ཡི་ལགས། ཏེ་འདི་ད་ཀོ་བིཌ་མེད་དེ་འབད་རུང་ར་སྤྱིར་བཏང་འཕྲུལ་རིག་གི་ཡར་རྒྱས་དང་བསྟུན་ཏེ་ཏེ་ཡོངས་འབྲེལ་ཐོག་ལས་སྦེ་ལག་ལེན་འཐབ་ནི་གི་ཨ་ནི་ལམ་ལུགས་འདི་ཚུ་འདི་ཡར་ཡར་འཕེལ་འགྱོ་ནི་འདི་གིས་ཏེ་འདི་དང་འཁྲིལ་ཏེ་ཉེན་ཁ་ཡང་ཏེ་ཧེ་མ་དང་ཕྱདཔ་ད་ལུ་ད་ལེ་ཤ་གིས་ཡར་འཕེལ་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཨིན་ལགས། ད་གཉིས་པ་འབདཝ་ད་ལུ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ར་གཞུང་གི་ཞབས་ཏོག་ལེན་ནི་གི་ལམ་ལུགས་འདི་ཧེ་མ་བཟུམ་ཅིག་འབད་བ་ཅིན་ག་ཏེ་འབད་རུང་ཡིག་ཚང་ནང་འགྱོ། ཏེ་ཏི་རུ་ཅིག་སྤྲོད་ནི་འབད་ཡོད་དེ་འབད་རུང་ར་རང་གིས་ངོ་མ་སྦེ་ཏི་རུ་འབག་འགྱོ་སྦེ་ཕར་སྤྲོད་ནི་གི་ལམ་ལུགས་འདི་ཚུ་འདུག། ད་རེས་ནངས་པ་ད་ཏི་རུ་འདི་ཏི་རུ་འབད་རུང་ར་ད་ཡོངས་འབྲེལ་གྱི་ཐོག་ལས་སྦེ་ཕར་ཏི་རུ་གཅིག་གཅིག་ལུ་འཇམ་ཏོང་ཏོ་སྦེ་བཏང་ཚུགས་པས་ལགས། ཨེམ་བོབ་ཟེར་ད་འདི་དང་འདྲཝ་སྦེ་གཞན་ཡང་ལགས་རིང་ལུགས་ལེ་ཤ་འདུག་ལགས་ཨ་ནི་ཚུ། ཏེ་ད་ཞབས་ཏོག་ལག་ལེན་འཐབ་ནི་གི་འབད་རུང་ར་ད་རང་གི་མི་ཁུངས་ངོ་སྤྲོད་ལག་ཁྱེར་དང་དེ་ལས་གསང་བ་གི་ཨ་ནི་པཱསི་ཝརཌ་འདི་བཙུགས། ཨ་ནི་བཟུམ་སྦེ་དེ་ལས་ག་ཅི་འབད་རུང་ར་ད་ཡོངས་འབྲེལ་གྱི་ཐོག་ལས་ལག་ལེན་འཐབ་ནི་གི་ལམ་ལུགས་འདི་ཚུ་ལེ་ཤ་ཐོན་འོངམ་ད་ལུ་ཏེ་འདི་ལུ་ཉེན་ཁ་འདི་གནམ་མེད་ས་མེད་ཆེ་སུ་སྦེ་ཡར་སོ་ཡི་ཟེར་ཞུ་ནི་ལགས། འདི་ལུ་ད་དང་པ་དང་པ་ར་ཉེན་ཁ་འདི་ཉེན་སྲུང་འབད་ནི་གི་དོན་ལས་ག་ཅི་འདི་ཁག་ཆེཝ་སྨོ་ཟེར་བ་ཅིན་ད་ཡོངས་འབྲེལ་གྱི་ཐོག་ལས་ང་བཅས་ར་ད་གཞུང་གི་ཞབས་ཏོག་ཅིག་སྤྱོད་ནི་འབད་བ་ཅིན་ད་རང་གི་ཨ་ནི་པཱསི་ཝརཌ་འདི་ད་གཞན་གྱིས་མ་ཤེསཔ་སྦེ་བཞག་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་ད་ཁྱོད་ར་གི་མིང་ཐོག་ལས་སྦེ་གཞན་གྱི་ཞབས་ཏོག་སྤྱོད་ནི་གི་ཉེན་ཁ་ཡང་འདུག་པ་ལགས། དེ་ཡང་ཅིན་ཁྱོད་ཀྱི་མིང་ཐོག་ཁ་ལུ་བཀྲ་མ་ཤིསཔ་གི་ལཱ་ཅིག་འབད་བཞག་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་ཁྱོད་ཀྱི་པཱསི་ཝརཌ་འདི་བཙུགས། ཁྱོད་ཀྱི་མིང་ཐོག་ཁ་ལས་སྦེ་ཕར་ལུ་ཡང་ཅིན་མ་བཏུབ་པའི་གི་བྱ་ངན་གྱི་ལཱ་ཅིག་འབད། ཏེ་ཡང་ཅིན་མ་བཏུབ་པའི་གི་ད་ཨ་ནི་མེ་སེཇ་འདི་ཚུ་སྨོ་ལགས། ད་ཁ་ལས་སྐད་འཐེན་ཏེ་སྦེ་སླབ་པ་ཅིན་ཧ་ལམ་སྐད་ཀྱི་ཨ་ནི་ནང་ལས་ཡང་ཧ་ལམ་ག་ཨིན་ན་དཔག་ཚུགས་ནི་མས། དེ་འབདཝ་ད་ལུ་ཊེགསིཊ་མེ་སེཇ་ད་ཨ་ནི་གུ་ཡི་གུ་འདི་ཊའིཔ་འབད་སྦེ་བྲིས་སྦེ་བཏང་པ་ཅིན་འདི་ད་ཨ་ནི་ག་གིས་བྲིས་བྲིསཝ་ཨིན་ན་འདི་སླབ་མི་ཤེས་པས་ལགས། དེ་འབདཝ་ད་ཁྱོད་ཀྱི་ཨེ་ཀའུནཊ་ནང་ལས་འོང་པ་ཅིན་ཁྱོད་ཨིནམ་སྦེ་ཨ་ནི་སྦེ་བདག་འཛིན་ནི་ཉེན་ཁ་ཡོད། ཨ་ནི་བཟུམ་གྱི་ཉེན་ཁ་ཡོད་ལགས། ད་གཉིས་པ་ལུ་ད་ཁྱོད་ཀྱི་ཨ་ནི་གི་ཐོག་ལས་སྦེ་ཁྱོད་ཀྱི་ཏི་རུ་འདི་ཚུ་བཅོམ་འབག་ནི་གི་ཨ་ནི་བཟུམ་གྱི་ཉེན་ཁ་ཡང་ལེ་ཤ་ར་ཡོད་ལགས། ད་ཨ་ནི་འབད་ནི་འདི་གིས་གནམ་མེད་ས་མེད་ཏེ་རིགཔ་རྒྱས་ནི་འདི་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁག་ཆེ་ཤོས་ཅིག་ང་བཅས་ཀྱིས་ད་དགོཔ་ཁག་ཆེ་ཤོས་ག་ཅི་འདུག་ཟེར་བ་ཅིན་ད་གློག་ཐུག་ཉེན་སྲུང་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་བརྩམ་དགོཔ་ད་འདི་ཚུ་དེ་སྦེ་མཐོང་ཡི་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་ད་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ག་དེ་སྦེ་ཡོདཔ་ཨིན་ན་མ་ཤེས། ད་ང་བཅས་ར་གི་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་རུང་འདི་ཚུ་ང་བཅས་ར་གི་ད་གློག་ཐུག་ཉེན་སྲུང་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་བརྩམ་དགོཔ་ཡང་ཅིན་ཡོདཔ་འོང་ག་ཡང་མི་ཤེས། འདི་ཚུ་ག་དེ་སྦེ་ལམ་ལུགས་ཅིག་ལགས། ལགས་སོ་ལགས། འདི་ཡང་གནམ་མེད་ས་མེད་དྲི་བ་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་གློག་ཐུག་ཉེན་སྲུང་གི་ཁྲིམས་འདི་ག་ཅི་ནང་ཡོདཔ་སྨོ་ཟེར་བ་ཅིན་ད་ཨིན་སྐད་ནང་འབད་བ་ཅིན་ཨ་ནི་ Information Communications and Media Act ཟེར། ཨ་ནི་གི་ནང་ན་ལུ་ག་ར་འཐིབས་སྦེ་ཨ་ནི་ནང་འདུག་ཟེར་ཞུ་ནི་ལགས། ད་ཁྲིམས་འདི་གི་ཐོག་ཁ་ལས་ད་རུང་སྒྲིག་གཞི་དང་དེ་ལས་ཨ་ནི་Rules and Regulations ཟེར་ཨ་ནི་བཟུམ་འདི་ཚུ་ཡང་ཏེ་ནཱ་ལས་ཡར་འགྱོཝ་ད་ལུ་བརྩམ་དགོཔ་ཐོན་འོང་ཟེར་ཞུ་ནི་ལགས། ཏེ་འདི་ཚུ་ད་ང་བཅས་ར་འབྲེལ་ཡོད་གཞུང་གི་ལས་ཁུངས་དང་ལས་འཛིན་འདི་ཚུ་གིས་ད་འཆར་གཞི་བརྩམས་ཏེ་ཡོདཔ་འོང་ཟེར་མནོཝ་མས་ལགས། ངེའི་ཁ་ཐུག་ལས་འབད་བ་ཅིན་འདི། ཏེ་ང་བཅས་ར་ད་ལྟོ་ཁྲིམས་ཀྱི་ཐད་ཁར་འདི་ཁྲིམས་འདི་འདུག། ད་ཁྲིམས་ཡོད་དེ་འབད་རུང་ར་ད་རུང་ར་མི་གིས་ཧ་མ་གོ་འབད་བ་ཅིན་འདི་ ཏེ་འདི་ཉེན་ཁ་ཡང་ཡོདཔ་ཟེར་ནི་མས། ད་ད་ལྟོ་ཁྲིམས་འདི་ཡོད་ཟེརཝ་ད་ལུ་ད་རུང་ད་ལྟོ་ཡོད་མི་ཁྲིམས་ཀྱིས་ཐིགཔ་ག་མི་ཐིགཔ་ག་ཡང་སླབ་མི་ཤེས་ལགས། ཡང་ཅིན་ད་ཁྲིམས་ཡང་འདི་ཐེབས་བརྩམ་དགོཔ་ཡང་ཐོན་ནི་གི་གོ་སྐབས་ཡོད་ཟེར་ཞུ་ནི་ལགས། ད་ད་རིས་ད་གློག་ཐུག་ཉེན་སྲུང་དང་འབྲེལ་བའི་གི་ད་དཀའ་ངལ་ཐོན་ཏེ་གི་སྦེ་རྐྱེན་ངན་བྱུང་སྟེ་གི་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ག་དེ་སྦེ་ག་དེ་སྦེ་ར་བྱུང་ཡི་ག། ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ནཱ་བུ་ད་དེ་འཕྲུལ་རིག་ནང་ལུ་ཕྱག་ལཱ་མཛད་མི་ར་ཏེ་འབད་འབདཝ་ད་ལུ་ཏེ་དེ་ཚུ་ལོ་རྒྱུས་དེ་ཚུ་ག་དེ་སྦེ་ཐོན་དོ་ག་ག་ར་ནཱ་བུ་གིས་མཁྱེན་དོ་འོང་ལགས། མང་ཤོས་ཅིག་གིས་ར། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་གནས་ཚད་ཅིག་ག་དེ་སྦེ་དེ་ཡི་ག། གློག་ཐུག་ཉེན་སྲུང་དང་འབྲེལ་བའི་གི་དཀའ་ངལ་རེ་ག་དེ་སྦེ་བྱུང་སྟེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་ང་བཅས་ར་ད་གློག་ཐུག་ཉེན་སྲུང་དང་འབྲེལ་བའི་གི་ད་དཀའ་ངལ་འདི་ད་ལེ་ཤ་ར་བྱུང་བྱུངམ་འོང་ཟེར་མནོཝ་མས་ལགས། དེ་འབདཝ་ད་ལུ་ད་ང་བཅས་ཀྱིས་ཤེས་མི་འདི་མངམ་ར་ད་ང་བཅས་ར་འབྲུག་རྒྱང་བསྒྲགས་ཀྱི་གནས་ཚུལ་དང་ཡང་ཅིན་ཀུན་གསལ་གྱི་གནས་ཚུལ་ནང་ལས་ཕར་ཐོན་མི་འདི་ཚུ་རྐྱངམ་ཅིག་ང་བཅས་ཀྱིས་ཤེས་མས་པ་ལགས། ཏེ་འདི་ནང་གནས་ཚུལ་ནང་མ་ཐོན་མི་གི་ཏེ་གཞན་ཡང་དཀའ་ངལ་ལེ་ཤ་བྱུང་བྱུངམ་འོང་ཟེར་མནོཝ་མས་ཟེར་ཞུ་ནི་ལགས། ད་གནས་ཚུལ་ནང་ཐོན་མི་དང་ད་ང་བཅས་ར་མི་གཅིག་གཅིག་སླབ་ཨ་ནི་གོ་མི་གི་སྐོར་ལས་དུམ་གྲ་ཅིག་ཞུ་བ་ཅིན། དང་པ་འདི་མི་སེར་སྤྱིར་བཏང་ལུ་ཉེན་ཁ་ཡོད་མི་འདི་གཅིག་འདི་ད་གློག་ཐོག་ལས་སྦེ་མགུ་སྐོར་འབད་མི་འདི་ལགས། ད་ཨིན་ཊར་ནེཊ་གི་སི་ཀེམསི། ད་ཨ་ནི་ཨིན་ཊར་ནེཊ་གི་སི་ཀེམསི་འདི་གནམ་མེད་ས་མེད་ཁྱབ་ཆེ་དྲགས་སྦེ་ཡོད་ལགས། སྤྱིར་བཏང་འཛམ་གླིང་ནང་ལུ་ལགས། ཏེ་འདི་ཕྱི་ཁ་ལས་སྤྱིར་བཏང་འཛམ་གླིང་གི་ཨ་ནི་སི་ཀེམ་མགུ་སྐོར་ནང་ལུ་ཚུད་མི་ཡང་འདུག་ལགས། ང་བཅས་འབྲུག་པའི་ནང་ལུ་ཏེ་ཏི་རུ་ལེ་ཤ་ཤོར་མི་ཡང་འདུག་ལགས། ཏེ་གཉིས་པ་འབདཝ་ད་ལུ་ང་བཅས་ར་འབྲུག་པའི་ནང་དུ་ལུ་སི་ཀེམ་མགུ་སྐོར་འབད་མི་རེ་རེ་གཉིས་ཡང་ཐོནམ་མས་ལགས། ཨ་ནི་ཡང་འདུག་ཟེར་ཞུ་ནི། ད་སི་ཀེམ་གྱི་ད་དཔེ་བཟུམ་ཅིག་སྦེ་ཆུང་ཀུ་ཅིག་ཞུ་བ་ཅིན་ལགས། དང་པ་ར་གཙོ་བོ་སི་ཀེམ་སྦོམ་ཤོས་ཅིག་འདི་ག་ཅི་ནང་ལས་འོངམ་སྨོ་ཟེར་བ་ཅིན་གཅིག་འདི་ད་ཁྱོད་ཀྱིས་ཏི་རུ་ནེམ་ཅིག་ཐོབ་ནི་གི་གོ་སྐབས་ཅིག་འདུག་ཟེར། ཡང་ཅིན་ལོ་ཊ་རི་བཟུམ་ཅིག་འབད་བ་ཅིན་ད་ཌོ་ལར་ས་ཡ་དེ་ཅིག་ མགུ་སྐོར་རྐྱབ་ནི་གི་དོན་ལས་གཡོ་འཕྲུལ་གྱི་འབད་ནི་གི་དོན་ལས་ལགས། ད་ཏི་རུ་ཨ་ནེམ་ཅིག་ཐོབ་ནི་མས་ཟེར་ཁྱོད་ཀྱིས། ཡང་ཅིན་ད་འདི་བཟུམ་གྱི་གཙོ་བོ་འདི་མི་ག་ར་ཏི་རུ་ལུ་ད་ཏི་རུ་སྦོམ་སྦེ་འཇམ་ཏོང་ཏོ་སྦེ་ཐོབ་ནི་ལུ་མ་དགའ་མི་མིན་འདུག་པ་ལགས། ཨ་ནི་འདི་ལུ་ད་འདི་སྦེ་དང་པ་ར་ཨ་ནི་བཟུམ་ཅིག་འདུག་ཟེར། ཏེ་ཕར་ལས་ཡི་གུ་འདི་ཚུ་བཏང་མི་འདི་ཚུ་ཡང་ཡི་གུ་ངོ་མ་བཟུམ་སྦེ་འོང་ལགས། སིལ་དང་དེ་ལས་སའིན་འདི་ཚུ་རྐྱབ་རྐྱབ་ཀྱི། ཏེ་འདི་གི་ཐོག་ལས་ཨ་ནི་འབདཝ་ད་ལུ་ཏེ་ཁྱོད་ཨ་ནེམ་ཅིག་ཐོབ་ནི་མས། ཨ་ནི་གི་དོན་ལས་ཁྱོད་ཀྱིས་ཏེ་ཡི་གུ་ལན་ཅིག་གནང་ཟེར། ཏེ་རང་གིས་ལན་ཅིག་བཏངམ་ཅིག་དེ་ལས་ཏེ་ཧེང་སྐལ་ར་ད་འདི་ལུ་གནམ་མེད་ས་མེད་ཨ་ནི་ཐོབ་ནི་གི་ངེས་ཏིག་བཟུམ་གྱི་འདི་ཚུ་ཁོང་གིས་ཕར་ཚུར་འབྲེལ་བ་འཐབ། ཏེ་དེའི་ཤུལ་ལས་ལ་ལུ་གིས་ཧེ་མ་སླབ་འོང་། མངམ་གིས་ར་ཧེ་མ་འདི་མི་སླབ་ལགས། དེ་ལས་འདི་རང་ཧ་ལམ་ཅིག་ཨ་ནི་ཏི་རུ་འདི་ཐོབ་ནི་མས་ཟེར་གནམ་མེད་ས་མེད་ཁྱོད་ཀྱིས་ཕར་ཡིད་ཆེས་བསྐྱེད་བཅུག་ཞིནམ་ལས་འདི་གི་རྟིང་ལས་འདི་ཁོང་གིས་ག་ཅི་སླབ་འོང་ཟེར་བ་ཅིན་དེ་ལས་འདི་ད་ཁྱོད་ཀྱིས་ཨ་ནི་ཏི་རུ་འདི་ད་འབདན་ད་བཏང་ནི་གི་ཧ་ལམ་གྲ་སྒྲིག་བཟོ་ཚར་ཡི། ཡར་སོ་ཡི། དེ་འབདཝ་ད་ལུ་ཁྱོད་ཀྱིས་ཌོ་ལར་3000་དེ་ཅིག་ཨ་ནི་འདི་གྱངས་ཁ་འདི་ད་ཁོང་གིས་ཁྱོད་ཀྱིས་ག་དེམ་ཅིག་བྱིན་ཚུགས་ནི་མས་ག་བལྟ་ཡི་བལྟ་ཡི་ཨ་ནི་སླབ་འོང་ལགས་ཁོང་གིས། ཡང་ཅིན་1000་ལ་ལུ་ལུ་5000་ལ་ལུ་ལུ་10000་། ཨ་ནི་ཚུར་བཏང་དགོ་པས། ཨ་ནི་བཏངམ་ཅིག་ཁྱོད་ཀྱིས་ཌོ་ལར་ས་ཡ་གཅིག་འདི་ཁྱོད་ཀྱིས་ཐོབ་འོང་ཟེར། ཨ་ནི་བཟུམ་སྦེ་བཏངམ་ད་ལུ་ཨ་ནི་ཏི་རུ་འདི་ཕར་བཏངམ་མས་པ་ལགས། གཅིག་ཨ་ནི་ལགས། ད་གཉིས་པ་ལུ་གཞན་མི་ཅིག་འདི་སི་ཀེམ་འདི་ད་ང་བཅས་ར་ཨམ་སྲུ་ལུ་འབད་བ་ཅིན་ལ་ལུ་གིས་བུཚ་གནམ་མེད་ས་མེད་ས་རིམ་ཨ་ནི་བཟུམ་སྦེ་བཟོ། ཏེ་འདི་གཅིག་ཁར་འབྲེལ་བ་འཐབ། ཏེ་བུཚ་འབད་བ་ཅིན་ད་ཕར་ཨམ་སྲུ་འཇའ་རིསམོ་གི་པར་ཅིག་བཙུགས་འབྲེལ་བ་འཐབ་འབདཝ་ད་ལུ་ཏེ་ཕར་གྱི་སེམས་འདི་བཀུག་ཞིནམ་ལས་དེ་ལས་འདི་ཡུདཔ་ཅིག་ལས་ཨ་ནི་གཅིག་གཅིག་ཡིད་ཆེས་བསྐྱེད་བཅུག་ཞིནམ་ལས་འདི་དེ་ལས་འདི་ཏི་རུ་བཏང་བཅུག་ཕར་ལུ། ང་བཅས་ཆེ་ཆེ་བ་འོང་ནི་གི་དོན་ལས་ཟེར། ཏེ་ལ་ལུ་ནང་ལུ་ལ་ལུ་ནང་ལུ་བཀྲ་མ་ཤིསཔ་འདི་ཚུ་གིས་དེ་ལས་འདི་གནམ་མེད་ས་མེད་ད་རང་ཁྱོད་ཀྱི་སྐོར་ལས་ག་ར་ཧ་གོ་ཚར་ཞིནམ་ལས་ཁྱོད་ལུ་ཨམ་སྲུ་ཡོདཔ་ག་ར་ཧ་གོ་ཚར་ཞིནམ་ལས་ཡང་ཅིན་ཏེ་ཚུལ་མིན་གྱི་བྱ་སྤྱོད་འདི་ཚུ་བསྟན་བཅུག་སྦེ་ཏེ་ཨ་ནི་འདི་རེ་ཀོཌ་རྐྱབ་བཞག། ཡུདཔ་ཅིག་ལས་འདི་ཏེ་ཡ་ད་ཁྱོད་ཀྱིས་ང་ལུ་ད་ཌོ་ལར་1000་བཏང་ཡང་ཅིན་10000་བཏང་། དེ་མེན་པ་ཅིན་ཨ་ནི་པར་འདི་ཚུ་ག་ར་ཡོངས་འབྲེལ་གྱི་ཁ་ལས་སྦེ་ཏེ་མི་ག་ར་ལུ་ཁྱབ་སྤེལ་འབད་འོང་། ཁྱོད་ཀྱི་ཨམ་སྲུ་ལུ་བཏང་འོང་། ཁྱོད་ཀྱི་བུ་གཞི་འདི་ཚུ་ལུ་བཏང་འོང་ཟེརཝ་ད་ལུ་ཐབས་མེདཔ་སྦེ་ཨ་ནི་བཟུམ་སྦེ་བཅོམ་བཅོམ་ཡང་འདུག་ལགས། ཨ་ནི་འབད་ནི་འདི་གིས་ཡོངས་འབྲེལ་གྱི་ཐོག་ལས་སྦེ་མི་ཤེས་མི་ལུ་ཆ་བཞག་ནི་མི་འོང་ལགས། ཨ་ནི་ཡིད་ཆེས་ནི་མི་འོང་ཟེར་ཞུ་ནི་ལགས། ཏེ་དང་པོ་འབད་རུང་འདུག་སྨོ་ལགས། རྒྱུས་མེད་མི་མི་ལུ་ཡིད་མ་ཆེས་ཟེར། ཏེ་ཨ་ནི་ལུ་ཡིད་ཆེས་སྦེ་ཨ་ནི་སྦེ་འབདཝ་ད་འདི་དེ་ལས་འདི་ཏེ་ཨ་ནི་སྐྱེ་ས་སྐྱེ་མི་གི་ཨ་ནི་བཟུམ་སི་ཀེམས་ལེ་ཤ་ཡོད་ཟེར་ཞུ་ནི་ལགས། ད་གཉིས་པ་འབདཝ་ད་ལུ་གཞན་མི་ཅིག་ག་ཅི་འདུག་ཟེར་བ་ཅིན་ཏེ་ཨ་ནི་ཧེ་ཀིང་ཟེར། དེ་ལས་འདི་ཨ་ཙི་བཀྲ་མ་ཤིསཔ་ད་འཕྲུལ་རིག་གི་ཐོག་ལས་འབད་རུང་ཨ་ཙི་འཕྲུལ་རིག་གི་ཁྱད་ཆོས་ལ་ལུ་ཧེཀ་འབད་ཚུགས་མི་འདི་ཚུ་གིས་ད་ཁྱོད་ཀྱི་ཀམ་པིའུ་ཊར་ནང་འཛུལ། ལགས། དེ་ལས་ཁྱེད་ཀྱི་ཀམ་པིའུ་ཊར་འདི་བེད་སྤྱོད་འབད་མ་བཏུབ་བཟོ། གློག་རིག་གི་ཐོག་ལས་སྦེ་འདི་ནང་ལུ་གསང་བའི་གི་ནང་ལུ་སྦེ་གཟིགས། དེ་ལས་ཁོང་གིས་ག་ར་འདི་ཚུ་ཧེ་ཀར་འདི་ཚུ་ལགས། ཨ་ནི་འབད་ནི་གི་ཉེན་ཁ་ཅིག་ཡོད་ལགས། ལགས། ཏེ་ཨ་ནི་ནང་ལུ་འདི་དེ་ལས་ཏེ་ཡུདཔ་ཅིག་ལས་ད་ཁྱེད་ཀྱི་ཀམ་པིའུ་ཊར་འདི་ལོག་སྟེ་ཁྱེད་ར་གི་དབང་ཚད་ནང་ལུ་འོང་དགོ་པ་ཅིན་ད་ཏི་རུ་ཨ་ནེམ་ཅིག་བཏང་ཟེར། ད་ཨ་ནི་སྐོར་ལས་ཅིག་ཞུ་དགོ་པས་ལགས། ད་ཧེཀ་འབད་ནི་གི་ཟེརཝ་ད་ལུ་མ་པ་ཅིག་ངོ་མ་འདི་ར་ང་བཅས་ར་གི་ཧེ་ཀར་ཟེརཝ་ད་ལུ་ཏེ་གློག་རིག་ནང་ལུ་གསང་བའི་གི་ཐོག་ལས་གཟིགས་ཞིནམ་ལས་དེ་ལས་རང་གི་ད་འདི་ནང་ལུ་ཡི་གུ་རེ་ག་ཅི་རུང་ཁོང་གིས་ཨརཝ་རྐུ་ཚུགས་མི་ཅིག་བཟུམ་ཅིག་ལུ་ ཨིན་ལགས། ད་ཨ་ནི་བཟུམ་འབདཝ་ད་ཁོང་གིས་ག་དེ་སྦེ་འབད་ཚུགསཔ་སྨོ་ལགས་འདི་ཚུ། མེན་ལགས། ད་སྤྱིར་བཏང་འདི་ད་རང་གི་འདི་ནང་ལུ་རང་གི་ཁ་ཐུག་ལས་ཡང་ཕར་ཁོང་གཅིག་ཁར་ཨ་ནི་འབྲེལ་བ་མ་འཐབ། ཡང་ཅིན་ཁོང་གིས་ཕར་ལས་ཚུར་རང་གི་ཡི་གུ་དང་སྦྲགས་ཏེ་ང་བཅས་ར་ཆ་རོགས་གཅིག་གཅིག་ལུ་པར་བཀལ་ནི་ཡོད་པ་ལགས། ལགས། ཏེ་པར་བཀལ་དོ་བཟུམ་སྦེ་ཁོང་གིས་ཨ་ནི་ཀམ་པིའུ་ཊར་གྱི་ཕའིལ་ཅིག་བཀལ། ལགས། ཏེ་ཨ་ནི་བཀལ་མི་འདི་གུ་ཡང་ཅིན་ཕར་ལས་ད་འདི་ར་ནང་ཨིན་ཊར་ནེཊ་གི་ལིངཀ་བཀལ། ཏེ་ཨ་ནི་ང་བཅས་ར་ཆ་རོགས་ལས་འོངམ་མེན་པ་ཅིན་མི་གཞན་ལས་འོང་མི་ལིངཀ་དང་ཕའིལ་འདི་ཚུ་འབད་བ་ཅིན་འདི་ད་ཨ་ནི་ག་མནོ་ས་ཀླིཀ་རྐྱབ་ནི་མི་འོང་ལགས། ཨ་ནི་ཀླིཀ་རྐྱབ་འོང་ལགས། ཨ་ནི་ཕྱེ་ཀླིཀ་རྐྱབ་ནི་ཨ་ནི་སྨོ་ཤ། ཨ་ནི་ཕྱེ་ནི་གི་འབདཝ་ད་ལུ་འདི་གིས་སྦེ་ཏེ་ཨ་ནི་ཀམ་པིའུ་ཊར་བའི་རཱསི་འདི་རང་གི་ཀམ་པིའུ་ཊར་ནང་ལུ་འཛུལ་ནི་གི་ཉེན་ཁ་ཡོད་ལགས། ལགས། ཏེ་དེ་བཟུམ་སྦེ་ཏེ་རང་གི་ཕོན་ནང་ཡང་བའི་རཱསི་འཛུལ་ནི་གི་ཉེན་ཁ་ཡོད། ཏེ་ཨ་ནི་འཛུལ་ཞིནམ་ལས་འདི་དེ་ལས་ཁོང་གིས་ཁྱེད་ཀྱི་ཕོན་དང་ཀམ་པིའུ་ཊར་གྱི་དབང་ཚད་འདི་ཁོང་གིས་ལེན་ལེནམ་མས་པ་ལགས། ལགས། ཏེ་དེ་སྦེ་འབད་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་ད་ཕའིལ་ག་མནོ་ས་ཕྱེ། དེ་ལས་ཀམ་པིའུ་ཊར་གྱི་ལིངཀ་བཏང་མི་འདི་ཚུ་ལིངཀ་ག་མནོ་ས་ཕྱེ། དེ་ལས་ག་མནོ་ས་ལུ་ཁྱེད་ཀྱི་ཨ་ནི་གསང་བའི་གི་བརྡ་དོན་ཨ་ནི་པཱསི་ཝརཌ་འདི་ཚུ་བཙུགས། ཨ་ནི་འབད་ནི་འདི་ལས་འཛེམ་དགོ་ཟེར་ཞུ་ནི་ལགས། ལགས། ཨ་ནི་ལགས། ཐེར་འབག་རི་ད་ཨ་ནི་ཨིན་ཟེར་མ་ཤེས་པ་ཅིན། ལགས། ད་དཔྱེ་བཟུམ་ཅིག་སྦེ་འབད་བ་ཅིན་སྨོ་ལགས། ཨ་ནི་ཞུཝ་ད་ལུ་ད་ད་རེས་ནངས་པ་གི་ཨ་ནི་གློག་ཐོག་ཉེན་སྲུང་གི་ནང་ལུ་ང་བཅས་ར་ཨིང་ལིཤ་ནང་འབད་བ་ཅིན་ཕི་ཤིང་ཟེར་སླབ་ནི་ཡོད་ལགས། ལགས། དེ་འབདཝ་ད་ཨ་ནི་འབྲི་ནི་འདི་PHISHING ཟེར་འབྲིཝ་མས་པ་ལགས། ལགས། ཏེ་གཙོ་བོ་འདི་ད་འབྲི་ཐངས་སོ་སོ་མམ་ད་སླབ་ཐངས་འདི་ད་ཉ་བཟུང་ནི་གི་ཕི་ཤིང་དང་ཅོག་འཐདཔ་འབདཝ་བཟུམ་སྦེ། ལགས། ཕར་ཨ་ནི་མི་ཧ་མ་གོ་མི་མགུ་སྐོར་རྐྱབ་ནི་གི་དོན་ལས་ཨིན་མས་ལགས། ཨ་ནི་འདི་མི་འདི་ད་ཕར་ལས་བཟུང་འབག་ནི་གི་འདི་ལགས། ཨ་ནི་གི་དོན་ལས་ལེ་ཤ་ར་འབད་མི་ཡོད་ལགས། ཨ་ནི་འབདཝ་ད་འབད་ཐངས་ཅིག་འདི་ག་དེ་སྦེ་འབདཝ་སྨོ་ཟེར་བ་ཅིན་དཔྱེ་འབད་བ་ཅིན་ང་བཅས་ར་འབྲུག་གི་དངུལ་ཁང་བེངཀ་ཨོཕ་བྷུ་ཊཱན་ཡོད་སྨོ་ལགས། ལགས། ཏེ་བེངཀ་ཨོཕ་བྷུ་ཊཱན་གྱི་ཝེབ་སའིཊ་ཡོད་པ་ལགས། ལགས། ཏེ་ཡོངས་འབྲེལ་འཆར་སྒོ། ལགས། bob.bt། ལགས། ཨ་ནི་bob.bt འདི་ཁོང་གིས་སྐབས་སྐབས་ལུ་ཡང་ཅིན་ད་ལྟོ་bank of bhutan.com ཟེར་མི་འདི་ཡོངས་འབྲེལ་འཆར་སྒོ་འདི་ང་བཅས་ཀྱི་འབྲུག་གི་དངུལ་ཁང་གི་ཡོངས་འབྲེལ་འཆར་སྒོ་ངོ་མ་འདི་bob.bt འབད་དོ་པ་ལགས། ཏེ་ཁོང་གིས་bank of bhutan.com ཟེར་ཡང་ཅིན། ལགས། ཡང་ཅིན་BOB འདི་ཧ་ལམ་འདྲ་སུ་མཐོང་ནི་གི་དོན་ལས་bab.com ཡང་ཅིན་མགུ་སྐོར་རྐྱབ་ནི་གི་དོན་ལས་ཆ་འདྲཝ་ཅིག་སྦེ་ཁོང་གིས་བཟོ་ཨིནམ་འདྲས་ཟེར་ང་བཅས་ར་མི་འདི་ཚུ་མནོ་བསམ་བཏང་བཅུག་ནི་གི་དོན་ལས་ལགས། ཨ་ནི་བཟུམ་སྦེ་བཟོ། ཏེ་ཕར་འཛུལཝ་ད་འདི་ཡར་གྱི་འཆར་སྒོ་གི་ཨ་ནི་ཁ་བྱང་འདི་སྨོ་ལགས། ལགས། ཨེ་ཌེསི་འདི་URL འདི་ཨ་ཙི་ཅིག་མ་འདྲཝ་ཡོད་རུང་ར་ཕར་ནང་ན་འཛུལཝ་ད་འདི་ཅོག་འཐདཔ་སྦེ། ཏེ་ཨ་ནི་འཇམ་ཏོང་ཏོ་སྦེ་བཟོ་ཚུགས་ལགས། ལགས། ཏེ་ཅོག་འཐདཔ་སྦེ་བཟོ་སྦེ་ཨ་ནི་ནང་ན་ལུ་པཱསི་ཝརཌ་བཙུགས་བཅུག། ཏེ་ཨ་ནཱ་པཱསི་ཝརཌ་བཙུགས་ཁྱེད་ཀྱི་ཡུ་ཟར་ཨའི་ཌི་དང་པཱསི་ཝརཌ་བཙུགས་མི་འདི་ག་ར་ཁོང་གིས་ཕར་ཀེཔ་ཅར་འབད། ལགས། ཏེ་ཨ་ནི་སྦེ་ཨརཝ་རྐུ་འབག་ནི་གི་ཉེན་ཁ་ཅིག་ཨ་ནི་ཡོད་ལགས། ཕི་ཤིང་འདི། ཏེ་ཨ་ནི་འབདཝ་ད་ལུ་ཡོངས་འབྲེལ་འཆར་སྒོ་འདི་ཚུ་ནང་འཛུལཝ་ད་ཡོངས་འབྲེལ་འཆར་སྒོ་གི་ཡར་ཁ་བྱང་འདི་ངོ་མ་འདི་ཨིན་པས་ག་མེན་པས་ག་ཨ་ནི་བརྟག་ཞིབ་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་དེ་ནང་ཏེ་ང་བཅས་ར་ཏེ་མཁས་དབང་གི་ཁ་ཐུག་ལས་སྦེ་ཏེ་མ་བཏུབ་བཏུབ་སྦེ་དེ་ནང་ལུ་ང་བཅས་ར་གི་ད་ཨོན་ལའིན་སི་ཀེམ་ཟེར་ཏེ་ང་བཅས་ར་ཏེ་ཡོངས་འབྲེལ་གྱི་གཡོ་འཕྲུལ་དང་མགུ་སྐོར་འདི་ཚུ་ཏེ་མ་འདྲཝ་མ་འདྲཝ་སྦེ་ཁོང་གིས་ཏེ་སོ་སོ་སྦེ་ལེ་ཤ་ར་ཏེ་དེ་སྦེ་རྐྱབ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབདཝ་ཨིན་ན་རང་གི་ཁ་ཐུག་ལས་སྦེ་འདི་ཚུ་ཨིནམ་མེནམ་ད་ངོ་མ་ཨིནམ་མེནམ་འདི་ཚུ་བརྟག་དཔྱད་ག་དེ་སྦེ་འབད་དགོཔ་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁག་ཆེ་ཤོས་ཅིག་འདི་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཏེ་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ཏེ་བརྡ་དོན་འཕྲུལ་རིག་དང་ཏེ་ང་བཅས་ར་གློག་རིག་ཨིན་ཊར་ནེཊ་འདི་ཚུ་ཏེ་ང་བཅས་ར་གིས་ལག་ལེན་འཐབ་སྟེ་གིས་སྦེ་དུས་ཚོད་གནམ་མེད་ས་མེད་ཅིག་མ་འགྱོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གོ་བ་བརྡ་སྤྲོད་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་དགོཔ་ཁག་ཆེ། ཏེ་ཨ་ནི་འབདཝ་ད་ལུ་མི་སེར་འདི་ཚུ་གི་ཁ་ཐུག་ལས་འདི་བཟུམ་མའི་གི་གཡོ་འཕྲུལ་དང་མགུ་སྐོར་ནང་མ་ཚུད་ནི་གི་དོན་ལས་དེ་ལས་གློག་ཐུག་ཉེན་སྲུང་དང་འབྲེལ་བའི་གི་འདི་ཚུ་དཀའ་ངལ་ག་ཅི་བཟུམ་ཅིག་ཨིན་ན་ཏེ་འདི་ཚུ་གི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། གཙོ་བོ་ཅིག་འདི་དང་པ་འདི་ད་ང་བཅས་ར་ད་ཨོན་ལའིན་སོ་ཤལ་མི་ཌི་ཡ་ནང་འབདཝ་ད་འདི་མི་ག་བཟུམ་ཅིག་ཁར་ཡང་ཕྱེ་ཚུགས་ལགས། ལགས། ཏེ་འདི་རྒྱུས་མེད་མི་མི་ལུ་ཁོང་གིས་འདི་ག་དེ་སྦེ་ཡང་སླབ་འོང་། ཨ་ནི་ལུ་ཆ་ཡིད་མ་ཆེས་པར་སྦེ་ ཏེ་ཁོང་གི་མགུ་སྐོར་ལུ་མ་འཛིན་ནི་འདི་གནམ་མེད་ས་མེད་ཁག་ཆེ་ལགས། དང་པ་འདི་ཨ་ནི་ཁག་ཆེ་བས་ཟེར་ཞུ་ནི་ལགས། ད་གཉིས་པ་འབདཝ་ད་འདི་ཨ་ནི་ག་ར་ང་བཅས་ར་རང་རང་སོ་སོ་མི་རང་རྐྱང་གིས་འབད་ཚུགསཔ་གི་ཨ་ནི་ཉེན་སྲུང་ཙང་ཙང་ཨིན་ལགས། ད་གཉིས་པ་འབདཝ་ད་འདི་རང་གི་གསང་བའི་བརྡ་དོན་པཱསི་ཝརཌ། ཡུ་ཟར་ཨའི་ཌི་དང་པཱསི་ཝརཌ་འདི་ཏེ་འཇམ་ཏོང་ཏོ་སྦེ་མི་གཞན་གྱིས་ཤེས་ཚུགསཔ་སྦེ་བཞག་ནི་མི་འོང་ལགས། མང་ཤོས་ཅིག་གིས་ར་ABC123ལོ། ཡང་ཅིན་རང་གི་ཨ་ནི་སྨོ་ཨ་ལོ་གི་མིང་ཨ་ནི་ཚུ་བཞག་པ་ཅིན་གཞན་གྱིས་འཇམ་ཏོང་ཏོ་སྦེ་ད་ཨ་ནི་ཤེས་ཚུགས་པས་ལགས། དེ་མེན་པར་ཨ་ཙི་ཅིག་གཞན་གྱིས་ཤེས་མ་ཚུགསཔ་སྦེ་ད་རེན་ཌོམ་ཨ་ནི་བཞག་ནི་འདི་གནམ་མེད་ས་མེད་ཁག་ཆེ་ལགས། གཉིས་པ་ལགས། ད་གསུམ་པ་འབདཝ་ད་ལུ་ད་རུང་ད་རིས་ནངས་པ་ཨ་ནི་ད་ཝཊསི་ཨེཔ་དང་ཨ་ནི་བཟུམ་ནང་འབད་བ་ཅིན་two-factor authentication ཟེར་ཡོད་ལགས། མང་ཤོས་ནང་ར་two-factor authentication ཟེར་མི་འདི་ནང་ལུ་འདི་གསང་བའི་བརྡ་དོན་རྐྱངམ་ཅིག་བཙུགསཔ་གིས་མ་དོ་བར་དེ་གི་ཤུལ་ལས་རང་གི་ཨ་ནི་འགྲུལ་འཕྲིན་ཕོན་ནང་ལུ་ཕར་ལས་ཨ་ནི་one time password OTP ཟེར་སླབ་མས་པ་ལགས། ཨ་ནི་OTP འདི་རང་ལུ་འོངམ་སྦེ་འཛུལ་ཚུགསཔ་སྦེ་two-factor authentication ཡོད་པ་ཅིན་དེ་ཉེན་སྲུང་ཧ་ལམ་ཅིག་ཨ་ནི་གིས་བཟློག་ཚུགས་ཟེར་ཞུ་ནི་ལགས། ཨ་ནི་two-factor authentication འདི་བཞག་ནི་འདི་ཁག་ཆེ་ལགས། ད་two-factor authentication ཟེརཝ་OTP གི་ལོ་རྒྱུས་ཐོན་ཡི་པ་ལགས། One time password ཟེར་རང་ལུ་འོང་མི་འདི། ཨ་ནི་one time password འདི་ག་ལུ་ཡང་སླབ་བྱིན་ནི་མི་འོང་ལགས། ཨ་ནི་ཁག་ཆེ་ལགས། དེ་ལས་ད་གསུམ་པ་འབདཝ་ད་ལུ་ང་བཅས་ར་མི་ལ་ལུ་གིས་ད་མེ་སེཇ་དང་ཕོན་ནང་ལུ་ད་དཔྱེ་འབད་བ་ཅིན་ལ་ལུ་གིས་འདི་ང་བེངཀ་ནང་ལས་ཨིན། ལ་ལུ་གིས་ཊེ་ལི་ཀོམ་ནང་ལས་ཨིན། ཁྱོད་ཀྱི་ཨ་ནི་འདི་དང་ཨ་ནི་སྦེ་འབད་དགོ་པས། ཁྱོད་ཀྱི་པཱསི་ཝརཌ་དགོ་པས། ཁྱོད་ཀྱི་ཨེ་ཀའུནཊ་འདི་དགོ་པས། ཁྱོད་ཀྱི་ཕོན་གྱི་ཨ་ནི་ག་དེ་སྦེ་སྨོ་ཟེར། ཡང་ཅིན་ཁྱོད་ཀྱི་མི་རྐུ་ངོ་སྤྲོད་ལག་ཁྱེར་ག་དེ་སྦེ་སྨོ་ཟེར། ཨ་ནི་སྦེ་ཨ་ནི་བཟུམ་གྱི་ཁྱོད་ལུ་ཀོལ་འོང་འབད་བ་ཅིན་འདི་ལུ་ཆ་བཞག་ནི་མི་འོང་ལགས། ད་ཕར་ལས་ཨ་ནི་སྦེ་ཕྲང་ཕྲང་ཀོལ་འབད་ར་མི་འབད་ལགས། ཏེ་ཀོལ་འབད་དེ་འབད་རུང་ར་ཁྱོད་ཀྱི་ཨ་ནི་བརྡ་དོན་དང་མི་རྐུ་ངོ་སྤྲོད་ལག་ཁྱེར་དང་ཨེ་ཀའུནཊ་ནམ་བར་དང་པཱསི་ཝརཌ་དགོ་པས་ཟེར་མི་འདི་ད་ག་གིས་ཡང་མི་སླབ། ཨ་ནི་འདི་ད་ཨ་ནི་གི་ཐོག་ལས་བྱིན་ནི་ར་མི་འོང་ལགས། དེ་ལས་སྐབས་སྐབས་ཁྱོད་ཀྱི་ཆ་རོགས་ཀྱི་ཨ་ནི་ཨེ་ཀའུནཊ་འདི་ཧེཀ་འབད་སྦེ་ཝཊསི་ཨེཔ་འབད་རུང་འདྲ་ཡང་ཅིན་མེ་སེན་ཇར་ནང་འབད་རུང་འདྲ་ཏེ་ཝའི་ང་གནམ་མེད་ས་མེད་ནང་དོག་ཅིག་ཨ་ནེམ་ཅིག་ད་ཁྱོད་ཀྱིས་ད་ལྟོ་ར་ཏི་རུ་བཏང་ད་ཟེར་ཨ་ནི་བཟུམ་མེ་སེཇ་ལྷོད་དེ་འོང་མས་པ་ལགས། ཏེ་ཨ་ནི་འདི་ཁྱོད་ཀྱི་ཨེ་ཀའུནཊ་ཧེཀ་འབད་འབདཝ་མེན་པར་ཁྱོད་ཀྱི་ཆ་རོགས་ཀྱི་ཨེ་ཀའུནཊ་འདི་ཧེཀ་འབད་དེ་ལས་ཧེ་ཀར་གྱིས་མེ་སེཇ་བཏངམ་མས་ལགས། ཨ་ནི་ནང་ཆ་མ་བཞག་ལགས། ཏེ་ཨ་ནི་བཟུམ་ཨེ་ཀའུནཊ་འོང་པ་ཅིན་ཆ་རོགས་ལུ་ཚར་གཅིག་ཕོན་ནང་ལས་ཀོལ་འབད་བལྟ་སྦེ་ད་ཁྱོད་ཀྱིས་མེ་སེཇ་བཏང་ཡི་ག་ཨ་ནི་འདི་ཨིན་ན་ཁྱོད་ག་ཅི་ནང་དོག་ཅིག་ཟེར། ཏེ་དེ་སྒང་ལུ་དེ་འདི་ཏེ་ཆ་རོགས་ཀྱིས་བཏང་བཏངམ་མེན་པ་ཅིན་ཧ་གོ་ཚུགས་ཟེར་ཞུ་ནི་ལགས། མངམ་གིས་ར་ཨ་ཆ་རོགས་ནང་དོག་ཅིག་འདྲས་ཟེར་ད་ལྟོ་ར་ད་ཏི་རུ་འདི་བཏང་སྦེ་ཏེ་ཏི་རུ་འདི་ཧེ་ཀར་ནང་འགྱོ་ཨ་ནི་བཟུམ་འབད་འབདཝ་གི་ལེ་ཤ་ར་འོང་མས་ཟེར་ཞུ་ནི་ལགས། ཏེ་དེ་ནང་ལས་ཡང་ག་དེམ་ཅིག་སྦེ་ང་བཅས་ར་ཏི་རུ་ད་ཨིན་ཊར་ནེ་ཤ་ནཱལ་ཕྱི་ཁ་ལུ་བཏང་དགོཔ་བཟུམ་ཅིག་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་སྦེ་ཕར་གྱི་ཨེ་ཀའུནཊ་ནམ་བར་འདི་ཨིནམ་མེནམ་ཨ་ནི་བརྟག་ཞིབ་འབད་ནི་འདི་ཁག་ཆེ་ལགས། འདི་མངམ་ར་ཡིག་ཚང་ནང་ལས་འགྱོ་འོང་ལགས། ཏེ་ཨ་ནི་བཟུམ་གྱི་ཉེན་ཁ་ཅིག་ཡང་ང་བཅས་ར་གཞུང་གི་ཡིག་ཚང་ཅིག་ནང་ལུ་ར་ད་ལོ་དག་པ་ཅིག་གི་ཧེ་མ་ཐོན་ཡི་ལགས། ག་ཅི་སྨོ་ཟེར་ན་ད་ཕར་ཏི་རུ་བཏང་དགོཔ་འདི་འདུག་ཟེར་མི་འདི་ཁོང་གིས་ཧ་གོ་ཆི་ནུག་པ་ལགས། དེ་ལས་ཨི་མེལ་ཅིག་བཏང་ནུག་ལགས། ཁྱོད་ཀྱིས་ཏི་རུ་ཨ་ནི་འདི་ཨ་ནི་ཨེ་ཀའུནཊ་ནང་བཏང་དགོ་མས་ཨ་ནི་ནང་བཏང་ཟེར། ད་མ་ཨ་ནི་འདི་ཨེ་ཀའུནཊ་འདི་སོ་སོ་གི་མས་ལགས། ཏི་རུ་བཏང་ནི་གི་འདུག་ཟེར་མི་འདི་ཧ་གོ་ནི་འདི་གིས་ད་ཁྱོད་ཨེ་ཀའུན་ཊེནཊ་འབད་བ་ཅིན་ཁྱོད་ལུ་ཨི་མེལ་བཏང་ནུག་ལགས། ཁྱོད་ཀྱིས་ཏི་རུ་ཨ་ནི་བཏང་ནི་ཡོད་མི་འདི་ད་ཨེ་ཀའུནཊ་ནམ་བར་ངོ་མ་འདི་ཨ་ནི་ནང་ཨིན་ཨ་ནི་ནང་བཏང་ཟེར། ཏེ་དེ་འབདཝ་ད་ལུ་ཏི་རུ་བཏང་ནི་སྦེ་དེ་དེ་འབད་ནི་འདི་གིས་ཨ་ནི་ཨེ་ཀའུན་ཊེནཊ་གིས་ཡང་ཆ་བཞག་ཨ་ནཱ་ར་བཏང་དགོ་འདྲས་ཟེར་ཨ་ནི་བཟུམ་བཏང་བཏངམ་གི་ཡང་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་སྦེ་ཀོན་ཕོརམ་འབད་ནི་འདི་ཁག་ཆེ། ད་ང་བཅས་འབྲུག་རྒྱལ་ཁབ་ནང་ན་འབདཝ་ད་འདི་སྐབས་སྐབས་ད་ཨེ་ཀའུནཊ་གཅིག་གཅིག་ལས་སྦེ་ད་མགུ་སྐོར་རྐྱབ་སྟེ་འབད་རུང་བདག་འཛིན་ནི་གི་གོ་སྐབས་འདུག། ད་ཕྱི་ཁར་བཏང་བཏངམ་འདི་བདག་འཛིན་པ་ཡང་ཉམས་སད་ལཱ་ཁག་འདུག་ལགས། ཨ་ནི་འབད་ནི་འདི་གིས་ཨ་ནི་ཚུ་སེམས་ཁར་བཞག་དགོཔ་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ཨ་ནི་ག་ར་མི་སེར་རང་རང་སོ་སོ་གིས་རང་རྐྱང་གིས་འབད་ཚུགསཔ་གི་ཨིན་མས་པ་ལགས། ད་མཇུག་ར་ད་ད་རིས་ནངས་པ་ད་ཏི་རུ་བཏང་ནི་འབད་རུང་ཕོན་ནང་ལས་བཏང་། དེ་ལས་ད་ཕར་ཚུར་འབྲེལ་བ་འཐབ་ནི་ག་ར་ཕོན་ནང་ལས་འབདཝ་ད་ལུ་རང་གི་ཕོན་འདི་གྱང་བརྡབ་བཟུམ་ཅིག་འབད་བ་ཅིན་ཉེན་ཁ་ཡོད། ཏེ་མགྱོགས་པ་མགྱོགས་པ་ཨ་ནི་འདི་ད་ཐོབ་ཚུགས་པ་ཅིན་ལེགས་ཤོམ་མས། ཐོབ་མ་ཚུགས་པ་ཅིན་རང་གི་ཨེ་ཀའུནཊ་འདི་ཚུ་ཌི་སེ་བཱལ་འབད། ཨ་ནི་འབད་ནི་འདི་གནམ་མེད་ས་མེད་ཁག་ཆེ་བས་ལགས། ད་གཉིས་པ་འབདཝ་ད་ཕོན་མ་གྱང་རུང་ར་ད་གཞན་གྱིས་རང་གི་ཕོན་དང་ཀམ་པིའུ་ཊར་མི་གཞན་གྱིས་ཉར་གེ་ཟེརཝ་ད་ལུ་འཇམ་ཏོང་ཏོ་སྦེ་བྱིན་ད་མས་པ་ལགས། ད་ཨ་ནི་འདི་རང་གི་གསང་བའི་བརྡ་དོན་ག་ར་ཀམ་པིའུ་ཊར་དང་ཕོན་ནང་ཡོད་ནི་འདི་གིས་ཨ་ནི་ཕར་ཉར་བཅུགཔ་ད་ལུ་ཡང་གནམ་མེད་ས་མེད་མནོ་བསམ་བཏང་སྦེ་ཉར་བཅུག་ནི་འདི་ཁག་ཆེ་ལགས། ག་ཅི་སྨོ་ཟེར་ན་ཀམ་པིའུ་ཊར་གྱི་ཝེབ་བྲའུ་ཛར་ནང་བཟུམ་ཅིག་འབད་བ་ཅིན་འདི་ རང་གི་པཱསི་ཝརཌ་འདི་ཚུ་མངམ་ར་ཨ་ནི་ནང་སེབ་འབད་དེ་སྡོད་དེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་ལྟོ་མ་པ་ཏེ་མང་ཤོས་ཀྱིས་ར་ཏེ་ལས་རིམ་གཟིགས་མི་འདི་ཚུ་གི་ཁ་ཐུག་ལས་སྦེ་ཏེ་ང་བཅས་ར་གི་ཏེ་གློག་རིག་གི་ཐོག་ལས་སྦེ་ཏེ་གཡོ་སྒྱུ་དང་མགོ་སྐོར་འདི་ཚུ་འབད་ནི་གི་ས་གོ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གི་ཁ་ཐུག་ལས་འབད་མ་ཚུགསཔ་འདི་མིན་འདུག་པ་ལགས། ཏེ་སྔོན་འགོག་དང་ཏེ་ང་བཅས་ར་གིས་བཟློག་ཐབས་འདི་ཚུ་འབད་མ་ཚུགསཔ་ཅིག་ག་ནི་ཡང་མིན་འདུག། ཨིན་རུང་རང་གིས་ཨིནམ་འདྲས་ཟེར་མནོ་ཕར་ལས་སླབ་འོང་པའི་སྒང་ལས་ཏེ་འདི་ལུ་རང་གིས་ཏེ་གཡོ་འཕྲུལ་དང་ཏེ་མགུ་སྐོར་ནང་ལུ་ཚུད་དེ་གིས་སྦེ་ཏེ་མང་ཤོས་ཅིག་དེ་སྦེ་གཟིགསཔ་ཨིན་མས་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ནང་ལུ་ཨ་ནི་ཞུ་དགོ་པས། ད་ཅི་ནཱ་གིས་ལགས་ད་ང་བཅས་ར་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་གི་སྐོར་ལས་ཅིག་ཞུ་སྟེ་གསུངས་ཏེ་ལགས། ད་ཨ་ནི་འབདཝ་ད་ལུ་མང་ཤོས་ཅིག་ད་རིས་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ད་ལྷན་ཁག་ཅིག་འབད་དེ་འབད་བ་ཅིན་ཏེ་ལྷན་ཁག་ཅིག་ནང་ལུ་ག་ར་གིས་ཡོངས་འབྲེལ་འདི་དེ་ར་ལག་ལེན་འཐབ། ཏེ་འདི་ནང་ལུ་ཕྱག་ལཱ་མཛད་མི་འདི་ཚུ་གིས་ང་བཅས་ར་ཕྱག་ལཱ་མཛད་མཛདཔ་གི་ཡིག་ཆ་དང་འདི་ཚུ་ག་ར་འདི་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་རིས་ང་བཅས་ར་གློག་རིག་ནང་ཏེ་གསང་བའི་གི་ཐོག་ལས་ད་ཧེ་ཀར་འདི་ཚུ་ཏེ་དེ་སྦེ་གསུངམ་ཨིན་མས་ལགས། གསང་བའི་གི་ཐོག་ལས་གཟིགས་ཏེ་འདི་ཚུ་ཡང་ཏེ་ང་བཅས་ར་ཡིག་ཆ་འདི་ཚུ་ཡང་ཨརཝ་རྐུ་ནི་གི་ཉེན་ཁ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་གི་ད་རྒྱབ་རྟེན་བཟུམ་ཅིག་སྦེ་བེཀ་ཨཔ་སར་བིསི་འདི་ད་སླབ་ཨིན་མས་ལགས། ད་ཨ་ནི་ཚུ་ད་རྒྱབ་རྟེན་འདི་ཚུ་ཡང་ཏེ་ང་བཅས་ཀྱིས་ག་དེ་སྦེ་འབད་ཚུགས་ནི་ཨིན་ན། ད་ལྷན་ཁག་ཅིག་འབད་བའི་སྒང་ལས་ལཱ་སྦོམ་ཤོས་ཅིག་འདི་འབད་དགོ་པས། ད་རྒྱབ་རྟེན་འདི་ཚུ་འབད་དགོཔ་ཡང་ཁག་ཆེ། འདི་ཚུ་མཛད་ནི་གི་ལམ་ལུགས་འདི་ཚུ་ག་དེ་སྦེ་འབད་ན་མཇུག་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་ཅི་ཞུ་མི་འདི་ཚུ་འདི་ག་ར་ཉེན་ཁ་འབད་རུང་ར་ང་བཅས་ར་མི་སེར་རང་རྐྱང་གི་ཉེན་ཁ་དང་དེ་ལས་ད་ཉེན་སྲུང་ཡང་འབད་རུང་ར་རང་རང་སོ་སོ་གིས་འབད་ཚུགསཔ་གི་ཉེན་སྲུང་འདི་ཚུ་ད་གཙོ་བོ་སྤྱིར་བཏང་ལུ་ཁག་ཆེན་འདི་གིས་ཏེ་མ་ནི་གུ་གཙོ་བོ་བཏོན་ཏེ་ཞུ་ཡི་ཟེར་ཞུ་ནི་ལགས། ད་འདི་བཟུམ་སྦེ་ད་ང་བཅས་ར་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་གི་མནོ་བསམ་བཏང་པ་ཅིན་ད་འདི་ལུ་འདི་ད་ཉེན་ཁ་འདི་ང་བཅས་ར་རང་རྐྱང་གི་ཉེན་ཁ་བ་ཨ་ནི་ཉེན་ཁ་སྦོམ་ཟེར་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ད་གཞུང་གི་འདི་ད་ཡིག་ཆ་འབད་རུང་ར་འདྲཝ་མ་འདྲཝ་ལེ་ཤ་འོང་། ལ་ལུ་ད་གསང་དགོཔ་གི་ཡིག་ཆ་ཡང་འོང་། ཨ་ནི་འབདཝ་ད་ལུ་ད་ང་བཅས་ར་ལ་ལུ་ནང་ན་ལས་བཀྲ་མ་ཤིསཔ་འབད་མི་གི་མི་ལ་ལུ་ཕྱི་ཁ་ལས་ཀྱི་ཕྱི་ཁ་གི་ཨ་ནི་ད་དགྲ་ཟེར་རུང་ར་རང་ལུ་མ་དགའ་མི་གི་ཨ་ནི་མི་འདི་ཚུ་གིས་ད་འདི་ལུ་བཀྲ་མ་ཤིསཔ་འབད་ནི་གི་ཉེན་ཁ་གནམ་མེད་ས་མེད་ཡོད་ལགས། ད་ཡོངས་འབྲེལ་ནང་འཛུལ་ཞིནམ་ལས་ཡོངས་འབྲེལ་གྱི་བརྒྱུད་ལམ་གྱི་ཐོག་ལས་སྦེ་ཁོང་གིས་ནང་ན་འཛུལ། དེ་ལས་ཨ་ནི་ཡིག་ཆ་འདི་ཚུ་ཨརཝ་རྐུ་ནི་ཡང་ཅིན་ཨ་ནི་ཡིག་ཆ་འདི་ཚུ་བསྒྱུར་བཅོས་འབད་བཏང་ནི་གི་ཨ་ནི་ཉེན་ཁ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་སྦེ་འབདཝ་ད་ལུ་ད་ང་བཅས་ར་ག་དེམ་ཅིག་སྦེ་ད་ཧེ་ཀར་གྱིས་ཡང་ཅིན་ཨ་ནི་ཨརཝ་རྐུ་བ་ཡང་ཅིན་འདི་ནང་ལས་མེདཔ་བཏང་འདྲཝ་ཅིག་འབད་བ་ཅིན་ད་ཨ་ནི་ཡིག་ཆ་ལོག་སྟེ་འབག་འོང་ནི་གི་དོན་ལས་འདི་ད་ནཱ་གིས་གསུངས་མི་བེཀ་ཨཔ་འདི་ཨ་ནི་གིས་ཅོག་འཐདཔ་སྦེ་ཏེ་གཞན་ཁ་ལུ་བཞག་ནི་འདི་ད་ག་ར་གིས་ལག་ལེན་འཐབ་དོ་འོང་ཟེར་ཞུ་ནི་ལགས། ང་བཅས་ར་དཔྱེ་འབད་བ་ཅིན་ང་བཅས་ར་དངུལ་ཁང་འདི་ཚུ་འབད་བ་ཅིན་ད་ག་ར་གིས་ཁོང་གིས་ཌི་ཛཱསི་ཊར་རི་ཀ་ཝ་རི་ཟེར་ད་ག་དེམ་ཅིག་སྦེ་ཉེན་ཁ་སྦོམ་ཐོན་སོང་པ་ཅིན་ད་ནཱ་གི་སར་བར་ཀམ་པིའུ་ཊར་སར་བར་ད་ཨ་ནི་གི་ཡི་གུ་ག་ར་གནས་སྡུད་ཡོད་མི་འདི་མེདཔ་འགྱོ་བ་ཅིན་ད་ས་ཆ་གཞན་ཅིག་ཁར་བཞག་སྟེ་ཡོད་ཟེར་ཞུ་ནི་ལགས། ད་ཐིམ་ཕུག་ལུ་འདི་གཙོ་བོ་འདི་མེན་འདི་ཐིམ་ཕུག་ལུ་ཡོད་པ་ཅིན་ད་གཞན་མི་ཅིག་ག་ཏེ་བཞག་སྟེ་ཡོདཔ་ཨིན་ན་འདི་ང་ད་ང་གིས་ཞུ་མི་ཤེས། དེ་འབདཝ་ད་ལུ་གཞན་ཁ་ལུ་ཅིག་བཞག། ཏེ་ནཱ་གི་འདི་མེདཔ་འགྱོ་བ་ཅིན་གཞན་ཁ་ལས་སྦེ་ལོག་སྟེ་ཨ་ནི་རི་ཀ་ཝར་འབད་ནི་གི་ཌི་ཛཱསི་ཊར་རི་ཀ་ཝ་རི་གི་པི་ལཱན་ཟེར་ཨ་ནི་འདི་ད་ཨ་ནི་འབད་དགོཔ་འདི་ཁག་ཆེ། ཏེ་ག་ར་ནཱ་འོང་ཟེར་མནོཝ་མས་ལགས། ད་འདི་ཨིན་ཏེ་འབད་རུང་ར་ད་ཉེན་ཁ་འདི་ག་ཅི་སྨོ་ཟེར་བ་ཅིན་ནཱ་གི་ཡང་མེདཔ་བཏང་ཡང་ཅིན་ཕར་གཞན་མི་ཡང་མེདཔ་བཏང་ནི་གི་ཉེན་ཁ་ཡང་ཡོད་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ནང་ལུ་འདི་སའི་བར་སེ་ཀིའུ་རི་ཊི་གི་ད་ཅི་ང་ཞུ་མི་འདི་ལགས། ད་བ་ཇེཊ་ཟད་འགྲོ་འབད་རུང་ར་སྦོམ་བཏང་སྟེ་སྦེ་ད་ཉེན་སྲུང་འདི་ལེགས་ཤོམ་སྦེ་བཟོ་ནི་གི་ཐབས་ལམ་ལེ་ཤ་ར་འདུག་ལགས། ཏེ་ཐབས་ལམ་འདི་ཚུ་ཐབས་ལམ་ལ་ལུ་འདི་ད་ལྟོ་ང་བཅས་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་ནང་ལུ་ལག་ལེན་འཐབ་སྟེ་འདུག། ཏེ་ཐབས་ལམ་སྦོམ་སྦེ་འབད་དགོཔ་འདི་ཚུ་འདི་ད་ལྟོ་འཆར་གཞི་བརྩམ་པའི་སྒང་འདུག་ཟེར་ཞུ་ནི་ལགས། ད་ནཱ་ལས་ཡང་ང་བཅས་ཡོངས་འབྲེལ་ལམ་ལུགས་ནང་མངམ་མངམ་སྦེ་འགྱོཝ་ད་འདི་ཏེ་ཨ་ནི་འདི་ཨ་ནི་ག་ར་ཐབས་ལམ་འདི་ད་མ་བཏུབ་བཏུབ་སྦེ་བཙུགས་བཞག་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ལགས། དེ་མེན་པ་ཅིན་ད་ག་དེམ་ཅིག་སྦེ་ཧེ་ཀར་གྱིས་ཨ་ནི་འབད་ད་པ་ཅིན་ད་ང་བཅས་ཡིག་ཆ་འཇམ་མ་ཚད་ད་གཞུང་གི་ཞབས་ཏོག་བྱིན་མ་ཚུགསཔ་སྦེ་འགྱོ་ནི་གི་ཉེན་ཁ་འདུག་པ་ལགས། ཏེ་གཞུང་གི་ཞབས་ཏོག་འདི་ར་ད་བཀག་བཏང་བའི་སྒང་ལས་མི་སེར་ག་ར་ལུ་ཐོ་སྦོམ་སྦེ་ཕོག་ནི་གི་ཉེན་ཁ་ཡོད། ཨ་ནི་འབད་ནི་འདི་གིས་ད་ཉེན་སྲུང་གི་ཨ་ནི་ག་ར་བཙུགས་ནི་གི་འདི་ད་ལྟོ་ང་བཅས་ར་ད་ལྟོ་བཟུམ་ཅིག་འབད་བ་ཅིན་Department of IT and Telecom བརྡ་དོན་འཕྲུལ་རིག་ལས་ཁུངས་ཀྱི་ཁ་ཐུག་ལས་སྦེ་ཏེ་འཆར་གཞི་འདི་ཚུ་ལེ་ཤ་བརྩམ་པའི་སྒང་ར་འདུག་ཟེར་ཞུ་ནི་ལགས། ཏེ་ཁོང་གིས་ཨ་ནི་ཉེན་སྲུང་འདི་ཚུ་འདི་ང་བཅས་ར་ད་གཞུང་གི་ཡོངས་འབྲེལ་ལམ་ལུགས་འདི་ཚུ་ནང་ལུ་ཉེན་སྲུང་མ་བཏུབ་བཏུབ་སྦེ་ཏེ་བཙུགས་ནི་འོང་ནི་མས། ང་བཅས་འབྲུག་རྒྱལ་ཁབ་ཀྱི་འདི་སའི་བར་སེ་ཀིའུ་རི་ཊི་འདི་ལེགས་ཤོམ་སྦེ་སྒྲིང་སྒྲིང་སྦེ་འགྱོ་ནི་གི་རེ་བ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་གློག་ཐུག་ཉེན་སྲུང་དང་འབྲེལ་བའི་གི་ད་འདི་ནང་ལུ་ད་རིས་ང་བཅས་ར་ཏེ་མི་སྡེ་བརྡ་བརྒྱུད་འདི་ཚུ་ལག་ལེན་འཐབ། ཏེ་བརྡ་འཕྲིན་འཕྲུལ་རིག་དང་ཏེ་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་སྦེ་འབདཝ་ད་ལུ་དེ་ནང་ལུ་ང་བཅས་ར་གི་ཡོངས་འབྲེལ་ཨིན་ཊར་ནེཊ་འདི་ཚུ་འདི་རྒྱ་ཆེཝ་སྦེ་ར་ལག་ལེན་འཐབ། དེ་འཐབ་པའི་གི་སྐབས་ལུ་ང་བཅས་ར་ཏེ་དེ་དང་འབྲེལ་བའི་གི་ཉེན་སྲུང་དེ་དང་འབྲེལ་བའི་གི་དཀའ་ངལ་དང་དེ་དང་འབྲེལ་བའི་གི་འདི་ཚུ་ད་ང་བཅས་ར་ལས་རིམ་འདི་ཚུ་ཏེ་ང་བཅས་ར་གི་དེ་ནང་ལུ་སེམས་བག་ཡངས་ཀྱི་དབང་ལུ་ཤོར་ཏེ་གི་སྦེ་ཏེ་གཡོ་འཕྲུལ་གྱི་ནང་ད་དེ་ལས་མགུ་སྐོར་ནང་ལུ་ཚུད་ནི་གི་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ད་གཙོ་བོ་ར་ད་རིས་ཏེ་ང་བཅས་ར་ནཱ་ད་རིས་མཁས་དབང་སྲིད་ཀྱི་རྡོ་རྗེ་གི་ཁ་ཐུག་ལས་སྦེ་ཏེ་འདི་ཚུ་ང་བཅས་ར་གི་སྔོན་འགོག་དང་བཟློག་ཐབས་འདི་ཚུ་ག་དེ་སྦེ་མཛད་ནི་ཨིན་ན། ཏེ་རང་གིས་འབད་མ་ཚུགསཔ་ཅིག་རྩ་ལས་ར་མིན་འདུག་ཟེར་ཞུ་ནི་ལགས། འདི་ཚུ་ག་ར་གིས་ཏེ་རང་གིས་འབད་ཚུགས་མི་ཙང་ཙང་ར་ཨིན་མས། ཨིན་རུང་ཏེ་ཕར་ཧོང་མི་འདི་གིས་ང་བཅས་ར་མི་འདི་ཚུ་ལུ་ཏེ་མེད་མི་གི་གཏམ་ལོ་རྒྱུས་འདི་ཚུ་ཨིནམ་བཟོ་སྟེ་གི་སླབ་པའི་སྒང་ལས་རང་གི་ཁ་ཐུག་ལས་ཨིནམ་འདྲས་མནོ་སྟེ་གི་སྦེ་ཏེ་དེ་སྦེ་ཏེ་རང་གིས་དེ་སྦེ་ཤོར་དོ་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་ག་དེ་སྦེ་འཛེམ་དགོ་ག། འདི་ཚུ་ག་དེ་སྦེ་བརྟག་ཞིབ་དཔྱད་དེ་གི་སྦེ་རང་གིས་ཨིནམ་མེནམ་འདི་ཚུ་ལེགས་ཤོམ་སྦེ་ར་བརྟག་ཞིབ་དཔྱད་དེ་གི་སྦེ་དེ་ལས་ཏེ་ང་བཅས་ར་གིས་འབད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་བདུན་པའི་གི་ཚེས་5ལས་7སྤྱི་ཟླ་9པའི་གི་ཕྱི་ཚེས་1ལས་3ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་མཆོད་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་ཨིན་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། ཇ་ལང་ཏ་ཡོད་འབྲུག་སྦྲུལ་ཏ་ལོ་ཏི་ཇ་ཁྱི་ཨ་ཅོ། ཅིག། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་ཏེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱིན་པ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་སྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའི་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 60000གི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འབྱོན་ནི་ཐུགས་འདོད་རེ་ཡོད་མི་ཚུ་གིས་ས་ཐོག་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་དགུ་པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་འདི་སྤྱི་ཟླ་དགུ་པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོ་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་དགུ་པའི་སྤྱི་ཚེས་4གྱི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་འཁྱུ་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡོས་ཀྱི་ཐགཔ་དེ་ལས་ཀ་རི་དང་གདུབ་བྱི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་དགུ་པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232600གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་སྤ་རོ་ཤར་པ་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་འབྲུག་པའི་དམག་མི་ཚུ་ལུ་མཇལ་འཕྲད་གནང་ནུག། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་བཅའ་ཡིག་དང་སྒྲིག་གཞི་2022ཅན་མའི་ཟིན་བྲིས་འདི་གུ་ལུ་མཐུན་སྒྲིག་ཚུ་འབད་བའི་བསྒང་ར་ཡོདཔ་ལས་ཟིན་བྲིས་འདི་ཤུལ་མའི་ཟླཝ་ནང་ལུ་མཐའ་དཔྱད་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། སང་ཕོད་ལས་རྒྱལ་ཁབ་ནང་བླམ་བན་དྷ་ཚུ་ཕྱི་ལས་ནང་འདྲེན་འཐབ་མ་དགོ་པར་རང་གིས་རང་ལངམ་སྦེ་བཟོ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་སྤ་རོ་ཤར་པ་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་འབྲུག་པའི་དམག་མི་ཚུ་ལུ་མཇལ་འཕྲད་གནང་ནུག། ཏེ་རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བསྟན་སྲུང་དམག་མི་180ཡོད་མི་ཚུ་གིས་ཞི་བའི་སྲུང་སྐྱོབ་ནང་ལུ་དུས་ཅི་སྤྱི་ཟླ་དགུ་པའི་ནང་ལས་ཕྱག་ཞུ་ནི་འགོ་བཙུགས་ཚུགས་པའི་རེ་བ་འདུག། དེ་ཡང་འཛམ་གླིང་སྤྱི་ཚོགས་ཀྱིས་ཞུ་བ་འབད་མི་དང་འཁྲིལ་ཏེ་འབྲུག་གི་ཧོངས་ལས་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་རྒྱབ་སྐྱོར་འབད་བར་འགྱོཝ་ཨིན་མས། ཕར་འགྱོ་མི་ཁོང་བསྟན་སྲུང་དམག་མི་ཚུ་གིས་སྦྱོང་བརྡར་ཚུ་འབད་དེ་ཡོདཔ་མ་ཚད་བསྟན་སྲུང་དམག་མི་སྡེ་ཚན་ཅིག་གིས་འབྲུག་གི་ཧོངས་ལས་རྒྱབ་སྐྱོར་འབད་བར་འགྱོ་བའི་ས་གནས་ནང་ཉེན་སྲུང་གི་ཞིབ་དཔྱད་ཚུ་ཡང་འབད་ནུག། ཏེ་མི་དབང་མཆོག་གིས་ཁོང་བསྟན་སྲུང་དམག་མི་ཚུ་ལུ་འབྲུག་རྒྱལ་ཁབ་ཀྱིས་འཛམ་གླིང་ཞི་བདེ་ནང་ལུ་རྒྱབ་སྐྱོར་འབད་ཚུགས་མི་འདི་རྒྱལ་རབས་ནང་ལུ་ཚུད་པའི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་པས་གསུངས་ནུག། འབྲུག་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་སྤྱི་ལོ་2014ལས་དམག་སྡེ་ལྟ་རྟོག་པ་དང་འགོ་དཔོན་ཚུ་གི་གྲལ་ཁར་གཏོགས་ཏེ་རྒྱབ་སྐྱོར་འབད་ནི་འགོ་བཙུགས་ཏེ་སྦེ་ཡོདཔ་ཨིན་མས། རྒྱལ་ཁབ་ནང་ལུ་ལྟ་བཤལཔ་ཚུ་མགྱོགས་པ་ར་འོང་བཅུག་ནི་སྦེ་ཡོདཔ་ལས་འབྲེལ་བ་ཡོད་པའི་ལས་སྡེ་ཚུ་གིས་ཐིམ་ཕུག་ཁྲོམ་ཁར་ཕྱགས་དར་རྐྱབ་མི་དང་གཅིག་ཁར་ཁྲོམ་འདི་འཇའ་ཆི་ཆི་བཟོ་དོ་ཡོདཔ་ཨིན་མས། ཨིན་རུང་ཁྲོམ་གྱི་ས་གོ་ཐེམ་ཐད་ཁར་ལས་བཙོག་ཆུ་འཐེན་མི་དང་ཕྱགས་སྙིགས་ཚུ་ག་ཧེ་ཧེ་བཀོ་སྟེ་ཡོདཔ་སྦེ་མཐོང་ཚུགས་པས། ཏེ་ཁོང་ཕྱགས་དར་རྐྱབ་མི་ཚུ་གིས་སླབ་མི་ནང་མི་ཚུ་གིས་ཁོང་རའི་ཕྱགས་སྙིགས་ཚུ་མནོ་བསམ་ཐེབས་ཅིག་བཏང་སྟེ་བཀོ་སའི་ས་གོ་ལུ་མ་བཀོ་བ་ཅིན་ཕྱགས་སྙིགས་ཀྱི་སྟབས་མ་བདེཝ་འདི་མ་པ་ལས་ར་སེལ་མི་ཚུགས་ནི་མས་ཟེར་བཤད་ཅི། རྒྱལ་ས་ལྟེ་བ་ཐིམ་ཕུག་ཁྲོམ་འདི་འཇའ་ཆི་ཆི་དང་ཧིང་སངས་ས་མཐོངམ་སྦེ་བཟོ་ནིའི་དོན་ལུ་ཐིམ་ཕུག་ཁྲོམ་སྡེ་དང་འབྲུག་ཉེ་འབྲེལ་སྡེ་ཚོགས་དེ་ལས་བདེ་སྲུངཔ་ཚུ་གིས་ཕྱགས་དར་གྱི་ལས་རིམ་ནང་ལུ་གྲལ་ཁར་གཏོགསཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་ཁྲོམ་སྡེའི་ས་གོ་ནང་ལུ་འཁོར་ལམ་དང་ཚོས་གཞི་མ་འདྲཝ་ཚུ་བཏང་དོ་ཡོདཔ་མ་ཚད་ཕྱགས་སྙིགས་ཚུ་བསྡུ་དོ་ཡོདཔ་ཨིན་མས། དེ་བཟུམ་སྦེ་མེ་ཏོག་བཙུགས་ནི་དང་ལམ་དང་རྩྭ་རིངམ་སྦེ་ཡོད་མི་ཚུ་ཐུང་ཀུ་སྦེ་བཏོག་སྟེ་ཧིང་སངས་ས་བཟོཝ་ཨིན་མས། ཏེ་ཁྲོམ་ཁར་ཕྱགས་དར་ཚུ་རྐྱབ་སྟེ་ར་འབད་རུང་འཁོར་ལམ་དག་གི་བཙོག་དོང་ཚུ་ནང་ལས་བཙོག་ཆུ་ཐོན་མི་དང་མི་ཚུ་གིས་ཕྱགས་སྙིགས་སྣང་མེད་སྦེ་བཀོ་མི་དེ་གིས་ཁྲོམ་ཧིང་སངས་ས་སྦེ་བཞག་ནི་ནང་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། དཔེར་ན་བར་སྐོར་ཅིག་ཁར་ཆུ་བ་ཆུ་འབྲུག་བརྒྱུད་འཕྲིན་གྱི་ལམ་ཁ་འབྱེད་ནང་བཙོག་ཆུ་ཐོན་མི་དེ་ལོ་ལེ་ཤ་སོང་ཡོད་རུང་ད་ལྟོ་ཡང་དཀའ་ངལ་དེ་སེལ་མ་ཚུགས་པར་ཡོདཔ་སྦེ་མཐོང་ཚུགས་པས། ད་ཧ་ལམ་ཅིག་ད་ལོ་འབད་བ་ཅིན་ཧ་ལམ་ཅིག་ཡར་སོང་ལགས། ད་ཨ་ནི་སྒྲིམ་ནམ་ནམ་ས་ར་ད་ང་བཅས་འདི་ཚོང་ཁང་ཆུང་ཆུང་ཀུ་ཅིག་བཙུགས་ཨ་ནི་སྦེ་སྡོདཔ་ད་ལུ་ད་ཀསི་ཊ་མར་ལས་གནམ་མེད་ས་མེད་ཅིག་འོང་ནི་མེད། ད་ག་ར་ཨ་ནི་སེཕ་ཊི་གཉིས་གཉིས་རེ་སྤོག་འགྱོ། ག་ར་ཨ་ནི་སྤོག་འགྱོ་སྦེ་འབདཝ་ད་ལུ་ཏེ་མི་གིས་ཡང་ནཱ་འཛུལ་ཡང་མི་བཏུབ་པས་ལགས། ང་བཅས་ཀྱི་ནཱ་ལུ་ཏེ་ཁམས་ལོག་སྒྲིམ་ནམ་མས་ཟེར་ལགས། ད་དེ་སྦེ་ར་ཨིན་པས་ལགས། ད་ལྟ་བུ་ནཱ་བུ་ར་ཆབ་གསང་གཉིས་གཉིས་གསུམ་གསུམ་སྤོག་འགྱོ་འགྱོ་ས་དེ་སྦེ་ར་ཨ་ནི་སྦེ་སྦེ་མ་པ་ལས་ར་ད་སྒྲིམ་གྱི་ཏེ་རོགས་ཀྱིས་མ་པ་ལས་ཁ་བཏང་བཏང་ས་ར་ཨིན་ལགས། ནཱ་ཕར་ཚུར་འགྱོ་མི་འདི་ཚུ་ཨིན་ལགས། ང་ནཱ་ཆུ་བ་ཆུ་དེ་སྦེ་ར་ད་ལོ་གསུམ་དེ་ཅིག་ཡར་སོང་པས་ལགས། ཏེ་ཨ་ནི་སྦེ་ང་གིས་ཨ་ནི་སྦེ་ཤེས་ཤེསཔ་མཐོང་མཐོངམ་ཅིག་ཨ་ནི་བཤད་པ་ཅིན་ལགས། ཏེ་ནཱ་ཆུ་བ་ཆུ་ནང་ཨ་ནི་སེབ་ཊིག་ཊེངཀ་འདི་ཧེ་མ་ལས་ར་བཟུམ་སྦེ་ར་ཨིན་ལགས། ཏེ་ག་ས་ག་ཨིནམ་ཡང་ཏེ་ནཱ་སེབ་ཊིག་ཊེངཀ་ལིག་འགྱོ་སྟེ་གི་སྦེ་ཏེ་ཨ་བ་འདི་ཚུ་ག་ར་འཐེན། ཏེ་ང་བཅས་ཡང་ཏེ་ཚོང་ཁང་ཆུང་ཀུ་ཅིག་རན་འབད་དེ་སྡོད་པས་ལགས། ཏེ་གནམ་མེད་ས་མེད་དཀའ་ངལ་སྟབས་མ་བདེ་ཁག་ཁ་མས་ལགས། ཨིན་རུང་ཐིམ་ཕུག་ཁྲོམ་སྡེ་དང་འཁྲིལཝ་ད་དེ་སྦེ་བཙོག་ཆུ་ཐོན་མི་འདི་ཡང་མི་ཚུ་གིས་ཆབ་གསང་གི་བཙོག་དོང་ཚུ་ནང་ཨམ་སྲུ་ཚུ་གི་གཙང་རས་དང་གོ་ལ་དྲ་དུམ་དེ་ལས་གཞན་མི་ར་རོ་ཚུ་བཀོ་ནི་འདི་གིས་ཨིནམ་སྦེ་བཤད་ཅི། ཏེ་ཕྱགས་དར་ལས་རིམ་ནང་གྲལ་ཁར་གཏོགས་མི་འབྲུག་ཉེ་འབྲེལ་སྡེ་ཚོགས་ཀྱིས་བཀོད་མི་ནང་མི་ཚུ་ད་ལྟོ་ཡང་རང་གི་ཕྱགས་སྙིགས་ཚུ་བདག་འཛིན་འབད་དགོཔ་མི་ཤེས་པས་ཟེར་ཨིན་མས། འགོ་འདི་མར་ལས་བཙུགས་སྦེ་འབདཝ་ད་ལུ་མར་པཱརཀ་ནང་འབདཝ་ད་ལུ་ཏེ་པཱརཀ་ནང་ལུ་འདི་མི་གནམ་མེད་ས་མེད་མི་འོང་ནི་འདུག་ལགས། ཨ་ནི་འབད་ནི་འདི་གིས་ད་རིས་བཟུམ་ཅིག་ལུ་བསྡུ་ལེན་འབད་བཞག། དེ་རེ་དེ་ནངས་པ་དེ་རེ་ཁོང་གིས་དེ་སྦེ་ར་བཀོ་བཞག་སྦེ་ཏེ་ཨ་ནི་བཟུམ་འདུག་ཟེར་ཞུ་ནི་སྦེ་ཨིན་ལགས། མར་ལུ་འབད་བ་ཅིན། So when we open this country to ང་བཅས་ཀྱི་རྒྱལ་ཁབ་ནང་ལུ་ལྟ་བཤལཔ་ལོག་འོང་ནི་འགོ་བཙུགསཔ་ཅིག་རྒྱལ་ཁབ་འདི་ཧིང་སངས་ས་དང་ཧུམ་ཆི་ཆི་སྦེ་བཟོ་ནི་སྦེ་ཨིན། ཨིན་རུང་ཆརཔ་དང་རྐྱབ་སྟེ་ཉིནམ་དག་པ་ཅིག་གི་རྒྱབ་ལས་ད་རུང་ཕྱགས་སྙིགས་ཚུ་ག་ཏེ་གུ་ཏེ་ལས་ཕར་བཀོ་བཞག་ས་མཐོང་ཚུགས་པས། Responsibility to manage our own waste ལགས། ཏེ་ཁྲོམ་སྡེའི་ཁ་ཐུག་ལས་མི་ཚུ་ལུ་ཆབ་གསང་གི་དོང་ནང་ལས་ཕར་ག་ཧོད་བཀོ་ནི་དང་ཁོང་ར་གི་ཕྱགས་སྙིགས་ཚུ་ཁོང་ར་གིས་ར་བདག་འཛིན་འཐབ་དགོ་པའི་སྐོར་ལས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ས་ར་ཡོད་ཟེར་ཨིན་མས། ད་རུང་ཁྲོམ་སྡེ་གིས་ཁྲོམ་སྡེའི་ས་གནས་ཁག་ཚུ་ནང་ལུ་སི་སི་ཊི་བི་གི་པར་ཆས་ཚུ་བཙུགས་ཏེ་ཁྲིམས་འགལ་གྱི་ཐོག་ལས་ཕྱགས་སྙིགས་བཀོ་མི་ཚུ་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། འདི་དང་གཅིག་ཁར་སྤྱི་ལོ་2019གི་རྒྱལ་ཡོངས་ཕྱགས་སྙིགས་བརྟག་ཞིབ་དང་འཁྲིལཝ་ད་རྒྱལ་ཁབ་ནང་ལུ་ཕྱགས་སྙིགས་མང་ཤོས་ར་ཐིམ་ཕུག་ལས་ཐོན་དོ་ཡོདཔ་སྦེ་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་བཅའ་ཡིག་དང་སྒྲིག་གཞི་ཅིག་ཟིན་བྲིས་བཏབ་སྟེ་ཡོད་ཟེར་ཨིན་མས། ཏེ་འབྲུག་ལྟ་བཤལ་ཚོགས་སྡེ་ཡོངས་ཁྱབ་མདོ་ཆེན་རྡོ་རྗེ་དགྲ་འདུལ་དང་འཁྲིལ་བ་ཅིན་བཅའ་ཡིག་དང་སྒྲིག་གཞི་ཟིན་བྲིས་གུ་ལུ་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་བསྟུན་གྲོས་འབད་བའི་བསྒང་ར་ཡོད་ཟེར་ཨིན་མས། ལྟ་བཤལ་ཚོགས་སྡེ་ཁ་ཐུག་ལས་བཅའ་ཡིག་དང་སྒྲིག་གཞི་འདི་ཤུལ་མའི་ཟླཝ་གི་བདུན་ཕྲག་གཉིས་པ་ཅིག་ཁ་ལས་ཐག་བཅད་དེ་བཟོ་ཚུགས་པའི་རེ་བ་བསྐྱེད་དོ་ཡོད་ཟེར་ཨིན་མས། མ་གཞི་གི་འདི་ད་ལྟོ་ང་བཅས་ར་མི་མང་གི་གཟིགས་ཕུད་ཀྱི་དོན་ལུ་མེན་ཟེར་ཞུ་ནི་ལགས། དེ་སྦེ་ཨིན་རུང་ར་ད་ལྟོ་མི་མང་གིས་མཇལ་ཚུགས་པས། ཏེ་ག་དེ་སྦེ་ཡར་སོ་ག་འདི་ང་རའི་ཁ་ཐུག་ལས་ཐད་རི་བ་རི་སྦེ་ཞུ་ནི་མེད། ཏེ་ཨ་ནི་འབདཝ་ད་ལུ་ཏེ་མ་པ་འདི་ཁེ་ཕན་འདི་འོང་ནི་མས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་མི་མང་འདི་ཚུ་མཇལ་བའི་སྒང་ལས་ཁོང་གི་ཕེསི་བུཀ་དང་གཞན་ཁར་ལས་ཕར་ཁོང་གི་བསམ་འཆར་འདི་ཚུ་བཀོད་གནངམ་ད་ལུ་ཏེ་འདི་གི་གོ་སྐབས་ཅིག་མས་ཟེར་མནོཝ་མས་ལགས། ད་ལྟོ་ང་བཅས་ནཱ་གྲོས་བསྡུར་འབད་བའི་སྒང་ཡོད་པའི་སྒང་ཏེ་ད་ལྟོ་ཡོད་མི་གི་ཟིན་བྲིས་ནང་ཡོད་མི་གི་གནད་དོན་འདི་ཚུ་བསྒྱུར་བཅོས་འབད་ནི་གི་གོ་སྐབས་འདི་ཚུ་ང་ར་གིས་བལྟ་བ་ཅིན་ཨ་ཙི་རེ་འདི་དེ་སྦེ་མཇལ་འོང་མས་ཟེར་ཞུ་ནི་ལགས། ཧེ་མའི་བདུན་ཕྲག་གཅིག་ནང་ལུ་རྒྱལ་ཁབ་ནང་མི་178ལུ་ནད་གཞི་ཀོ་བིཌ་19ཐོབ་སྟེ་ཡོདཔ་ཨིནམ་ད་ཧེ་མའི་བདུན་ཕྲག་དང་ཕྱདཔ་ད་ད་རེས་ཀྱི་བདུན་ཕྲག་ནང་ལུ་ནད་གཞི་ཐོབ་མི་འདི་མི་59གིས་ཡར་སེང་སོང་སྟེ་སྦེ་ཡོདཔ་ཨིན་མས། ནད་གཞི་ཐོབ་མི་ཚུ་ཡང་རྫོང་ཁག་དགུ་ནང་ལས་ཨིནམ་ད་རྫོང་ཁག་ཚུ་གི་གྲས་ལས་ནད་གཞི་ཐོབ་མི་མཐོ་ཤོས་ར་ཆུ་ཁ་ལས་75ཐོན་མི་འདི་ཨིནམ་ད་དེ་གི་འོག་ལས་ར་ཐིམ་ཕུག་ལས་37དང་སྤ་རོ་ལས་19ཐོན་ནུག། དེ་བཟུམ་སྦེ་བསམ་གྲུབ་ལྗོངས་མཁར་ལས་18དང་གསར་སྤང་ལས་11བསམ་རྩེ་ལས་10དང་སྤུ་ན་ཁ་ལས་དྲུག་དེ་ལས་དབང་འདུས་ཕོ་བྲང་དང་མོང་སྒར་ལས་མི་རེ་རེ་ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ནད་གཞི་འདི་ལས་མ་དྲག་མི་ནདཔ་94ཡོདཔ་ཨིནམ་ད་རྒྱལ་ཁབ་ནང་ནད་ཡམས་འདི་ཐོན་ཞིནམ་ལས་ཚུར་མི་61,000ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། དར་དཀར་ན་གི་ཁྲིམས་སྲུང་འགག་པ་གིས་ཁ་ཙ་སྐྱེས་ལོ་65ལང་མི་ཕོ་སྐྱེས་ཅིག་གིས་སྐྱེས་ལོ་16ལང་མི་སློབ་ཕྲུག་བུམོ་ཅིག་ལུ་དབང་བཙོང་དེ་ཅིག་འབད་ཡོད་པའི་དོགས་པ་ལུ་བརྟེན་ཏེ་བཟུང་ནུག། ཏེ་གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་དོགས་པ་ཅན་ཕོ་སྐྱེས་འདི་ཉམས་རྒུདཔ་སློབ་ཕྲུག་བུམོ་འདི་གི་ཁྱིམ་ཚང་ཨིནམ་སྦེ་བཤད་དེ་ཡོདཔ་ད་མོ་ཨ་ལུ་ཆགས་ཏེ་ཟླཝ་ལྔ་ཡང་ལང་སོ་ནུག་ཟེར་ཨིན་མས། གནད་དོན་འདི་ཡང་སློབ་གྲྭའི་བདག་སྐྱོང་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་ཤུལ་ལུ་བཟུང་སྟེ་ཡོདཔ་ཨིན་མས། སང་ཕོད་ལས་འབྲུག་རྒྱལ་ཁབ་ཀྱི་ས་ཁོངས་ནང་ལུ་ཏེ་བླམ་བན་དྷ་གི་རིགས་གསརཔ་གསུམ་བཏོན་ཚུགས་པའི་རེ་བ་ཡོདཔ་ད་དེ་ཡང་རྒྱལ་ཁབ་ནང་བླམ་བན་དྷ་ནང་འདྲེན་མར་ཕབ་འབད་ནི་དང་བླམ་བན་དྷ་རིགས་གོང་འཕེལ་གྱི་ལས་འགུལ་གྱི་བརྒྱུད་དེ་བླམ་བན་དྷ་གི་ཐད་ལུ་རང་གིས་རང་ལངམ་སྦེ་བཟོ་ནི་གི་དོན་ལུ་ཨིན་མས། ཏེ་ Asian Food and Agriculture Cooperation Initiative གིས་མ་དངུལ་རྒྱབ་སྐྱོར་འབད་མི་ལས་འགུལ་དེ་ཡང་ཨེ་ཤི་ཡ་ལུ་ཚོད་བསྲེ་གི་རིགས་ཡར་དྲག་བཏང་ནིའི་ལས་རིམ་གྱི་ཆ་ཤས་ཅིག་ཨིན་མས། ལས་རིམ་དེ་གི་ཞལ་འཛོམས་ཐེངས་དྲུག་པ་དེ་འབྲུག་ལུ་སྦེ་ད་རེས་ལས་ཚོགས་ནི་འགོ་བཙུགས་ཏེ་སྦེ་ཡོདཔ་ཨིན་མས། རྒྱལ་ཁབ་ནང་བཟའ་འཐུང་གི་རིགས་ལེ་ཤ་སྦེ་ནང་འདྲེན་འཐབ་མི་ཚུ་གི་གྲས་ལས་གཅིག་བླམ་བན་དྷ་ཨིན་མས། ཏེ་སྤྱི་ལོ་2021ལུ་འབྲུག་རྒྱལ་ཁབ་ཀྱིས་དངུལ་ཀྲམ་འབུམ་16གནས་པའི་བླམ་བན་དྷ་ནང་འདྲེན་འཐབ་ཡོདཔ་ཨིན་མས། Asian Food and Agriculture Cooperation Initiative གི་འོག་ལུ་འབྲུག་རྒྱལ་ཁབ་ཀྱིས་བླམ་བན་དྷ་གི་ཐད་ལུ་རང་མགོ་རང་འདྲོངས་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཞལ་འཛོམས་དེ་ནང་འབྲུག་གི་ཁ་ཐུག་ལས་བླམ་བན་དྷ་གི་རིགས་མ་འདྲཝ་བཏོན་ནི་གི་ལས་འགུལ་གྱི་སྐོར་ལས་གསལ་ཞུ་ཕུལ་ཡོདཔ་ཨིན། ཏེ་སྤྱི་ལོ་2019ལས་འགོ་བཙུགས་རྒྱལ་ཡོངས་རང་བཞིན་སྨན་པའི་སོ་ནམ་ལྟེ་བ་གིས་འཛམ་གླིང་ཚོད་བསྲེ་ལྟེ་བ་ནང་ལས་བརྟག་དཔྱད་དང་དབྱེ་ཞིབ་འབད་དེ་ཡོད་པའི་སོན་50ལེན་ནུག། དེ་ཚུ་གི་གྲས་ལས་བདུན་གདམ་ཁ་རྐྱབ་ཡོདཔ་ད་ད་ལས་ཕར་སོན་དེ་ཚུ་གུ་འབུཔ་གིས་གནོདཔ་བཀལ་མི་བཀལ་དང་གནམ་བཟང་ངན་གྱིས་གནོད་མི་གནོད་ཚུ་གུ་གཞི་བཞག་སྟེ་མཐའ་མཇུག་ཁར་གསུམ་གདམ་ཁ་རྐྱབ་ནི་ཨིན་མས། After selecting the three samples, སོན་དྲག་ཤོས་གསུམ་གདམ་ཁ་རྐྱབ་ཞིནམ་ལས་དེ་ཚུ་སོ་ནམ་དང་ནགས་ཚལ་ལྷན་ཁག་གི་འོག་ལུ་ཡོད་པའི་ཚོགས་ཆུང་ལུ་ཕུལ་ནི་ཨིན། ཏེ་ཚོགས་ཆུང་གིས་དེ་ཚུ་ཆ་འཇོག་གནང་ད་པ་ཅིན་སོན་ལྟེ་བ་ལུ་བྱིན་ནི་སྦེ་ཨིན། By the committee, variety releasing committee of the Ministry of Agriculture. སོ་ནམ་ལས་ཁུངས་ཀྱིས་རྒྱལ་ཁབ་ནང་ཨེ་མ་དང་སྒོགཔ་གི་ཁར་ལམ་བུན་དང་འདི་ཡང་གཙོ་རིམ་ཅན་གྱི་ཐོག་ཅིག་སྦེ་ངོས་འཛིན་འབད་ནུག། At the moment, we are focusing on ང་བཅས་རའི་རྒྱལ་ཁབ་ནང་ལམ་བུན་དང་གི་རིགས་ཚུ་དེ་ཅིག་ར་ལེགས་ཤོམ་མེདཔ་ལས་ད་རེས་ང་བཅས་ཀྱིས་ལམ་བུན་དང་གི་རིགས་ཡར་དྲག་གཏང་ནི་ལུ་གཙོ་བོ་བཏོན་དོ། ང་བཅས་འབད་སར་རོ་མཱན་དང་ར་ཏན་ཟེར་མི་རིགས་གཉིས་ཙམ་ཅིག་ཡོད། ད་རེས་རིགས་འདི་ཚུ་ཡང་ཉམས་འགྱོ་སྟེ་འདུག། དེ་འབདཝ་ལས་ལས་འགུལ་འདི་གིས་ལམ་བུན་དང་གི་རིགས་ཚུ་ཡར་དྲག་གཏང་ཞིནམ་ལས་ཞིང་ལཱ་འབད་མི་ཚུ་ལུ་སོན་དྲག་ཤོས་ཚུ་བྱིན་ནི་ནང་ལུ་གཙོ་བོ་བཏོནམ་ཨིན། The best varieties in their field. ཞལ་འཛོམས་འདི་ནང་འཐུས་མི་རྒྱལ་ཁབ་14གིས་ཁོང་རའི་ལས་འགུལ་དང་འབྲེལ་བའི་གསལ་ཞུ་ཕུལ་ནི་ཨིནམ་ད་ཉིནམ་གསུམ་གྱི་ཞལ་འཛོམས་འདི་གནངས་ཚེ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ལགས་ལགས། ཏེ་ད་གནད་དོན་འདི་གི་སྐོར་ལས་ཏེ་ང་བཅས་རྒྱང་བསྒྲགས་ཁང་ནང་ལུ་བཟུམ་ཅིག་འབད་བ་ཅིན་སོ་ནམ་བློན་པོ་ཡེ་ཤེས་དཔལ་འབྱོར་བྱོན་ཏེ་སྦེ་ཡོད་ལགས། ཏེ་བློན་པོ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་ཕུལ་གེ། ཏེ་ད་དང་པ་ར་ཏེ་ནཱ Asian Food and Agriculture Cooperation Initiative ཟེར་མི་འདི་ག་ཅི་གི་དོན་ལུ་ཨིན་ན་དང་ཏེ་ང་བཅས་ར་གི་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ནམ་གཞི་བཙུགས་འབད་ཡི་ག་ཨ་ནི་སྐོར་ལས་མདོར་བསྡུས་ཅིག་གསུང་གནང་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་Asian Food and Agriculture Cooperative Initiative ཟེར་མི་འདི་མ་གཞི་གཞི་རྩ་ངོ་མ་འདི་ཏེ་ང་བཅས་ར་ནཱ་ལུང་ཕྱོགས་ཀྱི་ཏེ་རྒྱལ་ཁབ་ད་ལྟོ་འཐུས་མི་14དེ་ཅིག་མ་གཞི་ལུང་ཕྱོགས་ཀྱི་བཙུགས་སྡེ་ཅིག་སྦེ་ཏེ་ང་བཅས་ཨ་ནི་བཟོ་སྐྲུན་གྱི་ཞིབ་འཚོལ་ཚན་རིག་གི་ཞིབ་འཚོལ་འདི་ཚུ་འབད་ཞིནམ་ལས་ང་བཅས་ར་དམིགས་དོན་ངོ་མ་འདི་ཏེ་ང་བཅས་ར་རྒྱལ་ཁབ་གཅིག་གཅིག་གི་བར་ན་ལུ་ཡོན་ཏན་བཀྲམ་སྤེལ་འབད་ནི་ལྕོགས་གྲུབ་ཡར་འཕར་བཏང་ནི་གི་དོན་ལུ་ཨིན་པས་ཟེར་ཞུ་ནི་ལགས། ད་འདི་ནང་ལུ་ཏེ་ད་ལྟོ་གི་བར་ན་འབད་བ་ཅིན་ཏེ་རྒྱལ་ཁབ་14དེ་ཅིག་འཐུས་མི་འཛུལ་ཏེ་འདུག། ཏེ་ད་རེས་ད་རུང་འཐུས་མི་གཉིས་དེ་ཅིག་གསརཔ་འཛུལ་ནི་ཨིན་ཟེར་ཏེ་གིས་སྦེ་ཏེ་ད་རེས་ཐིམ་ཕུག་གི་ཞལ་འཛོམས་ནང་ལུ་ཏེ་ཨ་ནེ་སྦེ་བཅའ་མར་གཏོགས་ཏེ་འོང་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་མ་གཞི་ཨ་ནི་བཙུགས་ཏེ་ཏེ་2009ལས་འགོ་བཙུགས་བཙུགསཔ་ཨིན་མས་ལགས། ཏེ་ང་བཅས་ར་ཀོ་རི་ཡ་གཞུང་གི་ཁ་ཐུག་ལས་ཏེ་ད་མ་དངུལ་གྱི་ཐད་ལས་འབད་རུང་ད་རེས་ཏེ་བཙུགས་ཏེ་འདི་གི་དྲུང་ཆེ་ཡིག་ཚང་གི་སློབ་ཁང་འདི་འབད་རུང་ཡང་ཏེ་སེའུལ་ཀོ་རི་ཡ་གི་རྒྱལ་ས་ལྟེ་བ་སེའུལ་ལུ་སྦེ་བཙུགས་ཏེ་གིས་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་མ་དངུལ་གྱི་རྒྱབ་སྐྱོར་ངོ་མ་གནང་མི་འདི་ཏེ་ཀོ་རི་ཡ་གཞུང་ཨིན་པས་ཟེར་ཞུ་ནི། ཏེ་ང་བཅས་འབྲུག་རྒྱལ་ཁབ་འབད་བ་ཅིན་གནམ་ལོ་2016ལས་དེ་སྦེ་བཅའ་མར་གཏོགས་ཏེ་འདུག་ཟེར་ཞུ་ནི་ལགས། འདི་ནང་འཐུས་མི་སྦེ་འཛུལ་ཏེ་འདུག་ཟེར་ཞུ་ནི་ལགས། ལགས་ལགས། ད་དྲི་བ་འཕྲོ་མཐུད་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ལགས་ལམ་བུན་དང་གི་ཏེ་སོན་གྱི་རིགས་འདི་ཚུ་ཏེ་ག་དེ་ཅིག་དེ་ཅིག་ཡོདཔ་ཨིན་ན་ལགས། ད་ལྟོ་ཚུན་ཚོད་ལགས། ལགས། ད་མ་གཞི་ད་རེས་ཨ་ནི་ཨ་ཕ་སི་ཟེར་མི་གི་ཏེ་བཙུགས་ཏེ་འདི་གིས་འབད་ཞིནམ་ལས་ང་བཅས་ར་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་མཐུན་ལམ་གྱི་ཐོག་ལས་འབད་ཞིནམ་ལས་ཏེ་ད་ང་བཅས་ར་ལས་འགུལ་ལས་སྣ་གི་ཞིབ་འཚོལ་གྱི་ངོ་མ་འདི་ར་ཞིབ་འཚོལ་ཚན་རིག་གི་ཞིབ་འཚོལ་གུ་ལུ་གཞི་བཞག་སྟེ་གིས་སྦེ་ཏེ་དེ་སྦེ་མང་རབས་ཅིག་ཨ་ནེམ་སྦེ་འབད་བའི་གི་ནང་ལུ་ཏེ་ད་རེས་ཁོང་གི་ཞལ་འཛོམས་ཐེངས་ལྔ་པ་གི་ནང་ལུ་ཞལ་འཆམ་བྱུང་མི་ཅིག་ཏེ་ང་བཅས་ཨེ་མ་དང་ལམ་བུན་དང་གུ་སྦེ་ཞིབ་འཚོལ་འབད་ནི་གི་གུ་སྦེ་ཞལ་འཆམ་བྱུང་མི་གི་ནང་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ཨེ་མ་འདི་སྔོན་མ་ཞིབ་འཚོལ་ཡང་ཚར་ལེ་ཤ་འབད་ནུག། དེ་འབདཝ་ད་ལུ་ཞིབ་འཚོལ་འདི་ཚུ་གི་གྲུབ་འབྲས་དང་འཁྲིལཝ་ད་ལུ་ང་བཅས་ར་ནཱ་ཨེ་མ་འདི་གནམ་མེད་ས་མེད་བརྩོན་ཤུགས་སྦོམ་སྦེ་བསྐྱེད་ཐབས་ཅིག་མེད་པའི་གི་གནས་སྟངས་ཅིག་སྦེ་དེ་སྦེ་ཐོནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ངོ་མ་འདི་ར་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ལམ་བུན་དང་འདི་དང་པ་ཟས་བཅུད་དང་ལྡན་པའི་གི་མཐུན་རྐྱེན་ཅིག་ལགས། དེ་ལས་ཏེ་ང་བཅས་ར་ནཱ་ཐོན་ནུས་ཀྱི་ཐོན་ཤུགས་ཀྱི་གོ་སྐབས་སྦེ་སྦོམ་སྦེ་ར་མཇལ། ཏེ་འདི་དང་འདྲཝ་སྦེ་ཏེ་ང་བཅས་ཞིབ་འཚོལ་ཅིག་ལེགས་ཤོམ་སྦེ་འབད་བ་ཅིན་ལམ་བུན་དང་འདི་རང་གི་ནང་འཁོད་ནང་ལངམ་པ་གིས་མ་ཚད་ཕྱིར་ཚོང་རྐྱབ་སྟེ་གིས་སྦེ་འོང་འབབ་བཟོ་ཚུགས་པའི་གི་མཐུན་རྐྱེན་ཅིག་སྦེ་ཨ་ནེམ་སྦེ་འབད་ནི་གི་ཏེ་ལམ་བུན་དང་གི་ཞིབ་འཚོལ་འབད་ནི་གུ་ཏེ་ད་འབྲུག་རྒྱལ་ཁབ་ཀྱི་འདི་ཏེ་ཨ་ནི་གཙོ་རིམ་འདི་ལམ་བུན་དང་ཞིབ་འཚོལ་འབད་ནི་གུ་སྦེ་གཞི་བཞག་ནུག་ཟེར་ཞུ་ནི་ལགས། ད་ལམ་བུན་དང་གི་ལྷམ་པ་གི་ཐད་ཁར་ང་བཅས་ར་ནང་འཁོད་ནང་སྔོན་མ་ལས་ར་ནཱ་ཏེ་ད་ང་བཅས་ར་ནང་འཁོད་རྒྱལ་ཁབ་ནང་འཁོད་ནང་ར་ཡོད་པའི་གི་ལམ་བུན་དང་གི་རིགས་བཏབ་ད་དེ་ལས་ཏེ་ད་ང་བཅས་ར་ཇ་པཱན་གཞུང་གི་རྒྱབ་སྐྱོར་གྱི་ཐོག་ལས་ཞིབ་འཚོལ་འབད་དེ་ལས་དེ་ཚུ་ག་ར་ད་ཨ་ནེམ་སྦེ་འབད་བ་ཅིན་ཏེ་ཡོདཔ་ཅིག་ལམ་བུན་དང་ལྷམ་པ་མ་འདྲཝ་12་13དེ་ཅིག་ར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨིན་རུང་ནཱ་ལས་ཧེང་སྐལ་ཏེ་ད་སྤྱིར་བཏང་གི་ཡོངས་གྲགས་ཀྱི་ང་བཅས་ར་ཚོང་འབྲེལ་འཐབ་ཚུགས་མི་འབད་བ་ཅིན་ཏེ་ལམ་བུན་དང་ལྷམ་པ་གཉིས་དེ་ཅིག་ག་ཅི་ལོ་ལམ་བུན་དང་ལྷམ་པ་གཉིས་དེ་ཅིག་ར་ཨིན་པས་ཟེར་ཞུ་ནི་ལགས། ཏེ་ད་འདི་ནང་ལས་ཏེ་ད་རེས་ཧེང་སྐལ་ཞིབ་འཚོལ་འབད་ཞིནམ་ལས་ང་བཅས་ར་གིས་ཧེང་སྐལ་ག་དེ་སྦེ་གསར་སྒྲུབ་ལྷམ་པ་མ་འདྲཝ་གསར་སྒྲུབ་ག་དེ་སྦེ་འབད་ཚུགས་ག་དེ་ཚུ་ཕྱིར་ཚོང་འཐབ་ནི་གི་དོན་ལུ་སྤུས་ཚད་ལེགས་བཅོས་ག་དེ་སྦེ་འབད་ཚུགས་ག་དེ་ཚུ་གི་ཏེ་ཚན་རིག་གི་ཞིབ་འཚོལ་གྱི་ཏེ་གྲུབ་འབྲས་ཅིག་ད་རེས་ནཱ་ཞལ་འཛོམས་ཚོགས་པའི་སྒང་ཏེ་ཁོང་ར་ཞིབ་འཚོལ་པ་དེ་ཚུ་གིས་སྦེ་ཏེ་སྙན་ཞུ་འབད་བའི་སྒང་ཡོད་ཟེར་ཞུ་ནི་ལགས། ལགས་ལགས། ཏེ་ད་ད་ལྟོ་ནཱ་གིས་གསུང་དོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ལམ་བུན་དང་གི་ཏེ་ སོན་གྱི་རིགས་འབད་བ་ཅིན་མ་གཞི་གིས་ད་90་དེ་ཅིག་ཡོད་པའི་གི་ལོ་རྒྱུས་ཨིན་མས། ཨིན་དེ་འབད་དེ་འབད་ས་ཅིག་རུང་ཏེ་ད་ཚོང་འབྲེལ་གྱི་དོན་ལུ་བཟུམ་ཅིག་འབད་བ་ཅིན་ཏེ་བླམ་འབན་ད་གིས་ཏེ་ད་སོན་གྱི་རིགས་གཉིས་ལས་བརྒལ་ལག་ལེན་འཐབ་ནི་མེད་པའི་གི་ལོ་རྒྱུས་འདི་ཚུ་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ག་ཅི་སྦེ་ཏེ་ད་རིགས་མ་འདྲཝ་འདི་ཚུ་ཞིབ་འཚོལ་འབད་དེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་བཙུགས་ནི་གི་ཏེ་འཆར་གཞི་ཏེ་བརྩམས་བརྩམསཔ་ཨིན་ན། ག་ཅི་སྨོ་ཟེར་བ་ཅིན་སྔོན་མ་ལས་ར་ང་བཅས་ར་གི་རྒྱལ་ཁབ་ནང་ལུ་རིགས་གཉིས་འདུག་སྨོ་ལགས། དེ་ལེགས་ཤོམ་སྦེ་ཏེ་ད་བདག་འཛིན་འབད་དེ་གིས་སྦེ་དེ་ར་བཅོ་ཁ་རྐྱབ་སྟེ་གིས་སྦེ་ཏེ་སོན་འདི་ཚུ་ཏེ་ད་སྨན་འབད་དེ་འབད་ས་ཅིག་རུང་འདྲཝ་མ་འདྲཝ་འདི་ཚུ་བླུགས་ཏེ་གིས་སྦེ་དེ་ར་ལག་ལེན་ཏེ་འཐབ་ནི་མེན་པར་ཞིན་ན་ཏེ་ད་སོ་སོ་གི་ད་རུང་སོན་འདི་ཚུ་ཏེ་ག་ཅི་སྨོ་ཟེར་བ་ཅིན་ད་སོན་གྱི་རིགས་འདི་ཚུ་མ་འདྲཝ་མ་འདྲཝ་ལེ་ཤ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ད་ནང་འདྲེན་ད་སོན་གྱི་རིགས་འདི་ཚུ་ཏེ་འབྲུག་རྒྱལ་ཁབ་ནང་ལུ་ནང་འདྲེན་འཐབ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ཏེ་ད་ང་བཅས་ར་ཏེ་ས་ཁར་ལུ་བཙུགས་ཏེ་འབད་དེ་འབད་ས་ཅིག་རུང་ཞིབ་འཚོལ་ལེ་ཤ་འབད་དགོ་པས་སྨོ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་ལུ་འགྲོ་སོང་ཡང་མ་ཧེ་བཟུམ་ཅིག་བཏང་དགོ་པས། ཏེ་དེ་བཟུམ་སྦེ་གི་བླམ་འབན་ད་གི་ཐོན་སྐྱེད་ཀྱི་འདི་ཚུ་ཡང་ཏེ་ད་ལེགས་ཤོམ་སྦེ་ཐོབ་ཚུགས་པ་ལུ་ཏེ་ལོ་གཉིས་གསུམ་དེ་ཅིག་འགོར་ནི་མས་པ་ལགས། ཏེ་སྔོན་མ་ལས་ར་ཏེ་ཡོད་མི་གི་རིགས་གཉིས་འདི་ལེགས་ཤོམ་སྦེ་ཏེ་བདག་འཛིན་འཐབ་ནི་གི་ཏེ་ད་འདི་ཚུ་འཆར་གཞི་འདི་ཚུ་ག་དེ་སྦེ་ཡོད་ག་ཅིག་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་ང་བཅས་ར་སོ་ནམ་གྱི་མཐུན་རྐྱེན་བཟའ་འཐུང་གི་མཐུན་རྐྱེན་ག་ཅི་ར་ནེམ་འབད་དེ་འབད་རུང་ཏེ་དམིགས་གཏད་ངོ་མ་འདི་ཏེ་དང་པ་ཏེ་ང་བཅས་ར་འབོར་ཚད་སྟོན་ནི་རྐྱངམ་ཅིག་མེན་པར་འབད་ཞིན་ན་ལགས་ད་ཨ་ནི་འདི་སྤུས་ཚད་དང་ལྡན་ཏོག་ཏོ་སྦེ་ཟས་བཅུད་དང་ཟས་བཅུད་ཀྱི་སྤུས་ཚད་ཡོདཔ་སྦེ་ཏེ་མཐུན་རྐྱེན་མཁོ་སྒྲུབ་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ད་མཐུན་རྐྱེན་ག་ཅི་ར་སྟོན་ཏེ་ར་འབད་རུང་ག་ཅི་གི་ཐད་ལས་ནེམ་གོང་འཕེལ་བཏང་སྟེ་ར་འབད་རུང་ཏེ་ད་དང་པ་འདི་ཏེ་ད་མཐུན་རྐྱེན་འདི་འཇམ་ཏོང་ཏོ་སྦེ་ཐོན་ཤུགས་འབོར་ཆེ་ཏོག་ཏོ་སྦེ་ཐོན་ནི་གི་དམིགས་གཏད། དེ་ལས་འདི་སྤུས་ཚད་དང་ལྡན་ཏོག་ཏོ་སྦེ་ཐོན་ནི་གི་ཏེ་དམིགས་གཏད་བསྐྱེད་དགོ་པས་ལགས། ད་འདི་གིས་ཏེ་རང་གི་རྒྱལ་ཁབ་ནང་འཁོད་ནང་ལུ་རང་ལུ་ལངམ་སྦེ་སྤྱོད་ནི་གི་ཡོད་པ་གིས་མ་ཚད་ཏེ་ཕྱིར་ཚོང་རྐྱབ་སྟེ་གིས་སྦེ་འདི་གི་གུ་ལས་འོང་འབབ་བཟོ་ནི་གི་གོ་སྐབས་དྲག་ཤོས་ག་ཨིན་མི་འདི་ཏེ་ད་སྔོན་མ་ལས་རང་གི་ནང་ཡོད་དེ་ར་འབད་རུང་ཏེ་འདི་ཚུ་གིས་ཏེ་རོགས་ང་བཅས་ར་ལུ་ད་ད་རེས་ནངས་པ་གི་གསར་སྒྲུབ་འདི་ཚུ་དང་ཕྱདཔ་ད་ལུ་ཏེ་སྔོན་མ་ལས་ནཱ་ཡོད་མི་འདི་ཚུ་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་མེད་པ་ཅིན་ཏེ་འདི་གུ་བརྩོན་ཤུགས་ཀྱི་ཐོན་ཤུགས་ཀྱི་ཐད་ལས་འབད་རུང་སྔོན་མ་གི་འདི་ཚུ་ཨ་རོགས་ད་ལྟོ་གསར་སྒྲུབ་འདི་ཚུ་ཏེ་ཞིབ་འཚོལ་དང་འཁྲིལ་ཏེ་གིས་སྦེ་གསར་སྒྲུབ་འདི་ཚུ་ཐོན་ཤུགས་ལས་ཐོན་ཤུགས་ཐོན་ནི་ལས་འབད་རུང་ཟས་བཅུད་ལས་འབད་དེ་འབད་རུང་ཚོང་སྒྱུར་འཐབ་ད་ལུ་གོང་ཚད་ཐོབ་ནི་ལས་འབད་རུང་ར་ཏེ་འདི་ཚུ་དྲག་དྲག་ཅིག་འབད་བ་ཅིན་ཏེ་ང་བཅས་གདམ་ཁ་འདི་ག་དྲག་མི་འདི་གུ་ར་དེ་སྦེ་འགྱོ་དགོ་པས་ཟེར་ཞུ་ནི་སྦེ་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་མ་གཞི་གི་ད་ལྟོ་ང་གིས་ཞུ་མི་འདི་ཏེ་ང་བཅས་ར་སྤྱོད་ནི་གི་དོན་ལུ་འབད་བ་ཅིན་ཏེ་རང་རང་སོ་གི་གདམ་ཁ་དང་འཁྲིལ་ཏེ་གིས་སྦེ་ལྷམ་པ་ལེ་ཤ་འདུག་ལགས། རང་ག་ག་མི་འདི་དེ་འབདཝ་ད་ཚོང་སྒྱུར་འཐབ་ནི་གི་དོན་ལུ་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ད་དང་པ་འབོར་ཚད་ལེགས་ཤོམ་སྦེ་ཐོན་དགོ་པས། ཏེ་སྤུས་ཚད་ལེགས་ཤོམ་སྦེ་ཐོན་དགོ་པས། ཏེ་ཚོང་སྒྱུར་འཐབ་ད་ལུ་ཏེ་ད་ཚོང་སྒྱུར་འཐབ་ནི་གི་ལག་ལེན་སྟབས་བདེ་ཏོག་ཏོ་དང་ཏེ་གོང་ཚད་ལེགས་ཤོམ་སྦེ་ཐོབ་ནི་འདི་གུ་ཁག་ཆེ་གཙོ་བོ་སྟོན་དགོ་པས། ཏེ་ཨ་ནི་འབདཝ་ད་ལུ་ད་ལྟོ་ཏེ་ང་བཅས་ར་ནཱ་ར་མོ་དང་ར་ཏན་ཟེར་ཏེ་ལྷམ་པ་གཉིས་ཏེ་ཨ་ནི་འདི་གྲུབ་འབྲས་ལེགས་ཤོམ་ཐོན་ཏེ་གིས་སྦེ་འདུག། ཨ་ནི་འདི་ད་ལྟོ་འདི་གི་ཐོན་ཤུགས་སྟོན་ནི་གི་དོན་ལུ་འདི་ཏེ་འདི་ར་གཙོ་བོ་སྟོན་དོ་ཟེར་ཞུ་ནི་ལགས། ད་ནཱ་ལས་ཕར་ད་ལྟོ་ཨེཕ་ཨར་སི་གི་རྒྱབ་སྐྱོར་གྱི་ཐོག་ལས་སྦེ་འབད་མི་འདི་ཚུ་ང་བཅས་དོ་རུང་གཞན་མི་ལྷམ་པ་གསརཔ་ཞིབ་འཚོལ་འབད་ཞིནམ་ལས་ཡང་ཨ་ནི་གཉིས་བ་དྲགཔ་ཅིག་ཡང་འདི་དང་གཅིག་ཁར་དོ་མཉམ་ཚུགས་པའི་གི་ལྷམ་པ་གཞན་ཐོན་པ་ཅིན་ཟེར་ཨ་ནི་གི་དམིགས་གཏད་བསྐྱེད་དེ་གིས་སྦེ་ཏེ་ཞིབ་འཚོལ་འབད་དགོ་མི་འདི་འདི་ཨིན་ཟེར་ཞུ་ནི་ལགས། ལགས་ལགས། ད་ལས་འགུལ་འདི་Asian Food and Agriculture Cooperative Initiative གི་ཏེ་འོག་ལུ་ཨིན་མས་སྨོ་ལགས། ཨ་ནི་འབདཝ་ད་ལུ་འདི་གིས་ང་བཅས་ར་གི་འབྲུག་རྒྱལ་ཁབ་ལུ་ཁེ་ཕན་ག་དེ་སྦེ་འབྱུང་ཚུགས་ག་ཅིག་ལགས། ལགས། ད་མ་གཞི་འདི་གི་གཅིག་འདི་ད་ཁེ་ཕན་འདི་ད་ང་བཅས་ར་ལུང་ཕྱོགས་ཀྱི་རྒྱལ་ཁབ་འདི་ཚུ་དང་གཅིག་ཁར་མཐུན་ལམ་གྱི་ཐོག་ལས་གཅིག་ཁར་མཐུན་འབྲེལ་གྱི་ཐོག་ལས་འབད་ཞིནམ་ལས་ཞིབ་འཚོལ་འབད་འབད་དེ་ཞིབ་འཚོལ་གྱི་གྲུབ་འབྲས་ཚན་རིག་དང་བཟོ་རིག་གི་ཞིབ་འཚོལ་གྱི་འདི་ང་བཅས་ར་འབྲུག་རྒྱལ་ཁབ་ནང་འདི་གི་གྲུབ་འབྲས་ལེགས་ཤོམ་ཅིག་ཐོན་པ་ཅིན་འདི་གིས་ང་བཅས་ཁྱིམ་ཚང་རྒྱལ་ཁབ་འདི་ཚུ་ནང་ག་དེ་སྦེ་བཀྲམ་སྤེལ་འབད་ཚུགས་ག། རོགས་ཁྱིམ་ཚང་རྒྱལ་ཁབ་འདི་ཚུ་ནང་ལེགས་ཤོམ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ར་ནང་ག་དེ་སྦེ་ཏེ་ཨ་ནི་ཨེཕ་ཨར་སི་གི་ཐོག་ལས་འབད་ཞིནམ་ཕན་རླབས་ངོ་མ་འདི་ང་བཅས་ར་ཡོན་ཏན་གཅིག་གཅིག་ལུ་ཡོན་ཏན་གོ་བརྡ་སྤེལ་ནི་འདི་དང་ཏེ་གཅིག་གཅིག་གི་རྒྱབ་སྐྱོར་ཚན་རིག་གི་ཞིབ་འཚོལ་གྱི་ཐོ་བཀོད་འདི་ཚུ་ཏེ་གཅིག་གཅིག་ལུ་རྒྱབ་སྐྱོར་འབད་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ང་བཅས་ཨེཕ་ཨར་སི་གི་ནང་ལས་མ་གཞི་མ་དངུལ་དུམ་གྲ་རེ་ཞིབ་འཚོལ་གྱི་དོན་ལུ་དུམ་གྲ་རེ་ད་ལྟོ་ཐོབ་སྟེ་གིས་སྦེ་ཡོད། ཏེ་གནམ་མེད་ས་མེད་མ་དངུལ་འབོར་ཆེ་ཏོག་ཏོ་སྦེ་ལས་འགུལ་སྦེ་བཙུགས་ཏེ་གིས་སྦེ་འདི་མེད་ཟེར་ཞུ་ནི་ལགས། ད་ནཱ་ལས་ཕར་ཏེ་ཞིབ་འཚོལ་འབད་ཡི་འབད་ཡི་འདི་ཚུ་གྲུབ་འབྲས་ལེགས་ཤོམ་ཐོན་པ་ཅིན་དེ་ལས་ཏེ་རོགས་ཨེཕ་ཨར་སི་གི་རྒྱལ་ཁབ་གཞན་ལས་ནེམ་སྦེ་འབད་དེ་འབད་རུང་ཏེ་ཡང་ཅིན་ང་བཅས་ར་ཀོ་རི་ཡ་རྒྱལ་ཁབ་དང་གཅིག་ཁར་ཀོ་རི་ཡ་གཞུང་དང་གཅིག་ཁར་མཐུན་འབྲེལ་གྱི་ཐོག་ལས་འབད་ཞིནམ་ལས་ཏེ་ཀོ་རི་ཡ་གཞུང་རོགས་ད་ལྟོ་ཁོང་གནམ་མེད་ས་མེད་ང་བཅས་ར་སོ་ནམ་གྱི་ཞིབ་འཚོལ་གྱི་ཐད་ལས་ཏེ་ཁོང་ཡོདཔ་ཅིག་གནམ་ལོ་1950་ནང་ལས་ཕར་ཏེ་ཁོང་དམག་འཁྲུག་གིས་སྦེ་གནམ་མེད་ས་མེད་དཀའཝ་སྤྱད་དེ་སྡོད་པ་ལས་ད་ལྟོ་གི་བར་ན་ཡུདཔ་ཐེངས་ཅིག་གི་བར་ན་གནམ་མེད་ས་མེད་གོང་འཕེལ་ཡར་སོང་ནུག་པ་ལགས། ཨ་ནི་འདི་ག་ར་ཞིབ་འཚོལ་དང་ཤེས་ ཤེས་རིག་གིས་སྦེ་བརྟེན་ནི་ཨ་ནི་གི་གྲུབ་འབྲས་ཅིག་ང་བཅས་ལུ་ཕན་མི་ཐོགས་ག་ཟེར་ཨ་ནི་ཨིན་ཟེར་ཞུ་ནི་དམིགས་དོན་ངོ་མ། ལགས་ལགས། ཏེ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་ལས་རིམ་འདི་ཏེ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་ང་བཅས་ཞུ་བ་འབདཝ་བཞིན་དུ་ནཱ་གིས་བྱོན་གནང་མི་འདི་ལུ་ཧིང་གི་གཏིང་ལས་ར་དགའ་ཚོར་ཡོད་ལགས། ད་འཕྲོ་མཐུད་དེ་གིས་སྦེ་གནས་ཚུལ་ཞུ་གེ་ལགས། ཏེ་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་བཟུམ་ཅིག་འབད་བ་ཅིན་གནས་ཚུལ་ཚུ་ནེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་སྤ་རོ་ཤར་པ་ལུ་སྦེ་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་ཕྱག་ཞུ་བར་བྱོན་མི་འབྲུག་པའི་དམག་མི་ཚུ་ལུ་མཇལ་འཕྲད་གནང་ནུག། འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་གྱི་བཅའ་ཡིག་དང་སྒྲིག་གཞི་2022ཅན་མའི་ཟིན་བྲིས་འདི་གུ་ལུ་བསྟུན་གྲོས་ཚུ་འབད་བའི་བསྒང་ར་ཡོདཔ་ལས་ཟིན་བྲིས་འདི་ཤུལ་མའི་ཟླཝ་ནང་ལུ་མཐའ་དཔྱད་བཟོ་ཚུགས་པའི་རེ་བ་ཡོད་ཟེར་ཨིན་མས། སང་ཕོད་ལས་རྒྱལ་ཁབ་ནང་བླམ་དཔོན་དང་ཚུ་ཕྱི་ལས་ནང་འདྲེན་འཐབ་མ་དགོ་པར་རང་གིས་རང་ལངམ་སྦེ་བཟོ་ཚུགས་པའི་རེ་བ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ཕྱི་རུ་ལས་འགོ་བཙུགས་ཏེ་གཞིས་རྩེ་ཚུན་ཚོད་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ས་སྨུག་སྤུབས་ཞིནམ་ལས་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་འདུག་ཟེར་ཨིནམ་ད་གཞན་མི་ས་གནས་ཚུ་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ཏེ་ནངས་པ་རང་ཟླ་བདུན་པའི་ཚེས་3་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་རྩལ་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཨ་ལུའི་རྩེད་འགྲན་འབད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། ཉི་མ་ཆུ་ཚོད་12དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་4་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རྟེན་འབྲེལ་རྩིས་ནི་དགེ་སློང་ནང་ལུ་འཛུལ་ནི་ཆོས་འཆད་ཉན་འབད་ནི་རིག་གནས་རྩལ་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་བྱོན་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གྱི་སྐོར་ལས་ཏེ་དེ་བཟུམ་སྦེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་མི་འདི་ཨ་ནེ་ཅིག་སྦེ་ཕུལ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གིས་སྦེ་གཟིགས་ཚུགས། བཀའ་དྲིན་ཆེ་ལགས། ལས་གཡོག་ལྷན་ཁག་གིས་ལཱ་གཡོག་འཚོལ་མི་གཡོག་བྱང་མི་དང་ཕྱི་རྒྱལ་ལས་ལོག་མི་ཚུ་ལུ་འཕྲུལ་རིག་དང་ལག་ཤེས་སྦྱོང་བརྡར་གྱི་ལས་རིམ་ཚུ་དང་གཡོག་སྤྲོད་དང་འབྲེལ་གཏོགས་ཀྱི་གོ་སྐབས་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་གལ་ཆེ་བའི་རིག་རྩལ་སྦྱོང་བརྡར་ཚོང་ལཱའི་སྦྱོང་བརྡར་ཡོངས་འབྲེལ་ཐོག་ལས་ལྷབ་སྦྱང་འབད་ནི་དང་རིག་རྩལ་གོང་འཕེལ་གྱི་འཆར་གཞི་ཚུ་བྱིནམ་ཨིན། ཨ་ནི་འདི་ལས་གཡོག་ལྷན་ཁག་གིས་གོ་སྐབས་བྱིན་ཡོད་པའི་ལས་རིམ་ཚུ་ནང་བཅའ་མར་གཏོགས་མི་དག་པ་ཅིག་གིས་བརྩོན་ཤུགས་བསྐྱེད་དེ་དཀའཝ་སྤྱད་དེ་ཡོད་མི་ཚུའི་ལོ་རྒྱུས་ཨིན། ཁོང་ཚུ་གི་མི་ཚེ་ནང་ལུ་གཞན་ལེ་ཤ་ཅིག་གིས་ར་མ་འབད་བའི་ལཱ་ཚུ་ཁོང་རའི་མི་ཚེ་ནང་ཁོང་ར་གིས་གྲོས་ཐག་བཅད་དེ་འབད་ཡོདཔ་མ་ཚད་འདི་དང་བསྟུན་པའི་དཀའཝ་སྤྱད་དེ་གྲུབ་འབྲས་དེམ་ཅིག་ཐོན་ཚུགས་མི་ལུ་ཡིད་ཚིམ་སྟེ་འདུག། ང་བཅས་ཀྱི་ཧོངས་ལས་འབད་རུང་དེ་བཟུམ་མའི་ལོ་རྒྱུས་ཚུ་གིས་གཞན་མི་ཚུ་ཡང་བརྒྱུད་སྐུལ་འབད་ཚུགས་པའི་རེ་བ་བསྐྱེདཔ་ཨིན། ཐིམ་ཕུག་བ་བི་ས་ལུ་ཡོད་པའི་ར་དྲག་སྤུན་གསུམ་རང་ལུགས་བཟོ་གྲྭ་ཁང་འདི་འབྲུག་རྒྱལ་ཁབ་ནང་འཁོད་ལུ་ཐོན་སྐྱེད་འབད་ནི་ཡོད་པའི་ཤིང་བཟོའི་ཐོན་སྐྱེད་འདི་ཚུ་ལུ་ཡོངས་གྲགས་ཡོདཔ་ཨིན། ད་རེས་འབད་བ་ཅིན་ས་གནས་འདི་ཁར་ཚོང་མགྲོན་པ་ཚུ་གིས་ ཁོང་རའི་ཁྱིམ་ནང་ལུ་དགོས་མཁོ་ཆེ་བའི་ཤིང་གི་ནང་ཆས་དང་མཛེས་རྒྱན་ལ་སོགས་པ་ཚུ་འཚོལ་ས་མཐོང་ཚུགསཔ་ཨིན། དེ་འབདཝ་ད་དབང་ཕྱུག་གིས་ཚོང་འབྲེལ་འདི་འགོ་མ་བཙུགས་པའི་ཧེ་མ་གནས་སྟངས་འདི་ད་རེས་བཟུམ་སྦེ་མ་སྡོད་པས། ང་གི་སློབ་སྦྱོང་འདི་བཟུམ་ཅིག་འབད་བ་ཅིན་རྒྱལ་ཡོངས་བཟོ་རིག་13་རྐང་བ་ལྕང་གསེབ་ལུ་སྦེ་ཏེ་སློབ་སྦྱོང་འདི་ལོ་རིམ་ལྔ་ཚུན་ཚོད་ཀྱི་བར་ན་ལུ་ཏེ་ང་གིས་སློབ་སྦྱོང་འབད་ཡི་ཟེར་ཞུ་ནི་སྦེ་ཨིན་ལགས། གཞན་དེ་ཅིག་གི་འདི་ཏེ་སློབ་སྦྱོང་འདི་འབད་བ་ཅིན་ཏེ་ལྷ་བྲིས་ཀྱི་སྡེ་ཚན་ནང་འབད་བ་ཅིན་ལོ་དྲུག་འབད་དགོཔ་ཨིན། དེ་འབདཝ་ད་ལོ་ལྔ་ལས་བརྒལ་ང་གིས་ཏེ་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། མི་ཚེ་གི་རེ་བ་ཅིག་དང་རང་གི་བཟའ་ཚང་ཚུ་གི་རྒྱབ་སྐྱོར་འབད་ནི་གི་དོན་ལས་ཏེ་ད་ལཱ་ཅིག་འདི་འབད་དེ་ས་ར་ས་དགོ་པས་ལགས། ཏེ་དེ་འབདཝ་ད་ལུ་ཏེ་ལཱ་འབད་ས་བ་ལུ་ཏེ་གཞན་མི་བཟུམ་སྦེ་ཆོས་ཡོན་ཏན་རང་ལུ་མེད། ཏེ་ཡོད་རུང་མེད་རུང་ཟེར་སླབ་རུང་ང་བཅས་ཀྱི་བཟོ་རིག་13་ནང་ལས་ཏེ་ཚང་ཧབ་འོང་མི་གི་ཏེ་ཡོན་ཏན་ཆུང་ཀུ་ཅིག་འདི་ལས་བརྒལ་མིན་ནུག། ཏེ་ད་དེ་མ་པ་ལས་གཡོག་བཀོལ་ཏེ་ར་ཟ་དགོ་པས་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་དེ་ལས་ང་གིས་ཨ་ནཱ་ལས་འགོ་བཙུགས་ཏེ་གིས་སྦེ་ཏེ་དེ་ལས་ང་གིས་བཟོ་གྲྭ་ཁང་ཏེ་གཞན་མི་ཡོདཔ་ཅིག་ཁག་བརྒྱད་དགུ་དེ་ཅིག་ནང་ལས་ཕར་ཏེ་འཛུལ་ཏེ་གིས་སྦེ་ཏེ་ལཱ་འབད་ཡི་ཟེར་ཞུ་ནི་ཨིན་ལགས། ཏེ་ད་ང་ར་གིས་ཡར་བཅག་མར་བཅག་སྟེ་གིས་སྦེ་ཏེ་2015་ལས་ཏེ་ཆུང་ཀུ་ཅིག་འགོ་བཙུགས་ཏེ་གིས་སྦེ་ཏེ་ཡོདཔ་ཅིག་2016་ཕྱེད་ཀ་དེ་ཅིག་ཚུན་ཚོད་ཏེ་དེ་ལས་ང་ར་གཅིག་སྦེ་ལཱ་འབད། ཏེ་དེ་ལས་བཟོ་གི་ལཱ་ནང་འབད་རུང་ང་ར་གིས་འབད། ལྷ་བྲིས་ཀྱི་ལཱ་ནང་འབད་རུང་ང་ར་གིས་འབད། དེ་ལས་དེ་དང་བསྟུན་ཏེ་སྦེ་གིས་ཏེ་པ་ཏྲ་གི་ར་ག་ར་གོ་འབད་ནི་དེ་ཚུ་ནང་ལས་ཏེ་ང་ར་གིས་སྦེ་འབད། ཏེ་ཚོང་རྒྱུག་ཅིག་དེ་སྦེ་འཐབ་སྦེ་སྡོད་ཡི་ལགས། ལོ་གཅིག་ཧབ་ཅིག་ང་ར་གཅིག་སྦེ་འབད་སྡོད་པའི་ཤུལ་ལུ་ཏེ་དེ་ལས་ང་རའི་ཆ་རོགས་ཅིག་བཙུགས་སྦེ་ཏེ་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་ང་བཅས་གཉིས་ཁ་བསྡོམས་ཏེ་གིས་སྦེ་ཏེ་ལཱ་འབད་དེ་གིས་སྦེ་ཏེ་ལོ་གཉིས་ལྷག་ཙམ་ཅིག་ཡར་སོང་ཡི་ཟེར་ཞུ་ནི་སྦེ་ཨིན་ལགས། གདོང་ལེན་འདི་ཏེ་སྦོམ་སྦེ་ར་ཐོནམ་མས་ཟེར་ཞུ་ནི་ཨིན་ལགས། ད་ཐ་ན་ལོ་གཞན་མི་ཕར་བཞག་ཁྱིམ་མི་གི་ཏེ་གླ་ཁང་གླ་སྤྲོད་ནི་བཟའ་འཐུང་གི་དཀའ་ངལ་དེ་ལས་དེ་དང་བསྟུན་ཏེ་སྦེ་གིས་ང་བཅས་ཀྱིས་ཨ་ནི་བཟུམ་སྦེ་ལཱ་འགོ་བཙུགས་པའི་སྒང་ལས་ཅ་ཆས་ཉོ་དགོཔ་ལེ་ཤ་ཐོནམ་མས། ཏེ་ཨ་ནི་ཚུ་ཡོད་ནི་ནང་ལུ་ཏེ་གདོང་ལེན་འདི་སྦོམ་སྦེ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ར་ཨིན་རུང་ང་གིས་དེ་གི་གདོང་ལེན་འདི་ང་གིས་གདོང་ལེན་ར་འབད་དེ་གིས་སྦེ་ཏེ་རྒྱབ་ཤུགས་མ་པ་ལས་ར་མ་རྐྱབ་པར་ཏེ་ལཱ་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་མི་གཉིས་ཆ་དེ་གིས་ལཱ་འབད་དེ་ར་སྡོད་འབད་བ་ཅིན་འདི་ཏེ་ང་ར་གིས་མནོ་མི་གི་རེ་བ་འདི་ག་རྩ་ལས་ལྷོད་མི་ཚུགས་ནི་མས་ཟེར་མནོ་སྟེ་ཏེ་ཨ་ནི་སྦེ་སྡོད་པའི་གི་བར་ན་ར་ཏེ་དེ་ལས་ཁོང་ར་བཟོ་རིག་13་ནང་ལས་ཚང་ཏེ་ལཱ་གཡོག་རེ་འཚོལ་སྦེ་སྡོད་མི་གི་ཏེ་ཨ་ལོ་གཉིས་གསུམ་ཅིག་དང་གཅིག་ཁར་ཕྱད་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ཡང་ཨ་ནི་སྦེ་ལཱ་ཅིག་འཚོལ་སྦེ་སྡོད་ནུག། ཏེ་དེ་ལས་ང་ཡང་ཏེ་ལཱ་འབད་མི་ཅིག་དགོ་པས་ཟེར་མནོ་སྡོད་པའི་བར་ན་ར་ཁོང་དང་གཅིག་ཁར་ཕྱད་སྦེ་ཏེ་དེ་ལས་ང་བཅས་ཏེ་ལཱ་ཅིག་གཅིག་ཁར་འབད་ནི་གི་མནོ་བསམ་བཏང་སྟེ་ཏེ་བློ་བསྐྱེད་དེ་སྦེ་སླབ་ཅི་ཟེར་ཞུ་ནི་ཨིན་ལགས། ལཱ་འདི་ཚུ་ཏེ་འབད་ཡི་འབད་ཡི་འགྱོ་ཡི་འགྱོ་ཡི་འགྱོ་ཡི་སྒང་ལས་དེ་ལས་མི་རེ་རེ་གཉིས་གཉིས་ཀྱིས་མཐོང་གོ། དེ་ལས་ལཱ་གི་སྤུས་ཚད་འདི་ལེགས་ཤོམ་སྦེ་སྟོན་སྟོན་བཏང་མི་སྒང་ལས་དེ་ལས་ཚུར་ང་གིས་ད་ས་གོ་འདི་ཏེ་ཧེ་མ་གི་འབད་ས་གི་ས་གོ་འདི་ནང་ལུ་ར་འབད་སྡོད་ད་པ་ཅིན་ཏེ་ལཱ་གི་གྲུབ་འབྲས་ཅིག་ལེགས་ཤོམ་མི་ཐོན་ནི་མས་ཟེར་མནོ་སྟེ་ཏེ་དེ་ལས་ང་གིས་ལཱ་འབད་སའི་ས་གོ་ཅིག་སོར་ཡི་ཟེར་ཞུ་ནི་སྦེ་ཨིན་ལགས། ལཱ་འབད་སའི་ས་གོ་འདི་ཏེ་ཨ་ཙི་ཙི་རྒྱ་ཆེ་དྲགས་སྦེ་ཨ་ཙི་ཙི་སྦོམ་ཅིག་ནང་སོར་ད་པ་ཅིན་མི་རློབས་སྦེ་ཨ་ཙི་མངམ་སྦེ་བཙུགས་ཚུགས་པས་ཟེར་མནོ་སྦེ་ཏེ་ས་གོ་སྦོམ་ཅིག་ནང་འཚོལ་ཏེ་གིས་སྦེ་གནམ་མེད་ས་མེད་ཡར་བཅག་མར་བཅག་སྟེ་གིས་སྦེ་ཏེ་ཨ་ནི་སྦེ་ས་གོ་ཅིག་འཚོལ་སྦེ་ས་ནང་ལུ་ཏེ་ས་གོ་འདི་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་འབྲུག་ཉ་ལྕང་ལགས། འབྲུག་ངོ་མ་གི་ཨ་ལུ་ན་གཞོན་ཏེ་བཟོཝ་ཡོད། ལྷ་བྲིས་ཡོད། པ་ཏྲ་བརྐོ་མི་ཡོད། དེ་ལས་སྤྲུལ་བརྐོ་མི་ཡོད་ལགས། དེ་ནང་ལུ་ཅིག་ག་ཅི་ཆ་མ་ཚངམ་ཡོད་ཟེར་བ་ཅིན་ཏེ་སྦྱིན་བཟོ་གི་ལཱ་ཅིག་ཆ་ཚང་མ་ཚུགས་པར་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་དུས་ཅི་གི་ལོ་འདི་ནང་ར་ཏེ་ང་ག་དེ་སྦེ་ཨིན་རུང་ཨ་ལུ་འདི་ཚུ་ལུ་ཏེ་རྒྱབ་སྐྱོར་ཅིག་དེ་སྦེ་ཕུལ་ཏེ་གིས་སྦེ་ང་བཅས་བཟོ་རིག་13་འདི་ཁག་ལྔ་དེ་ཅིག་ཏེ་ངེ་ནང་ལས་ཚངམ་སྦེ་ར་བཟོ་ནི་གི་རེ་བ་དེ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། བཟོ་རིག་13་ནང་མ་འཛུལ་འདྲཝ་ཅིག་འབད་བ་ཅིན་ད་ལྟོ་ཡང་ང་གཡུས་ཁ་ལས་ཕར་ནོར་གྱི་རྟིང་བདའ་སྟེ་ར་སྡོད་དོ་འོང་ལགས། ད་ཨ་ནི་སྦེ་འབད་ནི་དེ་གིས་བཟོ་རིག་13་ནང་འཛུལ་ཏེ་གིས་སྦེ་ད་ལྟོ་ང་ར་གིས་མནོ་མི་གི་ས་གོ་ནང་ལས་ལྷག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཟུམ་གྱི་ཉམ་ཆུང་གི་ཨ་ལུ་ཅིག་ཏེ་ས་གོ་ཏོག་ཏོ་སྡོད་ས་ཨ་ནེམ་ཅིག་ཐོན་ཚུགས་མི་འདི་ཏེ་བཀའ་དྲིན་དགའ་ཚོར་འདི་སྦོམ་འདི་ར་ག་ལུ་ཞུ་ནི་སྨོ་ཟེར་བ་ཅིན་ལགས། ཏེ་འབྲུག་གཞུང་དང་ང་བཅས་ར་གི་ལས་ཡོད་ལྷན་ཁག་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་བསམ་བསམ་ས་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ན་གཞོན་འབད་རུང་འདྲ་དེ་དང་བསྟུན་ཏེ་སྦེ་གི་དོ་རུང་ན་གཞོན་མེན་པར་འདི་གིས་སྦེ་ཏེ་ཡར་དང་མར་ཕར་དང་ཚུར་འཁྱམས་ཏེ་གིས་སྦེ་སྡོད་མི་ལགས། ཏེ་ཡང་ཅིན་རང་གི་ཕམ་སྤུན་ཆ་ལུ་བསྟུན་ཏེ་རྒྱབ་སྐྱོར་ཕམ་སྤུན་ཆ་ལུ་འཚོལ་ཟ་ནི་འཐུང་ནི་འདི་ཚུ་ལས་འཚོལ་སྦེ་འདི་གིས་སྦེ་ཟ་སྦེ་སྡོད་མི་གི་ཆ་རོགས་ཏེ་མགུ་འཐོམ་འདི་གིས་སྦེ་བཞུགས་མི་ཨིན་པ་ཅིན་དེ་སྦེ་མ་བཞུགས་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ང་ར་བཟུམ་ཅིག་ལུ་གཞི་བཞག་ད་པ་ཅིན་ང་གི་ཆོས་ཡོན་ཏན་ཨིན་པ་ཟེར་བ་ཅིན་ག་ནི་ལྟ་རྟོག་མེད་ལགས། འབྲུག་གཞུང་གི་བཀའ་དྲིན་ལས་སྦེ་ང་ཏེ་བཟོ་རིག་13་རྒེད་འོག་བཟོ་རིག་13་རྐང་བ་ལྕང་གསེབ་ལུ་ཏེ་སློབ་སྦྱོང་ཅིག་འབད་འབད་ས་སྦེ་ཤུལ་མ་ལུ་ཏེ་ང་བཅས་ཡོན་ཏན་མེད་མི་གི་མི་ཚུ་གིས་ཏེ་ང་བཅས་ཨ་ནེམ་ཅིག་ལཱ་ཅིག་འབད་ཟ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འབད་བ་ཅིན་ར་བྲག་སྤུན་གསུམ་རང་ལུགས་བཟོ་གྲྭ་ཁང་གིས་མི་ངོམ་22་ལུ་ལཱ་གི་གོ་སྐབས་བྱིན་ཏེ་ཡོདཔ་ད་ད་ལས་ཕར་ར་འབད་རུང་དབང་ཕྱུག་གིས་ཁོ་རའི་ཚོང་འབྲེལ་འདི་རྒྱ་སྐྱེད་འབད་དེ་ན་གཞོན་ཚུ་ལུ་རྒྱབ་སྐྱོར་འབད་ནིའི་རེ་བ་ཡོདཔ་ཨིན་མས། འབྲུག་རྒྱལ་ཁབ་འདི་ནང་པ་སངས་རྒྱས་པའི་ཆོས་ལུ་གཞི་འཛིན་འབད་དེ་འགྲོ་བ་ཀུན་ཁྱབ་ཀྱི་ཁྱད་ཆོས་སངས་རྒྱས་ཀྱི་བསྟན་པ་རིན་པོ་ཆེ་འཛིན་སྐྱོང་སྤེལ་གསུམ་ལུ་བརྩོན་པའི་སྒོ་ལས་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་དང་གོང་འཕེལ་གྱི་ལྟ་བ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་གནས་ཏེ་ཆོས་དང་ལམ་སྲོལ་བཟང་པོ་ཚུ་མི་ཉམས་རྒྱུན་སྐྱོང་དང་ཉམས་པ་སོར་ཆུད་འབད་མི་ཅིག་འབདཝ་ལས་སྐུ་གསུང་ཐུགས་ཀྱི་ནང་རྟེན་དང་རྒྱལ་རབས་ཅན་གྱི་ས་ཁོངས་དང་ཅ་དངོས་དྲན་རྟེན་དང་སྒྱུ་རྩལ་རྫོང་གཞིས་དང་དགོན་སྡེ་སྐད་ཡིག་དང་རྩོམ་རིག་གནས་རྩ་ཅན་ཚུ་ཉམས་སྲུང་འབད་ཞིནམ་ལས་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་བརྩོན་ཤུགས་བསྐྱེད་མི་རྒྱལ་ཁབ་ཅིག་ཨིན། སྤྱིར་ནུབ་ཕྱོགས་རྫོང་ཁག་ཚུ་ལས་སྤ་རོ་རྫོང་ཁག་འདི་ཕྱིའི་མི་སྡེ་དཔལ་འབྱོར་གྱི་གོང་འཕེལ་སྦོམ་སྦེ་ཐལ་བའི་ཁར་ནང་ན་ལུ་ཆོས་དང་ལམ་སྲོལ་བཟང་པོ་ཚུ་མི་ཉམས་རྒྱུན་སྐྱོང་འཐབ་པའི་ཁར་ས་རྡོ་རི་བྲག་ག་ར་ཆོས་ནོར་ཟབ་གཏེར་གྱིས་བཀང་སྟེ་ཡོད་པའི་སྦས་གནས་ཁྱད་པར་ཅན་ཅིག་ཨིནམ་ལས་ཆོས་དང་འཇིག་རྟེན་ག་ཅི་ཐད་ལས་འབད་རུང་རྒྱལ་ཁབ་ཕྱི་ནང་གཉིས་ཀྱི་མི་ཚུ་གིས་བརྩི་མཐོང་ཅན་གྱི་ས་གནས་ཅིག་སྦེ་ཡིད་ཆེས་བསྐྱེདཔ་ཨིན། འདི་དང་འབྲེལ་སྤ་རོ་རྫོང་ཁག་ནང་ལུ་གནས་རྩ་ཅན་དང་རྒྱལ་རབས་ཅན་གྱི་ས་ཁོངས་ལེ་ཤ་ཡོད་པའི་གྲས་ལས་གཅིག་འདི་སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་དང་མཐུན་སྦེ་ཡོད་མི་སྟག་རྫོང་འདི་ཨིན་ཟེར་ཞུ་ནི་ཨིན། སྟག་རྫོང་འདི་སྤ་རོ་དཔོན་སློབ་དང་པ་ལ་སྔོན་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་དཔུང་ཚུ་ལས་སྲུང་སྐྱོབ་འབད་ནིའི་དོན་ལུ་བཞེངས་ཡོདཔ་ད་སྤྱི་ལོ་1966ལས་ཚུར་སྟག་རྫོང་འདི་རྒྱལ་ཡོངས་འགྲེམས་སྟོན་ཁང་སྦེ་ལག་ལེན་འཐབ་སྟེ་ཡོདཔ་ཨིན་པས། རྒྱལ་ཡོངས་འགྲེམས་སྟོན་ཁང་འདི་ང་བཅས་ར་གི་ནང་ལུ་གཞི་བཙུགས་གནངམ་ད་ལུ་ཏེ་མ་པ་རོ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཏེ་མ་འདྲཝ་ཅིག་སྦེ་ར་ཏེ་མཛད་གནང་། ཏེ་ཐུགས་སྨོན་ཅིག་ཡང་ལེགས་ཤོམ་སྦེ་ར་ཏེ་མཛད་དེ་གི་སྦེ་ཏེ་གཞི་བཙུགས་མཛད་གནང་གནངམ་ཨིན་པས། དེ་ཡང་ཏེ་ང་བཅས་ར་གིས་མནོ་བསམ་ཅིག་བཏང་སྟེ་ད་རེས་ང་བཅས་ཀྱིས་ཏེ་ལཱ་ཅིག་འབད་འབདཝ་ལྟཝ་ད་ལུ་ཏེ་དམིགས་ཡུལ་འདི་གནམ་མེད་ས་མེད་ཏེ་ལེགས་ཤོམ་ཅིག་ལུ་ཏེ་ཆ་བཞག་སྟེ་གི་སྦེ་ར་མཛད་གནང་ནུག། ཏེ་དང་པ་ང་བཅས་ར་གི་རྒྱལ་ཡོངས་འགྲེམས་སྟོན་ཁང་གི་ཏེ་འདི་ནང་ལུ་ནང་རྟེན་ཅ་ཆས་འདི་ཚུ་དང་འགྲེམས་སྟོན་ཁང་གི་ཅ་དངོས་ཀྱི་རིགས་འདི་ཚུ་ཏེ་ང་བཅས་ཀྱིས་ཏེ་མཇལ་ཁ་རེ་ཕུལ། དེ་ལས་འགྲེམས་སྟོན་སྦེ་བཞགཔ་ད་ལུ་ཏེ་མ་འོངས་ཀྱི་ཏེ་ན་གཞོན་འདི་ཚུ་གིས་འདི་ནང་ལུ་ཏེ་གནམ་མེད་ས་མེད་ང་བཅས་ར་གི་ཡོན་ཏན་ཐོབ་ནི་འདི་ལུ་ཏེ་ཕན་ཐབས་ཅིག་སྦོམ་སྦེ་ར་འདུག། ཏེ་གཉིས་པ་ཚུ་ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་དང་ཕུ་གི་ཅ་རྙིང་འདི་ཚུ་ཏེ་ང་བཅས་མི་རབས་ལས་མི་རབས་བརྒྱུད་དེ་འོང་མི་ག་ལས་ཏེ་ཧེ་མ་གི་ཕམ་རྒན་གཞོན་རྒན་རྒས་འདི་ཚུ་གིས་མཐོང་མི་གི་ཅ་ལ་འདི་ཚུ་ཏེ་ད་རེས་ང་བཅས་ཀྱི་ན་གཞོན་དང་དེ་ལས་ཏེ་རྒྱལ་ཁབ་ཀྱི་མི་སེར་ཤུལ་ལས་བྱོན་མི་འདི་ཚུ་གིས་མཇལ་མ་ཚུགསཔ་འབདཝ་ད་ལུ་ཏེ་འདི་ཚུ་ང་བཅས་ཀྱི་ཧེ་མ་གི་དང་ཕུ་གི་མི་འདི་ཚུ་ཨ་ནི་སྦེ་ཏེ་ལོངས་སྤྱོད་དེ་སྡོདཔ་ཨིན་པས། ཨ་ནི་བཟུམ་ཅིག་གུ་ཏེ་ལཱ་འབད་དེ་སྡོདཔ་ཨིན་པས་ཟེར་མི་ཅིག་ང་བཅས་ཀྱིས་ཤེས་ཡོན་ཐོབ་ཚུགས་ནི་གི་དོན་ལུ་དམིགས་གཏད་ཅིག་ཨ་ནི་ཨིན་པས་ཟེར་ཞུ་ནི། རྒྱལ་ཡོངས་འགྲེམས་སྟོན་ཁང་འདི་ཕྱིའི་བཟོ་བཀོད་མཛེས་ཆ་དང་ལྡན་པའི་ཁར་ནང་ན་ཐོག་ཚད་བདུན་ཡོདཔ་ད་དེ་ནང་ལུ་རྒྱལ་ཁབ་ནང་འཁོད་ལས་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་བྱིན་རླབས་ཆེ་བའི་སྐུ་རྟེན་དང་ཐང་ཀ། ཤིང་ཆས་དང་ཐག་རིས། ཁྲོ་ཆས་དང་ཞལ་འབག། ཆོས་ཆས་དང་གྱོན་ཆས། མཐའ་འཁོར་དང་རྒྱ་རིགས། གོ་མཚོན་ཚུ་རྒྱལ་ཡོངས་ཀྱི་ངལ་གསོ་ནང་རྐྱངམ་ཅིག་མ་གཏོགས་གང་ཤེས་ནམ་ར་འབད་རུང་རྒྱལ་ཁབ་ཕྱི་ནང་གཉིས་ཀྱི་མི་ཚུ་ལུ་འགྲེམས་སྟོན་འབད་དོ་ཡོདཔ་ཨིན་པས། འགྲེམས་སྟོན་ཁང་འདི་རྒྱལ་ཡོངས་ཀྱི་འགྲེམས་སྟོན་ཁང་རྐྱངམ་ཅིག་མེན་པར་འགྲེམས་སྟོན་ཁང་ག་ཅི་ར་ཨིན་དེ་སྦེ་ཞུ་རུང་ཏེ་དམིགས་གཏད་འདི་གཙོ་བོ་གཙོ་བོ་ར་ང་བཅས་ར་གི་ཏེ་དང་ཕུ་གི་ཅ་རྙིང་འདི་ཚུ་ང་བཅས་བསྡུ་གསོག་འབད་དེ་གི་སྦེ་ཏེ་ཅ་རྙིང་འདི་ཚུ་མཁོ་སྒྲུབ་འབད་དེ་ནང་ལུ་བདག་འཛིན་འབད་དེ་གི་སྦེ་ཏེ་མ་འོངས་པའི་གི་མི་སེར་འདི་ཚུ་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ར་གིས་མཇལ་ཁ་གནང་། ཏེ་མ་འོངས་པའི་མི་སེར་འདི་ཚུ་ལུ་ང་བཅས་ར་གིས་ཡོན་ཏན་བྱིན་ཚུགས་ནི་གི་ཨིན་པས་པ་ལགས། དེ་ལས་ད་ལྟོ་གི་གནས་སྐབས་ཀྱི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་དེ་ལས་ཕྱིའི་ལྟ་བཤལ་པ་འདི་ཚུ་འོང་སྟེ་སྦེ་ཅི་རུང་ད་དེ་གིས་ང་བཅས་ཀྱི་ཏེ་མ་དངུལ་འོང་འབབ་འདི་ཚུ་ཡང་ཏེ་ང་བཅས་ར་གི་གཞུང་ལུ་འོང་འབབ་ཅིག་ལེགས་ཤོམ་སྦེ་ཕུལ་ཚུགས་པས། དེ་ལས་འདི་དང་འཁྲིལ་འཁྲིལ་གྱི་ང་བཅས་ཀྱི་རྒྱལ་ཡོངས་འགྲེམས་སྟོན་ཁང་གི་ཏེ་ཅ་རྙིང་འདི་ཚུ་མ་འདྲཝ་མ་འདྲཝ་སྦེ་དོ་རུང་ང་བཅས་ར་གི་རྒྱལ་ཁབ་ཀྱི་ས་གནས་ག་ཏེ་ལུ་ཡོད་ག་འདི་ཚུ་ཡང་ང་བཅས་ཀྱིས་འཚོལ་ཏེ་གི་སྦེ་ཏེ་ང་བཅས་ར་གིས་ཉོ་སྟེ་གི་སྦེ་དེ་ལས་ལྟ་བཤལ་པ་འདི་ཚུ་དང་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཏེ་ང་བཅས་ཀྱིས་མཇལ་ཁ་ཅིག་གནང་ཚུགས་པས། ད་ད་ལྟོ་འགྲེམས་སྟོན་ཁང་ནང་ལུ་ཕྱི་ཁ་གི་མི་འབད་རུང་འདྲ་ནང་འཁོད་ཀྱི་མི་གིས་འབད་དེ་སྦེ་ཅི་རུང་འདྲ་ང་བཅས་འགྲེམས་སྟོན་ཁང་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་དགོཔ་ད་འགྲེམས་སྟོན་ཁང་ནང་ལུ་ཡིད་ཆེས་སྐྱེ་ཚུགསཔ་གི་ག་ཅི་ར་ཡོད་ག་ཟེར་ཞུ་བ་ཅིན་ཏེ་དང་པ་ང་བཅས་ར་གི་འགྲེམས་སྟོན་ཁང་འདི་ནང་ལུ་ཅ་ལ་གི་རིགས་མ་འདྲཝ་ཁག་ལེ་ཤ་ཅིག་ར་ཡོད། ད་སྐུ་གི་རིགས་མ་འདྲཝ་སྐུ་རྟེན་འདི་ཚུ་དང་ཕུ་གི་སྐུ་བྱིན་ཅན་རྙིངམ་འདི་ཚུ་ལེ་ཤ་ཅིག་ར་ཡོད། ཏེ་འདི་ནང་ལས་དབྱེ་བ་ཕྱེ་འགྱོ་ཅིག་འབད་བ་ཅིན་ སྐུ་འདི་ཏེ་རྒྱུ་ག་ཅི་གིས་གྲུབ་གྲུབཔ་ཨིན་ན། དེ་ལས་རྒྱུ་ཆ་གིས་དཔྱད་དེ་འབད་ཟེར་རུང་ཡང་མ་འདྲཝ། དེ་ལས་འདི་དང་ཅོག་འཐདཔ་སྦེ་ང་བཅས་ར་གི་ཏེ་སྐུ་གི་བཟོ་རྣམ་ལས་དཔྱད་དེ་འབད་ཟེར་རུང་ཡང་འབྲུག་གི་སྐུ་ག་དེ་སྦེ་འོང་ག། རྒྱ་གར་གྱི་སྐུ་འདི་ག་དེ་སྦེ་ཐོན་འོང་ག། ཏེ་བལ་པོ་གི་སྐུ་འདི་ག་དེ་སྦེ་འོང་ག། རྒྱ་ནག་གི་སྐུ་འདི་ག་དེ་སྦེ་ཐོན་འོང་། སྐུ་གི་བཟོ་རྣམ་ལས་དཔྱད་དེ་འབད་ཟེར་རུང་མ་འདྲཝ་མ་འདྲཝ་སྦེ་མཇལ་ཚུགས་ལགས། ང་བཅས་ར་གི་དད་པ་སྐྱེ་ཡིད་ཆེས་སྐྱེ་སྟེ་གི་སྦེ། དེ་ལས་འདི་བཟུམ་སྦེ་ཅོག་འཐདཔ་སྦེ་ང་བཅས་ཐང་ག་གི་རིགས་འདི་ཚུ་མ་འདྲཝ། ཏེ་ཐང་ག་འདི་ལུ་ཡང་ཏེ་ང་བཅས་ར་གི་ཚེམ་དྲུབ་ཀྱི་ཐང་ག། དེ་ལས་ཏེ་ཚོན་བྲིས་ཀྱི་ཐང་ག། གསེར་བྲིས་ཀྱི་ཐང་ག། ཐང་ག་མ་འདྲཝ་མ་འདྲཝ་བྱིན་རླབས་འདི་ཚུ་ཞུ་ནི་གི་དོན་ལུ་ཏེ་ཨ་ནི་བཟུམ་གྱི་རིགས་འདི་ཚུ་ཡང་ང་བཅས་ཀྱི་ནང་ལུ་ཏེ་ཡོད་ལགས། ད་ཐང་ག་མ་འདྲཝ་ཨ་ནི་བཟུམ་སྦེ་ཡོད། ཏེ་འདི་དང་ཅོག་འཐདཔ་སྦེ་ང་བཅས་ར་གི་དང་ཕུ་གི་ཁྱིམ་ནང་ལུ་ཏེ་ཁྱིམ་ཆས་འདི་ཚུ་ག་ཅི་ར་ལག་ལེན་འཐབ་སྟེ་འདུག་ག། ཐ་ན་ད་རེས་ནངས་པ་ང་བཅས་ར་གི་ཁྲི་ཚེམ་ཟེར་ཚེམ་རྐྱབ་ནི་གི་འདུག། ཏེ་དང་ཕུ་འདི་མིན་འདུག་ལགས། ཏེ་འདི་དང་ཕུ་ག་དེ་སྦེ་འདུག་ག། ཚེམ་ཤིང་ཟེར་ཅིག་འདུག་ལགས། ཏེ་ཨ་ནི་ཚེམ་ཤིང་འདི་དང་ཕུ་ག་དེ་སྦེ་གོ་ལ་བཙེམ་སྦེ་སྡོད་སྡོདཔ་ཨིན་ན། ཨ་ནི་ཚུ་འདི་ད་རེས་ནངས་པ་མཐོང་ནི་ར་མེད་པ་ལགས། མིང་ཅིག་ལུ་གི་འགྱུར་ཡར་སོ་ཡི་པ་ལགས། དེ་བཟུམ་སྦེ་ང་བཅས་ར་གི་ནཱ་ཁྱིམ་ཆས་ཀྱི་ཁང་མིག་གཉའ་ཤིང་ཨིན་པས་ལགས། ཏེ་ཁང་མིག་གཉའ་ཤིང་ཟེར་མི་འདི་ང་བཅས་ར་ནཱ་སྤ་རོ་གི་འདི་ན་གཞོན་འདི་ཚུ་གིས་འདི་མཐོང་ཡང་མ་མཐོང་འོང་ལགས། ག་སྨོ་ཟེར་བ་ཅིན་ག་ར་འཕྲུལ་ཆས་གུ་ལུ་ཏེ་པ་ཝར་ཊི་ལར་གུ་ར་ཁོང་ར་ཤེསཔ་ཅིག་ནང་ལས་པ་ཝར་ཊི་ལར་གུ་འབད་དེ་འབད་ནི་ཏེ་གཞན་ཁ་ལས་ཕར་ཨ་ཙི་རེ་ང་བཅས་གཡུས་སྒོ་འདི་ཚུ་ནང་ལས་ཡོད། ཨ་ནི་འབད་བའི་སྒང་ལས་ཨ་ནི་འདི་ཚུ་འདི་ང་བཅས་ར་གི་ཡ་དང་ཕུ་ཕམ་འདི་ཚུ་གིས་ང་བཅས་ར་གི་གླང་རྨོ་ཞིང་རྨོ་ད་ལུ་ཨ་ནི་བཟུམ་ཅིག་གུ་ལག་ལེན་འཐབ་སྡོད་ནུག་ཟེར་མི་ཅིག་ཁོང་གིས་ཡོན་ཏན་ཅིག་ཐོབ་སྟེ་གི་སྦེ་ཕམ་རྒན་རྒས་འདི་ཚུ་ཨ་ནི་བཟུམ་སྦེ་དཀའཝ་སྤྱད་དེ་འདུག་ཟེར་མི་གི་ཡོན་ཏན་ཐོབ་ཚུགས་ནི་གི་དོན་ལུ་ཁྱིམ་ཆས་ཀྱི་ཅ་ལ་རིགས་འདི་ཚུ་དེ་དང་ཅོག་འཐདཔ་སྦེ་ང་བཅས་ར་གི་ཁྲོ་གི་རིགས་མ་འདྲཝ་ཁྲོ་ཆས་འདི་ཚུ་དང་ཕུ་ཁྲོ་ཆས་འདི་ཚུ་ག་དེ་སྦེ་སྡོད་དེ་འབད་ན། ཁྲོ་ལུ་ཡང་མ་འདྲཝ་ང་བཅས་ར་གི་སྤྲིན་རིས་ཅན་ལོ། དེ་ལས་ཁྲོ་སྤྲིན་ཨ་ནི་རི་མོ་མེདཔ། དེ་ལས་ཁྲོ་ཨ་ནི་གནམ་མེད་ས་མེད་ང་བཅས་ར་གི་བཀྲ་ཤིས་རྟགས་བརྒྱད་ཀྱི་མི་གི་ཏེ་ཁྲོ་གི་རིགས་མ་འདྲཝ་འདི་ཚུ། འདི་དང་ཅོག་འཐདཔ་སྦེ་མཆོད་ཆས་ཀྱི་རིགས་འདི་ཚུ་བླམ་འདི་ཚུ་གི་ན་བཟའ་ཞབས་ལྷམ། དེ་ལས་དཔོན་གྱི་རིགས་འདི་ཚུ་གི་ང་བཅས་ར་གི་རྒྱལ་གཅེས་རིམ་བྱོན་འདི་ཚུ་གི། དེ་ལས་མི་འདི་ཚུ་གིས་མང་ཤོས་མང་ཤོས་ར་ང་བཅས་ར་གི་མིང་གཏམ་ཆེ་དྲགས་འདི་ནཱ་སྤ་རོ་རྟ་རྫོང་ནང་ལུ་ཏེ་རྟ་ཡི་སྒོང་རྡོག་དང་ཏེ་འབྲུག་གི་སྒོང་རྡོག་ལོ་ཟེར་མི་ཚུ་ཡོད། ཏེ་འདི་མཇལ་ནི་ཡོད་ག་ཟེར་དྲི་ནི་འདུག། ཏེ་འདི་ཚུ་འདི་མ་འདྲཝ་ཅིག་ང་བཅས་རྒྱལ་ཁབ་ནང་ལུ། དོ་རུང་ཕྱི་གླིངཔ་གི་ཡིད་ཆེས་ག་དེ་སྦེ་བསྐྱེད་དེ་འབད་ཟེར་ཞུ་རུང་ང་བཅས་ར་གི་རྒྱལ་ཁབ་ནང་ལུ་ལོ་རྒྱུས་མ་འདྲཝ་ཨ་ནི་བཟུམ་སྦེ་ཡོད་མི་གི་ལོ་རྒྱུས། དེ་ལས་ན་གཞོན་འདི་ཚུ་གིས་དགའ་ནི་གི་དོན་ལུ་རང་བཞིན་གནས་སྟངས་དང་འབྲེལ་བའི་གི་འགྲེམས་སྟོན་ཁང་ནེ་ཅུ་རལ་ཧིས་ཊོ་རི་གེ་ལ་རི་ཟེར། ཏེ་འདི་ནང་ལུ་ང་བཅས་ར་གི་བྱ་ཡི་རིགས་མ་འདྲཝ་འདི་ཚུ། དེ་ལས་འཆམ་གྱི་ཞལ་འབག་གི་རིགས་མ་འདྲཝ་འདི་ཚུ། དེ་བཟུམ་སྦེ་ང་བཅས་ར་སེམས་ཅན་ཅི་རིགས་ཀྱི་མ་འདྲཝ་འདི་ཚུ། ཏེ་རྟ་རྫོང་ནང་ལུ་ཡོད་མི་གི་ཅ་ཆས་གསརཔ་མེད་ལགས། ག་ར་ཅ་ཆས་རྙིངམ་ཙང་ཙ་ར་ཨིན་ལགས། ཅ་རྙིང་ཙང་ཙ་ར་ཨིན། ཅ་རྙིང་ཟེར་བའི་སྒང་ལས་ང་བཅས་ར་གི་ཁྲིམས་དང་འཁྲིལ་འབད་བ་ཅིན་ལོ་100ལས་ལྷག་མི་འདི་ཚུ་ག་ར་ཅ་རྙིང་ཨིན། ཏེ་ལ་ལུ་ཅིག་ང་བཅས་ར་གི་རྒྱལ་ཁབ་ནང་ལུ་ར་ཧེ་བཟོ་སྟེ་གི་སྦེ་ཅ་རྙིང་འགྱོ་འགྱོ། ལ་ལུ་ཅིག་བོད་ཀྱི་རྒྱལ་ཁབ་ནང་ལས་ང་བཅས་སྔོན་བྱོན་རྒྱལ་བ་གོངམ་བླམ་འདི་ཚུ་གི་ནང་ལུ་ནང་རྟེན་འདི་ཚུ་ཞུ་འབག་འབག། ལ་ལུ་ཅིག་མར་ཕྱི་ཁ་གི་དཔོན་འདི་ཚུ་གིས་ང་བཅས་རྒྱལ་ཁབ་ནང་ལུ་འབུལ་བ་སྦེ་ཕུལ་ཕུལ། ལ་ལུ་ཅིག་ང་བཅས་ར་གི་དེ་དང་ཅོག་འཐདཔ་སྦེ་ང་བཅས་ར་གི་ཕུརཔ་གི་རིགས་མ་འདྲཝ་ལེ་ཤ་ར་ཡོད། ཕུརཔ་གི་རིགས་མ་འདྲཝ་ལེ་ཤ་ར་ཡོད་མི་གི་ནང་ལས་ཕུརཔ་འདི་རྙིང་ཤོས་རྙིང་ཤོས་འདི་ར་ད་ཡ་དམ་ཅན་རྡོ་རྗེ་ལེགས་པ་གི་ཕུརཔ་མས། གུ་རུ་རིན་པོ་ཆེ་གིས་བསམ་ཡས་བཞེངས་པའི་གི་སྐབས་ལུ་ཏེ་ལྷ་འདྲེ་མི་གསུམ་དམ་ལུ་བཏགསཔ་ད་ལུ་བཞེངས་བཞེངསམ་གི་ཨ་ནི་ཚུ་གཏེར་ཕུརཔ་ཨིན་མས། དེ་བཟུམ་སྦེ་གཏེར་སྟོན་རཏྣ་གླིང་པ་གིས་བཞེངས་བཞེངསམ། གུ་རུ་ཆོས་དབང་གི་ཕུརཔ་ལོ། དེ་ལས་གཏེར་སྟོན་པདྨ་གླིང་པ་གི་ཕུརཔ་ལོ། དེ་ལས་ཏེ་རྒྱ་མཚོ་རྣམ་གྲོལ་གྱི་ཕུརཔ་ལོ། རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཕུརཔ་རྒྱབ་ཁ་ལུ་ཧཱུྃ་ཡིག་ཡོད་མི་ཕུརཔ་གི་རིགས་མ་འདྲཝ་ལེ་ཤ་ཅིག་ར་ཡོད། ཨ་ནི་བཟུམ་འདི་ཚུ་འགངས་ཅན་ནང་ཅན་འདི་ཚུ་ག་ར་ང་བཅས་ར་གི་འགྲེམས་སྟོན་ཁང་ནང་ལུ་ཏེ་ང་བཅས་ར་གི་ཉེན་ཁ་འབག་སྟེ་གི་སྦེ་ཏེ་ནཱ་ལུ་ཏེ་འགྲེམས་སྟོན་ཕུལ་བཞག་དོ། ཏེ་མི་སེར་འདི་ཚུ་གིས་ཏེ་ཤེས་ཡོན་ཐོབ་ནི་དང་མི་སེར་འདི་ཚུ་ལུ་མཇལ་ཁ་གི་དོན་ལུ་ཏེ་ང་བཅས་ར་གི་འདི་ནང་ལུ་ཏེ་ནང་རྟེན་ལས་རྫོང་ནང་ལུ་མི་འདི་ཚུ་གིས་གནམ་མེད་ས་མེད་ཡིད་ཆེས་བསྐྱེད་ཚུགསཔ་དང་ན་གཞོན་འདི་ཚུ་གིས་ཡོན་ཏན་ཐོབ་ཚུགས་པའི་གི་ཕྱིའི་ལྟ་བཤལ་པ་འདི་ཚུ་ངལ་རངས་ཚུགས་པའི་གི་ཏེ་ཅ་རྙིང་འདི་ཚུ་ལེ་ཤ་ཅིག་ར་ཡོད། ཏེ་ང་བཅས་ར་གི་རྟ་རྫོང་ནང་འདི་ཕྱིའི་རྒྱལ་ཁབ་ཀྱི་མི་སེར་ཚུ་ལྟ་བཤལ་པ་འདི་ཚུ་གི་དོན་ལུ་འདི་ཅ་རྙིང་ར་ཁག་མི་ཆེ་ལགས། རྫོང་གཞི་ངོ་མ་འདི་ར་ཏེ་ང་བཅས་ར་གི་ཅ་རྙིང་ཨིན་ལགས། རྫོང་གཞི་ངོ་མ་འདི་ར་ཁོང་གིས་ནཱ་ལུ་མཇལ་འགྱོ་ཅིག་འབད་བ་ཅིན་འདི་ཏེ་འདི་ཡང་ང་བཅས་ར་གི་ཏེ་འགྲེམས་སྟོན་ངོ་མ་སྦེ་ང་བཅས་ཀྱིས་ཕྱི་ཁ་སྦེ་འབད་དེ་ཏེ་ནང་ན་ལུ་འདི་ཏེ་ང་བཅས་ཨར་ཊི་ཕེཀཊསི་ཏེ་ཅ་ལ་ཅ་རྙིང་གི་རིགས་འདི་ཚུ་ད་ཅི་ཞུ་དོ་བཟུམ་སྦེ་ཡོདཔ་ཅིག་མ་འདྲཝ་ལེ་ཤ་ཅིག་ར་ཡོད། ད་རུང་མར་རྫོང་གི་ནང་སྒོ་ནང་དང་ཡར་ཡོད་མི་འདི་ཏེ་བརྒྱ་ཆ་20 30དེ་ཅིག་མས། ད་རུང་བརྒྱ་ཆ་དག་པ་ཅིག་འདི་ཏེ་ང་བཅས་ར་གི་ཏེ་མཛོད་ཁང་ནང་ར་ཏེ་ང་བཅས་ར་གིས་སྐོར་ས་ཡི་ས་ཡི་སྦེ་ཏེ་ང་བཅས་ར་གི་འགྲེམས་སྟོན་ཟླཝ་དྲུག་དྲུག་གི་བར་ན་ལོ་རེ་གི་བར་ན་དེ་ལས་ཅ་རྙིང་འདི་ཚུ་སོ་ཡི་སོ་ཡི་སྦེ་ཏེ་ཚར་གཅིག་འགྲེམས་སྟོན་ཁང་མཇལ་ད་ཡི་ཟེརཝ་ཅིག་གིས་བསམ་པ་རྫོགས་མི་ཚུགས་ལགས། ད་འགྲེམས་སྟོན་ཁང་འདི་ནང་ལུ་མཇལ་བར་འགྱོཝ་ད་འདི་ནཱ་ལུ་བཀྲམ་བཞག་བཞགཔ་རྐྱངམ་ཅིག་ར་མེན། དོ་རུང་ཤུལ་མམ་ནང་འོངམ་ད་ལུ་ཧེ་མ་མཇལ་ར་མ་མཇལ་མི་འདི་ཚུ་ཡང་ང་བཅས་ཀྱིས་འགྲེམས་སྟོན་འབད་བཞག། ཨ་ནི་འབད་ག་ལས་ང་བཅས་ཀྱི་མི་སེར་འདི་ཚུ་ནམ་ཐུག་དལཝ་ཐེངས་ཅིག་ནཱ་བྱོན་སྦེ་མཇལ་བ་ཅིན་འདི་མ་འདྲཝ་མ་འདྲཝ་སྦེ་མཇལ་ཚུགས་ཟེར། དེ་སྦེ་འགྲེམས་སྟོན་འབད་མི་འདི་གིས་མི་མང་གིས་ཕྱག་འཚལ་སའི་རྟེན་ཁྱད་པར་ཅན་ཅིག་སྦེ་བརྩི་མཐོང་བསྐྱེད་དོ་ཡོད་པའི་ཁར་ཕྱིའི་བཟོ་བཀོད་ལས་འབད་རུང་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཚེས་15འི་ཟླཝ་བཟུམ་སྦེ་དབྱིབས་སྒོར་སྒོར་དང་ཟླ་གམ་གྱི་རྣམ་པ་སྦེ་བཞེངས་ཏེ་ཡོདཔ་ལས་ཕྱི་ལས་མཇལཝ་ད་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་མཇལ་དོ་ཡོདཔ་ལས་རྒྱལ་ཡོངས་འགྲེམས་སྟོན་ཁང་འདི་རང་ལུགས་ཀྱི་བཟོ་བཀོད་གཞན་དང་མ་འདྲཝ་སྦེ་ཡོདཔ་ལས་ག་ཅི་དེ་ཡ་མཚན་ཆེ་བའི་གཞི་ཅིག་ཨིན་པས་ཟེར་ཞུ་ནི་ཨིན། དེ་ལས་གཉིས་པ་སོངམ་ད་འདི་ད་རེས་ནངས་པ་རྒྱལ་ཁབ་ཡར་རྒྱས་འདི་གི་འགྱུར་བ་དང་འཁྲིལ་འབདཝ་ད་ལུ་ཏེ་ང་བཅས་ར་གི་ཕྱི་གི་མི་སེར་འདི་ཚུ་ང་བཅས་རྒྱལ་ཁབ་ནང་ལུ་ཏེ་འབྲུག་པའི་གི་ལམ་ལུགས་སྲོལ་འདི་ཚུ་ལུ་གནམ་མེད་ས་མེད་ཀྱི་དག་སྣང་སྐྱེ་སེམས་ཤོར་ཏེ་གི་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ཁྱིམ་དང་འདི་ཚུ་བལྟ་བར་འོངམ་མེན་མས་ལགས། ཏེ་ཁྱིམ་ལས་འབད་དེ་འབད་ཟེར་རུང་ཁོང་རྒྱལ་ཁབ་ནང་ལུ་ཏེ་ང་བཅས་བ་དགའཝ་སྣུམ་འཁོར་ག་རི་ལས་བཅད་དེ་འབད་ཟེར་རུང་ས་གོ་ལས་བཅད་དེ་འབད་ཟེར་རུང་མཐུན་རྐྱེན་ག་ཅི་ལས་འབད་དེ་འབད་ཟེར་རུང་ཏེ་ཁོང་ར་གི་རྒྱལ་ཁབ་ནང་འདུག། ཨིན་རུང་ང་བཅས་ར་གི་རྒྱལ་ཁབ་ནང་ལུ་གཞན་དང་མ་འདྲ་བའི་གི་ལམ་སྲོལ་ཅིག་རྒྱལ་ཁབ་ག་ཏེ་ཡང་མེད་མི་ཅིག་ནང་ལུ་ཡོདཔ་ད་ལུ་ཏེ་ཁོང་གིས་ང་བཅས་སེམས་ཤོར་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལྟ་བཤལ་འབད་འོངམ་ད་ལུ་ཏེ་ཁོང་ཆ་ཁྱབ་ལུ་ཡང་ཏེ་ཡིད་ཆེས་དང་ངལ་རངས་སྐྱེ་ཚུགས་པའི་གི་དམིགས་གཏད་ཅིག་ཨིན་པས་ཟེར་ཞུ་ནི། རྒྱལ་ཡོངས་འགྲེམས་སྟོན་ཁང་གིས་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་རྙིང་ཚུ་འགྲེམས་སྟོན་འབད་མི་ལས་བརྟེན་དད་ཅན་གྱི་མི་མང་ཡོངས་ལུ་བྱིན་རླབས་ཆེ་བའི་ནང་རྟེན་ཚུ་ནམ་ར་མཇལ་དགོ་རུང་མཇལ་ཁ་ཕུལ་ནི་དང་ན་གཞོན་ཚུ་ལུ་རྒྱལ་རབས་དང་ལམ་སྲོལ་གྱི་ཤེས་ཡོན་ལྟ་སྐོར་གྱི་དོན་ལུ་གོ་སྐབས་ཕུལ་ནི། དེ་ལས་ལམ་སྲོལ་དང་རྒྱལ་རབས་དང་འབྲེལ་བའི་ཞིབ་འཚོལ་འབད་མི་ཚུ་ལུ་ཅ་རྙིང་དང་ནང་རྟེན་ཚུ་གི་སྐོར་ལས་ཁུངས་དང་དགོས་པ་ཚུ་ཤེས་ཏེ་ཕུལ་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། ང་བཅས་ར་གི་དམིགས་ཡུལ་འདི་གནམ་མེད་ས་མེད་སྦོམ་སྦེ་ར་ཨིན། ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་འགྲེམས་སྟོན་ཁང་གི་དམིགས་ཡུལ་འདི་ཏེ་གནམ་མེད་ས་མེད་རྒྱ་ཆེ་དྲགས། ཏེ་རྒྱལ་ཁབ་ཀྱི་ན་གཞོན་འདི་ཚུ་ལུ་རྒྱལ་ཁབ་ཀྱི་མི་སེར་འདི་ཚུ་ལུ་གནམ་མེད་ས་མེད་ང་བཅས་ར་གི་ཡིད་ཆེས་ཚུགས་པའི་གི་ཡོན་ཏན་ཅིག་ང་བཅས་ཀྱི་འགྲེམས་སྟོན་ཁང་གི་ཐོག་ཁ་ལས་འབད་སྦེ་ཕུལ་ནི་གི་འདི་ཨིན། དེ་ལས་གཉིས་པ་སོངམ་ད་ལུ་ཏེ་ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་ཀྱི་འབབ་ཁུངས་འོང་འབབ་བཟོ་སྟེ་གི་སྦེ་གཞུང་ལུ་ཕུལ་ནི་འདི་ཨིན་པས། དེ་འབདཝ་ད་ཨ་ནི་གཉིས་དམིགས་ཡུལ་སྒྲུབ་ནི་གི་དོན་ལུ་ཏེ་ང་བཅས་ཀྱི་རྒྱལ་ཁབ་ཀྱི་མི་སེར་འདི་ཚུ་གིས་ད་འགྲེམས་སྟོན་ཁང་འདི་ང་བཅས་ར་གི་ད་རེས་ནངས་པ་མནོ་ཐངས་འདི་ཨ་ནི་སྦེ་ཡར་སོང་ནུག་པ་ལགས། ལྟ་བཤལ་པ་འདི་ཚུ་གིས་རྐྱངམ་ཅིག་ནཱ་འགྲེམས་སྟོན་ཁང་འདི་ཚུ་ནང་ལུ་ལྟ་བ་ལྟ་སྐོར་འགྱོ་ནི་བཟུམ་ཅིག་སྦེ་ཏེ་མནོ་བསམ་བཏང་སྟེ་སྦེ་གོ་བ་འདི་ཨ་ནི་སྦེ་ལེན་ཡར་སོང་ནུག། ཏེ་ང་བཅས་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་འགྲེམས་སྟོན་ཁང་གི་འདི་ང་བཅས་ར་གི་ཁེ་ཕན་དང་པམ་དང་པ་འདི་ར་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ར་ཨིན་ཟེར་ཞུ་ནི། འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གུ་ལུ་ཤེས་ཡོན་བྱིན་ནི་དང་རྒྱལ་ཁབ་ཀྱི་མི་སེར་འདི་ཚུ་ལུ་མཇལ་ཁ་ཕུལ་ནི་འདི་ར་ཨིན། དེ་ལས་གཉིས་པ་འབདན་ཏེ་ལྟ་བཤལ་པ་འདི་ཚུ་གི་ནང་ལས་འོང་འབབ་བཟོ་ལྟ་བཤལ་པ་འདི་ཚུ་ལུ་ཡིད་ཆེས་བསྐྱེད་ཚུགསཔ་སྦེ་བཟོ་ནི་འདི་ཨིན་པས། ཨིན་རུང་ད་རེས་འགྲེམས་སྟོན་ཁང་གི་འཛིན་སྐྱོང་ལུ་གདོང་ལེན་ཅིག་འདི་ནད་ཡམས་མ་ཐོན་པའི་ཧེ་མ་རྒྱལ་ཡོངས་འགྲེམས་སྟོན་ཁང་འདི་ཁར་ཉིནམ་རེ་ནང་མི་150་ལས་200་གི་བར་ན་འོང་དོ་ཡོདཔ་ད་དེ་ཚུ་ཡང་མང་ཤོས་ར་ལྟ་བཤལཔ་ཚུ་འོང་དོ་ཡོདཔ་ཨིན་པས། ད་རེས་ནངས་པ་རྒྱལ་ཡོངས་འགྲེམས་སྟོན་ཁང་གིས་འདི་ཁར་འབྱོན་མི་ཚུ་ལུ་མཐུན་རྐྱེན་དང་ཞབས་ཏོག་ཚུ་མ་བཏུབ་བཏུབ་སྦེ་ཕུལ་དོ་ཡོད་རུང་ཉིནམ་རེ་ནང་མི་10་རེ་དང་ཁྲེ་ཁྲེ་ཕུད་རྡོག་གཅིག་ཡང་འོང་མི་མེད་པར་རྒྱལ་ཡོངས་འགྲེམས་སྟོན་ཁང་གི་དམིགས་གཏད་དང་འཁྲིལ་འགྱོ་མ་ཚུགས་པར་ཡོདཔ་ཨིན་པས། ཏེ་ན་ཧིང་གཞེས་ནད་ཡམས་ཀྱི་ཐོན་སྦེ་དེ་ལས་ཨ་ནི་གི་དུས་ཚོད་ནང་ལུ་འབདན་ཏེ་ང་བཅས་ཧ་གོ་ཚུགས་ཅི་ཟེར་ཞུ་ནི་ལགས། ནད་ཡམས་མ་ཐོན་ཚུན་ཚོད་ཀྱི་ཧེ་མ་འདི་ཏེ་ང་བཅས་འབྲུག་པའི་ཡང་འོང་ནི་ཕྱི་གླིང་པའི་ཡང་འོང་ནི་རྒྱ་གར་གྱི་མི་ཁུངས་ཡང་འོང་འབདཝ་ད་ལུ་ཏེ་ལྟ་བཤལ་པ་དང་འབྲུག་པའི་གི་མི་ག་ར་ནང་འཁོད་ཀྱི་ག་ར་གཅིག་ཁར་འོང་ནི་འདི་གིས་ཏེ་ང་བཅས་ར་གི་མང་ཉུང་ཅིག་དབྱེ་བ་ཅིག་ཕྱེ་མ་ཚུགས་པས། ད་རེས་ང་བཅས་ཀྱི་ནད་ཡམས་འདི་ཐོན་སྦེ་སྦེ་ཏེ་ལྟ་བཤལ་པ་འདི་ཚུ་རྒྱལ་ཁབ་ནང་མ་འོང་པར་དེ་ལས་ཏེ་ཁོང་འོང་མ་ཚུགས་པའི་སྒང་ལས་ཏེ་ང་བཅས་ཀྱི་ནཱ་རྒྱལ་ཡོངས་འགྲེམས་སྟོན་ཁང་འདི་ཏེ་ཉིནམ་ཨ་རྟག་ར་ང་བཅས་ཀྱིས་སྒོ་ཕྱེ་བཞག་སྟེ་འབད་ཟེར་རུང་ར་ཏེ་མཇལ་ཁ་ཞུ་མི་གི་འདི་འབྲུག་པའི་གི་མི་རྐྱངམ་གཅིག་གིས་ང་བཅས་ར་ནཱ་མཇལ་ཁ་འོང་ཞུ་དགོ་པས། ཨ་ནི་འབདཝ་ད་ལུ་ཁྱད་པར་འདི་ཨ་ནཱ་ལུ་ཤེས་ཅི་ཟེར་ཞུ་ནི་ལགས། ཏེ་ང་བཅས་ར་གི་འབྲུག་པའི་གི་མི་འདི་ད་ལྟོ་ང་བཅས་ཀྱིས་ཅ་གུ་ཕབ་བལྟཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉིནམ་རེ་ལུ་ཏེ་མི་10་ཨ་ནེམ་ཅིག་ལས་བརྒལ་མིན་འདུག། ད་ཨ་ནི་འབད་བའི་སྒང་ལས་ཏེ་ང་བཅས་ཀྱིས་ག་ནང་ལུ་ཏེ་ལྟ་སྐོར་འབད་མ་ཚུགས་ཏེ་འབད་ཟེར་རུང་ཏེ་སྟོང་ཕྲག་30 40་དེ་རེ་འདི་ཏེ་ང་བཅས་ཀྱི་ནཱ་འགྲེམས་སྟོན་ཁང་ནང་ལུ་ལོ་རེ་ནང་ང་བཅས་ར་གི་འབྲུག་གི་མི་སེར་འདི་ཚུ་དང་སློབ་ཕྲུག་འདི་ཚུ་གིས་ར་ཨ་ནེམ་ཅིག་ཏེ་མཇལ་ཁ་ཞུ་བར་འོངམ་འདྲཝ་ཅིག་འབད་བ་ཅིན་དེ་རེ་འབདན་ང་བཅས་ཀྱི་དམིགས་གཏད་ནང་ལུ་ཏེ་ཨ་ཙི་ཅིག་ལྷོད་ཚུགས་ནི་མས་པ། རྒྱལ་ཡོངས་འགྲེམས་སྟོན་ཁང་ནང་ལྟ་སྐོར་འོང་མི་སྤྱིར་བཏང་ལྟ་བཤལཔ་ཚུ་ཨིན་པ་ཅིན་འཐུས་དངུལ་ཀྲམ་500་རེ་དང་ལུང་ཕྱོགས་ལྟ་བཤལཔ་ཚུ་ལས་300་དང་འབྲུག་མི་ཚུ་ལས་50་དེ་རེ་ལེན་དོ་ཡོདཔ་ད་ད་ལས་ཕར་དུས་ཚོད་ཀྱི་འགྱུར་བ་དང་འཁྲིལ་འཐུས་ཚུ་བསྐྱར་ཞིབ་འབད་ནི་སྦེ་འདུག། ད་འཐུས་ཀྱི་ཐད་ཁར་འདི་ད་ལྟོ་ང་བཅས་ཀྱིས་བསྐྱར་ཞིབ་མ་འབད་ལགས། ཏེ་ད་ལྟོ་ང་བཅས་ཕྱི་གླིངཔ་གི་ཕྱི་ཁ་གི་ཕྱི་གླིངཔ་ཁོང་ར་ལྟ་བཤལ་པ་སྦེ་འོང་མི་འདི་ཚུ་གི་དོན་ལུ་འདི་འཐུས་500་རེ་ཨིན་ལགས། ཏེ་འཐུས་500་རེ་འདི་ག་ནི་མེད་ལགས། ངོ་མ་འབད་བ་ཅིན་འཐུས་500་རེ་གིས་འདི་ང་བཅས་ཀྱིས་ནང་འཁོད་ནང་རྫོང་ཐོག་བདུན་མཇལ་ཚུགས། དེ་ལས་འདི་བཟུམ་མའི་ནང་བསྡོམས་ཏེ་གིས་སྦེ་ང་བཅས་ཀྱིས་ད་ཡོདཔ་ཅིག་ཧ་ལམ་འགྲེམས་སྟོན་ཁང་ཆམ་ཆིམ་ག་ར་འབདཝ་ད་ལུ་20་དེ་ཅིག་མཇལ་ཚུགས་ལགས། ཨ་ནི་འབད་བའི་སྒང་ལས་འཐུས་ཕྱི་གླིངཔ་འདི་ཚུ་གི་དོན་ལུ་འདི་500་ཨིན་ལགས། དེ་ལས་རྒྱ་གར་གྱི་ལྟ་བཤལ་པ་འདི་ཚུ་གི་དོན་ལུ་འདི་300་ཨིན་ལགས། དེ་ལས་ང་བཅས་ར་གི་ནང་འཁོད་ཀྱི་ཨིནམ་འདྲཝ་ཅིག་འབད་བ་ཅིན་ཏི་རུ་50་ར་ཨིན་ལགས། ཏི་རུ་50་འདི་ང་བཅས་ཀྱིས་དོ་མ་ཏི་རུ་50་ཏེ་ཁམས་ཐོག་དག་པ་ཅིག་གི་ནང་ལུ་ཏེ་ཨིན་པས། ཏེ་ནཱ་ལུ་ཏི་རུ་50་ནཱ་ལུ་གནང་སྦེ་སྦེ་ཏེ་ནཱ་ལུ་མཇལ་འགྱོ་ཅིག་འབད་བ་ཅིན་འདི་དེ་བ་ཏི་རུ་50་བ་ལྷག་སྦེ་ཏེ་ང་བཅས་ར་ཡོན་ཏན་ལེ་ཤ་ཐོབ་ཚུགས། ཨ་ནི་འབད་ནི་འདི་གིས་འབྲུག་མི་འདི་ཚུ་གི་དོན་ལུ་འདི་འཐུས་ཉུང་ར་ཉུང་ལགས། ཏི་རུ་50་འདི་ག་ནི་ཡང་མེད་ལགས། ད་འདི་ཚུ་ཡང་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་གིས་སྦེ་ཏེ་གཞུང་གི་བཀའ་རྒྱ་དང་འཁྲིལ་དེ་ལས་ལས་ཁུངས་ཀྱི་བཀའ་རྒྱ་དང་འཁྲིལ་ཏེ་སྦེ་ཏེ་འཐུས་འདི་ཚུ་ཡང་ཨ་ཙི་རེ་ང་བཅས་འགྱུར་བཅོས་འགྱོ་འོང་ཟེར་ཞུ་ནི་ལགས། རྒྱལ་ཡོངས་འགྲེམས་སྟོན་ཁང་གིས་འབྲུག་མི་ཚུ་གིས་འདི་ཁར་འོང་ནིའི་དོན་ལུ་གོ་བརྡའི་ལས་རིམ་ཅིག་འཕྲལ་ར་འགོ་འདྲེན་འཐབ་ནི་ཨིནམ་ད་འདི་གི་ཤུལ་ལས་ལོ་རེ་ནང་འདི་ཁར་འོང་མི་40000་དང་50་གི་བར་ན་ལྟ་སྐོར་འོང་བའི་རེ་བ་བསྐྱེདཔ་ཨིན་པས། ང་བཅས་ར་གི་ན་གཞོན་འབད་རུང་འདྲ་རྒྱལ་ཁབ་ཀྱི་མི་སེར་འབད་རུང་འདྲ་འགྲེམས་སྟོན་ཁང་འདི་གཞན་འདི་ཕར་བཞག་འགྲེམས་སྟོན་ཁང་གི་ང་བཅས་ནཱ་ལཱ་འབད་མི་འདི་ཚུ་ཡང་ཏེ་ལཱ་གེམ་མ་འོངམ་འདྲཝ་ཅིག་འབད་བ་ཅིན་ལཱ་མེདཔ་བཟུམ་སྦེ་གི་ཐུགས་རྗེ། དེ་ལས་ཏེ་འགྲེམས་སྟོན་ཁང་ནང་འདི་རོགས་ལྟ་བཤལ་པ་གིས་འགྱོ་ང་བཅས་འདི་འགྱོ་མི་དགོཔ་བཟུམ་སྦེ་ཨ་ནི་བཟུམ་མའི་གི་ཐུགས་རྗེ་འདུག་པ། ཨ་ནི་འདི་ཚུ་ཨ་ཙི་ཅིག་འགྱུར་བ་འོང་ནི་གི་དོན་ལུ་ཏེ་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཨ་ཙི་ཅིག་གོ་བ་བརྡ་སྤྲོད་ཅིག་མ་ལྷོདཔ་མེན་ན་ཟེར། ཏེ་མི་འདི་ཚུ་གིས་མ་པ་ལས་ར་མི་སེར་ཚུ་གིས་བཅའ་མར་མ་གཏོགསཔ་མེན་མ་ཤེས་ན་བཅའ་མར་གཏོགས་ནི་གི་དོན་ལུ་ཁོང་གིས་ས་གོ་ཨ་ནི་བཟུམ་ཅིག་ཡོད་ཟེར་ཏེ་མ་མཁྱེནམ་མེན་ན་ཟེར། ང་བཅས་ཀྱིས་ད་ནཱ་ལས་ཕར་ཨ་ནི་འདི་ཚུ་མཁྱེན་ནི་གི་དོན་ལུ་ཏེ་ང་བཅས་ཀྱིས་སློབ་གྲྭ་ནང་ལས་ཕར་འབད་དེ་འབད་ཞུ་རུང་གོ་བ་བརྡ་སྤྲོད་ང་བཅས་ཀྱི་ཨེ་ཇུ་ཀེ་ཤཱན་པོརོ་གརམ་ཟེར་ང་བཅས་ནི་ཤེས་ཡོན་གྱི་ལས་རིམ་ཅིག་ཏེ་ང་བཅས་འགོ་བཙུགས་ནི་ཟེར་མནོ་དོ་ལགས། དེ་ལས་འདི་དང་ཅོག་འཐདཔ་སྦེ་ང་བཅས་ཀྱི་རྒེད་འོག་ནང་ལས་ཕར་ཏེ་མི་སེར་འདི་ཚུ་ལུ་ཚར་གཅིག་གོ་བ་བརྡ་སྤྲོད་རེ་འབད། དེ་ལས་ཏེ་ནཱ་རྒྱང་བསྒྲགས་ཀྱི་ཐོག་ཁ་ལས་འབད་འབད་ཨ་ནི་བཟུམ་སྦེ་གི་འབདཝ་ད་ལུ་ཡ་རྒྱལ་ཡོངས་འགྲེམས་སྟོན་ཁང་ནང་ལུ་འདི་ཏེ་ང་བཅས་ར་གི་ཕམ་འདི་ཚུ་གིས་ར་ཏེ་ཚར་གཅིག་འགྲེམས་སྟོན་ཁང་ནང་ལྟ་བར་འགྱོ་གེ་ཟེར་ཨ་ལུ་འདི་ཚུ་ལུ་སླབ་འདྲཝ་འབད་བ་ཅིན་ཨ་ལུ་འདི་ཚུ་གིས་ད་རེས་ནངས་པ་ཨ་ལུ་འདི་ཚུ་གིས་ངོས་ལེན་འབད་ཚུགས་ནི་གི་དོན་ལུ་འདི་ཕམ་གྱི་འདི་ཚུ་གི་བསླབ་བྱ་ཨིན་མས་པ་ལགས། ད་ཨ་ནི་ཕམ་འདི་ཚུ་གིས་ར་མ་མཁྱེནམ་འདྲཝ་ཅིག་འབད་བ་ཅིན་ཏེ་ན་གཞོན་འདི་ཚུ་གིས་མི་མཁྱེན་ནི་ཨིན་མས་པ། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཐབས་ལམ་ཏེ་འདི་དང་ཅོག་འཐདཔ་སྦེ་ད་ལྟོ་གི་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་དུས་ཆེན་ཁྱད་པར་ཅན་འདི་ཚུ་ནང་ལས་ཕར་ང་བཅས་ཀྱི་གཞུང་གི་ཁ་ཐུག་ལས་ཏེ་ངལ་གསོ་སྦེ་བཞག་ནུག་ལགས། ཨ་ནི་གཞུང་གི་ངལ་གསོ་གི་སྐབས་ལུ་ང་བཅས་རྒྱལ་ཡོངས་འགྲེམས་སྟོན་ཁང་ཡང་ངལ་གསོ་སྦེ་བཞག་ནུག། འདི་ཚུ་ཡང་ང་བཅས་ཕར་གཞུང་དང་ལས་ཁུངས་ཀྱི་འགོ་དཔོན་ཚུ་དང་གཅིག་ཁར་ལུ་ཏེ་ཞུ་བ་ཅིག་ཕུལ་ཞིནམ་ལས་ཏེ་ང་བཅས་ཀྱི་ཨ་ནི་བཟུམ་ནང་ལུ་མི་སེར་འདི་ཚུ་མཇལ་བར་འོངམ་ད་ལུ་ང་བཅས་ཀྱི་ནང་ལུ་སྒོ་བསྡམས་བཞགཔ་ད་འདི་མི་བཏུབ་ནི་མས་ཟེར། གཞུང་གི་དུས་ཆེན་གྱི་སྐབས་ལུ་འདི་ཏེ་ང་བཅས་ཀྱིས་སྒོ་རེ་ཕྱེ་སྟེ་ནང་ལུ་མཇལ་ཁ་རེ་ཕུལ་འདྲཝ་འབད་བ་ཅིན་ཏེ་མངམ་ཏེ་ནང་ལུ་བཅའ་མར་གཏོགས་ཚུགས་ནི་མས་ཟེར། ཏེ་ཨ་ནི་བཟུམ་མའི་གི་ཐབས་ལམ་ཨ་ཙི་ཅིག་ད་ལྟོ་སྒྲིག་པའི་སྒང་ཡོད་ཟེར། ཨ་ནི་ཐབས་ལམ་འདི་སྒྲིག་ཞིནམ་ལས་ཏེ་ལོག་སྟེ་ཏེ་ང་བཅས་ར་གི་མི་སེར་འདི་ཚུ་གི་ནི་ལུ་གོ་བ་བརྡ་སྤྲོད་ཕུལ་ཚར་ཞིནམ་ལས་ཏེ་ཉིན་ལྟར་བཞིན་དུ་ཏེ་གནམ་མེད་ས་མེད་མཇལ་ཁ་ཞུ་བར་ཐོན་འོང་ཟེར་མནོ་བསམ་བཏང་དོ། སྤ་རོ་རྒྱལ་ཡོངས་འགྲེམས་སྟོན་ཁང་གི་ཅ་དངོས་ཀྱི་མ་ཁྲམ་ནང་བཀོད་དེ་ཡོད་མི་ཐོ་དང་འཁྲིལ་བ་ཅིན་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་དངོས་མ་འདྲཝ་བསྡོམས་ཀྱིས་3000་དེ་ཅིག་ཡོདཔ་ད་འབྲུག་མི་ཚུ་གིས་འགྲེམས་སྟོན་ཁང་ནང་བྱོན་པ་ཅིན་རྩ་གནས་གཞན་ཁར་ལྷ་ཁང་དང་དགོན་སྡེ་ཅིག་ཅར་ལྷབ་ཅིག་མཇལ་བའི་ཁྱད་ཆོས་ནི་ཨིནམ་ལས་དུས་ཡུན་ཐུང་ཀུ་ཅིག་ནང་ཁེ་ཕན་སྦོམ་སྦེ་ཐོབ་ཚུགས་ནི་ཨིན་པས། ད་ང་བཅས་ར་གི་ནཱ་ལུ་ཅ་རྙིང་ལེ་ཤ་ཅིག་ར་ཡོད་པའི་གི་གྲས་ལས་ཏེ་ད་ལྟོ་ནཱ་ལུ་ཡོད་མི་འདི་ཏེ་ང་བཅས་ཀྱི་ཅ་རྙིང་འགངས་ཅན་ཏེ་དྲག་ཤོས་ནང་ལས་དྲག་ཤོས་རྙིང་ཤོས་ནང་ལས་རྙིང་ཤོས་ཅིག་བཞག་ས་གི་ཏེ་ནཱ་ལུ་འགྲེམས་སྟོན་ཁང་ཅིག་ཨིན། ཏེ་འདི་ནང་ལུ་ད་ལྟོ་ཨ་ནཱ་མཇལ་མི་གི་སྐུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཀོང་བཙན་ལྡེའུ་མོ་ཟེར་ཞུཝ་ཨིན། ཏེ་ཀོང་བཙན་ལྡེའུ་མོ་ཟེར་མི་འདི་ཧེ་མ་གུ་རུ་རིན་པོ་ཆེ་གིས་བསམ་ཡས་ཀྱི་བཞེངས་པའི་སྐབས་སུ་བརྟན་མ་12་གྲས་ཁ་ལས་ཏེ་གཅིག་ཨིན། ད་ཨ་ནི་སྐུ་འདི་རྙིང་ཤོས་ཅིག་ཨིན་མི་འདི་ཨེབ་ཅིག་ཏེ་དུས་རབས་བརྒྱད་པའི་ནང་ལུ་ཏེ་ང་བཅས་ཀྱིས་བརྩི། ད་སྐུ་གི་ཐད་ཁར་ལྷོདཔ་ད་འདི་མ་འདྲཝ་མ་འདྲཝ་ཏེ་ད་ཅི་ཡང་རྣམ་སྲས་ལྷ་ཁང་ནང་ལུ་ཏེ་ནེམ་ཞུ་དོ་བཟུམ་སྦེ་ཏེ་སྐུ་གི་འདི་ སྐུ་རྙིང་ཤོས་རྙིང་ཤོས་འདི་ག་དེ་སྦེ་འོངམ་སྨོ་ཟེར་བ་ཅིན་ཧེ་མ་དང་ཕུ་སྐུ་ཐེམ་ད་འདི་ཨ་ནི་གཟུངས་ཡང་མིན་འདུག་པ་ལགས། ཁྲི་འདི་ཕར་བཞག་གཟུངས་ཡང་མིན་འདུག། འདི་གི་རྟིང་ལས་ཏེ་ཨ་ཙི་ཅིག་ཨ་ནི་ཁྲི་འཇམ་སམ་ཅིག་ཨ་ནི་ང་བཅས་འབད་བ་ཅིན་ཨེན་ཙི་བཟུམ་ཅིག་བཀལ་སྦེ་ཨ་ནི་སྦེ་བཟོ་ནུག། ཏེ་འདི་གི་རྟིང་ལས་འདི་ཏེ་ང་བཅས་ཀྱི་སྐུ་ཨ་ཙི་ཅིག་པདྨ་འཇམ་སམ་ཅིག་པདྨ་རྐྱང་པ་ཟེར་ཨ་ནི་སྦེ་པདྨ་རྐྱང་པ་སྦེ་ཐོན་ནུག། དེ་ལས་པདྨ་གཉིས་བརྩེགས་ལོ། དེ་ལས་པདྨ་རྒྱབ་འཁོར་མ་ལོ་ཟེར་ཏེ་སྐུ་གི་དུས་རབས་འདི་ང་བཅས་ར་མང་ཤོས་ཅིག་ར་ག་ཅི་གུ་ཏེ་བལྟ་སྟེ་གི་སྦེ་ཏེ་ང་བཅས་ཀྱིས་ངོས་འཛིན་འབདཝ་སྨོ་ཟེར་ཞུ་བ་ཅིན་ཏེ་སྐུ་གི་བཟོ་རྣམ་དང་ཏེ་སྐུ་གི་པ་ཏྲ་དང་དེ་ལས་ཏེ་སྐུ་གི་རྒྱུ་ཆ་ལུ་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ཏེ་ངོས་འཛིན་འབད་ཡི། ད་སྐུ་གི་ཐད་དོ་རུང་ཡང་ཏེ་སྐུ་མ་འདྲཝ་དཔེར་ན་ང་བཅས་ར་གི་ནཱ་འགྲེམས་སྟོན་ཁང་འདི་ནང་ལུ་སྐུ་ཏེ་བལ་པོའི་གི་སྐུ་ཡང་ཡོད། རྒྱ་ནག་ལས་ཐོན་མི་ཡོད། རྒྱ་སྐུ་ཡོད། འབྲུག་པའི་གི་སྐུ་ཡོད། ཏེ་ང་བཅས་ར་གི་འབྲུག་པའི་གི་སྐུ་འདི་བླུག་ནི་འདི་འགོ་དང་པ་འདི་ར་ཏེ་ང་བཅས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་སྐབས་ལུ་ཏེ་འབདཝ་འབད་ནི་འདི་གིས་ད་ལྟོ་གི་སྐུ་འདི་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ནེམ་འབདཝ་འབད་ནི་འདི་གིས་བླུག་མི་གི་སྐུ་འདི་ཚུ་ཏེ་ལོ་400་ཏེ་ལྷགཔ་ཅིག་ལས་བརྒལ་མི་འགྱོ། དེ་ལས་སྐུ་རྙིང་ཤོས་རྙིང་ཤོས་འདི་ཚུ་ཨ་ནི་བཟུམ་ཅིག་ཨིན་རུང་ཅིག་འབད་བ་ཅིན་དུས་རབས་བརྒྱད་པའི་ནང་འབདཝ་ད་ཡོདཔ་ཅིག་ཧ་ལམ་ལོ་1300 400་གི་ཏེ་ཨ་ནི་བཟུམ་སྦེ་ཨིན་པས། ད་ང་བཅས་ཀྱི་ཕུརཔ་ལས་བཅད་དེ་འབད་ཞུ་རུང་ཏེ་ཕུརཔ་རྙིང་ཤོས་རྙིང་ཤོས་ཅིག་ད་ཨ་ནི་ལགས། ཕུརཔ་རྙིང་ཤོས་སླབ་མི་འདི་ཏེ་ང་བཅས་ར་གི་གུ་རུ་རིན་པོ་ཆེ་གིས་བོད་བསམ་ཡས་བཞེངས་པའི་སྐབས་སུ་ལུ་ང་བཅས་ཀྱི་ཉིན་མ་འདི་ལྷ་ཁང་བཞེངས། ཕྱི་རུ་འདྲེ་འདི་ཚུ་གིས་བཤུབས་བཞག། ཉིན་མོར་རྩིག་པ་ནུབ་མོ་བཤིག་ཟེར་ཡོད་པ་ལགས། ཨ་ནི་དང་འཁྲིལ་ཏེ་འབད་ར་མ་ཚུགས་པར་གུ་རུ་རིན་པོ་ཆེ་གིས་ད་ས་ལང་ནི་གི་དོན་ལུ་དམ་ཅན་རྡོ་རྗེ་ལེགས་པ་ལུ་བཀའ་གནང་སྦེ་སྦེ་ད་ཁྱེད་ཀྱིས་ནངས་པ་དྲོ་པ་ཕུརཔ་108་བཞེངས་འབག་ཤོག་ཏེ་ཟེར་བཀའ་གནང་སྦེ་སྦེ་ཁོ་གིས་ནངས་པ་ཚུན་ཚོད་ཀྱི་ཕུལ་ནི་གི་དོན་ལུ་ཁོ་ལུ་དུས་ཚོད་མ་ཐོབ་པར་ཏེ་ཁོ་གིས་ཨ་ཙི་ཅིག་མགྱོགས་སུ་ཅིག་སྦེ་འབདཝ་ད་ལུ་ཡུདཔ་ཅིག་ཁ་ལས་ཁོ་གིས་རྐངམ་ཀླད་རྡོག་གུ་བཀལ་བཞག་སྦེ་དུང་དུང་འབད་ནི་དམ་ཅན་ཀླད་རྡོག་མ་ཟེར། ཏེ་ཨ་ནི་འདི་ཕུརཔ་འདི་གཏེར་ཕུརཔ་འདི་ཚུ་མང་ཤོས་བཟོ་རྣམ་བཟོ་ལྟ་མི་འོང་ལགས། ག་སྨོ་ཟེར་བ་ཅིན་དེ་ལས་ཤུལ་ལས་ཡར་ལས་འབད་མི་འདི་ཏེ་གཏེར་ལུ་སྦ་བཞག་མི་འདི་ཚུ་ཏེ་ལོག་ཤུལ་ལས་ང་བཅས་ཀྱི་གཏེར་སྟོན་པ་གཏེར་སྟོན་ཉང་རལ་ལོ། གཏེར་སྟོན་རཏྣ་གླིང་པ་ལོ། དེ་ལས་གཏེར་སྟོན་གུ་རུ་ཆོས་དབང་ལོ། གཏེར་སྟོན་པདྨ་གླིང་པ་ལོ་ལ་སོགས་པ་འདི་ཚུ་གིས་ཏེ་གཏེར་གྱིས་བཞེས་པའི་གི་ཕུརཔ་འདི་ཚུ་ཨིན་ལགས། ད་ཕུརཔ་མ་འདྲཝ་དོ་རུང་འདི་གི་ཤུལ་ལས་ར་ང་བཅས་ཀྱི་ཕུརཔ་འདི་ང་བཅས་ར་གི་རཏྣ་གླིང་ཕུར་པ་ཉང་རལ་གྱི་ཕུར་པ་ལོ། གུ་རུ་ཆོས་དབང་གི་ཕུར་པ་ལོ་ཟེར་མི་ཚུ་རིམ་པ་བཞིན་དུ་ཁོང་གིས་གཏེར་གྱིས་བཞེས་བཞེསཔ་ཨིན་ལགས། མི་མང་ག་ར་འབད་རུང་རྒྱལ་ཡོངས་འགྲེམས་སྟོན་ཁང་ནང་གཟིགས་སྐོར་གནང་བར་བྱོན་པ་ཅིན་སྐུ་གསུང་ཐུགས་ཀྱི་ནང་རྟེན་འགངས་ཅན་དང་རྒྱལ་རབས་ཅན་གྱི་ཅ་རྙིང་རང་ལུགས་སྔར་སྲོལ་བཟང་པོའི་ངོ་རྟགས་ཚུ་དུས་ཡུན་ཐུང་ཀུ་ཅིག་ནང་སྦ་སྲིན་འཇོམས་ཏོག་ཏོ་སྦེ་མཇལ་ཚུགས་ནི་ཨིནམ་ལས་ང་བཅས་ག་ར་འབད་རུང་མེད་མི་འདི་ལཱ་ཁག་སྦེ་མ་སོར་བར་ཡོད་མི་འདི་ལག་ལེན་འཐབ་ཞིནམ་ན་གོ་སྐབས་དང་ཁེ་ཕན་སྦོམ་སྦེ་སྤྱོད་ནིའི་དོན་ལུ་རྒྱལ་ཡོངས་འགྲེམས་སྟོན་ཁང་སྤ་རོ་སྟག་རྫོང་ནང་གཟིགས་སྐོར་གནང་བར་བྱོན་གེ་ཟེར་ཞུ་ནི་ཨིན། འབྲུག་སྦྱིན་སྲེག་ཚོགས་པ་གི་འགོ་འདྲེན་ཐོག་ཀུན་གསལ་ཕོ་བྲང་ལུ་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཐོག་རང་ཟླ་7པའི་གི་ཚེས་5ལས་7 སྤྱི་ཟླ་9པའི་གི་ཕྱི་ཚེས་1ལས་3ཚུན་སྤྱིར་འཛམ་གླིང་དང་བྱེ་བྲག་ང་བཅས་རའི་རྒྱལ་ཁབ་ནང་གི་གསོན་པོའི་གི་རིམ་གྲོ་དང་གཤིན་པོའི་གི་དགེ་རྩ་གི་དོན་ལུ་མི་འཁྲུགས་པའི་གི་ཞི་བའི་གི་སྦྱིན་སྲེག་གནང་ནི་ཨིནམ་ལས་ཕྱག་འཚལ་སྨོན་ལམ་བཏབ་ནི་གི་དོན་ལུ་བྱོན་གནང་ཟེར་མས། སྙིང་སྟོབས་ངེའི་མི་ཚེ་ནང་ལུ་ཁྱོད་ལུ་དགོ་པའི་དཔེ་ཅིག་བཞག་པ་ཅིན་འཛམ་གླིང་འདི་ནང་དཔེ་བཞག་བཏུབ་པའི་ཅ་ལ་ཅིག་ཡང་མིན་འདུག། ཇོ་ལང་ཏ་ཡོད་འབྲུག་སྦྲུལ་ཏ་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་ལྟ་ནི་འགོ་བཙུགས་ད་ནུག་ཏེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ ལ་ལུ་ཅིག་གིས་ཤོ་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་གོ་ཕམ་མིན་ནུག་ལགས། ལ་ལུ་ཅིག་ཁ་འདོན་གྱི་ཨེབ་བཞག་བཞགཔ་བཟུམ་སྦེ་གློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དར་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩི་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་འཆར་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་རྫོང་ཁ་གསལ་བཤད་པའི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལས་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་ཐོབ་སྡེ་ཚན་དང་གཅིག་ཁར་ཀླད་ཀོར་23226000ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནས་སྐོར་གྱི་ལས་རིམ་ཚུ་ལེགས་ཤོམ་འགྱོ་ཡོདཔ་བཞིན་དུ་ད་རུང་གནམ་གྲུ་གི་ཐོག་ལས་ལ་དྭགས་ཀྱི་གནས་ཁག་19དེ་ཅིག་ནང་ལུ་ཉིན་གྲངས་11གི་རིང་འཁྱིད་ནི་ཨིནམ་ལས་འགྱོ་ནི་ཐུགས་འདོད་རེ་ཡོད་མི་ཚུ་གིས་ས་སྟོང་ཚེས་གཅིག་ལས་བརྒལ་མེདཔ་ལས་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17438945གི་ཐོག་ལས་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་9པའི་གི་སྤྱི་ཚེས་13དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ཡིག་ཚང་ལྟེ་བ་ནང་ལུ་སྦེ་ཡིག་ཚང་མཁོ་ཆས་གློག་རིག་པར་འཕྲུལ་དེ་ལས་ནང་ཆས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཨིནམ་ལས་ཁ་གསལ་དང་གོང་འཁྱོལ་མཁོ་ཆས་བརྟག་ཞིབ་ཀྱི་དོན་ལུ་ཀླད་ཀོར་2322600ཀྱི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་9པའི་སྤྱི་ཚེས་10ལས་སྤྱི་ཟླ་12པའི་སྤྱི་ཚེས་31ཚུན་བསྡུ་ལེན་འབད་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་ཚེ་སྲོག་ཉེན་བཅོལ་ཚུ་གོང་གི་དུས་ཚོད་ནང་འཁོད་རང་སོའི་རྒེད་འོག་དང་ཡང་ཅིན་ཁྲོམ་སྡེ་ནང་ལུ་བཏབ་གནང་ཟེར་མས། ག་དེམ་ཅིག་སྦེ་ཉེན་བཅོལ་ཚུ་དུས་ཚོད་ནང་འཁོད་མ་བཏབ་པར་ཤུལ་ལས་བྱ་ཐབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་1818ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། ཆུ་ཁ་རྫོང་ཁག་དྭགས་ལ་རྒེད་འོག་བཀྲ་ཤིས་ལ་ཁ་ཁུ་རུ་འགྲན་བསྡུར་འདི་སྤྱི་ཟླ་9པའི་སྤྱི་ཚེས་10དང་11ལུ་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་སྡེ་ཚན་རེའི་ནང་རྩེད་འགྲན་པ་ལྔ་གི་ཐོག་དང་འཐུས་དངུལ་ཀྲམ་6000སྤྲོད་དེ་སྤྱི་ཟླ་9པའི་སྤྱི་ཚེས་4གི་ནང་འཁོད་ཐོ་བཀོད་འབད་གནང་ཟེར་མས། རྒྱལ་ཁ་ཐོབ་མི་ལུ་གསོལ་རས་གོ་ལ་འཁྱུ་ནིའི་འཕྲུལ་ཆས་དང་ཨང་གཉིས་པ་ལུ་ཡོས་ཀྱི་ཐབ་དེ་ལས་ཀ་རི་དང་གདུབ་ཇི་དེ་ལས་སྒོ་ཐེལ་གུ་ཕོག་མི་མཐོ་ཤོས་ཀྱི་གསོལ་རས་ཚུ་ཡང་ཡོད་ཟེར་མས། ཁ་གསལ་གྱི་དོན་ལུ་7710665གི་ཐོག་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་གཉིས་ཀྱི་ས་སྟོང་ཡོདཔ་ལས་རང་སོའི་ཞུ་ཡིག་ཚུ་སྤྱི་ཟླ་9པའི་སྤྱི་ཚེས་2ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི། དེ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ཀྱི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། Kuzuzangpo, you're watching BBS News with Kezang Wangmo. In the headlines, His Majesty the King grants audience to first ever Bhutanese contingent being deployed for UN peacekeeping operations. TCB prepares draft tourism rules and regulations. And government working towards self-sufficiency in tomatoes. His Majesty the King granted an audience to the first ever Bhutanese contingent being deployed for the United Nations peacekeeping operations at Shaba, Paro this morning. The contingent of 180 personnel from the Royal Bhutan Army is expected to begin their assignment in September. At the request of the UN, Bhutan is contributing a light, quick reaction force to support the multidimensional integrated stabilization mission for the Central African Republic. The contingent has undergone the required pre-deployment trainings. A recce team from the RBA visited the location to assess the overall security environment and tasks assigned to Bhutan in preparation for the deployment. Addressing the contingent, His Majesty said that the deployment is a milestone in a new era of Bhutan's development journey, in which Bhutan is now able to contribute to global peace. Bhutan began participating in the UN peacekeeping in 2014 by contributing military observers, staff officers, and individual police officers. With less than a month left for the country to reopen its tourism gates, relevant agencies in the capital have come together to clean and beautify the city. However, they have found that overflowing sewers and litters discarded everywhere in the city have gone overboard. They say unless every person imbibes a civic sense or shoulders responsibility, these problems will never be put to rest. Thimphu Thromde, Bhutan Red Cross Society and Desuups are making sure that the capital city, which usually welcomes the highest number of tourists, looks clean and beautiful. They are painting the road parapets and markers and collecting garbage within the city. Apart from these works, they are planting flowers and clearing unpleasant-looking bushes. Despite all these efforts to give a facelift to the town, overflowing manholes along the roads and throwing wastes in open spaces remains a challenge. The recent sewerage overflow near the Bhutan Telecom Junction at Chubachu is an unsolved issue for many years now. It has been many years now. The bad smell is torturing us. I have a small restaurant and I don't get many customers. The ones that come don't stay for long. They complain about the bad smell from the septic tank leakages. People always complain about the bad smell. ང་ནཱ་ཆུ་བ་ཆུ་སྡོད་པ་ད་ལོ་གསུམ་དེ་ཅིག་ཡར་སོང་པ་ལགས། I have stayed here at Chubachu for over 3 years. The septic tank leakage is not a new thing now. It has been like this for the past few years. I have a small shop just nearby, and it is very difficult to live there because of the bad smell. ཏེ་ང་བཅས་ཡང་ཏེ་ཚོང་ཁང་ཆུང་ཀུ་ཅིག་ར་འབད་དེ་སྡོད་པ་ལགས། ཏེ་གནམ་མེད་ས་མེད་དཀའ་ངལ་སྟབས་མ་བདེ་ཁག་ཁ་མས་ལགས་ཏེ། According to Thimphu Thromde, overflowing of sewers and their blockages are due to the careless flushing of sanitary pads, wretched cloth pieces, and debris directly into manhole chambers. One of the stakeholders involved in revamping the city, the Bhutan Red Cross Society, said people still lack the common sense of managing their own wastes. We tried cleaning the Coronation Park, but our efforts went in vain. Since many people are gathering there, the place is left as it is after we cleaned. So when we open this country to tourism, we want to welcome them and make this country a clean and green one. After every cleaning campaign we conduct, after a few days, it is again littered and back to square one. From the Thromde's side, they have informed and sensitized people through social media to refrain from flushing things that would block the sewer lines and take responsibility to handle the wastes. They have also installed CCTV cameras in various locations to discourage people from disposing wastes illegally. According to the National Solid Waste Inventory Survey of 2019, Thimphu generates the highest amount of wastes in the country. Therefore, if people inculcate civic sense and have collective responsibility, these persistent problems can be addressed for once and all. Tshering Dendup, BBS News. The Tourism Council of Bhutan says it has prepared a draft of the tourism rules and regulations. According to the TCB's Director General, they are currently discussing it with relevant stakeholders. The council is hoping to finalize the rules and regulations by the second week of September. And The tourism draft rules and regulations is under discussion, and in fact, as of now, this is to be seen only by the concerned stakeholders and agencies and organizations that we have circulated, and it was not supposed to be in the public domain. But however, it is in the public domain, so in a way, while it was not right, but I think at the same time it is very useful because we could still see some very useful comments on that, and it gives us further opportunity to rediscuss maybe some of the provisions that has been highlighted in the comments. And then finally, this will be put it up to the cabinet and get it endorsed. And now for some COVID update. The country recorded 178 new COVID cases last week. The highest was recorded from Chhukha with 78 cases, followed by Thimphu with 37. There are currently 94 active cases and all of them are asymptomatic or mild. There have been more than 61,000 cases in the country so far, including over 3,400 children below the age of 5. Meanwhile, in Dagana, the police have arrested a 65-year-old man for allegedly raping a minor. The man was arrested yesterday. According to sources, the suspect is the neighbor of the 16-year-old girl who is now 5 months pregnant. He was arrested after the girl's school informed the police. By next year, Bhutan is expected to have three new varieties of tomatoes. This is to curb imports and achieve tomato self-sufficiency in the country through the Tomato Variety Development Project. Funded by the Asian Food and Agriculture Cooperation Initiative, the project is a part of developing vegetable varieties in Asia. The sixth Asian Food and Agriculture Cooperation Initiatives began in the capital today. Tomatoes are one of the most imported food items in the country. In 2020, tomatoes worth more than 1.6 million ngultrum were brought in, the highest imported vegetable that year. But this could soon change. Under the Asian Food and Agriculture Cooperation Initiative, Bhutan is aiming to become self-sufficient in tomatoes. At the meeting, Bhutan also made its presentation on the project to develop tomato varieties. Beginning 2019, the National Center for Organic Agriculture acquired 50 seeds for free from the World Vegetable Center that were screened and evaluated. From that, seven have been selected. The final selection of the three best tomato seeds will be based on their resistance to pest and climate change. After selecting the three samples, so we will further go, give it to, we will put it in the variety releasing committee, and we are hopeful that these three best varieties will be released by the committee, variety releasing committee of the Ministry of Agriculture. And further, this will be given to the seed center. The Department of Agriculture identified tomatoes as one of the priority crops in the country, besides chilies and onions. At the moment, we are focusing on tomato variety development because tomato varieties are hardly good in our country. We have only two varieties, that is Roma and Ratan. Now these varieties have degenerated, and this project focus on developing the varieties to give our farmers the best varieties in their field. 14 member countries will present their projects related to food security and share ideas to achieve food sufficiency during the meeting. The three-day conference ends on Wednesday. Kelzang Choden, BBS News. Now, to further understand and discuss this project, we are joined by Agriculture Minister Yeshi Phenjor. Kuzuzangpo la Lyonpo. So, could you please tell us about the current scenario of tomato production in the country, la? Yes, thank you. And before actually going, I mean, answering specifically your question, I thought, after listening to the questions in the Dzongkha session, I thought there's a need of a clarification for the misperception that is going on with this conference and also with the research that we are undertaking on tomato. basically the research on tomato is not actually to, not specifically to produce enough to, what's the, reduce import or ban import, but the production increase is already going on. This research is basically to explore if the more varieties of tomato that would be valuable and more nutritional for the national consumption as well as for export opportunities. So this, I mean, I think it's not to produce enough tomatoes. To produce enough, we are already venturing on it, and in fact, the production every year is increasing. But for this, it's actually mainly on the research to explore more varieties, more valuable varieties. And the reason why Bhutan chose to do this research on tomato is because in the FSC forum, basically in every year's General Assembly that is being held for FSC member countries, few crop varieties are normally chosen for research purpose. And in the fifth conference of the FSC, it was chosen chili and tomato. And for Bhutan, there has been a lot of researches done on chili initially. And tomato also there had been research done, but then lesser research on tomato. And then at the same time, now if you want to market, make it valuable for nutritional value reasons, for also marketable purposes, tomato sounds to be more important for Bhutan. So that way Bhutan chose to go on the research of tomato, and then the three varieties that were seen potential is from the research that's been done by our team of our scientists, and this what has been presented in the conference today. It is, I think, we need to be very clear that this is not for the purpose of increasing the production of tomato, but it is for the purpose of exploring more valuable tomatoes. Yes, and yes, thank you so much for giving us the reason on why Bhutan chose tomatoes. Now, how is the availability of these three new tomato seeds going to help Bhutan and the farmers in our country, la? Yes, now through the research, whichever, you know, varieties that has been found valuable, then we will have to, you know, start with the nursing of the tomatoes, and then of course go for the production of the tomatoes. And the benefits that we would be acquiring is firstly, you know, for the national consumption, it should be more nutritional value, with nutritional values for more vitamin contents, and also the main reason is for economic reasons that whether we market it within the country or export, we should be fetching better prices for better economic returns. So just now it is at the research level, and then should we reconfirm that this will be more valuable, there are new varieties that would be more valuable for Bhutan, then we should be initiating with the production. Yes, la. And since the project is under the Asian Food and Agriculture Cooperation Initiative, how is this initiative going to help Bhutan, la? The main purpose of the institution, the Asia Food and Agriculture Cooperation Initiative is actually to build capacities in research and also for imparting knowledge. So basically, there are few actually activities that would be concentrating in this institution's initiative. Meaning the FSC has 14 member countries as of now. Bhutan joined, the institution was started since 2009, and Bhutan joined the institution as a member country from 2016. And then the few activities, basically on around six sectors that it would be concentrating will be for developing, you know, soil atlas that would provide both regional as well as national soil information. Then the other thing that the initiatives would be concentrating is on, you know, the rural technological development for agriculture, and then also for information, database storage, and then information sharing, and then something like the vegetables seeds breeding. So that is where the tomato actually comes in for the research, that to explore better variety tomatoes and to breed those seeds. So the research, after the decision of the fifth conference of the FSC, I mean fifth General Assembly of the FSC, so of the two items, Bhutan chose to go with tomato research, and this is how we are here. ལགས་ལགས། And do we have any plans of, you know, doing some research on other crops and vegetables in the country ལགས? Yes, of course. The researches in our regional agriculture research development centers are ongoing, but as said earlier, with FSC's support, we could actually add more research opportunities in these research centers, and the research that is going on is, I mean, we have for cereal crops, for vegetables, we have for horticulture and so on, but now we need to, I mean, also we have for vegetables. So it's now, through the FSC, what we are trying to do is to add on more new varieties of any crop. So the research is not limited to just tomato, but the research can include any other crop items ལགས། ལགས་ལགས། Thank you so much ལགས་བློན་པོ། We will be looking forward to a more food self-sufficient Bhutan ལགས། ལགས། Thank you ལགས། Thank you for your time. And now for some international news. As flood continues to wreak havoc across Pakistan, its government has described the disaster as a serious climate catastrophe. For the Intergovernmental Panel on Climate Change, this could cause severe risks to the country's food security. The panel is an intergovernmental body of the UN responsible for advancing human-induced climate change. According to the Intergovernmental Panel on Climate Change, untimely rains and severe heat waves over the past few years have adversely impacted Pakistan's agricultural production. It warns that frequency of such extreme weather conditions will increase in the future, further threatening the country's food security. The Asian Development Bank also projects sharp drop in the country's key food and cash crops such as wheat, sugarcane, rice, and cotton in coming years due to rising cultivating costs and climate change. Furthermore, the United Nations Economic and Social Commission for Asia and the Pacific says Pakistan could lose more than 9% of its annual GDP due to climate change. Pakistan ranked 92nd out of 116 countries on the Global Hunger Index in 2021. Despite being one of the world's lowest carbon emitters, Pakistan is among the top 10 countries that are most vulnerable to extreme climate events. Meanwhile, the severe flooding has killed more than 1,000 people and million others have been displaced since June. At least 700,000 homes have been destroyed. Pema Lhaden, BBS News. An inspection team from the UN nuclear watchdog is on its way to Ukraine's Zaporizhzhia nuclear power plant. The Director General of the International Atomic Energy Agency said the team is expected to arrive at the plant later this week. According to media reports, the site has come under constant shelling, which Russia and Ukraine have blamed each other for. The Zaporizhzhia nuclear plant, captured by Russian forces in March but run by Ukrainian staff, has been a hotspot for conflict. The IAEA chief Rafael Grossi tweeted, "We must protect the safety and security of Ukraine's and Europe's biggest nuclear facility." The United Nations and Ukraine have called for a withdrawal of military equipment and personnel from the nuclear power plant to ensure it is not a target. Fighting around the facility in Ukraine's southeast has led to mounting global concern over the safety and security of the site. Russia invaded Ukraine on February 24th in what it called a special military operation. Thousands of people have been killed and millions displaced by the ongoing war. Tshering Dendup, BBS News. Now, a reminder of the headlines. His Majesty the King grants audience to first ever Bhutanese contingent being deployed for UN peacekeeping operations. TCB prepares draft tourism rules and regulations. And government working towards self-sufficiency in tomatoes. Now for the weather update from the National Centre for Hydrology and Meteorology. The weather is expected to be mostly cloudy with heavy rainfall, very likely over southern parts for the next three days due to the active monsoon phase. The rest of the country can expect light to moderate rain. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Department of Livestock, National Piggery Research and Development Center in Gelephu invites sealed bids from interested and eligible national suppliers for the supply of semen processing and pig AI equipment and equipment for animal feed formulation for the fiscal year 2022 to 2023. The bidding documents must be submitted within 12th of September 2022 before 11 a.m., and it will be opened on the same day at 3 p.m. in National Piggery Research and Development Center Conference Hall. For details, please call 06251785 or 17694767 during office hours. About 500 people live on this island, which is 5 kilometers around. Secretly shaped the stories we thought we knew. When I'm looking at this business as a whole, what we are, Twitter Creek Gardens, 9 acres of land. Exclusively on BBS Channel 3. Learn something. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2023 shall begin from the 10th of September till the 31st of December 2022. Therefore, all concerned are requested to pay the above premium to your respective Gewog or Thromdes within the stipulated time frame. The RICB shall not entertain any claims if the insurance premium is not paid within the above period. For details, please visit nearest RICB branch office or call 1818. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02-322-600 during office hours. Study in the United Kingdom for a one-year master's degree course in almost any subject with a Chevening scholarship, which pays all your costs. Applications for Chevening scholarships are now open and will close at the beginning of November. Apply as soon as you can for a one-year master's degree Chevening scholarship in the United Kingdom. So good luck with your application. Remember, if you don't apply, you can't win. Have a go for a Chevening scholarship. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must have flawless command of written Dzongkha and English and should also be able to speak Dzongkha and English fluently. The spoken English proficiency test will be held on 14th of September 2022. For any inquiry, please contact our HR section at 02-322-600 during office hours. Bhutan, the land of medicinal herbs, is one of the biodiversity hotspots in the world. It is home to many endangered species of plants and animals. With more than 70% of the country's landmass under forest cover, forest is one of the most important resource of the country. The forest is not just enough to keep the soils intact, but also the water resources, if you look at it, is dependent on how well we manage our forests. For example, case in point is the watershed. Most of our rivers that we have, the major part of the water comes from this watershed. So if we do not look after our forest well, we have a serious problem down the line, particularly from the drinking water, irrigation water, even to the extent of hydropower. So if we examine at larger interests, it's high time that we focus and pay attention to forest management. However, despite the royal government's conservation efforts, threats to biodiversity are emerging with the acceleration of economic development. Every year, more than 2 million CFT of commercial timber is harvested from the forest management units and other management regimes, and almost double the volume is allotted for rural use. Therefore, it is very much important for Bhutan to think about a progressive forestry conservation policy so as to fulfill the constitutional mandate of preserving 60% forest coverage at a sustainable level in all times to come. Scientific management of forest, started with the establishment of the department in 1952. The Department of Forestry Services was the first department to be created. Today, the department is known as the Department of Forests and Park Services after its renaming in 2009. Under the new governance system, with the advent of parliamentary democracy, the department has reviewed and adopted a new national forest policy. With the creation of the Forest Department in the 1950s and subsequently with the enactment of the Forest Act in 1969, this gave a scientific and legal basis for management of all forests in Bhutan. Following the enactment of the Act, we then embarked upon technical management of forests around the country. Since then, we have also enacted and passed, the government has passed many acts and legislations, including the Forest and Nature Conservation Act of 1995, then the Forest and Nature Conservation Rules of 2006, and also we base most of our forest management technical guidelines are used from what we call the Forest Management Code of Bhutan. But all of these forests are managed based on these legislations and guidelines and technical code. Today, in the face of climate change, the forestry sector is projected to be the single largest sector playing a major role in mitigation of adverse impacts of climate change. In future, we have a lot of actually, you know, potential in our forest to tap on the green technologies that is coming for us. So that is one area that we need to pay attention to it. We have a number of international commitments to actually fulfill, the carbon neutral commitment that we have made at the Conference of Parties of United Nations Framework Convention on Climate Change. So we have a mandate to maintain 60% forest cover for all times to come. Hence, sustainable forest management in Bhutan is aimed at achieving the dual objectives of making resources available to the public without compromising the constitutional mandate and to maintain at least 60% forest cover for all times to come. But it should be a collective effort. You know, lead role can be played by the Department of Forest. With our experience, with the scientific knowledge, we can really guide our community members, business community, you know, all sections of society, how to harvest sustainably. But at the same time, I think it's important for all other sectors to recognize the value of the forest that is providing to the nation. The department also plays a very important role in conservation, protection, and sustainable use of varied forest resources, besides committing to empower rural communities through massive community involvement in the management of forests. The Department of Forests and Park Services, as of now, functions directly under the Ministry of Agriculture and Forests. At the field level, there are 12 territorial divisional forest officers and nine park managers who are responsible for carrying out all the developmental activities related to forestry subsector. At the Dzongkhag level, there are 20 Dzongkhag forestry officers who look after the extension activities. At the central level, the director is technically assisted by seven functional divisions, out of which the Forest Resources Management Division is mandated to sustainably manage the forests of Bhutan. We have also roughly about 5.5% of the country under a system of what we call forest management units. We also have roughly about 2% of the country under a network of community forests. As of now, recently we inaugurated the 500th community forest in Bhutan. We also have what we call local forest management areas. And if you look at all these management regimes, these are all managed under a set of strict technical guidelines. This division is also meant to fulfill the basic goal of the forest policy, meeting long-term needs of the people for wood and other forest products by placing all the country's production forest resources under sustainable management. Accessibility is a big, actually, you know, a challenge because of mountain, you know, gorges and these things. For these reasons, we are not really able to, you know, scientifically document what we have and where we have. Prior to the 1950s, use of forest resources was based on traditional rights and knowledge. The enactment of the Forest Act in 1969 laid the legal foundation for scientific management of forests. The value of this biodiversity and not forgetting about the medicinal value that we have. And we have many more to explore. As of now, we do not have a detailed study, what is there, how much is there, and this is important for us to know. If we know these things, then the management becomes easy. From that perspective, biodiversity is another important area that we need to pay attention in our forests, because we believe more than 60% of biodiversity is in the forest areas. And another area we talk about is evaluation of ecosystem services. Today, Bhutan has about 51.44% of the country's area under protected area system, including the biological corridors and the Royal Botanical Park. Bhutan also has more than 439 community forests scattered over the country for effective management of the forest area by the community. Decentralization policy becoming very active in the early 90s, the forest department also decentralized actually many forestry activities to the local government. The management of such a vast expanse of resource and forest cover in the country cannot be done by a small group of people in the department. And so we foresee a lot of opportunities to collaborate with local authorities, hand over responsibility to the communities, NGO and private sector for the management of our resources la. The Department of Forests and Park Services has at present identified 19 forest management units and five working schemes. Forest management units, actually, it's a designated area where we do scientific management and to sustainably manage the forest resources in order to make the timber available to the public easily, and then also to make it affordable. Areas which are more than 4,000 hectares are considered as forest management units, and then it depends upon the size of the area, whether the area has the potential to supply timber, commercial timber or not. An agrarian country, most of the Bhutanese people are dependent upon the forest for their basic use of firewood, timber, non-wood forest produces, and other purposes. However, with major developmental activities taking place, demand for commercial timber has grown at an escalating rate. As a result, forest areas are identified within the country as FMUs and working schemes to cater to the needs of the people without undermining their conservation benefits. In nature function, we look at wildlife, and if there are any corridors in the FMU, we also have some provisions for protection of that corridor. In social function, we sometimes look at local water supply, for example. If the people have their water source from one of the areas within the FMU, then we have certain provisions to protect that. In that case, we keep a buffer of about 30 meters or 100 feet on either side of the water source. Hence, sustainable forest management in Bhutan is aimed at achieving at least 60% forest cover for all times to come. The first thing that we do in planning is, like, the identification of a particular area, whether that is feasible for opening an FMU or not. And then we carry out a reconnaissance survey, which in simple terms we also call it a feasibility study. We look at the area from an economic point of view, first of all. Then secondly is the is environmentally friendly or not, like, have any adverse effect on the environment as such or not. So we also look at that. The third thing that we look at it is the The social opposition, whether the people have any, you know, disagreement over opening FMU in that particular area. After the reconnaissance survey, we come up with a concrete plan. Then after that, we do carry out a forest inventory. And then based on that, the planner divides the FMU area into blocks and compartments and sub-compartments for easier management. Supported by the results of the management plan, they prepare operational plans and macro-level planning, that is more quantitative information on potential forest resources. When we prepare a plan for 10 years, we also have operational plans, which is prepared for 2 years. It's a 2-year rolling plan. The operation for 1 year will be in detail about, I mean, all the operation to be carried out in a year will be reflected in detail in the operational plan. And the operational and the activities which have to be carried out in the subsequent year will also be there in the operational plan. That is why I said it is a 2-year rolling plan. The NRDCL is the authorized agency directly responsible for implementing the forest management plans prepared by the department. We are primarily responsible for harvesting of forest resources in a very scientific manner. And also, we prepare annual operational plans based on the management plan in consultation with the Department of Forest and also involving the local people who are settled within the forest units. The main activities that the NRDCL implements as a part of the implementation of the management plans are timber harvesting, transportation of timber from the forest to depots, reforestation, marketing of timber and other forest products. Moreover, the NRDCL also undertakes the operational activities outside FMUs and working schemes like clearing of trees for road widening, power transmission lines, and pressing sanitation operations as per conditions and urgent requirements for the general public. Each and every activity that is being prescribed in the management plan has to be followed strictly by the NRDC. The management of forest is getting complex due to increasing population pressure and the issue of centralized versus decentralized control of these forest resources. For effective management of forest and also with Bhutan's commitment to remain carbon neutral, a national forest inventory was a must. National inventory is a must because it is not only aimed at gathering timber and forestry data as was conventionally done, but this current national inventory is also measuring a lot of other parameters, including about medicinal plants, about non-wood forestry products, about wildlife, and more importantly, about, we are assessing the national forest carbon stock. And these are data not only required for our own use, but also as international negotiation or international purposes. Even in the commercial harvesting areas of the conifer zone, logging debris provide a breeding ground for the spruce beetle, the major forest pest in the conifer zone. The bark beetle is a very small insect, in fact, maybe not more than 5 millimeters in length. And we have two species in Bhutan. The first one is Ips schumannihofferi, which affects blue pine and spruce trees. And then another is Ips longifolia, which affects chir pine. And recently, we had one in Selela. That was in 2012. པི་རི་བེན་ཤཱན་འདི་ང་བཅས་ཀྱིས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ག་ར་བརྡབ་སྦེ་སྨོ་ལགས། བརྡབ་ཞིནམ་ལས་ཏེ་པགས་ཀོ་བཤུབ། པགས་ཀོ་བཤུབ་ཞིནམ་ལས་ཡང་མེ་བཏང་། ཡང་རྩྭ་གི་དོང་ནང་ར་བཙུགས་དགོ་ལགས། ག་ཅི་སྨོ་ཟེར་བ་ཅིན་ཤིང་ཨ་ནི་འདི་འཛག་ཚརཝ་ཅིག་ཤིང་ཁ་སྤོ་འགྱོ་འོང་ལགས། ཨ་ནི་གིས་པུ་ར་ནང་ལས་སྤོ་འགྱོ་འོང་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཐ་མ་ཐ་མ་ཡོད་མི་འདི་ཚུ་ཡང་ཨ་ཙི་ཅིག་ལེགས་ཤོམ་ཅིག་སྦེ་ཅེཀ་རྐྱབ་སྦེ་འདི་ཚུ་བརྡབ་སྦེ་འབད་དགོ་ལགས། Methods used by rural people are also quite poor, since simple conversion methods result in a high percentage of wood waste. Another area that impacts negatively on the achievement of sustainable harvesting and natural regeneration is grazing in forest areas. Bhutan has a rural culture in which ownership of cattle and yaks is prized. These animals graze throughout the forest areas and damage regeneration through trampling and browsing. Besides this, forest fire is another challenge for sustainable forest management. With the increasing population, meeting timber demand for each and every individual still remains one of the biggest challenge of the department. So we should not repeat the mistakes of other countries. So we must come together, agree, help each other to look after our plantation so that we are not running out of our resources. So from that perspective, I would say that sustainable forest management is a key to our economy. With the introduction of parliamentary democracy in Bhutan, effective 2008, the role of the key actors in the management of forestry resources is likely to change. The role of central agencies in the management of forests will become less crucial. Responsibility of our field divisions will be probably be limited in the future to giving technical advice, monitoring and evaluation and so on. Public institutions at the local level are going to be strengthened, which will pave the way for the greater role of local institutions in the decision-making process. Further, with the enactment of the Local Government Act 2007, the decision-making role in planning, management, and allocation of the natural resources has already started to change. The role of communities, NGOs, and private sectors will become more significant. However, the Department of Forests and Park Services will have to reorganize the department functionally so that it is equipped with proper manpower and authority to carry out activities efficiently. As part of the reorganization plan, the department is posting more people with higher qualifications so that the staffing pattern at the local government level is improved. Beyond protection, I think one of the most important aspects of forest management is also its linkage to livelihood of our rural people and a lot of our industries, including the hydropower sector. The way upstream or our watersheds are managed will, to a large extent, dictate what happens downstream, including agriculture fields. So I feel that forests in general, not only environment and protection, but also connects in many ways to how people live. Forest use in Bhutan is intimately linked with traditional practice and culture. It is an integral part of the farming system. Hydropower in Bhutan is increasingly becoming synonymous with economic development, and the large hydropower potential can only be realized if the forests in the catchment areas of the rivers are adequately protected. If we lose our vegetation cover, if we lose our forest cover, there is high risk that we will have a high frequency of flash floods, landslides, which are now becoming more prominent than many years ago. So in that sense, I believe that collectively we should take this responsibility in maintaining forest cover, in planting saplings in barren, degraded areas. If we can do collectively, I'm positive that our future is bright. Bhutan's effort in setting aside areas for conservation and protection is commendable and provides a positive hope for sustainability of natural resources. The Department of Livestock, National Piggery Research and Development Center in Gelephu invites sealed bids from interested and eligible national suppliers for the supply of semen processing and pig AI equipment and equipment for animal feed formulation for the fiscal year 2022 to 2023. The bidding documents must be submitted within 12th of September 2022 before 11 a.m., and it will be opened on the same day at 3 p.m. in National Piggery Research and Development Center Conference Hall. For details, please call 06251785 or 17694767 during office hours. Elles sont sympas comme tout. About 500 people live on this island, which is 5 kilometers around. Secretly shaped the stories we thought we knew. When I'm looking at this business as a whole, what we are, Twitter Creek Gardens, 9 acres of land. Exclusively on BBS Channel 3. Learn something. The Bhutan Broadcasting Service is pleased to re-announce the auction of obsolete office equipment, computers, printers and furniture on 13th of September 2022 at 10 a.m. through an open auction at BBS office, Chubachu in Thimphu. For inspection and further details, interested bidders may call 02 322 600. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2023 shall begin from the 10th of September till the 31st of December 2022. Therefore, all concerned are requested to pay the above premium to your respective Gewog or Thromdes within the stipulated time frame. The RICB shall not entertain any claims if the insurance premium is not paid within the above period. For details, please visit nearest RICB branch office or call 1818. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Bhutan Broadcasting Service is looking for two reporters. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must be able to write exceptionally well in English and should also speak English fluently. The spoken language proficiency test will be held on 10th of September 2022. For any inquiry, please contact our HR section at 02 322 600 during office hours. Study in the United Kingdom for a one-year master's degree course in almost any subject with a Chevening scholarship, which pays all your costs. Applications for Chevening scholarships are now open and will close at the beginning of November. Apply as soon as you can for a one-year master's degree Chevening scholarship in the United Kingdom. So good luck with your application. Remember, if you don't apply, you can't win. Have a go for a Chevening scholarship. The Bhutan Broadcasting Service is looking for two Dzongkha anchors. Interested candidates having a minimum qualification of bachelor's degree with an average of 60% and above in class 10, 12 and college may apply along with all relevant documents within 2nd of September 2022 before 5 p.m. Further, candidates must have flawless command of written Dzongkha and English and should also be able to speak Dzongkha and English fluently. The Spoken English Proficiency Test will be held on 14th of September 2022. For any inquiry, please contact our HR section at 02322600 during office hours. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love, and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Known for its beautiful landscape and significant historical monuments, Bumthang is one of the thriving dzongkhags in the country. The economic livelihood of its people is improving, and with the domestic airport in operation, it has further boosted the local economy. There is so much happening in the four gewogs of the Dzongkhag. For latest news and updates from Bumthang, follow me, Kichu, on BBS News. Kuzuzangpo, you're watching BBS News with Kezang Wangmo. In the headlines. His Majesty the King grants audience to first ever Bhutanese contingent being deployed for UN peacekeeping operations. TCB prepares draft tourism rules and regulations. And government working towards self-sufficiency in tomatoes. His Majesty the King granted an audience to the first ever Bhutanese contingent being deployed for the United Nations peacekeeping operations at Shaba, Paro this morning. The contingent of 180 personnel from the Royal Bhutan Army is expected to begin their assignment in September. At the request of the UN, Bhutan is contributing a light, quick reaction force to support the multidimensional integrated stabilization mission for the Central African Republic. The contingent has undergone the required pre-deployment trainings. A recce team from the RBA visited the location to assess the overall security environment and tasks assigned to Bhutan in preparation for the deployment. Addressing the contingent, His Majesty said that the deployment is a milestone in a new era of Bhutan's development journey, in which Bhutan is now able to contribute to global peace. Bhutan began participating in the UN peacekeeping in 2014 by contributing military observers, staff officers, and individual police officers. With less than a month left for the country to reopen its tourism gates, relevant agencies in the capital have come together to clean and beautify the city. However, they have found that overflowing sewers and litters discarded everywhere in the city have gone overboard. They say unless every person imbibes a civic sense or shoulders responsibility, these problems will never be put to rest. Thimphu Thromde, Bhutan Red Cross Society and Desuups are making sure that the capital city, which usually welcomes the highest number of tourists, looks clean and beautiful. They are painting the road parapets and markers and collecting garbage within the city. Apart from these works, they are planting flowers and clearing unpleasant-looking bushes. Despite all these efforts to give a facelift to the town, overflowing manholes along the roads and throwing wastes in open spaces remains a challenge. The recent sewerage overflow near the Bhutan Telecom Junction at Chubachu is an unsolved issue for many years now. ད་ཧ་ལམ་ཅིག་ད་ལོ་འབདཝ་ཅིག་ཧ་ལམ་ཅིག། It has been many years now. The bad smell is torturing us. I have a small restaurant and I don't get many customers. The ones that come don't stay for long. They complain about the bad smell from the septic tank leakages. People always complain about the bad smell. མི་བཏུབ་པས་ལགས། ང་བཅས་ཀྱི་ང་ནཱ་ལུ་ཏེ་ཁམས་ལོག་དྲིམ་མནམ་མས་ཟེར་ལགས། ང་ནཱ་ཆུ་བ་ཆུ་སྡོད་པ་ར་ད་ལོ་གསུམ་དེ་ཅིག་ཡར་སོ་ཡི་པ་ལགས། I have stayed here at Chubachu for over 3 years. The septic tank leakage is not a new thing now. It has been like this for the past few years. I have a small shop just nearby, and it is very difficult to live there because of the bad smell. ཏེ་ང་བཅས་ཡང་ཏེ་ཚོང་ཁང་ཆུང་ཀུ་ཅིག་ར་འབད་དེ་སྡོད་པ་ལགས། ཏེ་གནམ་མེད་ས་མེད་དཀའ་ངལ་སྟབས་མ་བདེ་ཁག་ཁ་མས་ལགས་ཏེ། According to Thimphu Thromde, overflowing of sewers and their blockages are due to the careless flushing of sanitary pads, wretched cloth pieces, and debris directly into manhole chambers. One of the stakeholders involved in revamping the city, the Bhutan Red Cross Society, said people still lack the common sense of managing their own wastes. མགུ་འདི་མར་ལས་བཙུགས་སྦེ་འབདཝ་ད་ལུ་མར་པཱརཀ་ནང་འབདཝ་ད་ལུ་ཏེ་པཱརཀ་We tried cleaning the Coronation Park, but our efforts went in vain. Since many people are gathering there, the place is left as it is after we cleaned. ཏེ་ཨ་ནི་བཟུམ་འདུག་ཟེར་ཞུ་ནི་སྦེ་ཨིན་ལགས། མར་ལུ་འབད་བ་ཅིན། So when we open this country to tourism, we want to welcome them and make this country a clean and green one ལགས. After every cleaning campaign we conduct, after a few days, it is again littered and back to square one ལགས. From the Thromde's side, they have informed and sensitized people through social media to refrain from flushing things that would block the sewer lines and take responsibility to handle the wastes. They have also installed CCTV cameras in various locations to discourage people from disposing wastes illegally. According to the National Solid Waste Inventory Survey of 2019, Thimphu generates the highest amount of wastes in the country. Therefore, if people inculcate civic sense and have collective responsibility, these persistent problems can be addressed for once and all. Tshering Dendup, BBS News. The Tourism Council of Bhutan says it has prepared a draft of the tourism rules and regulations. According to the TCB's Director General, they are currently discussing it with relevant stakeholders. The council is hoping to finalize the rules and regulations by the second week of September. The tourism draft rules and regulations is under discussion, and in fact, as of now, this is to be seen only by the concerned stakeholders and agencies and organizations that we have circulated, and it was not supposed to be in the public domain. But however, it is in the public domain, so in a way, well, it was not right, but I think at the same time it is very useful because we could still see some very useful comments on that, and it gives us further opportunity to rediscuss maybe some of the provisions that has been highlighted in the comments. And then finally, this will be put it up to the cabinet and get it endorsed. And now for some COVID update. The country recorded 178 new COVID cases last week. The highest was recorded from Chukha with 78 cases, followed by Thimphu with 37. There are currently 94 active cases and all of them are asymptomatic or mild. There have been more than 61,000 cases in the country so far, including over 3,400 children below the age of 5. Meanwhile, in Dagana, the police have arrested a 65-year-old man for allegedly raping a minor. The man was arrested yesterday. According to sources, the suspect is the neighbor of the 16-year-old girl who is now 5 months pregnant. He was arrested after the girl's school informed the police. By next year, Bhutan is expected to have three new varieties of tomatoes. This is to curb imports and achieve tomato self-sufficiency in the country through the Tomato Variety Development Project. Funded by the Asian Food and Agriculture Cooperation Initiative, the project is a part of developing vegetable varieties in Asia. The sixth Asian Food and Agriculture Cooperation Initiatives began in the capital today. Tomatoes are one of the most imported food items in the country. In 2020, tomatoes worth more than 1.6 million ngultrum were brought in, the highest imported vegetable that year. But this could soon change. Under the Asian Food and Agriculture Cooperation Initiative, Bhutan is aiming to become self-sufficient in tomatoes. At the meeting, Bhutan also made its presentation on the project to develop tomato varieties. Beginning 2019, the National Center for Organic Agriculture acquired 50 seeds for free from the World Vegetable Center that were screened and evaluated. From that, seven have been selected. The final selection of the three best tomato seeds will be based on their resistance to pest and climate change. After selecting the three samples, so we will further go, give it to, we will put it in the variety releasing committee, and we are hopeful that these three best varieties will be released by the committee, variety releasing committee of the Ministry of Agriculture. And further, this will be given to the seed center. The Department of Agriculture identified tomatoes as one of the priority crops in the country, besides chilies and onions. At the moment, we are focusing on tomato variety development because tomato varieties are hardly good in our country. We have only two varieties, that is Roma and Ratan. Now these varieties have degenerated, and this project focus on developing the varieties to give our farmers the best varieties in their field. 14 member countries will present their projects related to food security and share ideas to achieve food sufficiency during the meeting. The three-day conference ends on Wednesday. Kelzang Choden, BBS News. Now, to further understand and discuss this project, we are joined by Agriculture Minister Yeshi Penjor. Kuzuzangpo la limpo. So, could you please tell us about the current scenario of tomato production in the country, la? Yes, thank you. And before actually going, I mean, answering specifically your question, I thought, after listening to the questions in the Dzongkha session, I thought there's a need of a clarification for the misperception that is going on with this conference and also with the research that we are undertaking on tomato. Basically, the research on tomato is not actually to, not specifically to produce enough to, what's the, reduce import or ban import, but the production increase is already going on. This research is basically to explore if there are more varieties of tomato that would be valuable and more nutritional for the national consumption as well as for export opportunities. So this, I mean, I think it's not to produce enough tomatoes. To produce enough, we are already venturing on it, and in fact, the production every year is increasing. But for this, it's actually mainly on the research to explore more varieties, more valuable varieties. And the reason why Bhutan chose to do this research on tomato is because in the FSC forum, basically in every year's General Assembly that is being held for FSC member countries, few crop varieties are normally chosen for research purpose. And in the fifth conference of the FSC, it was chosen chili and tomato. And for Bhutan, there has been a lot of researches done on chili initially. And tomato also there had been research done, but then lesser research on tomato. And then at the same time, now if you want to market, make it valuable for nutritional value reasons, for also marketable purposes, tomato sounds to be more important for Bhutan. So that way Bhutan chose to go on the research of tomato, and then the three varieties that were seen potential is from the research that's been done by our team of our scientists, and this what has been presented in the conference today. It is, I think, we need to be very clear that this is not for the purpose of increasing the production of tomato, but it is for the purpose of exploring more valuable tomatoes. Yes, and yes, thank you so much for giving us the reason on why Bhutan chose tomatoes. Now, how is the availability of these three new tomato seeds going to help Bhutan and the farmers in our country, la? Yes, now through the research, whichever, you know, varieties that has been found valuable, then we will have to, you know, start with the nursing of the tomatoes, and then of course go for the production of the tomatoes. And the benefits that we would be acquiring is firstly, you know, for the national consumption, it should be more nutritional value, with nutritional values for more vitamin contents, and also the main reason is for economic reasons that whether we market it within the country or export, we should be fetching better prices for better economic returns. So just now it is at the research level, and then should we reconfirm that this will be more valuable, there are new varieties that would be more valuable for Bhutan, then we should be initiating with the production. Yes, la. And since the project is under the Asian Food and Agriculture Cooperation Initiative, how is this initiative going to help Bhutan, la? The main purpose of the institution, the Asia Food and Agriculture Cooperation Initiative is actually to build capacities in research and also for imparting knowledge. So basically, there are few actually activities that would be concentrating in this institution's initiative, meaning the FSC has 14 member countries as of now. Bhutan joined, the institution was started since 2009, and Bhutan joined the institution as a member country from 2016, and then the few activities, basically on around six sectors that it would be concentrating will be for developing, you know, soil atlas that would provide both regional as well as national soil information. And the other thing that the initiatives would be concentrating is on, you know, the rural technological development for agriculture, and then also for information, database storage, and then information sharing, and then something like the vegetables seeds breeding. So that is where the tomato actually comes in for the research that to explore better variety tomatoes and to breed those seeds. So the research, after the decision of the fifth conference of the FSC, I mean fifth General Assembly of the FSC, so of the two items, Bhutan chose to go with tomato research, and this is how we are here. ལགས་ལགས། And do we have any plans of, you know, doing some research on other crops and vegetables in the country ལགས? Yes, of course. The researches in our regional agriculture research development centers are ongoing, but as said earlier, with FSC's support, we could actually add more research opportunities in these research centers, and the research that is going on is, I mean, we have for cereal crops, for vegetables, we have for horticulture and so on. But now we need to, I mean, also we have for vegetables. So it's now, through the FSC, what we are trying to do is to add on more new varieties of any crop. So the research is not limited to just tomato, but the research can include any other crop items. ལགས་ལགས། Thank you so much ལགས་ལིམ་པོ། We will be looking forward to a more food self-sufficient Bhutan ལགས། Thank you ལགས། Thank you for your time. And now for some international news. As flood continues to wreak havoc across Pakistan, its government has described the disaster as a serious climate catastrophe. For the Intergovernmental Panel on Climate Change, this could cause severe risks to the country's food security. The panel is an intergovernmental body of the UN responsible for advancing human-induced climate change. According to the Intergovernmental Panel on Climate Change, untimely rains and severe heat waves over the past few years have adversely impacted Pakistan's agricultural production. It warns that frequency of such extreme weather conditions will increase in the future, further threatening the country's food security. The Asian Development Bank also projects sharp drop in the country's key food and cash crops such as wheat, sugarcane, rice, and cotton in coming years due to rising cultivating costs and climate change. Furthermore, the United Nations Economic and Social Commission for Asia and the Pacific says Pakistan could lose more than 9% of its annual GDP due to climate change. Pakistan ranked 92nd out of 116 countries on the Global Hunger Index in 2021. Despite being one of the world's lowest carbon emitters, Pakistan is among the top 10 countries that are most vulnerable to extreme climate events. Meanwhile, the severe flooding has killed more than 1,000 people and million others have been displaced since June. At least 700,000 homes have been destroyed. Pema Lhaden, BBS News. An inspection team from the UN nuclear watchdog is on its way to Ukraine's Zaporizhzhia nuclear power plant. The Director General of the International Atomic Energy Agency said the team is expected to arrive at the plant later this week. According to media reports, the site has come under constant shelling, which Russia and Ukraine have blamed each other for. The Zaporizhzhia nuclear plant, captured by Russian forces in March but run by Ukrainian staff, has been a hotspot for conflict. The IAEA chief Rafael Grossi tweeted, "We must protect the safety and security of Ukraine's and Europe's biggest nuclear facility." The United Nations and Ukraine have called for a withdrawal of military equipment and personnel from the nuclear power plant to ensure it is not a target. Fighting around the facility in Ukraine's southeast has led to mounting global concern over the safety and security of the site. Russia invaded Ukraine on February 24th in what it called a special military operation. Thousands of people have been killed and millions displaced by the ongoing war. Tshering Dendup, BBS News. Now, a reminder of the headlines. His Majesty the King grants audience to first ever Bhutanese contingent being deployed for UN peacekeeping operations. TCB prepares draft tourism rules and regulations. And government working towards self-sufficiency in tomatoes. Now for the weather update from the National Centre for Hydrology and Meteorology. The weather is expected to be mostly cloudy with heavy rainfall very likely over southern parts for the next 3 days due to the active monsoon phase. The rest of the country can expect light to moderate rain. And this is all we have for you today. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. The Department of Livestock, National Piggery Research and Development Center in Gelephu invites sealed bids from interested and eligible national suppliers for the supply of semen processing and pig AI equipment and equipment for animal feed formulation for the fiscal year 2022 to 2023. The bidding documents must be submitted within 12th of September 2022 before 11 a.m. and it